རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ཟླཝ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་ཏེ་དེ་གི་ཤུལ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་ཏེ་སྟོན་པའི་རིང་བསྲེལ་ཚུ་ཁྲུས་གསོལ་གནང་ནུག། ཏེ་རིང་བསྲེལ་ཚུ་ཡང་ཁ་ཙ་རྒྱ་གར་ལྡི་ལི་ལས་དམིགས་བསལ་གྱི་གནམ་གྲུ་ནང་སྦེ་ཞུ་ཡོདཔ་ད་ཏེ་ད་རིས་རིང་བསྲེལ་འདི་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བཞུགས་སུ་གསོལ་ཏེ་ཡོདཔ་ཨིན་མས། ཏེ་རིང་བསྲེལ་འདི་གཟའ་ཕུརཔ་ལས་འགོ་བཙུགས་ཏེ་ཉིནམ་དྲུག་གི་རིང་ལུ་མི་མང་ལུ་མཇལ་ཁ་གནང་ནི་ཨིན་མས། དེ་དང་གཅིག་ཁར་སྐྱབས་རྗེ་མཆོག་གིས་ཀུན་གསལ་ཕོ་བྲང་ལུ་གནམ་མེད་ས་མེད་ཡོད་མི་རྒྱབ་བཞི་བདེ་མཆོག་གི་སྐུ་རིམ་ནང་ཡང་དབུ་བཞུགས་གནང་ནུག། ད་རུང་སྐུ་རིམ་ནང་ལུ་ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོའི་ནང་དབུ་བཞུགས་གནང་མི་འཛམ་གླིང་ནང་འཁོད་ལས་ནང་པའི་དབུ་ཁྲིདཔ་དང་རིན་པོ་ཆེ་ཏེ་དེ་ལས་སྤྲུལ་སྐུ་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་དང་ཏེ་དཀའ་ངལ་ཚུ་ལུ་གདོང་ལེན་འབད་དེ་སྦེ་ཏེ་གྲལ་ཚུད་ཀྱི་མི་སྡེ་བཟོ་ནི་གི་དོན་ལས་ཨམ་སྲུའི་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མི་སྡེ་ལྟེ་བ་ཚུ་གཞི་བཙུགས་འབད་དེ་ཏེ་ཞབས་ཏོག་ཚུ་རྒྱ་སྐྱེད་འབད་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་པདྨ་དགའ་ཚལ་ལུ་ལྟེ་བ་གསརཔ་ཅིག་གཞི་བཙུགས་འབད་མི་དང་འབྲེལ་ད་རེས་རྒྱལ་ཁབ་ནང་འཁོད་དེ་བཟུམ་གྱི་ཏེ་ལྟེ་བ་14་ཡོདཔ་ཨིན་མས། དེ་བཟུམ་སྦེ་ཏེ་ལས་སྡེ་དེ་གིས་ལོ་ལྟར་སྙན་ཞུ་དང་འཁྲིལཝ་ད་ད་རེས་ཡོད་པའི་ལྟེ་བ་10་གིས་ན་ཧིང་རྩོད་གཞི་1300་དེ་ཅིག་བསལ་ཡོདཔ་ཨིན་མས། པདྨ་དགའ་ཚལ་ལུ་འབད་བ་ཅིན་ལོག་སྤྱོད་དང་རྩུབ་སྤྱོད་ཀྱི་གནད་དོན་ཚུ་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་ཁྲིམས་སྲུང་འགག་པ་གིས་སྦེ་ཨམ་སྲུའི་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ལྟེ་བ་ཚུ་ལུ་བཏང་དོ་ཡོདཔ་ཨིན་མས། ཏེ་ཉམས་རྒུདཔ་ཚུ་གིས་གནད་དོན་འདི་ཚུ་གི་ཐད་ཁར་ཐག་རིང་ས་ལུ་གྲོགས་རམ་འཚོལ་བར་འགྱོ་ནི་འདི་གདོང་ལེན་ཅན་ཅིག་ཨིན་མས། ཚངས་རྩེ་རི་ལུ་ཡོད་པའི་ཧེ་མའི་རྫོང་བདག་གི་སྡོད་ཁྱིམ་འདི་སྟོངམ་སྦེ་ལུས་མི་འདི་ད་རེས་ལས་སྡེ་གི་ཡིག་ཚང་ཅིག་ལུ་བསྒྱུར་བཅོས་འབད་དེ་ཡོདཔ་ད་ལྟེ་བ་འདི་ཡང་འཕྲལ་ཁམས་ཅིག་ཁར་འཛམ་གླིང་སྤྱི་ཚོགས་ཀྱི་ཨ་ལུའི་མ་དངུལ་གྱི་རྒྱབ་སྐྱོར་ཐོག་ལས་སྒོ་འབྱེད་འབད་ཡོདཔ་ཨིན། ད་རེས་རྫོང་ཁག་འདི་ནང་མི་སྡེ་ལྟེ་བ་ཅིག་ཡོདཔ་ལས་ལོག་སྤྱོད་དང་རྩུབ་སྤྱོད་ཀྱི་གནད་དོན་གྱི་ཐད་ལུ་རྒྱབ་སྐྱོར་དང་ཉེན་སྲུང་ཚུ་ཐོབ་ཚུགས་ནི་ཨིན་མས། དང་པམ་འདི་ཀའུན་སི་ལིང་ཟེར་ལགས། བསླབ་སྟོན་གྱི་ཞབས་ཏོག་འདི་ཚུ་འདི་ད་འདི་མ་ཚད་ད་ཁྲིམས་དོན་གྱི་ཞབས་ཏོག་ལི་གཱལ་ཨེཌ་ཟེར་ལགས། ད་ཨ་ནི་དེ་ལས་ཅིག་ང་བཅས་ར་ད་མི་སྡེ་ནང་ལས་ཕར་གོ་བ་བརྡ་སྤྲོད་འདི་ཚུ་འབད་ནི་ང་བཅས་མི་སྡེ་གི་ནང་ན་ལུ་སེཕ་ཧོམ་ཟེར་ཡོད་པས་ལགས། ཏེ་འཕྲལ་འཕྲལ་ཁར་སྟབས་བདེཝ་དང་མ་བདེཝ་འདི་ཚུ་ཐོན་འགྱོཝ་ད་ཉམས་རྒུདཔ་འདི་ཚུ་ང་བཅས་ར་ནཱ་ད་བཞག་ཐབས་ཀྱི་དོན་ལས་ཨ་ནི་ཅིག་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ད་ ཨམ་སྲུའི་ཕྱག་བཞེས་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མི་སྡེ་ལྟེ་བ་ཚུ་གི་བསླབ་བྱ་དང་གནད་དོན་འཛིན་སྐྱོང་ཁྲིམས་དོན་རྒྱབ་སྐྱོར་གློ་བུར་གྱི་སྡོད་ཁྱིམ་དེ་ལས་གྲོགས་རམ་གྱི་དོན་ལུ་ཁག་ཆེ་བའི་ལྟེ་བ་ཅིག་སྦེ་ཐོན་ཏེ་འདུག། ཏེ་ལྟེ་བ་འདི་ཚུ་ཉམས་རྒུདཔ་ཚུ་གི་དོན་ལུ་རྒྱབ་སྐྱོར་ལེན་ས་དང་ཉེན་སྲུང་དང་ལྡན་པའི་ས་གོ་བཟོ་ས་ཅིག་ལུ་འགྱུར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་སྒྲོག་ཞུ་ཚརཝ་དང་གཅིག་ཁར་ལུ་འཕྲོ་མཐུད་དེ་སྦེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་སྔོན་བརྡ་འབད་མི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ཏེ་ནུབ་དང་བྱང་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་དགུ་པའི་ཚེས་27་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ལས་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཁྱིམ་གསར་པའི་ནང་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་མགྱོནམ་སྐྱེལ་ལེན་འབད་ནི་དེ་ལས་གཡང་ཁ་ཡོདཔ་ལས་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དགུ་པའི་22་གཟའ་ལྷགཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངན་རུང་དགེ་བ་ལྷ་ལས་བབས་པའི་དུས་ཆེན་ཁྱད་པར་ཅན་འདི་ཕོགཔ་ལས་ཏེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་རྣམ་རྒྱལ་སྟོང་མཆོད་བཏང་ནི་རྣམ་དཀར་དགེ་བའི་གི་ལཱ་འབད་ནི་ཚུ་ལེགས་ཤོམ་ཡོད་རུང་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། བཀའ་དྲིན་ཆེ་ལགས། ཏང་སྲིདཔ་གི་རྒེད་འོག་བདག་སྐྱོང་དང་དཔྱད་འདེམས་ཀྱི་བསམ་པ་ལྷུན་གྲུབ་བཀོད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་གྱི་དོན་ལུ་རང་ཟླ་དགུ་པའི་21་ལས་25་སྤྱི་ཟླ་11་པའི་སྤྱི་ཚེས་10་ལས་14་ཚུན་དཔྱད་འདེམས་ཀྱི་མཆོད་རྟེན་ལུ་སྦེ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60་དང་དཔྱད་འདེམས་ཀྱི་ལས་30་འབདཝ་ད་ཞལ་གྲངས་90་ལྷག་ཙམ་ཅིག་གིས་ལོ་ལྟར་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་25་ལུ་ཚོགས་འཁོར་དང་སྒང་སྟེང་སྤྲུལ་སྐུ་རིན་པོ་ཆེ་གིས་ཉི་མ་ཆུ་ཚོད་1་ལས་སྒྲོལ་མ་འཇིགས་སྐྱོབ་མ་ཡི་དབང་གནང་སྟེ་སྨོན་ལམ་གྲོལ་གནང་ནི་ཨིནམ་ལས་བསམ་པ་ལྷུན་གྲུབ་དང་བ་ས་གུ་རུ་བསང་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཡོངས་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་21་ལས་24་ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025་ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12་པའི་སྤྱི་ཚེས་23་ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000་དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000་སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12་པའི་སྤྱི་ཚེས་24་ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304་དང་1743 1416་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་གྱི་གདན་ཞུ་ཐོག་ལས་སྤྱི་ཟླ་11་པའི་སྤྱི་ཚེས་19་ལས་དགེ་ལེགས་ཕུག་ཊུར་སེ་བེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000་བཙུགས་ཐོག་ལས་སྤྱི་ཟླ་11་པའི་སྤྱི་ཚེས་17་གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགེ་ལེགས་ཕུག་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་ཀུན་བཟང་དོན་གྲུབ་དང་གཅིག་ཁར་7738244་ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118་པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20་ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11་པའི་སྤྱི་ཚེས་13་ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15་ལུ་མོང་སྒར་དང་སྤྱི་ཚེས་16་ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18་ལུ་བཀྲ་ཤིས་སྒང་དང་སྤྱི་ཚེས་19་ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21་ལུ་པདྨ་དགའ་ཚལ་དང་སྤྱི་ཚེས་22་ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24་ལུ་བསམ་རྩེ་དང་སྤྱི་ཚེས་25་ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27་ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་དགུ་པའི་27་ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965་དང་178057351་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སྐུ་གཟུགས་བཟང་པོ་ལགས། ད་རིས་ཀྱི་ཐོག་ལུ་ང་བཅས་རའི་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་དགུང་ལོ་78པའི་འཁྲུངས་སྐར་དུས་སྟོན་ལུ་དམིགས་ཏེ་དམིགས་བསལ་གྱི་ལས་རིམ་མང་རབས་ཅིག་གྲ་སྒྲིག་འབད་དེ་ཡོད་ལགས། དེ་ཡང་པདྨ་གླིང་པའི་གདུང་ལས་བྱོན་པའི་མི་དབང་འབྲུག་རྒྱལ་བཞི་པའི་མཛད་རྣམ་དུས་སྟོན་གྱི་གློག་བརྙན་ནང་བཟོ་སྐྲུན་འབད་ཡོད་མི་དེ་ཕུལ་ནི་ཨིན། སྤྱི་ཟླ་11པའི་སྤྱི་ཚེས་11ཉིནམ་ཆུ་ཚོད་2ལུ་གཟིགས་ཚུགས། སྐུ་གཟུགས་སྐྱིད་ཀྱི་ལས་རིམ་ལེའུ་12པ་ནང་ང་བཅས་ཀྱི་ལས་རིམ་འགོ་འདྲེན་པ་ཨ་རི་ཡ་གིས་སློབ་གྲྭ་ཁག་གི་ཨ་ལུ་ཚུ་དང་གཅིག་ཁར་མི་དབང་འབྲུག་རྒྱལ་བཞི་པ་མཆོག་གི་སྐོར་ལས་ག་ཅི་ར་ཤེས་ག་ལོ་རྒྱུས་ཤེས་ཡོད་མི་ཚུ་མཁྱེན་ཚུགས། སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་7ལུ་གཟིགས་གནང་། དེ་ལས་ཡོངས་གྲགས་ཅན་གྱི་རི་མོ་མཁན་ཏ་ཏི་ཡ་ན་གིས་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཞུ་ནིའི་དོན་ལུ་མཛེས་སྡུག་ཅན་གྱི་ཚོས་གཞི་70ཚོན་བཏང་ཡོད་མི་དང་མོ་དང་གཅིག་ཁར་དྲིས་ལན་གྱི་ལས་རིམ་འདི་གཟིགས་ཚུགས། སྤྱི་ཟླ་11པའི་སྤྱི་ཚེས་12ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་གིས་མ་དོ་བར་ད་རུང་ང་བཅས་ཀྱི་དུས་ཐུང་གི་ལས་རིམ་གཞན་དང་གཞན་ཡང་འབྲུག་གི་སྤྱི་ནོར་དམ་པ་ལུ་གུས་བཏུད་ཞུ་ནི་དང་བཀྲ་ཤིས་སྨོན་ལམ་ཕུལ་ནིའི་དོན་ལུ་ལས་རིམ་མང་རབས་ཅིག་ཡོད་ལགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ལྕང་གླིང་མའི་ཐང་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་མཛད་སྒོའི་རྟེན་འབྲེལ་ནང་དབུ་བཞུགས་མཛད་གནང་ནུག། རྒྱལ་ཁབ་ནང་ཚོང་གི་ཁྲལ་ཚུ་མགྱོགས་པ་ར་སྤར་ཆ་འབད་ནི་སྦེ་ཡོད་རུང་ད་ལྟོ་ལས་ར་ཚོང་གི་གོང་ཡར་འཛེགས་ཡོདཔ་ལས་དབང་འཛིན་ཚུ་གིས་ཁྲོམ་ཁ་ལས་ཕར་ལྟ་རྟོག་འབད་ནི་འགོ་བཙུགས་ཡོདཔ་ཨིན་མས། འབྲུག་དང་འཇར་མ་ནི་གི་གཤག་བཅོས་སྡེ་ཚན་ཅིག་གིས་རྒྱལ་ཁབ་ནང་ད་རིས་འགོ་དང་པ་ཕོ་སྐྱེས་ཅིག་ལུ་ཁོ་རའི་རྐངམའི་མཛུབ་མོ་ཅིག་བཏོག་སྦེ་ཨམ་མཐེ་བོང་གི་ཚབ་སྦེ་བཙུགས་ནུག། ལྕང་གླིང་མའི་ཐང་ནང་འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་མཛད་སྒོའི་རྟེན་འབྲེལ་ནང་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་མི་དབང་རྒྱལ་བཙུན་མཆོག་དང་སྐུ་འཁོར་རྣམས་ཀྱིས་དབུ་བཞུགས་གནང་ནུག། གཞན་ཡང་གདན་ས་འདི་ཉིད་ན་གནས་པ་ལ་སོགས་ལྷ་མ་སྲིན་སྡེ་བརྒྱད་འགྲོ་བ་རིགས་དྲུག་སྐྱེ་གནས་རྣམ་པ་བཞིས་བསྡུས་པའི་སེམས་ཅན་ཐམས་ཅད་ཀྱི་ཆེད་དུ་བཛྲ་ཨ་མྲྀ་ཏ་པུ་ཛ་ཁ་ཡེ། མཛད་སྒོའི་རྟེན་འབྲེལ་ནང་སྨོན་ལམ་ཆེན་མོ་འདི་སྐྱབས་རྗེ་རིན་པོ་ཆེ་གིས་དབུ་བཞུགས་མཛད་གནང་ནུག། ཏེ་ལྕང་གླིང་མའི་ཐང་ནང་མི་ཚུ་ཆོས་ཞུ་བར་དྲོ་པ་ཆུ་ཚོད་3་ལས་ར་འཛོམས་ནི་འགོ་བཙུགས་ཡོདཔ་ད་བསྡོམས་ཀྱིས་མི་ཁྲི་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། འཛམ་གླིང་ཞི་བདེའི་སྨོན་ལམ་ཆེན་མོ་གི་དོན་ལུ་རྒྱལ་ཁབ་ཀྱི་ས་གནས་ཁག་ལས་དད་ཅན་གྱི་མི་སེར་ཚུ་ཐིམ་ཕུག་ལུ་འོང་ཡོདཔ་མ་ཚད་ཕྱི་རྒྱལ་ལས་ཡང་ལེ་ཤ་ཅིག་ར་འོང་ནུག། ད་རེས་མཛད་སྒོའི་རྟེན་འབྲེལ་དང་འབྲེལ་ཀུན་གསལ་ཕོ་བྲང་ལུ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་དེ་སྐྱབས་རྗེ་འདོད་ཆོག་གི་སྐུ་རིམ་ཡང་གནང་ནི་འགོ་བཙུགས་ཡོདཔ་ཨིན་མས། བསྟན་འཛིན་གྱི་སྐྱེས་བུ་དམ་པ་རྣམས་སྲུང་ཞིང་སྐྱོང་བའི་ཕྱིར། ནམ་མཁའི་ལམ་དང་གཞལ་མེད་ཁང་གི་ཕྱི་རོལ་ཀུན་ཏུ་འཁོད་པར་གྱུར། བཅོམ་ལྡན་འདས་མཉམ་མེད་ཤཱཀྱའི་རྒྱལ་པོ་འཁོར། སྨོན་ལམ་ཆེན་མོ་འདི་ལས་བརྟེན་དད་ཅན་གྱི་མི་སེར་ཚུ་གཅིག་ཁར་འཛོམས་ཏེ་འཛམ་གླིང་ཞི་བདེ་གི་དོན་ལུ་སྨོན་ལམ་བཏབ་ཚུགསཔ་མ་ཚད་ནང་པའི་བླ་ཆེན་ཚུ་ཡང་མཇལ་ནི་གོ་སྐབས་ཐོབ་ཨིན་མས། ཏེ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་འདི་གཞུང་གིས་གཞུང་གྲྭ་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་གྱིས་སྤྱི་ལོ་2025ལོའི་ཡུན་བརྟན་བཟོ་སྐྲུན་གྱི་ངོས་འཛིན་ཐོབ་ཡོདཔ་ཨིན་མས། ཏེ་ངོས་འཛིན་དེ་ཡང་འཛམ་གླིང་ནང་ཁྱད་དུ་འཕགས་པའི་ཡུན་བརྟན་བཟོ་བཀོད་ཀྱི་གཟེངས་བསྟོད་མཐོ་ཤོས་ཅིག་ཨིན་མས། ངོས་འཛིན་དེ་གིས་ལུང་ཕྱོགས་ལྔ་ནང་མ་འོངས་པའི་དོན་ལུ་ཡུན་བརྟན་གྱི་འཚོ་བ་དང་བཟོ་སྐྲུན་ལས་འགུལ་ཚུ་བརྩི་སྲུང་འབདཝ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་དང་འཁྲིལཝ་ད་ངོས་འཛིན་དེ་གིས་Bjarke Ingels Group གིས་འགོ་ཁྲིད་འབད་དེ་མཉམ་འབྲེལ་དང་འཆར་སྣང་ཚུ་གསལ་སྟོན་འབདཝ་མ་ཚད་འབྲུག་གི་བརྩི་མཐོང་དང་ལམ་སྲོལ་དེ་ལས་རང་བཞིན་གནས་སྟངས་ཉམས་སྲུང་ལུ་སེམས་ཤུགས་ཐོབ་ཡོདཔ་སྦེ་ཨིན་མས། ད་རེས་རྒྱལ་ཁབ་ནང་ཅ་ཆས་དང་ཞབས་ཏོག་གི་ཁྲལ་དང་ནང་ཁྲལ་འདི་བསྟར་སྤྱོད་འབད་ནི་འགོ་མ་བཙུགསཔ་ལས་ར་ཆང་དང་ཏམ་ཁུ་དེ་ལས་པཱན་མ་ས་ལ་ཚུ་གི་གོང་ཚུ་ཡར་འཛེགས་དོ་ཡོདཔ་སྦེ་ཨིན་མས། ཏེ་ཁྲལ་གྱི་ལམ་ལུགས་གསརཔ་འདི་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནི་སྦེ་ཡོདཔ་ལས་ཚོང་ལཱ་འབད་མི་ཚུ་གིས་ཚོང་དེ་ཚུ་ད་ལྟོ་ལས་ར་ལེ་ཤ་སྦེ་ཉོ་སྟེ་བསགས་བཞག་དོ་འོང་ཟེར་བའི་དོགས་པ་ཡོདཔ་ཨིན་མས། ཨིན་རུང་དབང་འཛིན་ཚུ་གིས་ཁྲོམ་ཁ་ལས་ཕར་གོང་ཚད་ལྟ་རྟོག་གི་ཞིབ་དཔྱད་ཚུ་འབད་ནི་འགོ་བཙུགས་ནུག། ཐིམ་ཕུག་ལུ་བདུན་ཕྲག་གསུམ་དེ་ཅིག་གི་ཧེ་མ་སྤྲིན་གྱི་ཧོད་ནང་ཡོད་མི་ཆང་བི་ཡར་ཤོག་སྒྲོམ་གང་ལུ་གོང་1400དེ་ཅིག་སླབ་མི་དེ་ད་རེས་1600ལྷགཔ་ཅིག་སླབ་དོ་ཡོདཔ་ཨིན་མས། དེ་བཟུམ་སྦེ་ཏམ་ཁུ་སྒམ་གང་ལུ་ཧེ་མ་གོང་2000འབད་ས་ལས་ད་རེས་2600སླབ་དོ་ཡོདཔ་སྦེ་བཤད་ཅི། གཟའ་སྤེནམ་ལུ་དོ་འགྲན་དང་ཉོ་སྤྱོད་དབང་འཛིན་དང་འོང་འབབ་དང་ཅ་དམ་ལས་ཁུངས་ཀྱིས་གོང་ཡར་འཛེགས་མི་དེ་ནང་འཁོད་ལུ་ཚོང་བཀྲམ་སྤེལ་འབད་མི་དང་སིལ་ཚོང་རྐྱབ་མི་ཚུ་ལས་བརྟེན་ཨིནམ་འོང་ཟེར་བའི་ཁྱབ་བསྒྲགས་ཅིག་བཏང་ནུག། ཏེ་ནང་འཁོད་ལུ་བཟོ་སྐྲུན་གྱི་ལཱ་འབད་མི་ཚུ་གིས་སླབ་མི་ནང་ཁོང་གིས་གོང་བསྒྱུར་བཅོས་འབད་ར་མ་འབད་ཟེར་ཨིན་མས། ཚོང་ལཱ་འབད་མི་དག་པ་ཅིག་གིས་སླབ་མི་ནང་གོང་ཚད་ཡར་སེང་འདི་དི་ཝ་ལི་དང་ད་སའི་གི་དུས་སྟོན་ལས་བརྟེན་འགྱོ་ཡི་ཟེར་ཨིན་མས། ད་རུང་ཚད་འཛིན་འབད་དོ་ཡོད་མི་ཅ་ཆས་ཚུ་གི་ནང་འདྲེན་དང་བཀྲམ་སྤེལ་གྱི་གནས་སྐབས་ལམ་ལུགས་འདི་བསྟར་སྤྱོད་འབད་བའི་ཤུལ་ལས་ཡང་འགྱོ་ནི་འགོ་བཙུགས་ཡི་ཟེར་ཨིན་མས། ཏེ་ང་གོ་དོ་བཟུམ་ཅིག་འབད་བ་ཅིན་རུང་ད་ལྟོ་མར་ལས་འདི་གོང་མ་འཛེགས་ཡི་ཟེར་ག་ར་གིས་ཨ་ནི་སླབ་དེ་ལགས། ད་ནཱ་ཁོང་ར་གིས་ཟེར་མས་ཟེར་ཏེ་འདི་ད་ང་བཅས་ཧ་གོ་མ་ཚུགས་ལགས། ད་ཧེ་མ་ང་བཅས་ཀྱིས་ཨོར་ཌར་འབད་མི་འདི་ག་དེམ་ཅིག་ཨོར་ཌར་འབད་མི་འདི་ཐོབ་པ། ད་ནངས་པ་འདི་ཨ་ནི་ཀར་ཊུན་ལྔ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 ་རྐྱངམ་ཅིག་ལས་བརྒལ་མི་ཐོབ་པས་ལགས། ཧེ་མ་འདི་ང་བཅས་ཀྱིས་ནེ་བི་འདི་སྒམ་ནང་2050ནང་བཙོང་ཡི། ད་ད་ལྟོ་འདི་པི་རེ་ཛེནཊ་ནང་འདི་2600ཨིན། 600གི་པི་རའིསི་ཨིན་ཀི་རིསི་འགྱོ་ནུག། ཧེ་མ་བེར་80སྦེ་ལེན་ས་ལུ་ད་ལྟོ་110དང་100གི་བར་ན་ལེན་པས་ཟེར། ཨ་ནེམ་སྦེ་ར་གོང་ཡར་འཛེགས་ཡར་སོ་ཡི་ཟེར་ཨིན་པས་ཟེར། ཏེ་དེ་འབདཝ་ད་གོང་འདི་ད་རུང་ཏེ་མར་ལས་བཟོ་ཀམ་པ་ནི་ལས་ར་འཛེགས་ག་ཏེ་བར་ན་ནཱ་ཚོང་སྤེལ་ཟེར་གི་ཏེ་སེམས་ཟེར་བའི་ནང་འདི་ཏེ་འདི་ང་བཅས་ཀྱིས་ཞུ་མི་ཤེས་པས་སྨོ་ལགས། དེ་འབདཝ་ད་བྱེམ་འདི་ལཱསཊ་ནང་ག་ལུ་ཕོག་མས་ཟེར་བ་ཅིན་ཏེ་ང་བཅས་ར་མི་སེར་རྣམ་ཅོ་ལུ་ར་ཕོག་མས་མེན་ན་ལགས། ཨིན་རུང་འོང་འབབ་དང་ཅ་དམ་ལས་ཁུངས་ལས་འགོ་དཔོན་ཚུ་དང་འཁྲིལཝ་ད་ཚད་འཛིན་འབད་དོ་ཡོད་མི་ཅ་ཆས་ཚུ་གི་ནང་འདྲེན་དང་བཀྲམ་སྤེལ་གྱི་གནས་སྐབས་ལམ་ལུགས་འདི་ན་ཧིང་གི་གནས་དུས་དང་བསྟུན་ཨིནམ་ལས་གོང་ཚད་ཡར་སེང་འདི་དེ་ལས་བརྟེན་མེན་ཟེར་བཤད་ཅི། ཏེ་གཞན་མི་རྫོང་ཁག་ཚུ་ནང་ཡང་གོང་ཚད་ཡར་སེང་འགྱོ་མི་ལོ་རྒྱུས་ཐོན་དོ་ཡོདཔ་ཨིན་མས། དོ་འགྲན་དང་ཉོ་སྤྱོད་དབང་འཛིན་གྱིས་བཀོད་མི་ནང་གོང་ཚད་ཡར་སེང་གི་ཐད་ཁར་གཞུང་འབྲེལ་དུ་ཉོགས་བཤད་བཀོད་མི་གཅིག་ཙམ་ཅིག་འོང་ཡི་ཟེར་ཨིན་མས། དེ་འབདཝ་ལས་ད་རེས་ཀྱི་བདུན་ཕྲག་ནང་ལས་ཞིབ་དཔྱད་ཀྱི་ཚོགས་ཆུང་གིས་ཁྲོམ་ཁ་ལས་ཕར་ལྟ་རྟོག་འབད་བར་འགྱོ་ནི་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་རྡོ་རྗེ་ཚེ་རིང་དང་གཅིག་ཁར་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། གནས་ཚུལ་གཞན་བཟུམ་ཅིག་ཚོགས་པའི་སྐབས་སོ་ནམ་དང་སྒོ་ནོར་ལྷན་ཁག་གིས་གྲོང་གསེབ་མི་སེར་ཚུ་གི་མཐའ་དོན་ལུ་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་ད་རེས་ཀྱི་ཟླཝ་ནང་ལས་འགོ་བཙུགས་ནི་གི་འཆར་གཞི་ཡོད་ཟེར་ཨིན་མས། ཏེ་ལམ་ལུགས་འདི་དང་ཞག་སྤྱི་ཟླ་བདུན་པའི་ནང་ལས་ལག་ལེན་འཐབ་ནི་སྦེ་ཡོད་རུང་མ་དངུལ་གྱི་དཀའ་ངལ་དང་གསུང་གྲོས་ཐེབས་གནང་དགོཔ་ཐོན་མི་ལུ་བརྟེན་ལག་ལེན་འཐབ་མ་ཚུགསཔ་ཨིན་མས། རྒྱལ་ཡོངས་ལོ་ཐོག་དང་སྒོ་ནོར་གྱི་ཉེན་བཅོལ་གྱི་དོན་ལུ་མ་དངུལ་འདི་རྒྱ་གར་གཞུང་གིས་གནང་མི་དཔལ་འབྱོར་ལྷན་ཐབས་མ་དངུལ་ནང་ལས་དངུལ་ཀྲམ་ས་ཡ་800་རྒྱབ་སྐྱོར་འབད་ནི་སྦེ་ཨིན་མས། ཏེ་སོ་ནམ་དང་སྒོ་ནོར་ལྷན་ཁག་གི་སྲིད་བྱུས་དང་འཆར་གཞི་སྡེ་ཚན་ནང་ལས་འཆར་གཞི་འགོ་དཔོན་གོངམ་སོ་ནམ་དཔལ་རྒྱན་གྱིས་སླབ་མི་ནང་ལོ་ལྟར་བཞིན་དུ་ར་མི་སེར་སོ་ནམ་པ་ཚུ་གིས་ལོ་ཐོག་བརྒྱ་ཆ་19་ལས་43་གྱི་བར་ན་རི་དྭགས་སེམས་ཅན་ཚུ་གིས་གནོདཔ་བཀལཝ་མས་ཟེར་ཨིན་མས། དེ་གིས་སྦེ་ལོ་ཐོག་ཚུ་རི་དྭགས་སེམས་ཅན་ཚུ་ལས་སྲུང་ནི་གི་ཐབས་ལམ་སྟོན་ནི་དང་སོ་ནམ་དང་འབྲེལ་བའི་ལཱ་འབད་མི་ཚུ་ལུ་སེམས་ཤུགས་བསྐྱེད་བཅུག་ནི་གི་དོན་ལས་ཉེན་བཅོལ་འདི་སྤྱི་ཟླ་འདི་གི་སྤྱི་ཚེས་11་ལུ་འགོ་བཙུགས་ནི་སྦེ་ཡོད་ཟེར་བཤད་ཅི། ཏེ་ཉེན་བཅོལ་འདི་གི་འོག་ལུ་གེ་ཛ་དང་ཀེ་བ་བྱ་དང་ཚལ་ལུ་བྱ་དང་ཕགཔ་དེ་ལས་ནོར་སེམས་ཅན་ཚུ་ཚུད་ནི་ཨིནམ་ད་དེ་གི་དོན་ལུ་གཞུང་གིས་ཉེན་བཅོལ་བརྒྱ་ཆ་50་བྱིན་ནི་ཨིན་མས། ད་རུང་འཆར་གཞི་འགོ་དཔོན་གོངམ་གིས་སླབ་མི་ནང་ཉེན་བཅོལ་འདི་གི་ཐད་ཁར་ས་གནས་གཞུང་དང་གཅིག་ཁར་བསྟུན་གྲོས་མ་བཏུབ་བཏུབ་སྦེ་ར་འབད་ཡི་ཟེར་ཨིན་མས། ཏེ་ད་རེས་ཉེན་བཅོལ་འདི་རྫོང་ཁག་10་ལུ་ཁྱབ་སྟེ་ཡོད་རུང་ལྷན་ཁག་གིས་ལམ་ལུགས་འདི་འགོ་མ་བཙུགས་པའི་ཧེ་མ་གཞན་མི་རྫོང་ཁག་10་ནང་ཡང་ཁྱབ་སྤེལ་འབད་ནི་གི་འཆར་གཞི་འདུག། དེ་དང་གཅིག་ཁར་ད་རེས་ལྷན་ཁག་གི་ཁ་ཐུག་ལས་ལམ་ལུགས་འདི་གི་དོན་ལུ་ལག་དེབ་འདི་མཐའ་དཔྱད་བཟོ་དོ་ཡོདཔ་ད་ལག་དེབ་འདི་ནང་ཉེན་བཅོལ་གྱི་ཁྱད་ཚད་ཚུ་ཚངམ་སྦེ་བཀོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། མི་སྡེ་བརྡ་བརྒྱུད་ཊེ་ལི་གརམ་གྱི་སྡེ་ཚན་ནང་སྣང་བ་མེད་པའི་ནང་དོན་དང་AIགིས་བཟོ་མི་པར་ཚུ་བཏང་སྟེ་འབྲུག་པའི་ཨམ་སྲུ་ཚུ་ལུ་སྟབས་མ་བདེཝ་བཟོ་མི་གི་གནད་དོན་འདི་ཡར་སེང་འགྱོ་དོ་ཡོདཔ་ཨིན་མས། ཏེ་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་བཀོད་མི་ནང་ད་ལྟོ་ཚུན་ཚོད་དེ་བཟུམ་གྱི་གནད་དོན་ཁག་གསུམ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ཡོདཔ་མ་ཚད་དོགས་པ་ཅན་འདི་ཡང་དོ་དམ་ནང་བཞག་སྟེ་ཡོདཔ་ཨིན་མས། དེ་བཟུམ་སྦེ་ནང་སྲིད་ལྷན་ཁག་གིས་ཡང་མི་མང་ལུ་གོ་བ་བརྡ་སྤྲོད་ཚུ་སྤེལ་ཏེ་དེ་བཟུམ་གྱི་གནད་དོན་ཚུ་བཀག་ནི་ནང་བརྩོན་ཤུགས་བསྐྱེད་པའི་བསྒང་ར་འདུག། ལོ་ཀལསི་ལོ་ཀལསི་ཟེར་མི་ཊེ་ལི་གརམ་གྱི་སྡེ་ཚན་ནང་འཐུས་མི་སྟོང་ཕྲག་13་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་མང་ཤོས་ཅིག་ར་ཌིཔ་ཕེཀ་དང་AIགིས་བཟོ་མི་ཟློས་བྱེད་ཀྱི་གློག་བརྙན་དང་པར་ཚུ་བཏངམ་ཨིན་མས། ཏེ་ང་བཅས་ཀྱི་གནས་ཚུལ་བསྡུ་ལེན་པ་ཅིག་གིས་སྡེ་ཚན་འདི་ནང་འཛུལ་ཏེ་བལྟ་བའི་སྐབས་ཟློས་བྱེད་ཀྱི་གློག་བརྙན་དང་པར་ཚུ་བཏང་ས་མཐོང་ཡོད་རུང་ཤུལ་ལས་སྡེ་ཚན་འདི་ནང་ལས་ཐོན་ཡར་སོཔ་ཨིན། འཐུས་མི་ཚུ་དང་འཁྲིལཝ་ད་གནད་དོན་མང་ཤོས་ཅིག་ར་མི་ངོ་རྐྱང་གིས་མི་སྡེ་བརྡ་བརྒྱུད་ཚུ་ནང་ལས་བཏོན་ཞིནམ་ལས་ཡོངས་འབྲེལ་གྱི་མཐུན་རྐྱེན་ཚུ་ལས་ཟློས་བྱེད་ཀྱི་པར་དང་གློག་བརྙན་ཚུ་བཟོ་སྟེ་སྡེ་ཚན་ནང་བཏང་དོ་ཟེར་བཤད་ཅི། དེ་མ་ཚད་བརྒྱུད་འཕྲིན་ཨང་དང་ཁ་བྱང་དེ་ལས་མི་སྡེ་བརྡ་བརྒྱུད་ཀྱི་འབྲེལ་མཐུད་ཚུ་བརྩིས་ཏེ་ཨམ་སྲུ་ཚུ་གི་ཁ་གསལ་ཚུ་ག་ར་སྡེ་ཚན་འདི་ནང་བཏང་དོ་ཡོདཔ་ཨིན་མས། དེ་ནང་ལས་ཟློས་བྱེད་དང་འབྲེལ་བའི་དམའ་ཕབ་དང་བརྒྱུད་སྐུལ་རྐྱབ་ནི་འགོ་བཙུགསཔ་ཨིན་མས། དེ་ཡང་ཉམས་རྒུདཔ་དེ་གིས་ཏི་རུ་དང་ཡང་ཅིན་ཟློས་བྱེད་འབད་བཅུག་ནི་དེ་མེན་རུང་གཞན་མི་གོ་བསྡུར་བཀོད་མི་ཚུ་རྒྱབ་སྐྱོར་མ་འབད་བ་ཅིན་མི་ངོམ་ཅིག་གིས་ཉམས་རྒུདཔ་གི་ཟློས་བྱེད་ཀྱི་པར་དང་ཡང་ཅིན་གཞན་མི་ཁ་གསལ་ཚུ་བརྗེ་སོར་འབད་ནི་གི་ཉེན་བརྡ་འབདཝ་ཨིན་མས། ཏེ་སྐྱེས་ལོ་19་ལང་མི་འཇམ་དབྱངས་ཆོས་སྒྲོན་རྡོ་རྗེ་གིས་སླབ་མི་ནང་མོ་ལུ་ཡུདཔ་ཅིག་ཉིན་ལྟར་བཞིན་དུ་ཌིཔ་ཕེཀ་གིས་བཟོ་མི་མོ་གི་པར་ཚུ་མི་སྡེ་བརྡ་བརྒྱུད་ཚུ་ནང་ལས་ཕར་དར་ཁྱབ་བཏང་འོང་ཟེར་སླབ་སྟེ་ཉེན་བརྡ་དང་བརྒྱུད་སྐུལ་འབད་མི་ཆད་ནི་ར་མིན་འདུག་ཟེར་བཤད་ཅི། གནམ་ལས་འགོ་བཙུགས་སླབ་པ་ཅིན་ཨེ་པྲིལ་10་དེ་ཅིག་ནང་ལུ་ང་ད་ཊེམ་ཕར་ཨའི་གི་ཚོང་ཁང་ནང་སྡོད་ཡི་པ། 10:05་ཨམ་ཅིག་ནང་མེ་སེཇ་རི་ཀུ་ཨེསཊ་ནང་ལུ་ང་ལུ་འོང་དེས་ཟེར། ཏེ་ག་ཨིན་ན་ཟེར་ཨ་ནི་བལྟ་ཡི་ས། ཏེ་མི་ཅིག་གིས་ངེའི་པར་ཨ་ནི་ཨེ་ཌིཊ་འབད་སྦེ་ང་ལུ་བསྐུར་ནུག། དེ་ལས་ག་ཅི་གུ་ཅིག་བྲིས་བྲིསཔ་ཏེ་ཨ་ནི་ཆེ་ཨིན་ཨ་ནི་བཟུམ་པོསཊ་འབད་འོང་ཨ་ནི་སྦེ། ཏེ་ང་ཌའི་རེཀཊ་ཨའི་ལུ་སླབ་ཅི་པ། ཏེ་ཨའི་གིས་ནངས་པ་སླབ་ད་ང་བཅས་པུ་ལིསི་ནང་རི་པོརཊ་འབད་བར་འགྱོ་ཡི་ཕུན་ཚོགས་གླིང་ནང་། ཏེ་རི་པོརཊ་འབད་ཨ་ནི་འབདཝ་ད་ཏེ་པུ་ལིསི་གིས་བཏུབ་ཁོང་གིས་ཨ་ནི་འབད་གེ་སླབ་སྟེ་ཏེ་ད་ལྟོ་རིསི་པོནསི་མ་འོང་། ཏེ་ང་ཌའི་རེཀཊ་ཨ་ནི་མི་འདི་བོ་ལོཀ་རྐྱབ་བཞག་ཡི་པ། ཏེ་མ་དྲག་ཤོས་ཀྱིས་གསུངས་སྦེ་བོ་ལོཀ་རྐྱབ་བཞག་ཡི། ད་རུང་སྤྱི་ཟླ་དགུ་པའི་ནང་ཡང་མི་སྡེ་བརྡ་བརྒྱུད་ཕེསི་བུཀ་གི་རྩིས་ཁྲ་སོ་སོ་ཅིག་ནང་ལས་ཧེ་མ་ལས་ཐོབ་མི་མོ་གི་ཟློས་བྱེད་ཀྱི་པར་འདི་ལྷོད་ཡོདཔ་ཨིན་མས། སེམ་པར་ར་འོང་ནི་མས། ང་བལྟ་བ་ཅིན་སེམ་པར་སཱན་བཊ་སོ་སོ་སོ་མིང་སྦེ། ཧེ་མ་འདི་ལྷ་པ་ལྷ་པ་ཟེར་དེ་ཨིན་པ། ཨེ་ཀའུནཊ་གི་མིང་། ད་ལྟོ་འདི་དཔལ་འབྱོར་རྡོ་རྗེ་ཟེར་འདུག། ཏེ་སེམ་པར་སོན་ར་འོང་ནི་མས། སེམ་པ་ཀེ་སྦེ་ད་འབད་ནི་འདི་ཁོ་ཨ་ནི་ཊེ་ལི་གརམ་གུ་རུཔ་ནང་པོསཊ་འབད་ནི་ལོ་ཀཱལ་ལོ་ཀཱལ་འདུག་སྨོ། ཨ་ནཱ་པོསཊ་འབད་ནི་ལོ་ཁོའི་ཆ་རོགས་ལུ་བཀལ་ནི་ལོ་ཨེགསི་ཨེ་ཀའུནཊ་སླབ་པའི་ཅིག་འདུག་པ། ཨ་ནཱ་ལུ་པོསཊ་འབད་ནི་ལོ་ཨ་ནི་བཟུམ་བེལེཀ་མེལ་འབད་འོང་མས། ཏི་རུ་འདི་མི་ལེན་མས། དེ་འབདཝ་ད་ང་གིས་ནེ་ཀེཌ་ཀྱི་པར་དགོ་ནི་ལོ་བི་ཌིའོ་ཀོལ་ནང་ཨ་ནི་བཟུམ་སེགསི་འབད་གེ་ཨ་ནི་བཟུམ་སླབ་མས་ཁོ། ཏེ་མོ་གིས་འབད་བ་ཅིན་དེ་བཟུམ་མའི་སྡེ་ཚན་གྱིས་མང་ཤོས་ཅིག་ར་ན་གཞོན་སྐྱེས་ལོ་19་མན་ཆད་འབད་མི་ལུ་དམིགས་གཏད་བསྐྱེདཔ་མས་ཟེར་བཤད་ཅི། སྤྱི་ཟླ་བཞི་པའི་ནང་ལུ་མོ་ར་དེ་བཟུམ་གྱི་སྟབས་མ་བདེཝ་འགོ་དང་པ་ཐོན་པའི་སྐབས་མི་སྡེ་བརྡ་བརྒྱུད་ཊིཀ་ཊོཀ་ནང་སླབ་ཡོདཔ་ལས་གཞན་མི་བུམོ་ཆུང་ཚུ་གིས་ཁོང་ལུ་ཡང་དེ་བཟུམ་གྱི་སྟབས་མ་བདེཝ་ཡོད་པའི་སྐོར་ལས་བཤད་ནུག། ཏེ་མོ་གིས་གནད་དོན་དེ་ཐིམ་ཕུག་གི་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། ང་གིས་ལཱསཊ་ཊའིམ་བི་ཌིའོ་ཅིག་ཨཔ་ལོཌ་འབདཝ་དེ་འབདཝ་ད་ཕར་ཊེ་ལི་གརམ་ནང་ལུ་གུ་རུཔ་ཅིག་འདུག་ལོ་ཀཱལསི་ལོ་ཀཱལསི་ཟེར་མི། ཨ་ནི་གུ་རུཔ་ནང་ལུ་མི་འདི་ཚུ་གིས་བུམོ་འདི་ཚུ་གི་ནོར་མཱལ་པར་དང་བི་ཌིའོ་འདི་ཚུ་བཀལ་སྦེ་རེཊ། དེ་བཟུམ་སྦེ་སྐྱེས་ལོ་19་ལང་མི་རཤ་ནི་ཀ་རའི་གིས་ཡང་འཕྲལ་ཁམས་ཅིག་ཁར་མོ་རའི་ཞབས་ཁྲ་གི་གློག་བརྙན་འདི་ཊེ་ལི་གརམ་འདི་གི་སྡེ་ཚན་ནང་ཁྱབ་སྤེལ་འགྱོ་ཡོད་པའི་སྐོར་ལས་མི་སྡེ་བརྡ་བརྒྱུད་ནང་བཤད་ནུག། ཏེ་དེ་བཟུམ་གྱི་བྱ་ངན་འབད་མི་འདི་སྡེ་ཚན་འདི་རྐྱངམ་ཅིག་མེནམ་ལས་འཐུས་མི་ཚུ་གིས་འཕྲལ་འཕྲལ་ར་གཞན་མི་ཊེ་ལི་གརམ་སྡེ་ཚན་ཚུ་ནང་བཏང་དོ་ཡོདཔ་ཨིན་མས། དེ་གིས་སྦེ་སྡེ་ཚན་ཚུ་ནང་འཛུལ་ནི་གི་དོན་ལས་འཛུལ་ཞུགས་ཀྱི་འཐུས་བྱ་དཀའ་ཀོ་ཅིག་སྤྲོད་དགོཔ་ཨིན་མས། ཨིན་རུང་འབྲུག་རྒྱང་བསྒྲགས་ཀྱི་གནད་དོན་འདི་གི་ཐད་ཁར་ཁྲིམས་སྲུང་འགག་སྡེ་ལས་བརྡ་དོན་ཚུ་མ་ཐོབ་པར་ཡོདཔ་ཨིན། འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་འཁྲིལཝ་ད་དེ་བཟུམ་གྱི་སྡེ་ཚན་ཚུ་བཀག་ནི་གི་དོན་ལུ་ཊེ་ལི་གརམ་གྱི་བདག་སྐྱོང་པ་ཚུ་དང་གཅིག་ཁར་གཞུང་འབྲེལ་གྱི་འབྲེལ་བ་དགོ་པས་ཟེར་བཤད་ཅི། ད་རུང་དབང་འཛིན་གྱིས་བཤད་མི་ནང་ད་ལྟོ་སྡེ་ཚན་འདི་དང་འབྲེལ་བའི་གཞུང་འབྲེལ་གྱི་ཉོགས་བཤད་ག་ནི་ཡང་མ་ལྷོད་ཟེར་ཨིན་མས། ཏེ་འབྲུག་གི་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་བཅའ་ཁྲིམས་2018་ཅན་མ་དང་འཁྲིལ་བ་ཅིན་ཤེས་གཅིག་མཐོང་གཅིག་ར་ཡོངས་འབྲེལ་བརྒྱུད་དེ་འདོད་སྤྱོད་ཀྱི་གནད་དོན་ཚུ་བརྗེ་སོར་དང་ཁྱབ་སྤེལ་འབད་བ་ཅིན་ཉེས་ཁྲབ་འབདཝ་ལས་ཉམས་རྒུདཔ་ལུ་རྒུད་འཐུས་སྤྲོད་དགོ་ཟེར་ཨིན་མས། ད་རུང་བཅའ་ཁྲིམས་འདི་ནང་མི་ཚུ་གིས་ཁོང་རའི་བརྡ་དོན་འཕྲུལ་རིག་ལམ་ལུགས་དང་ཅ་ཆས་ཚུ་དེ་བཟུམ་གྱི་ནང་དོན་ཚུ་བཀྲམ་སྤེལ་འབད་ནི་ནང་ལག་ལེན་འཐབ་བཅུག་པ་ཅིན་འགན་འཁྲི་ཕོག་ནི་ཨིན་མི་དགོངས་དོན་ཚུ་ཡང་ཚུད་དེ་འདུག། ཏེ་གནས་ཚུལ་གཞན་བཟུམ་ཅིག་ཚོགས་པའི་སྐབས་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་མི་མང་ལུ་དེ་བཟུམ་གྱི་གནད་དོན་ཚུ་དེ་འཕྲོ་ལས་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་དགོ་པའི་ཁར་ཡོངས་འབྲེལ་ནང་མི་ངོ་བོ་མ་སྟོན་མི་ཚུ་དང་གཅིག་ཁར་འབྲེལ་བ་འཐབ་ནི་ལས་འཛེམ་དགོ་ཟེར་བཤད་ཅི། ད་ང་བཅས་ར་འགག་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་གནད་དོན་གཉིས་ལས་གནད་དོན་གསུམ་ལས་བརྒལ་ཐོ་བཀོད་མ་འབད་ཟེར་ཞུ་ནི་སྦེ་ཨིན་ལགས། གནད་དོན་གསུམ་འདི་གི་ཐད་ཁར་ལྷོདཔ་ད་ལུ་ཏེ་གནད་དོན་གཉིས་འདི་ཏེ་སྟབས་མ་བདེཝ་བཟོ་མི་འདི་ཕུད་རྡོག་ཅིག་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གནད་དོན་གཅིག་གི་ཐད་ཁར་ལྷོདཔ་ད་ལུ་ཏེ་ཁོ་ར་བཟོ་རྫུན་པ་བཟོ་སྟེ་སྦེ་ཏེ་ཨ་ནི་བཟུམ་གྱི་ཉེས་འགེལ་འབདཝ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་འགག་སྡེ་གི་ཁ་ཐུག་ལས་ཏེ་ཨ་ནི་བཟུང་ནི་གི་ལས་འགུལ་འདི་ཚུ་བརྩམས་ཏེ་སྦེ་འདུག། ད་རུང་ཁོ་གིས་སླབ་མི་ནང་དོགས་པ་ཅན་ཅིག་གིས་གཞན་མི་ཨམ་སྲུ་དགུ་ལུ་འཇིགས་སྐུལ་ཚུ་འབད་ནུག་ཟེར་ཨིན་མས། ཏེ་ཁོ་གིས་བཤད་མི་ནང་ད་ལྟོ་ཚུན་ཚོད་ཁྲིམས་སྲུང་འགག་སྡེ་ལུ་སྙན་ཞུ་དག་པ་ཅིག་ལས་བརྒལ་མ་ལྷོད་རུང་ལས་ཁུངས་དང་ཁྲིམས་སྲུང་འགག་སྡེ་གིས་འཕྲོ་མཐུད་དེ་ར་ཞིབ་དཔྱད་ཚུ་འབད་དེ་དགོས་མཁོའི་དང་ལེན་ཚུ་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་དང་འཇར་མ་ནི་གི་གཤག་བཅོས་སྡེ་ཚན་ཅིག་གིས་རྒྱལ་ཁབ་ནང་ད་རིས་འགོ་དང་པ་སྐྱེས་ལོ་24་ལང་མི་ཕོ་རྒས་ཅིག་ལུ་ཁོ་རའི་རྐངམའི་མཛུབ་མོ་ཅིག་བཏོག་སྟེ་ཨམ་མཐེ་བོང་གི་ཚབ་སྦེ་བཙུགས་ནུག། ཏེ་ཕོ་རྒས་དེ་གིས་ཨམ་མཐེ་བོང་བརྩིས་ཏེ་ལགཔ་གི་མཛུབ་མོ་གསུམ་དེ་ལཱ་འབད་སའི་ས་གོ་ནང་བཏོག་བཏང་ཡོདཔ་ཨིན་མས། ཀརྨ་བསོད་ནམས་དབང་གྲགས་དེ་སྒེར་གྱི་ལས་སྡེ་ཅིག་ནང་ལཱ་འབད་མི་ཅིག་ཨིནམ་ད་བདུན་ཕྲག་གཉིས་ཀྱི་ཧེ་མ་བཟོ་ལཱ་འབད་བའི་སྐབས་ལགཔ་གཡསཔ་གི་ཨམ་མཐེ་བོང་བརྩིས་ཏེ་མཛུབ་མོ་གསུམ་བཏོག་བཏང་ནུག། དེ་གིས་སྦེ་ཁ་ཙ་གཤག་བཅོས་མཁས་མཆོག་ཚུ་གིས་ནདཔ་དེ་གི་རྐངམའི་མཛུབ་མོ་དེ་བཏོག་སྟེ་ཨམ་མཐེ་བོང་གི་ཚབ་སྦེ་བཙུགས་ཡོདཔ་ཨིན་མས། དེ་ཡང་གཞན་མི་མཛུབ་མོ་ཚུ་དང་ཕྱདཔ་ད་ཨམ་མཐེ་བོང་དེ་ཁག་ཆེ་ཤོས་ཅིག་འབད་ནི་དེ་གིས་ཨིན་མས། སོ་མེན་ནང་ལུ་པླེ་ནར་མེ་ཤིན་དང་གཅིག་ཁར་ལཱ་འབདཝ་ད་ལུ་ཏེ་རྐྱེན་ངན་འདི་བྱུང་ནུག་ལགས། ཏེ་རྐྱེན་ངན་འདི་ཁོ་ར་གི་ཨམ་མཐེ་བོང་ལུ་རྐྱངམ་ཅིག་མེན་པར་མཛུབ་མོ་སོ་སོ་གཉིས་ལུ་ཡང་བྱུང་ནུག། ཏེ་ཨ་ནི་མཛུབ་མོ་ཚུ་ལོག་མཐུད་ནི་གི་ང་བཅས་ཀྱིས་པར་ཙམ་འབདཝ་ད་ལུ་ཨ་ནི་མཛུབ་མོ་ཚུ་མཐུད་ནི་གི་གནས་སྟངས་ནང་མིན་འདུག་ལགས། To the other fingers, you will see that the joint architecture in the thumb is completely different. ཨམ་མཐེ་བོང་འདི་གཞན་མི་མཛུབ་མོ་ཚུ་དང་ཕྱདཔ་ད་ཚིགས་མཐུད་འབྲེལ་འདི་ཨ་ཙི་མ་འདྲཝ་སྦེ་ཡོད། ཏེ་ཨམ་མཐེ་བོང་འདི་མཛུབ་མོ་གཞན་ཚུ་དང་ཕྱདཔ་ད་ཁག་ཆེ་ཤོས་ཅིག་ཨིནམ་མ་ཚད་ཁོ་ཁོ་ར་གིས་ར་འགྱིར་ཚུགསཔ་ཨིན། དེ་མ་ཚད་ཨམ་མཐེ་བོང་འདི་གཞན་མི་མཛུབ་མོ་ག་ར་དང་གཅིག་ཁར་མཐུད་ཚུགསཔ་ཨིན། To the little finger, to the ring finger, to the middle finger, and to the index. ཏེ་དྲུང་འཚོ་ཚུ་གིས་བཤད་མི་ནང་རྐངམའི་མཛུབ་མོ་གཉིས་པ་བཏོག་མི་དེ་གིས་ལམ་རྒྱུག་ནི་དང་བང་རྒྱུག་ནི་དེ་ལས་མཆོང་ནི་གི་དོན་ལས་ཐོ་ག་ནི་ཡང་མི་ཕོག་ཟེར་ཨིན་མས། ང་བཅས་ར་རྐངམ་གི་མཛུབ་མོ་ང་བཅས་ར་རྐངམ་འདི་ལམ་རྒྱུག་ནི་རྐྱངམ་ཅིག་གི་དོན་ལུ་དགོ་པས་ལགས། ང་བཅས་ར་མཛུབ་མོ་འདི་ལགཔ་གི་མཛུབ་མོ་བཟུམ་སྦེ་ལག་འདི་གཡོ་བཀོལ་ནི་མེད་ལགས། ཏེ་ཨ་ནི་འབདཝ་ད་ལུ་རྐངམ་གི་མཐེ་བོང་འདི་ཡང་རྐངམ་གི་མཛུབ་མོ་གཉིས་པ་འདི་ལགས། དང་པ་འདི་འབད་བ་ཅིན་རོགས་ཀྱིས་བལྟཝ་ད་ལུ་ཕྲང་ཕྲང་མཐོངམ་མས་ཟེར། གཉིས་པ་འདི་འབད་བ་ཅིན་ང་བཅས་ར་གྱངས་ཁ་རྐྱབ་པ་ཅིན་རྐྱངམ་ཅིག་ཤེས་མ་ཤེས་འདི་མེན་གནམ་མེད་ས་མེད་སྐྱོན་མི་མཐོང་ལགས། ཏེ་ལམ་འགྱོ་ནི་ནང་སྟབས་མ་བདེཝ་ག་ནི་ཡང་མེད། ཏེ་ཨ་ནི་གིས་སྦེ་མཛུབ་མོ་འདི་མར་གྱི་མཛུབ་མོ་གཉིས་པ་འདི་མར་ལས་བཏོན་ཞིནམ་ལས་སྦེ་ཡུན་རིངམོ་སྒུག་སྟེ་གིས་སྦེ་ཨོ་པ་རེ་ཤཱན་རྐྱབ་དགོ་མི་ཅིག་ཨིན་ལགས། ཏེ་གཤག་བཅོས་འདི་འབད་ཚར་ཚར་ལུ་དུས་ཡུན་ཆུ་ཚོད་7་དེ་ཅིག་འགོར་ཡོདཔ་ད་གཤག་བཅོས་འདི་འབད་བའི་སྐབས་རྩ་ཚུ་ལེགས་ཤོམ་སྦེ་ཐོན་དགོ་དོ་ཡོདཔ་ཨིན་མས། This guy is 24 years old, and for the rest of his life, ཁོ་སྐྱེས་ལོ་24་ཨིནམ་ད་ཚེ་ཐེངས་གཅིག་གི་རིང་ལུ་ཨམ་མཐེ་བོང་དང་ཡང་ན་ཚབ་མ་བཙུགས་པ་ཅིན་གནས་སྟངས་འདི་ཨ་ཙི་ལཱ་ཁག་འོང་། མ་གཞི་ཚབ་བཙུགས་ནི་འདི་ཡོད་རུང་ཁོ་རའི་རྩ་ཁམས་འདི་དང་མཐུན་མི་ཚུགས་པས། ཨིན་རུང་རྩ་འདི་ཚུ་ཡང་ཚེམ་རྐྱབ་ཡོདཔ་ལས་ཨམ་མཐེ་བོང་གསརཔ་འདི་གིས་ཚོར་བ་ཚུ་མྱོང་ཚུགས་ཏེ་འདུག། Suture the nerves also that he has sensibility in his new thumb. ནདཔ་འདི་གིས་བཤད་མི་ནང་གཤག་བཅོས་སྡེ་ཚན་འདི་གིས་ཁོ་གི་གཤག་བཅོས་འདི་ལེགས་ཤོམ་སྦེ་ར་འབད་ཚུགས་ཏེ་ཡོདཔ་མ་ཚད་ལེགས་ཤོམ་སྦེ་ར་དྲག་དོ་ཡོདཔ་ལས་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། ཏེ་དྲུང་འཚོ་ཚུ་གིས་འབད་བ་ཅིན་ཁོང་ར་ལེགས་ཤོམ་སྦེ་དྲག་སྟེ་ཨམ་མཐེ་བོང་གསརཔ་དང་གཅིག་ཁར་གོམས་གཤིས་ཚུད་ཚུད་ལུ་ཟླཝ་3་དང་6་གི་བར་ན་འགོར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བསམ་རྩེ་བཀྲ་ཤིས་ཆོས་གླིང་སྨན་ཁང་ནང་སྐྱེས་ལོ་5་ལང་མི་བུམོ་11་ཤི་རྐྱེན་བྱུང་མི་ལུ་བརྟེན་རྒྱལ་ཁབ་ནང་དྲུང་འཚོ་མ་ལང་པའི་དཀའ་ངལ་ཡོད་པའི་སྐོར་ལས་ལོ་རྒྱུས་ཚུ་ལོག་འཐེན་ནི་འགོ་བཙུགས་ཏེ་འདུག། ཏེ་མོ་གི་བཟའ་ཚང་ཚུ་དང་ཕྱདཔ་ད་སྨན་བཅོས་ཀྱི་རྒྱབ་སྐྱོར་ཚུ་དུས་ཚོད་ཁར་ཐོབ་ཐོབ་འབད་བ་ཅིན་བུམོ་འདི་གི་ཚེ་སྲོག་ལུ་བར་ཆད་མ་འབྱུངམ་འོང་ཟེར་བཤད་ཅི། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ཞིབ་དཔྱད་ཀྱི་སྙན་ཞུ་ཁ་གསལ་གྱི་དོན་ལུ་སྒུག་སྟེ་ར་ཡོད་ཟེར་ཨིན་མས། བཟའ་ཚང་ཚུ་གིས་སླབ་དོ་བཟུམ་འབད་བ་ཅིན་བུམོ་འདི་ཧེ་མའི་ཟླཝ་གི་སྤྱི་ཚེས་19་གི་ཕྱི་རུ་ན་སྟེ་དེ་གི་ནངས་པ་དྲོ་པ་བུམོ་འདི་དྲེག་པ་རྐྱབ་ཁ་ལས་བཅུག་གནས་སྟངས་ཧེང་སྐལ་ར་སྐྱོ་དྲགས་ཐལ་ཏེ་དྲོ་པ་ཁམས་ཅིག་ཁར་བཀྲ་ཤིས་ཆོས་གླིང་སྨན་ཁང་ནང་བསྐྱལ་ཡོདཔ་ཨིན་མས། ཨིན་རུང་སྨན་ཁང་འདི་ནང་དྲུང་འཚོ་ག་ཡང་མེདཔ་ལས་བུམོ་འདི་སྐར་མ་45་དེ་ཅིག་གི་རིང་བརྟག་དཔྱད་དང་ཞིབ་དཔྱད་ག་ནི་ཡང་མེད་པར་དེ་སྦེ་ར་ལུས་སོང་ཡི་ཟེར་ཨིན་མས། ཀའུན་སི་ལིང་ལས་ཌོག་ཊར་ཇི་མི་སླབ་མི་ཅིག་འདུག་ལགས། ཨ་ནི་སྒུག་སྡོད་ནུག་ལགས། ད་གིས་ག་ཅི་སྦེ་ད་མ་45་མི་ནིཊ་རྐྱབ་སྨོ་ཟེར། ཧེ་མ་ལིབ་བྱུང་མི་ཌོག་ཊར་ལུ་ཚར་ཅིག་ཀོལ་རྐྱབ་སྦེ་ཏེ་ཨེ་མར་ཇེན་སི་ཡར་ལས་ཧེ་ལི་ཀོབ་ཊར་ཅིག་འབོ་སྦེ་ཏེ་ཨ་ནི་ཅིག་ཁྱེད་ཀྱིས་ག་ཅི་མ་འབད་སྨོ་སླབ་ཨིན། ཌོག་ཊར་ད་ཕར་ཌོག་ཊར་ཇི་མི་སླབ་མི་འདི་སྒུག་སྡོད་སྦེ་ཏེ་ངེའི་ཨ་ལོ་འདི་ཨ་ནི་སྦེ་ཡར་སོ་ལགས། གསོ་བའི་བློན་པོ་དང་འཁྲིལ་བ་ཅིན་ཉལ་ཁྲི་10་འབད་མི་བཀྲ་ཤིས་ཆོས་གླིང་སྨན་ཁང་ནང་དགོས་མཁོ་དང་བསྟུན་དྲུང་འཚོ་གསུམ་བཙུགས་ཏེ་ཡོད་ཟེར་ཨིན་མས། ཨིན་རུང་གསོ་བའི་ལྷན་ཁག་གིས་ཡིག་ཐོག་ལུ་ལན་གསལ་གནང་མི་ནང་དྲུང་འཚོ་གཅིག་དུས་ཅི་སྤྱི་ཟླ་7་པའི་ནང་ཡུན་རིང་གི་སྦྱོང་བརྡར་འབད་བར་སོང་ཡོདཔ་ད་གཞན་མི་གཅིག་སྤྱི་ཟླ་10་པ་ལས་དགོངསམ་ཞུ་ཡི་ཟེར་བཀོད་ནུག། དེ་གིས་སྦེ་སྨན་ཁང་འདི་ནང་དྲུང་འཚོ་གཅིག་ལས་བརྒལ་མེད་མི་འདི་ཡང་རྐངམ་བཅག་དཔ་ལས་དེའི་སྒང་སྨན་བཅོས་ཀྱི་ངལ་གསོ་ནང་སྡོད་ནུག་ཟེར་ཨིན་མས། ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་ཏེ་མར་ལུ་ཨ་ལུ་འདི་མར་འབག་འོང་མི་ག་ལས་ར་ཏེ་གནམ་མེད་ས་མེད་འཚུབ་ཆེན་གུ་ལྷོད་སོང་ནུག་ཟེར། ཏེ་དེ་ནང་ལུ་ཌོག་ཊར་སྡོད་ཡི་ཟེར་ཨིན་མས་ལགས། ཌོག་ཊར་གི་མིང་ཌོག་ཊར་ཇི་མི་ཝའི་ཆོས་འཕེལ་ཟེར་ཨིན་མས་ལགས། ཏེ་ཌོག་ཊར་ཇི་མི་ཝའི་ཆོས་འཕེལ་མར་སྡོད་དེ་སྦེ་ཏེ་ཁོ་གིས་ཨིན་ཀུ་བེ་ཤཱན་ནང་བཙུགས་ཏེ་དེ་ལས་མར་ལུ་ལྷོད་པའི་སྒང་ལས་གནམ་མེད་ས་མེད་ཉེན་ཁ་གུ་ཡར་སོང་ནི་འདི་གིས་ཏེ་ནཱ་ལུ་བཏང་ནི་སྦེ་གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ལག་ལེན་འཐབ་སྦེ་ཏེ་དེ་ཚུ་འབད་ཚརཝ་ད་ལུ་ཏེ་ཨ་ལུ་འདི་ཁོང་གིས་སྲོག་སྐྱབས་འབད་མ་ཚུགས་ཟེར། ཏེ་དེ་ལུ་སེམས་ཕམ་ཡོད་ཟེར། ཨ་ནི་ཅིག་ཏེ་ནཱ་ལུ་ཞུ་དགོ་མི་འདི་དེ་ཨིན། ཏེ་དེ་འབདཝ་ད་དེ་གི་འདི་ད་རི་པོརཊ་འདི་ཁོང་གིས་མར་ཌི་ཊེལ་ཨིན་ཝེསི་ཊི་གེ་ཤཱན་རྐྱབ་དོ་ལགས། ད་ཨ་ནི་འདི་ལོག་ཕུལ་འོང་ཟེར་ཞུ་ནི། དེ་འབདཝ་ད་བཟའ་ཚང་ཚུ་གིས་འབད་བ་ཅིན་སྐར་མ་45་དེ་གི་ནང་འཁོད་ལུ་གནམ་གྲུ་ནང་འབད་ཨིན་རུང་སྐྱེལ་འདྲེན་འབད་བ་ཅིན་བུམོ་འདི་སྲོག་སྐྱབས་འབད་ཚུགས་ཚུགསཔ་འོང་ཟེར་ཨིན་མས། བཀྲ་ཤིས་ཆོས་གླིང་སྨན་ཁང་གི་གསོ་བའི་གཙོ་འཛིན་འགོ་དཔོན་ངོ་ཚབ་ཀྱིས་སླབ་མི་ནང་གསོ་བའི་ཞིབ་དཔྱད་ཀྱི་གྲུབ་འབྲས་དང་འཁྲིལ་བ་ཅིན་བུམོ་འདི་ལུ་གློ་བའི་ཚ་ནད་ནི་མོ་ནི་ཡ་ཡོད་པའི་རྟགས་མཚན་ཐོན་ནུག་ཟེར་ཨིན་མས། ཨིན་རུང་བཟའ་ཚང་ཚུ་གིས་འབད་བ་ཅིན་ཟས་དུག་ཕོག་ཡོད་པའི་དོགས་པ་ཡོདཔ་ཨིན་མས། དེ་མ་ཚད་སྨན་ཁང་གིས་ཚེ་འདས་ལག་ཁྱེར་བྱིན་ནི་ཡང་ཕྱིས་སོཔ་ཨིན་རུང་གསོ་བའི་གཙོ་འཛིན་འགོ་དཔོན་ངོ་ཚབ་ཀྱིས་གནད་དོན་འདི་ཞིབ་དཔྱད་འབད་བའི་སྒང་ཡོདཔ་སྦེ་ཕམ་ཚུ་ལུ་བརྡ་སྤྲོད་ཡོདཔ་ད་ཨའི་དེ་ལུ་དུས་ཡུན་ཆུ་ཚོད་1་གི་རིང་བསླབ་སྟོན་ཚུ་ཡང་བྱིན་ཡི་ཟེར་ཨིན་མས། ཏེ་ཕམ་ཚུ་གིས་ང་བཅས་རྒྱང་བསྒྲགས་ལུ་སླབ་མི་ནང་ཁོང་རའི་བུམོ་འདི་སྲོག་སྐྱབས་འབད་མ་ཚུགས་རུང་དེ་བཟུམ་གྱི་གནས་སྟངས་ལས་བརྟེན་གཞན་མི་ག་ལུ་ཡང་བར་ཆད་འབྱུང་མ་བཅུག་ཟེར་བའི་རེ་བ་བསྐྱེད་དོ་ཟེར་ཨིན་མས། གསོ་བའི་བློན་པོ་གིས་ད་རེས་ཀྱི་ལས་བྱེད་གཞི་བཙུགས་ལས་རིམ་སྐབས་བཀྲ་ཤིས་ཆོས་གླིང་སྨན་ཁང་འདི་ཉལ་ཁྲི་20་འབད་མི་སྨན་ཁང་གི་གནས་ཚད་དང་མཐུན་པའི་མི་སྟོབས་ལངམ་སྦེ་བཟོ་ནི་ལུ་གཙོ་རིམ་བཟུང་སྟེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་དང་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། Bhutan Fashion Week ཟེར་འབྲུག་གྱོན་ཆས་འགྲེམས་སྟོན་གྱི་བདུན་ཕྲག་འདི་མཇུག་བསྡུ་མི་དང་གཅིག་ཁར་གྱོན་ཆས་ཀྱི་བཟོ་བཀོད་ཚུ་ཐིམ་ཕུག་རྒྱལ་འཛིན་ཐག་རིས་སློབ་སྡེ་ནང་འགྲེམས་སྟོན་འབད་དོ་ཡོདཔ་ཨིན་མས། འགྲེམས་སྟོན་འདི་ཡང་ཟླཝ་གསུམ་གྱི་རིང་འགོ་འདྲེན་འཐབ་ནི་ཨིནམ་ད་འགྲེམས་སྟོན་འདི་གིས་བཟོ་མཁསཔ་ཚུ་ལུ་ཁོང་རའི་བཟོ་བཀོད་ཚུ་དར་ཁྱབ་བཏང་ནི་དང་ཚོང་འབྲེལ་འཐབ་ནི་གི་གོ་སྐབས་བྱིནམ་ཨིན་མས། ཏེ་འགྲེམས་སྟོན་སྒོ་འབྱེད་ནང་ལུ་མི་དབང་རྒྱལ་པོའི་སྲས་ཨོ་རྒྱན་འཇིགས་མེད་དབང་ཕྱུག་མཆོག་བྱོན་གནང་ནུག། བཟོ་མཁསཔ་ཁལ་གཅིག་གིས་ཁོང་རའི་གྱོན་ཆས་ཀྱི་བཟོ་བཀོད་ཚུ་འགྲེམས་སྟོན་འབད་དོ་ཡོདཔ་མ་ཚད་ཁོང་རའི་བཟོ་བཀོད་ཀྱི་རྒྱབ་ཁུངས་ཚུ་ཡང་བཤད་ཡོདཔ་ཨིན། ད་རུང་ཁོང་བཟོ་བཀོད་འབད་མི་ཚུ་གིས་སླབ་མིའི་ནང་ད་རེས་ཀྱི་འགྲེམས་སྟོན་འདི་ནང་ཁོང་གིས་བཟོ་བཀོད་འབད་མི་ཚུ་བཀྲམ་སྟེ་ཚོང་འབྲེལ་འཐབ་ནི་གི་གོ་སྐབས་ཅིག་ཨིན་མས་ཟེར་བཤད་ཅི། ཀསི་ཊ་མར་འདི་ཚུ་གིས་ཌི་ཛའི་ནར་འདི་ཚུ་འཚོལ་ཏེ་དགོ་པས་ལགས། ཨའུཊ་ཕིཊ་ཨ་ནི་ག་གི་ཨའུཊ་ཕིཊ་ཨིན་ན་མི་ཤེས་པས་སྨོ། དེ་ལས་ཀོན་ཊེཀཊ་འབད་ནི་ཟེར་ཨོན་ལའིན་པི་ལེཊ་ཕོམ་འདི་ཚུ་མེད་སྨོ་ཤིག་ལགས། ཏེ་ཨ་ནི་འབད་ནི་འདི་གིས་དཀའ་ངལ་ཅིག་ཐོན་ཡི་ལགས་ཧེ་མ་གི་འདི། ད་ལྟོ་ཨིན་པ་ཅིན་འདི་ཏེ་ཁོང་གིས་ནི་ཨེག་ཛི་བི་ཤཱན་ཨོར་ག་ནའིཛ་འབད་དེ་ང་བཅས་ལུ་ཆ་རོགས་འབད་དེ་བེ་ནི་ཕིཊ་ཅིག་ཐོན་མས་ལགས། ཏེ་འགྲེམས་སྟོན་ལས་རིམ་འདི་གིས་བཟོ་བཀོད་འབད་མི་ཚུ་ལུ་ཚོང་འབྲེལ་གྱི་གོ་སྐབས་བྱིན་ཚུགས་པའི་ཁར་གྱོན་ཆས་བཟོ་བཀོད་ཀྱི་ལས་སྡེ་ཚུ་ཧེང་སྐལ་ར་ཡུན་བརྟན་སྦེ་བཞག་ཚུགས་པའི་རེ་བ་ཡོད་ཟེར་བཤད་ཅི། ཨིན་ནི་འདི་རུང་ཧེ་མ་ལས་ཁོང་འདི་ཚུ་སྤྲོ་བ་འདུག་སྟེ་སྦྱང་བ་ཡོད་དེ་ར་འབད་རུང་ཏེ་ཧེང་སྐལ་ད་ཨ་ཙི་ཙི་གོ་སྐབས་རེ་ཐོབ་འབད་བ་ཅིན་ཁོང་གིས་ཨ་ནི་བཟུམ་གྱི་ཚོང་གི་ཨ་ནི་བཟུམ་ཚོང་ལམ་གྱི་གོ་སྐབས་ཏེ་རང་གི་ད་ཇོབ་ཨོ་པོར་ཅུ་ནི་ཊིས་ཟེར་སླབ་མས་སྨོ་ལགས། ཨ་ནི་བཟུམ་མའི་ཨ་ཙི་ཙི་མངམ་སྦེ་བཟོ་ཚུགས་པས་ཟེར། ང་བཅས་ཡུཐ་འདི་ཚུ་ད་རེས་ནངས་པ་སྤྲོ་བ་ཡོད་རུང་ད་ཨ་ནི་བཟུམ་གྱི་གོ་སྐབས་མ་ཐོབ་པ་ཅིན་འདི་ད་ལ་ལུ་ཅིག་གིས་དེ་སྦེ་ར་ལུསཔ་མས་པ་ལགས། ཨ་ནི་འབད་ནི་འདི་གིས་ད་གཙོ་བོ་ར་ད་ཁོང་གིས་དེ་ལུ་གོ་སྐབས་ཅིག་ད་ང་བཅས་རའི་འབྲུག་རྒྱལ་ཁབ་ནང་རང་གི་ལམ་སྲོལ་བདག་འཛིན་འབད་ནི་གི་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་འགྲེམས་སྟོན་འདི་ཡང་གཟའ་ཟླཝ་མ་གཏོགས་ཉིནམ་ཨ་རྟག་ར་ཡིག་ཚང་གི་དུས་ཚོད་ཁར་སྒོ་ཕྱེ་བཞག་ནི་ཨིནམ་ད་གྱོན་ཆས་ཀྱི་བཟོ་བཀོད་ཚུ་ཡང་དངུལ་ཀྲམ་100000ལས་60000དེ་ཅིག་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ང་བཅས་ར་གི་སྤྱི་གཙུག་གི་ཉི་ཟླ་དཔལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དགུང་ལོ་74པའི་གི་འཁྲུངས་སྐར་དུས་ཆེན་འདི་ནང་ལུ་ཏེ་ང་བཅས་ར་གི་བཀྲ་ཤིས་གཡང་རྩེ་རྫོང་ཁག་མདོག་གསུམ་སློབ་གྲྭ་ཆུང་བ་གི་སློབ་དཔོན་དང་སློབ་ཕྲུག་ག་ར་གི་ཧོངས་ལས་དང་ལྷག་པར་དུ་ང་ར་གི་ཧོངས་ལས་བཀྲ་ཤིས་ལེགས་སྨོན་ཕུལ་དོ་ཟེར་ཞུ་དོ་ལགས། སྨན་ལྗོངས་ནོར་བུ་གླིང་གི་རྒྱལ་ཁམས་ན། སྐྱེས་བུ་དམ་པ་རྣམས་ཀྱི་ལུང་བསྟན་ལས། མཐུ་ཆེན་ཆོས་ཀྱི་རྒྱལ་པོའི་རྣམ་འཕྲུལ་མཆོག། རྗེ་བཙུན་བཞི་པའི་ཞབས་ལ་རབ་ཏུ་འདུད་ཟེར། ཆོས་རྗེ་གི་གདན་གསོལ་ཞིནམ་ལས། དེ་རིང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་སྤྱི་ཟླ་11པའི་ཨིན་ཚེས་11ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་པར་ཅན་དང་འབྲེལ་ཡབ་རྒྱལ་པོ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་གྱི་ཉིནམ་འབདཝ་ལས་མི་དབང་མཆོག་ལུ་ང་བཅས་གུང་ཐང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་གི་ཁ་ཐུག་ལས་མི་དབང་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་ཏེ་བ་སྣུམ་བདེ་སྐྱིད་ཉི་མ་ཤར་བར་ཤོག་ཟེར་བའི་སྨོན་འདུན་ཕུལཝ་ཨིན། ལྷག་པར་དུ་མི་དབང་མཆོག་གི་ཐུགས་ཀྱི་དགོངས་གཏེར་ལས་གནང་བའི་ཤེས་ཡོན་འདི་དུས་ཚོད་ཐུང་ཀུ་ཅིག་ར་འཕྲོ་བརླག་མ་བཏང་པར་སྦྱང་བརྩོན་འབད་ནི་ཟེར་བའི་ཁས་བླངས་དམ་བཅའ་དང་བཅས་མ་འོངས་འབྲུག་གི་རྩ་བ་གསུམ་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་ལགས། ད་ལྟོ་ཚུན་ཚོད་འདི་ང་བཅས་ཨ་ནེམ་ཅིག་འབད་མི་འདི་འབྲུག་རྒྱལ་བཞི་པ་གི་མི་དབང་ཡབ་སྲས་གསུམ་གྱི་བཀའ་དྲིན་འདི་ཨིན། ཏེ་འབྲུག་རྒྱལ་བཞི་པ་ཟེར་མི་འདི་ར་དགུང་ལོ་17ལས་ར་དཔོན་སྦེ་བཞེས་ནུག། ད་ལྟོ་ཡང་འབྲུག་རྒྱལ་བཞི་པ་གི་སྐུ་ལུ་ལུས་ལ་ན་ཚ་མེད། ཐུགས་ལུ་འཁྲུལ་བ་མེད། ལེགས་ཤོམ་སྦེ་སྐུ་ཚེ་འདི་འབད་བ་ཅིན་ཆུ་ལས་རིང་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་ནི་ལགས། ད་ཞུ་ནི་ཟེར་རུང་ད་ང་བཅས་མངམ་སྦེ་ཞུ་མི་ཤེས་པས་ལགས། ངེའི་ཁ་ཐུག་ལས་ཏེ་འབྲུག་རྒྱལ་བཞི་པ་ལུ་སྐུ་ཚེ་ཆུ་ལས་རིང་བཅུག་ཟེར། རྐྱེན་དང་བར་ཆད་ག་ནི་ཡང་བྱུང་མ་བཅུག། དོ་རུང་འབད་རུང་ནཱ་ལས་ཕར་འབད་དེ་སྐུ་ཧིང་སངས་ས་ལེགས་ཤོམ་སྦེ་ད་ཧེ་མ་ག་དེ་སྦེ་བཞུགས་ཏེ་ཨ་ནི་སྦེ་ར་བཞུགས་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་ནི་ལགས། ཁྱེད་ར་གི་འབྲུག་རྒྱལ་ཁབ་ནང་ལུ་ ཏེ་མཛད་པ་འཕྲིན་ལས་འདི་ཚུ་ཕྱག་ལཱ་གནང་སྟེ་གིས་སྦེ་མི་ལོ་34་དེ་ཅིག་མ་བཏུབ་བཏུབ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་སྐྱིད་སྡུག་མ་བཏུབ་བཏུབ་སྦེ་གཟིགས། རྒྱལ་ཁབ་ཀྱི་སྲུང་སྐྱོབ་ཀྱི་མཐའ་དོན་ལུ་ཏེ་རང་གི་སྲོག་ཡང་བློས་བཏང་སྟེ་གིས་སྦེ་ཕྱག་ལཱ་མ་བཏུབ་བཏུབ་སྦེ་མཛད་དེ་གིས་སྦེ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་མི་སེར་ཡོངས་ཀྱི་ཏེ་རྒྱུད་ལུ་སེམས་ཤུགས་གནམ་མེད་ས་མེད་ཏེ་ཐེབས་སྦེ་བསྐྱེད་དེ་གིས་སྦེ་ཕྱག་ལཱ་གནང་ནི་གི་གོ་སྐབས་ཏེ་སྦོམ་ཨིན་པས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ང་རའི་ཁ་ཐུག་ལས་དང་ལྷག་པར་དུ་ང་བཅས་ར་སློབ་གྲྭའི་ཁ་ཐུག་ལས་སྨོན་ཚིག་ཟེར་འབད་དེ་གིས་འབད་རུང་ཏེ་ང་བཅས་ར་འབྲུག་རྒྱལ་བཞི་པ་མཆོག་ཏེ་སྐུ་ཚེ་ཉི་ཟླ་མཉམ་ཏེ་དགེ་སྦྱོར་ཆུ་ལས་རིང་སྟེ་གིས་སྦེ་ཏེ་འབངས་ཀྱི་བདེ་སྐྱིད་འབངས་མི་སེར་འདི་ཚུ་ཏེ་བདེ་སྐྱིད་ཤར་ཏེ་གིས་སྦེ་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ཏེ་བཞུགས་བཅུག་ཟེར་བའི་གི་ཏེ་སྨོན་ལམ་ཕུལ་ནི་ཞུ་ནི་ལགས། བཀའ་དྲིན་ཆེ་ལགས། ད་རེས་འཁྲུངས་སྐར་དུས་སྟོན་གྱི་ཉིནམ་འདི་ལུ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་མགོན་པོ་ཚེ་དཔག་མེད་དང་སྐུ་ཚེ་མཉམ་པར་བཞུགས་ནི་གི་རེ་བ་སྨོན་ལམ་ཕུལ་དོ་ཟེར་ཞུ་ནི། ལགས་སོ། ད་དང་པ་ར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་སྐོར་ལས་ང་དུམ་གྲ་ཞུ་འགྱོ་བ་ཅིན་ལགས། ད་རེས་དབྱིན་ཟླ་11པའི་གི་དབྱིན་ཚེས་11འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་རྩ་ཆེ་ཏོག་ཏོ་གི་ཉིནམ་ཅིག་ཨིན་ལགས། ཁག་ཆེ་ཏོག་ཏོ་གི་ཉིནམ་ཅིག་ཨིན་ཟེར་ཞུ་ནི་ལགས། དེ་ག་དེམ་ཟེར་བ་ཅིན་ང་བཅས་ར་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་དགུང་ལོ་74པའི་གི་འཁྲུངས་སྐར་དུས་ཆེན་འདི་ཨིན་ཟེར་ཞུ་ནི་ལགས། ག་ར་གིས་མཁྱེན་ལགས། ད་དེ་ནང་དེ་ལས་ཉིནམ་འདི་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་མི་དབང་སྐུ་འཁོར་འདི་ཚུ་ག་ར་ང་བཅས་ར་ཐང་ནང་ལུ་འཛོམས་འབདཝ་ད་ལུ་ག་ར་གནམ་མེད་ས་མེད་ས་ལངས་ཏེ་འདུག་ལགས། མི་སེར་ག་ར་འདི་མཇལ་ནི་གི་དོན་ལུ་ལགས། དེ་བཟུམ་སྦེ་ད་ལོ་ལྟར་བཞིན་དུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁ་རྗེ་རྒྱན་ཤོག་གི་ལས་རིམ་ཅིག་འགོ་འདྲེན་འཐབ་ནི་ཡོད་ལགས། ཨ་ནི་ནང་ལུ་མི་འདི་ཚུ་ག་ར་ས་ལངས་ཏེ་འདུག་ཟེར་དེ་སྦེ་ཞུ་ནི་ལགས། ཏེ་མང་ཤོས་ཅིག་གིས་ར་དྲི་བ་ང་བཅས་ལུ་ག་ཅི་སྦེ་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ལགས། ཝའི་ང་བཅས་ཁ་རྗེ་རྒྱན་ཤོག་གི་ལས་རིམ་འདི་འབདཝ་ད་ལུ་ག་དེ་སྦེ་ཐོ་བཀོད་འབད་ནི་ན་ཟེར། ཧེ་མ་བཟུམ་སྦེ་ར་བཏུབ་ཨིན་ན་ཟེར་དྲི་བ་དྲིས་ལན་ལེ་ཤ་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ལེགས་ཤོམ་སྦེ་ཧིང་སངས་ས་སྦེ་སེལ་ནི་གི་དོན་ལུ་ད་རེས་ང་བཅས་ལས་རིམ་འགོ་འདྲེན་འཐབ་དགོ་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ན་ཧིང་གི་བྷུ་ཊཱན་ཨེཔ་འདི་རྩ་ལས་ར་མེད་ལགས། དུས་ཅི་ལས་མའི་བྷུ་ཊཱན་ཟེར་མི་གི་ཨེཔ་ཅིག་འདུག། ཨ་ནི་འདི་གསརཔ་སྦེ་འགོ་བཙུགས་ཏེ་གིས་སྦེ་འབད་ནི་མས་ལགས། ཨ་ནི་སྐོར་ལས་ད་རེས་ང་བཅས་ར་ནཱ་མགྱོནམ་གཉིས་ཏེ་ལྷོད་དེ་གིས་སྦེ་ཡོད། ད་ག་དང་ག་སྨོ་ཟེར་བ་ཅིན་ང་བཅས་ར་ནང་སྲིད་ལྷན་ཁག་ནང་ལས་རྟའུ་ཅུ་དང་དེ་ལས་དེ་བཟུམ་སྦེ་ཏེ་ང་བཅས་ར་འབྲུག་གཞུང་འཕྲུལ་རིག་ནང་ལས་སྡེ་ཚན་ནང་ལས་ང་བཅས་ར་བསྟན་འཛིན་རྣམ་རྒྱལ་ཁོང་གཉིས་ནཱ་ལྷོད་དེ་ཡོད། ཏེ་ང་བཅས་ནཱ་ལས་རིམ་ནང་ལུ་ལས་རིམ་འགོ་འདྲེན་འཐབ་མི་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ཧིང་སངས་ས་སྦེ་ག་དེ་དྲག་དྲག་སྦེ་ལགས། འཇམ་ཏོང་ཏོ་སྦེ་ནཱ་བུ་ལུ་ཕུལ་གེ་ཟེར་ཞུ་ནི་ཨིན་ལགས། ལགས། དང་པ་ར་བསྟན་འཛིན་རྣམ་རྒྱལ་ལུ་ལགས། ད་ང་བཅས་ནི་ད་ཐོ་བཀོད་འདི་འབདཝ་ད་ལུ་ལགས། ཧེ་མ་འབད་བ་ཅིན་ཐིམ་ཕུག་ལྕང་གླིང་ཐང་ནང་ལུ་ག་ར་གྱལ་བཅར་ཏེ་སྨོ་ལགས། ཨེཔ་འདི་ཐོ་བཀོད་འབད་དེ་ལས་རེ་རེ་བཞིན་དུ་སྦེ་སི་ཀེན་འབད་དགོ་པས་སྨོ་ཤིག་ལགས། ནང་ན་འཛུལཝ་ད་ལུ། ད་དུས་ཅི་འདི་ང་གིས་གོ་དོ་བཟུམ་འབད་བ་ཅིན་ག་ར་ཕྲང་ཕྲང་ས་ར་ནང་ན་བྱོན་སྦེ་རང་རང་སོ་གི་བཞུགས་ས་གི་ས་གོ་ནང་ལུ་བཞུགས་སྦེ་སྡོད་པ་ཅིན་ཏེ་མར་ལས་བདེ་སྲུང་འདི་ཚུ་བྱོན་ཏེ་ཁོང་གིས་སྦེ་རྒྱབ་སྐྱོར་འབད་ནི་གི་ལུགས་ཅིག་ཨ་ནི་སྦེ་གོ་ཡི། ཏེ་ཐོ་བཀོད་འདི་ག་དེ་སྦེ་འབད་ནི་ཨིན་ན་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་ང་བཅས་ར་བྷུ་ཊཱན་ཨེཔ་ཟེར་འགྲུལ་འཕྲིན་རིམ་ལུགས་ཅིག་ཧེ་མ་ལས་ཡོད་པའི་གི་རིམ་ལུགས་ཅིག་ཨིན་ཟེར་ཞུ་ནི་ལགས། དེ་ཡང་ང་བཅས་ར་རྒྱལ་ཡོངས་ཀྱི་ལས་རིམ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་ཀྱི་དུས་ཆེན་ཏེ་དེ་བཟུམ་མའི་གི་ད་ང་བཅས་ར་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་གི་ལགས། ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་ནང་ལུ་ཡང་འདི་ལག་ལེན་འཐབ་ནི་ཨིན་པས་ལགས། ད་ཨ་ནི་འགྲུལ་འཕྲིན་རིམ་ལུགས་འདི་ད་ཧེ་མ་འབད་བ་ཅིན་བྷུ་ཊཱན་ཨེཔ་ཟེར་ཡོད་ཟེར་ཞུ་ནི་ལགས། ཏེ་ད་རེས་ད་བྷུ་ཊཱན་ཨེཔ་འདི་རང་གི་ང་བཅས་ཀྱི་ག་ཅི་ལོ་ལགས། འདི་ནིབ་ཐེངས་སུ་ལགས། འདི་དུས་མཐུན་བཟོ་རིམ་ལུགས་འདི་ལག་ལེན་འཐབ་ནི་ཨིན་མས། ཏེ་ཨ་ནི་ང་མི་མང་ལུ་ང་བཅས་ཁ་ཐུག་ལས་གོ་བརྡ་སྤེལ་དགོ་པའི་གི་གནད་དོན་ཁག་དག་པ་ཅིག་ཡོད་ཟེར་ཞུ་ནི་ལགས། མི་མང་གིས་མཁྱེན་དགོཔ། ད་ཅི་འདི་ད་ཅི་ཞུ་བཟུམ་སྦེ་ཧེ་མ་གི་འགྲུལ་འཕྲིན་རིམ་ལུགས་རྙིངམ་འདི་མི་བཏུབ་ཟེར་མའི་བྷུ་ཊཱན་ཨེཔ་ཟེར་མི་བཏུབ། ད་མའི་བྷུ་ཊཱན་ཨེཔ་ཟེར་མི་གསརཔ་འདི་བཙུགས་དགོ་ཟེར་ཞུ་ནི་ལགས། དེ་ལས་ཨ་ནི་འདི་ད་བཙུགས་ནི་འདི་ག་དེ་སྦེ་བཙུགས་ནི་སྨོ་ཟེར་བ་ཅིན་ང་བཅས་ར་གི་འགྲུལ་འཕྲིན་ཨེ་པཱལ་གྱི་འགྲུལ་འཕྲིན་གྱི་ཨའི་ཕོན་གྱི་རིགས་འབད་བ་ཅིན་ཏེ་ཨེཔ་སི་ཊོར་ནང་ལས་ཐོབ་ཟེར་ཞུ་ནི་ལགས། ཏེ་དེ་མེན་མི་གི་ཕོན་དང་ཨེན་ཌོ་རོའིཌ་གི་ཨའི་ཨོ་ཨེསི་ཨ་ནི་ལག་ལེན་འཐབ་མི་འབད་བ་ཅིན་དེ་ལས་པི་ལེ་སི་ཊོར་ནང་ལས་ཐོབ་ཟེར་ཞུ་ནི་ལགས། ཏེ་འདི་ད་ཕབ་ལེན་འབད་ཞིནམ་ལས་ཏེ་ཐོ་བཀོད་ཅིག་མཛད་གནང་དགོ་ཟེར་ཞུ་ནི་ལགས། ཧེ་མ་ཐོ་བཀོད་འབད་དེ་མི་གིས་མི་བཏུབ། ད་རེས་ཐོ་བཀོད་གསརཔ་སྦེ་ར་བཟོ་དགོ་ཟེར་ཞུ་ནི། ཏེ་ཐོ་བཀོད་གསརཔ་འབད་ནི་གི་དོན་ལུ་འདི་ནང་ལུ་གནམ་མེད་ས་མེད་ང་བཅས་ཀྱིས་བརྡ་དོན་ལེ་ཤ་བཙུགས་དགོཔ་མེད་ལགས། ད་ང་བཅས་རང་སོ་སོ་གི་ངོ་སྤྲོད་ལག་ཁྱེར་ཨང་གྲངས་ཅིག་བཙུགས། དེ་ལས་ངོ་སྤྲོད་ལག་ཁྱེར་ཨང་གྲངས་དང་གཅིག་ཁར་ལུ་ད་མི་ངོམ་འདི་འདི་ཨིན་པས་ཟེར་མཁྱེན་ནི་གི་དོན་ལུ་ཤེས་ནི་གི་དོན་ལུ་རིམ་ལུགས་ནང་ལུ་ངེས་གཏན་བཟོ་ནི་གི་དོན་ལུ་རང་སོ་སོ་གི་སྐྱེས་ཚེས་ཅིག་བཙུགས་དགོ་ཟེར་ཞུ་ནི་ལགས། ཌེཊ་ཨོཕ་བཱརཐ། སོ་ངོ་སྤྲོད་ལག་ཁྱེར་ཨང་གྲངས་ཅིག་བཙུགས། དེ་འོག་ལས་རང་སོ་སོ་གི་སྐྱེས་ཚེས་ཅིག་བཙུགས་དགོ་ཟེར་ཞུ་ནི་ལགས། རིམ་ལུགས་འདི་ནང་ལུ། ད་ཨ་ནི་བཙུགས། དེ་ཤུལ་ཤུལ་ར་རང་སོ་སོ་གི་འགྲུལ་འཕྲིན་ཨང་གྲངས་ཅིག་ཕོན་ནམ་བར་ཅིག་བཙུགས་དགོ་ཟེར་ཞུ་ནི་ལགས། ཕོན་ནམ་བར་འདི་བཙུགསཔ་ཅིག་ཏེ་ཕར་ལས་ག་ཅི་ལོ་ལགས་ང་བཅས་ར་གི་འགྲུལ་འཕྲིན་ནང་ལུ་ཨེསི་ཨེམ་ཨེསི་ཅིག་འཕྲིན་ཐུང་ཅིག་ཐོན་འོང་ཟེར་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་ཝན་ཊའིམ་པཱསི་ཝརཌ་ཟེར་དུས་ཐོག་ཏུ་ཚར་གཅིག་ལག་ལེན་འཐབ་བཏུབ་པའི་གི་གསང་ཨང་ཅིག་ཐོན་འོང་ཟེར་ཞུ་ནི། ད་ཨ་ནི་དེ་ལོག་སྟེ་རིམ་ལུགས་འདི་ནང་ལུ་བཙུགས་དགོ་ཟེར་ཞུ་ནི་ལགས། དེ་སྦེ་བཙུགས་དགོ་མི་དེ་ད་ཕར་ཐོ་བཀོད་འབད་མི་གི་འགྲུལ་འཕྲིན་ཨང་གྲངས་འདི་མི་ངོམ་འདི་གི་ར་ཨིན་མས་ཟེར་ངེས་གཏན་བཟོ་ནི་གི་དོན་ལུ་ཨིན་ཟེར་ཞུ་ནི། ད་ཨ་ནེམ་ཅིག་འབད་ཚར་ཞིནམ་ལས་ད་ཨ་ནི་འདི་ཚུ་ཡང་ག་ར་ཨ་ནི་ཐོ་བཀོད་འབདཝ་ད་ལུ་རང་སོ་སོ་གི་རྩིས་ཁྲ་བཟོ་བའི་གི་ཨ་ནི་རིམ་པ་ཨིན་མས་པ་ལགས། ཨ་ནི་འབདཝ་ད་ལུ་ད་མཇུག་མཐའ་མཇུག་ཁ་ལུ་ག་ཅི་དགོ་ཟེར་བ་ཅིན་རང་སོ་སོ་གི་རྩིས་ཁྲ་ནང་ལུ་ནང་འཛུལ་འབད་ནི་གི་ལོག་ཨིན་འབད་ནི་གི་དོན་ལུ་གསང་ཚིག་ཅིག་པཱསི་ཝརཌ་ཅིག་བཟོ་དགོ་ཟེར་ཞུ་ནི་ལགས། ཏེ་མཇུག་ར་ཨ་ནི་པཱསི་ཝརཌ་འདི་བཙུགས་འབད་ཞིནམ་ལས་ཏེ་ཨ་ནི་ཐོ་བཀོད་འདི་ཨ་ནེམ་ཅིག་གྲུབ་འོང་ཟེར་ཞུ་ནི་ལགས། ལགས་ལགས། ད་ག་ར་གིས་མཁྱེན་དགོཔ་འདི་ལགས། ད་ཅི་ང་གོང་ལས་ཞུ་དོ་བཟུམ་ཨིན་མས་ར་ལགས། ད་ཧེ་མ་འབད་བ་ཅིན་བྷུ་ཊཱན་ཨེཔ་ལགས། ད་རེས་འབད་བ་ཅིན་མའི་བྷུ་ཊཱན་ཨེཔ་ཟེར་མི་འདི་ཐོ་བཀོད་འབད་དགོ་པས་ལགས། ཨ་ནི་ཐོ་བཀོད་འབད་ཚར་ཞིནམ་ལས་ད་ག་དེམ་ཅིག་སྦེ་ནཱ་ལས་ང་བཅས་ཀྱིས་ཞུ་མི་འདི་ལེགས་ཤོམ་སྦེ་གསན་མ་ཚུགསཔ་འདྲཝ་ཅིག་འབད་བ་ཅིན་ཧ་མ་གོཝ་འདྲཝ་ཅིག་འབད་བ་ཅིན་ག་ཅི་འབད་ནི་སྨོ་ཟེར་བ་ཅིན་ད་མར་ལྕང་གླིང་ཐང་ཡོདཔ་ལས་ཁོང་རྒྱབ་སྐྱོར་འབད་མི་ཡོད་ཟེར་སླབ་སྡོདཔ་ལགས། ད་ཆ་རོགས་ཟེརཝ་ད་ལུ་ད་རྒྱབ་སྐྱོར་ཟེརཝ་ད་ལུ་ད་ཅི་ང་གོང་ལས་ཞུ་དོ་བཟུམ་ཨིན་ལགས། ད་ཨ་ནི་ནང་ན་འཛུལ་ནི་གི་དོན་ལུ་ལགས། ད་ནང་ན་ག་ར་ནང་ན་བྱོན་ག་ར་རང་སོའི་བཞུགས་སའི་གི་ས་གོ་ནང་ལུ་སྦེ་བཞུགས་འབདཝ་ད་ལུ་ཏེ་ཨ་ནཱ་ལུ་བདེ་སྲུངཔ་འདི་ཚུ་འོང་ནི་མས་པ་ལགས། རྒྱབ་སྐྱོར་འབད་བ། ད་ཨ་ནི་འབདཝ་ད་ལུ་ད་བདེ་སྲུངཔ་ག་དེ་ཅིག་ཡོདཔ་ཨིན་ན་སྨོ་ལགས། ད་མི་གནམ་མེད་ས་མེད་མི་སྟོང་ཕྲག་ལས་བཅད་དེ་གིས་མར་འཛོམས་མས། ཨ་ནི་འབདཝ་ད་ལུ་ཏེ་བདེ་སྲུངཔ་འབད་བ་ཅིན་མི་གི་གྱངས་ཁ་ག་དེ་ཅིག་ཡོདཔ་ཨིན་ན་སྨོ་ལགས། འདི་ཚུ་གིས་ཆ་རོགས་ག་དེ་སྦེ་ཕན་ཐོགས་འབྱུང་ག་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ། ཨིན་ལགས། སྐུ་གཟུགས་བཟང་པོ། ད་ཅི་སྦེ་ཏེ་ད་ནཱ་གི་ཐང་འདི་ར་ནཱ་གི་དྲི་བ་གི་ལན་འདི་ང་གིས་ཞུ་དགོཔ་ཅིག་འབད་བ་ཅིན་བདེ་སྲུངཔ་འབད་བ་ཅིན་མ་པ་ང་བཅས་160་དེ་ཅིག་ཡོད་ཟེར་ཨིན་ལགས། ད་160་དེ་ཅིག་ད་བདེ་སྲུངཔ་ཟེར་རུང་ཕྲང་ཕྲང་ཁོང་གིས་བདེ་སྲུངཔ་འབདཝ་ཙམ་ཅིག་གིས་འདི་གི་ལག་ལེན་འཐབ་མི་ཚུགས་པས་ལགས། ཏེ་ང་བཅས་ཀྱི་བདེ་སྲུངཔ་160་འདི་ང་བཅས་སྦྱོང་བརྡར་བྱིན་ཏེ་ཡོད་ལགས། ཏེ་རུང་ནཱ་ཨ་ནི་རོམ་ཊེཀ་གི་ཁ་ཐུག་ལས་ཁོང་མ་བཏུབ་བཏུབ་སྦེ་ད་QR ཀོཌ་འདི་ད་ལྟོ་ནཱ་གི་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་QR ཀོཌ་འདི་ཏེ་ཇེ་ནེ་རེཊ་ཅིག་འབད་ཁོང་ར་གི་ཏེ་ཕྱག་ལུ་མོ་བཱའིལ་ནང་ཡང་ཅིན་ཌའུན་ལོཌ་འབད་ཡང་ཅིན་ཏེ་སི་ཀི་རིན་ཤོཊ་རེ་རྐྱབ་སྦེ་གེཊ་ནང་བསྣམས་འགྱོ་ནི་མེན་པས་ལགས། ད་ཕྲང་ཕྲང་ཨ་ནི་ཕོན་ནང་ལུ་སེབ་འབད་བཞག་འབད་ཞིནམ་ལས་ཁོང་ར་གིས་ཕྲང་ཕྲང་ནང་ན་འཛུལ། ཏེ་ནང་ན་འཛུལ་སྦེ་རང་སོ་གི་བཞུགས་ཁྲི་ནང་བཞུགས་འབད་ཞིནམ་ལས་ག་ར་འདི་ནང་ཚང་སྦེ་ག་ལས་དེ་ལས་འདི་ང་བཅས་ཀྱི་བདེ་སྲུངཔ་འདི་ཚུ་ཨ་ནི་སྦྱོང་བརྡར་བྱིན་མི་བདེ་སྲུངཔ་འདི་ཚུ་བཏང་སྟེ་གིས་སྦེ་ཁོ་ར་རེ་རེ་བཞིན་དུ་གིས་སྦེ་ད་ཕམ་རྒས་ཤོས་འདི་ཚུ་དེ་ལས་ཁོ་ར་ཨ་ལུ་དེ་ནང་དུས་སྟོན་ནང་བྱོན་མི་ག་ར་འབད་རུང་ར་ཏེ་མར་ཕྲང་ཕྲང་མར་ཐང་ནང་བྱོན་སྦེ་མར་བཞུགས་ཞིནམ་ལས་ག་ར་ཁོང་གིས་སི་ཀེན་འབད་འགྱོ་འོང་ཟེར་ཨིན་ལགས། ད་འདི་དང་གཅིག་ཁར་ལུ་ལགས། ང་བཅས་ར་ད་རེས་ནངས་པ་ག་ར་ག་ཅི་བཟའ་སྨོ་ཟེར་བ་ཅིན་ང་བཅས་ཨེན་ཌོ་རོའིཌ་གི་ཕོན་དང་འགྲུལ་འཕྲིན་དང་དེ་ལས་ཨེ་པཱལ་གྱི་འགྲུལ་འཕྲིན་འདི་ཚུ་བཟའཝ་མས། དེ་འབདཝ་ད་ག་དེམ་ཅིག་སྦེ་ད་ཨ་ནི་ཚུ་མེདཔ་འདྲཝ་ཅིག་འབད་བ་ཅིན་སྨོ་ཤིག་ལགས། ཨ་ནི་ག་དེ་སྦེ་སྟབས་བདེ་དུ་ག་དེ་སྦེ་ཡོདཔ་ཨིན་ན་ལགས། ཨ་ནི་ཚུ་དེ་ནང་ལུ་ལ་ལུ་ཅིག་གིས་འདི་བཟའ་ནི་མེད་པ་སྨོ་ཤིག་ལགས། ད་ཨ་ནི་འབདཝ་ད་ག་ཅི་ཡོད་ག་ལགས། མ་པ་ནཱ་གིས་གསུངས་མི་འདི་ཨ་ནི་བདེན་མས་ཟེར་ཨིན། ཨ་ནི་གཞན་འདི་ཨ་ནི་ད་གོ་བ་སེལ་དགོཔ་འདི་ཁག་ཆེ་བས་ལགས། ད་ལ་ལུ་ཅིག་གིས་ད་ཐུགས་རྗེ་གནང་དོ་ད་ཨ་ནི་ད་QR ཀོཌ་འདི་ཇེ་ནེ་རེཊ་འབད་འབད་འདི་འབག་ནི་ཅིག་མེད་པ་ཅིན་ཐང་ནང་འཛུལ་མ་ཆོགཔ་འདྲས་ཟེར། ད་ང་བཅས་མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་བཞི་པ་གིས་ ཨ་ནི་འཁྲུངས་སྐར་དུས་སྟོན་གྱི་བརྩི་སྲུང་ནང་ལུ་བཅའ་མར་གཏོགས་མི་ཆོགཔ་འདྲས་ཟེར་མནོ་བའི་གི་ཐུགས་བཞེད་གནང་འདུག་པ་ལགས། ལགས། ཐུགས་བཞེད་གནང་ནི་ཉེན་ཁ་འདུག་སྦོམ་འདུག་ལགས། ཏེ་ཨ་ནི་སྦེ་འབད་ནི་དེ་གིས་འདི་ད་ཀིའུ་ཨར་ཀོཌ་འདི་ད་ལྟོ་ངེའི་མཉམ་རོགས་ཀྱིས་གསུང་མི་འདི་ཀིའུ་ཨར་ཀོཌ་འདི་དགོ་མི་འདི་ད་རྒན་ཤོས་ཀྱི་ཚོགས་རྒྱན་འདི་འདི་ནང་ལུ་བཅའ་མར་གཏོགས་ནི་ཨིན་པ་ཅིན་ད་ཨ་ནི་ང་བཅས་ཀྱི་ལོ་ཊ་རི་གི་ཨ་ནི་ཌོ་ནང་ལུ་བཅའ་མར་གཏོགས་དགོ་པ་ཅིན་ཏེ་ཨ་ནི་ཀིའུ་ཨར་ཀོཌ་འདི་རེཇིས་ཊེ་ཤཱན་རྐྱབ་དགོ་པས་ལགས། ད་ཐང་ནང་འོང་ནི་གི་དོན་ལུ་འདི་ད་མེད་རུང་བཏུབ་ཟེར་ཨིན་ལགས། ད་རང་གི་སྤྲོ་བ་དང་འཁྲིལ་ཏེ་གིས་སྦེ་ཏེ་ཨིན་ཅི་མིན་ཅི་ང་རྒན་ཤོས་ཚོགས་རྒྱན་གྱི་ཨ་ནི་འདི་ནང་ལུ་བཅའ་མར་མི་གཏོགས་ཟེར་སླབ་སྦེ་རུང་ནཱ་གཞན་མི་གི་ཨ་ནི་ལས་རིམ་འདི་ཚུ་ཏེ་ནཱ་བརྩི་སྲུང་ཞུ་བར་འབྱོན་ནི་གི་དོན་ལུ་འདི་ཨིན་ཅི་མིན་ཅི་ཏེ་ཀིའུ་ཨར་ཀོཌ་འདི་དགོཔ་མེད་ཟེར་ཞུ་ནི་ཨིན་ལགས། ལགས་ལགས། ཨ་ནི་འབད་བ་ཅིན་ང་བཅས་ར་མ་པ་གནམ་མེད་ས་མེད་ཚ་གྱང་ཅིག་མིན་ནུག་ཟེར་ཞུ་ནི་ཨིན་ལགས། དེ་ནང་དེ་ཉིད་ལས་ད་ཨ་ནི་མའི་བྷུ་ཊཱན་ཨེཔ་འདི་ད་ལྟོ་དབྱིན་ཟླ་11པའི་དབྱིན་ཚེས་11གི་དོན་ལུ་རྐྱངམ་ཅིག་མེན་སྨ་རེ་ལགས། ཨ་ནི་འདི་ནངས་པ་གནངས་ཚེ་རྒྱལ་ཡོངས་དུས་ཆེན་གྱི་སྐབས་དེ་ལུ་ཡང་དེ་སྦེ་ར་ལག་ལེན་འཐབ་དགོ་པས་ཟེར་ཞུ་ནི་ལགས། ཨ་ནི་ཐོ་བཀོད་འདི་ག་དེ་འབད་རུང་ཌའུན་ལོཌ་འདི་ག་དེ་འབད་རུང་མཛད་གནང་ཟེར་ལགས། མའི་བྷུ་ཊཱན་ཨེཔ་འདི་ཏེ་ནངས་པ་གནངས་ཚེ་ཕན་ཐོགས་ནི་མས་ཟེར་དེ་སྦེ་ཞུ་ནི་ལགས། ད་གསོལ་རས་འདི་ཚུའི་སྐོར་ལས་དུམ་གྲ་ཞུ་འགྱོ་བ་ཅིན་གསོལ་རས་འདི་ཚུ་ཡང་ལགས་ཧེ་མ་ལྷགཔ་སྦེ་ལགས་ད་སྣུམ་འཁོར་གྱི་ཅིག་དེ་ལས་འདི་བཟུམ་སྦེ་ང་བཅས་ར་འགྲུལ་འཕྲིན་མོ་བཱའིལ་ལགས། དེ་ལས་ང་བཅས་ར་མཁོ་ཆེ་བའི་གི་ལེབ་ཊོབ་འདི་ཚུ། དེ་ལས་འདི་བཟུམ་སྦེ་ང་བཅས་ར་གནམ་གྲུ་གི་ཤོག་འཛིན་འདི་ཚུ། ཏེ་དེ་ང་བཅས་ར་བཟའ་ཚང་གི་དོན་ལུ་དེ་ལས་མི་རེ་རེ་གཉིས་གཉིས་ཀྱི་དོན་ལུ་ག་ར་ལྷམ་ཚངམ་སྦེ་དོ་རུང་འདི་གིས་མི་ཚད་པར་དོ་རུང་ལེ་ཤ་ར་འོང་དེས་ལགས་གསོལ་རས། ཨ་ནི་འབདཝ་ད་ག་ར་གིས་སྤྲོ་བ་ལེན་ཏེ་གིས་སྦེ་ཏེ་གཟིགས་པར་བྱོན་གནང་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཁ་གསལ་སྦེ་ནཱ་ལས་ལས་རིམ་ཕུལ་མི་འདི་ལུ་ག་ར་གིས་སྙན་གསན་ཏེ་གིས་སྦེ་ཏེ་མ་ཤེས་མི་འདི་ཚུ་ལུ་ག་ར་གིས་རྒྱབ་སྐྱོར་འབད་ད་ལྟོ་ལས་ར་ཏེ་ཐོ་བཀོད་གནང་བཞག་པ་ཅིན་ལགས། ཨེཔ་འདི་མའི་བྷུ་ཊཱན་ཨེཔ་འདི་ཌའུན་ལོཌ་འབད་བཞག་པ་ཅིན་ཏེ་ག་ར་གིས་གསོལ་རས་ཐོབ་ནི་གི་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ང་བཅས་ར་ཉིནམ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན། ཨ་ནི་གི་ཉིནམ་འདི་ལུ་གསོལ་རས་ཐོབ་འགྱོ་ཅི་འབད་བ་ཅིན་ག་ར་ཁྱིམ་ནང་ལུ་ནང་རྟེན་སྦེ་བཏུབ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་གྱིས་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས་སོ་ལགས། བྷུ་ཊཱན་མེ་ཇེསི་ཊིག་ཊེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17866222ཀླད་ཀོར་དང་179869292ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡིངས་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གྱི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱིན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་གྱི་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17661673 དང་17961514གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་11པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་གྲུབ་ཐོབ་80སྒྲུབ་ཁང་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་གནམ་གྲུའི་ནང་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་ཡོད་པའི་ཁར་འགོ་འདྲེན་འཐབ་མི་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་ཚུ་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000་ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་སོར་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་11པའི་སྤྱི་ཚེས་9ལས་15ཚུན་ཏེ་དམིགས་བསལ་གྱི་བརྒྱ་ཆ་5ལས་15ཚུན་ཏེ་གོང་ཚད་མར་ཕབ་སྦེ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། གཞན་གྱི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G དང་5Gལུ་མཐུད་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་12000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས21ཉིནམ་ཆུ་ཚོད་2ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་བརྒྱད་ཀྱི་ངོ་སྤྲོད་ལག་ཁྱེར་སྦྲགས་ད་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་བྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་དངུལ་ཀྲམ་120,000་ཨང་གཉིས་པ་ལུ་966,000དང་གཞན་མི་རང་རྐྱང་གི་གསོལ་ར་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོན་པོ་དང་གཅིག་ཁར་176་1135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྟོན་པའི་རིང་བསྲེལ་ཚུ་ཁྲུས་གསོལ་གནང་ཡོདཔ་ཨིན། འབྲུག་གི་གནས་ཚད་ལས་ཁང་གིས་ཏེ་ཐོན་སྐྱེད་ངོ་སྦྱོར་གྱི་ལམ་ལུགས་འདི་བསྟར་སྤྱོད་འབད་རན་དོ་ཡོད་མི་དང་བསྟུན་ཏེ་ཏེ་འགོ་དཔོན་ཚུ་གིས་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྟོན་པའི་རིང་བསྲེལ་ཚུ་ཁྲུས་གསོལ་གནང་ཡོདཔ་ཨིན། ཏེ་རིང་བསྲེལ་འདི་ཡང་ཁ་ཙ་རྒྱ་གར་ལྡི་ལི་ལས་ཏེ་དམིགས་བསལ་གྱི་གནམ་གྲུ་ནང་ལུ་སྦེ་ཞུ་ཡོདཔ་ད་ད་རིས་རིང་བསྲེལ་འདི་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བཞུགས་སུ་གསོལ་ཏེ་ཡོདཔ་ཨིན་མས། ཏེ་རིང་བསྲེལ་འདི་གཟའ་ཕུརཔ་ལས་འགོ་བཙུགས་ཏེ་ཏེ་ཉིནམ་དྲུག་གི་རིང་ལུ་མི་མང་ལུ་མཇལ་ཁ་གནང་ནི་ཨིན་མས། དེ་དང་གཅིག་ཁར་སྐྱབས་རྗེ་མཆོག་གིས་ཏེ་ཀུན་གསལ་ཕོ་བྲང་ལུ་གནང་བའི་སྒང་ཡོད་མི་བརྒྱ་བཞི་བདེ་མཆོག་གི་སྐུ་རིམ་གྱི་ནང་ལུ་དབུ་བཞུགས་གནང་ཡོདཔ་ཨིན། ད་རུང་སྐུ་རིམ་འདི་ནང་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དབུ་བཞུགས་གནང་མི་གི་ཏེ་འཛམ་གླིང་ནང་འཁོད་ལས་ནང་པའི་དབུ་ཁྲིདཔ་དང་རིན་པོ་ཆེ་ཏེ་དེ་ལས་སྤྲུལ་སྐུ་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་གོང་འཕེལ་གྱི་ལས་སྣ་ཚུ་འགོ་འདྲེན་འཐབ་པའི་སྐབས་ཏེ་མཐའ་འཁོར་གནས་སྟངས་ལུ་གནོད་སྐྱོན་རྐྱབ་སྟེ་མེད་པའི་ཐུགས་ཀྱི་དགོངས་དོན་ཚུ་གཞི་བཙུགས་གནང་ཡོདཔ་ཨིན། དེ་གིས་སྦེ་ད་རིས་མི་དབང་མཆོག་གི་མཛད་བྱ་ཚུ་ལས་བརྟེན་ཏེ་ཏེ་འབྲུག་གི་ཡུན་བརྟན་གོང་འཕེལ་དང་མཐའ་འཁོར་ཉམས་སྲུང་ལུ་ཏེ་ལམ་སྟོན་དང་ལྷན་ཐབས་ཚུ་སྦོམ་སྦེ་ར་བྱུང་དོ་ཡོདཔ་ཨིན། ཏེ་འབྲུག་ལུ་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་70་མ་ལམ་ཅིག་ཡོད་མི་དང་བསྟུན་ཏེ་ཏེ་འཛམ་གླིང་ནང་ནགས་རླུང་དཀར་པོ་མེད་པའི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ལུ་མཐའ་འཁོར་གནས་སྟངས་ཀྱི་སྲིད་བྱུས་བཟང་པོ་ལས་བརྟེན་འབྲུག་གི་ཉམས་སྲུང་ལས་དོན་ནང་ཞི་འཇམ་སྒྲིང་སྒྲི་སྦེ་ར་ཚུད་དེ་ཡོདཔ་ཨིན། ཏེ་སྤྱི་ལོ་1966ནང་གོང་འཕེལ་གྱི་འཆར་གཞི་ཚུ་བརྩམས་པའི་སྒང་ལས་ར་སྲུང་སྐྱོབ་ཀྱི་ས་ཁོངས་ཚུ་གཞི་བཙུགས་གནང་ཡོདཔ་ཨིན་མས། དེ་ལས་སྤྱི་ལོ་1993ལུ་འབྲུག་གི་སྲུང་སྐྱོབ་ས་ཁོངས་འདི་བསྐྱར་ཞིབ་འབད་དེ་རྒྱལ་ཁབ་ཀྱི་སྐྱེ་ལྡན་རིམ་ལུགས་འཛིན་སྐྱོང་འདི་རྒྱ་སྐྱེད་འབད་ཡོདཔ་ཨིན་མས། ང་བཅས་མི་དབང་འབྲུག་རྒྱལ་བཞི་པ་མཆོག་གིས་ཨིན་ལོ་1970དང་80གི་བར་ན་ལས་ར་ཏེ་ང་བཅས་ཀྱི་ནང་ལུ་པཱརཀ་བཟོ་ནི་གི་ད་རྒྱལ་ཡོངས་གླིང་ག་དེ་ལས་ཨ་ནི་ཚུ་བཟོ་ནི་གི་དོན་དག་ལས་ཏེ་འཆར་གཞི་ཚུ་འགོ་བཙུགས་ཏེ་པཱརཀ་ཚུ་དེ་སྦེ་འབད་ནུག་ཟེར་ཞུ་ནི། ཏེ་ཨ་ནི་འབད་འབདཝ་ད་ཨ་ནི་གི་བར་ན་ལས་ཏེ་རུང་ད་རེས་ནངས་པ་འབད་བ་ཅིན་ང་བཅས་ཀྱི་ད་འཛམ་གླིང་འདི་ནང་ལུ་གོ་ལོ་བཱལ་མུབ་མེནཊ་ཟེར་ཏེ་རི་ཡོ་སམ་མིཊ་ཨ་ནི་ཚུ་ཤུལ་ལས་འོངམ་མས་ལགས། ཨ་ནི་ང་བཅས་ཀྱི་མི་དབང་འབྲུག་རྒྱལ་བཞི་པ་གིས་ཏེ་ཨ་ནི་གི་ཧེ་མ་ལས་ར་མཁྱེན་ཞིནམ་ལས་ཏེ་ང་བཅས་ཀྱི་པཱརཀ་བཟོ་ནི་ཁག་ཆེ་ཟེར། ད་རེས་རྒྱལ་ཁབ་ཀྱི་ས་ཆ་ཡོངས་བསྡོམས་ལས་བརྒྱ་ཆ་52འདི་སྲུང་སྐྱོབ་ས་ཁོངས་ནང་ཚུད་དོ་ཡོདཔ་ད་དེ་ནང་སྐྱེ་ལྡན་བར་ལམ་ཚུ་ཡང་ཚུདཔ་ཨིན་མས། འབྲུག་གི་ནགས་ཚལ་ཚུ་ཡུན་བརྟན་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལས་ནགས་ཚལ་ལས་ཁུངས་ཅིག་གཞི་བཙུགས་གནང་ཡོདཔ་མ་ཚད་སྤྱི་ལོ་1969ལུ་ནགས་ཚལ་གྱི་བཅའ་ཁྲིམས་དང་སྤྱི་ལོ་1974ལུ་ནགས་ཚལ་གྱི་སྲིད་བྱུས་ཅིག་ཡང་ཟིན་བྲིས་བཏབ་ཡོདཔ་ཨིན་མས། ཏེ་མི་དབང་ཡབ་རྗེ་དམ་པ་མཆོག་གི་ཐུགས་ཀྱི་དགོངས་བཞེད་ལས་བརྟེན་རྒྱལ་ཁབ་ཀྱི་སྐྱེ་ལྡན་རིམ་ལུགས་ཚུ་ཉེན་སྲུང་འབད་ནི་རྐྱངམ་ཅིག་མེན་པར་ཉམས་སྲུང་གི་ཁས་བླངས་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་ཆ་ཉུང་ཤོས་འདི་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་སྤྱི་ལོ་1966ལས་ཚུར་སྦྱོང་བརྡར་འབད་ཡོད་པའི་ཞིབ་འཚོལ་པ་དང་ཚན་རིག་མཁས་མཆོག་དེ་ལས་གླིང་ག་འཛིན་སྐྱོང་པ་གི་གྱངས་ཁ་ཚུ་ཡར་སེང་འགྱོ་མི་དང་བསྟུན་ནགས་ཚལ་འཛིན་སྐྱོང་དང་སྲུང་སྐྱོབ་ཀྱི་ས་ཁོངས་ཚུ་སྒྲིང་སྒྲི་ཐལ་ཡོདཔ་ཨིན་མས། དེ་མ་ཚད་མི་དབང་ཆོས་རྒྱལ་དམ་པ་མཆོག་གིས་མཐའ་འཁོར་ཉམས་སྲུང་གི་ཕྱག་ལཱ་ཚུ་སྲིད་བྱུས་ཚུ་གིས་མ་དོ་བར་སྤྱི་ལོ་1979ལུ་མི་སྡེ་ནགས་ཚལ་གྱི་ཉིནམ་བརྩི་སྲུང་འདི་ཡང་གཞི་བཙུགས་མཛད་གནང་ནུག། ཏེ་ཉིནམ་དེ་ཁར་རྒྱལ་ཁབ་ནང་འཁོད་ཀྱི་མི་སྡེ་ཚུ་ལུ་ཤིང་ཚུ་བཙུགས་ནི་དང་ནགས་ཚལ་འཛིན་སྐྱོང་འཐབ་ནི་དེ་ལས་མཐའ་འཁོར་གནས་སྟངས་ཚུ་བདག་འཛིན་འཐབ་ནི་ནང་སེམས་ཤུགས་བྱིནམ་ཨིན་མས། སྲོག་རླུང་འདི་ཏེ་ང་བཅས་ཀྱི་གནམ་ས་ཉུང་དྲགས་འདུག་པ་ལགས། དེ་འབདཝ་ད་ང་བཅས་ཀྱི་ནགས་ཚལ་འདི་ཏེ་བརྒྱ་ཆ་70དེ་ཅིག་ཡོདཔ་འབད་ནི་འདི་གིས་ཏེ་ཨ་ནི་གིས་ང་བཅས་ཀྱི་སྲོག་རླུང་བཟུང་ཚུགས་མི་འདི་ཏེ་གནམ་མེད་ས་མེད་ད་ལྟོ་སྦོམ་སྦེ་ར་ཡོད། ཨ་ནི་འབད་ནི་འདི་གིས་ཏེ་ང་བཅས་ད་ལྟོ་རྒྱལ་ཁབ་གསུམ་དེ་ཅིག་གི་བར་ན་ལུ་ང་བཅས་ཚུད་དེ་ཡོད་ལགས། ང་བཅས་ཀར་བོན་ནེ་གེ་ཊིབ་ཟེར། ཏེ་དེ་ཡང་ང་བཅས་ཀྱིས་ད་ཨ་ནི་སྦེ་ད་རུང་གི་གདོང་ཁ་ལུ་ང་བཅས་ཀྱི་ནགས་ཚལ་དང་རང་བཞིན་གནས་སྟངས་ལེགས་ཤོམ་སྦེ་ད་ལྟོ་བརྟན་བཏུབ་མི་འདི་དཔེ་བརྟན་བཏུབ་མི་འདི་ག་ར་མི་དབང་འབྲུག་རྒྱལ་བཞི་པ་མཆོག་གི་ཏེ་མཛད་སྟངས་དང་འཁྲིལ་ཞིནམ་ལས་སྦེ་ཏེ་ཡོད་ཟེར་ཞུ་ནི། མི་དབང་འབྲུག་རྒྱལ་བཞི་པ་མཆོག་གིས་མཐའ་འཁོར་ཉམས་སྲུང་གི་ཐད་ཁར་ཕྱག་ལཱ་དང་མཛད་བྱ་བཟང་པོ་གནང་ཡོད་མི་ལུ་རྒྱལ་སྤྱི་ནང་ལས་ཁྱད་དུ་འཕགས་པའི་གཟེངས་བསྟོད་ལེ་ཤ་ཅིག་ར་ཕུལ་ཡོདཔ་ཨིན། དེ་ཡང་སྤྱི་ལོ་2005ལུ་མི་དབང་ཡབ་རྗེ་དམ་པ་མཆོག་དང་འབྲུག་གི་མི་སེར་ཚུ་ལུ་འཛམ་གླིང་སྤྱི་ཚོགས་ཀྱི་གཟེངས་བསྟོད་མཐོ་ཤོས་ཅིག་ཨིན་མི་མཐའ་འཁོར་དང་འབྲེལ་བའི་གཟེངས་བསྟོད་ཕུལ་ཡོདཔ་ཨིན་མས། དེ་བཟུམ་སྦེ་ལོ་དེ་གི་ཤུལ་ལས་འཛམ་གླིང་རི་དྭགས་མ་དངུལ་གྱིས་མི་དབང་འབྲུག་རྒྱལ་བཞི་པ་མཆོག་ལུ་ཇེ་པོལ་གེ་ཊི་གི་ཉམས་སྲུང་གི་གཟེངས་བསྟོད་ཕུལ་ནུག། དེ་ལས་སྤྱི་ལོ་2011ལུ་མི་དབང་ཡབ་རྗེ་དམ་པ་མཆོག Kyoto Earth Hall of Fame ནང་ཚུད་ཡོདཔ་མ་ཚད་སྤྱི་ལོ་2022ལུ Blue Planet Prize གི་གཟེངས་བསྟོད་ཡང་ཕུལ་ཡོདཔ་ཨིན་མས། ཏེ་གཟེངས་བསྟོད་འདི་ཚུ་ལས་བརྟེན་མི་དབང་འབྲུག་རྒྱལ་བཞི་པ་མཆོག་གིས་འབྲུག་གི་མཐའ་འཁོར་ཉམས་སྲུང་དང་འཛམ་གླིང་གི་ཡུན་བརྟན་མ་འོངས་པའི་མཐའ་དོན་ལུ་ཕྱག་ལཱ་གང་དྲག་གནང་ཡོད་པའི་བརྡ་མཚོན་སྟོནམ་ཨིན་མས། མི་དབང་ཆོས་རྒྱལ་དམ་པ་མཆོག་གིས་ལོ་ངོ་བཅུ་ཕྲག་ལས་བཅད་དེ་སྲིད་བྱུས་དང་དབུ་ཁྲིད་བཟང་པོའི་མངའ་འོག་ལུ་འབྲུག་གི་མཐའ་འཁོར་གནས་སྟངས་འདི་མ་འོངས་པའི་མི་རབས་ཚུ་གི་དོན་ལས་སྲུང་སྐྱོབ་མཛད་གནང་ཡོདཔ་ཨིན། དེ་གིས་སྦེ་མི་དབང་མཆོག་གི་མཛད་བྱ་བཟང་པོ་ལས་བརྟེན་ནགས་ཚལ་ཉམས་སྲུང་གིས་མ་དོ་བར་འཛམ་གླིང་ནང་གོང་འཕེལ་གྱི་ལས་སྣ་དང་མཐའ་འཁོར་གནས་སྟངས་གཉིས་ཀྱི་བར་ན་འབྲེལ་བ་སྦོམ་ཡོད་པའི་སྐོར་ལས་ཡོངས་གྲགས་ཐོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་མི་མང་ཤོས་ཅིག་གི་དོན་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་གཅིག་ཁར་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་འདི་ཁོང་ར་གི་མི་ཚེ་ནང་ལུ་དུས་ནམ་ཡང་བརྗེད་པར་ཕངས་མི་དུས་ཚོད་ཅིག་སྦེ་བརྩི་དོ་ཡོདཔ་ཨིན། ཏེ་དེ་འབདཝ་ལས་ད་ལྟོ་གི་གནས་ཚུལ་ནང་ལུ་འབྲུག་མི་ཚུ་གིས་མི་དབང་ཡབ་རྗེ་དམ་པ་མཆོག་དང་གཅིག་ཁར་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་ཡོད་མི་ལུ་ཏེ་ཁོང་ར་གི་བསམ་འཆར་ཚུ་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཚུ་རྒྱ་ཆེཝ་སྦེ་ར་མཛད་ཡོདཔ་མ་ཚད་འབངས་མི་སེར་ཚུ་གི་ཚ་གྱང་དང་སྐྱིད་སྡུག་ཚུ་བསལ་ཏེ་རྒྱལ་ཁབ་ཆོས་བཞིན་སྐྱོང་བའི་སྐྱིད་སྡུག་གི་ཕམ་ངོ་མ་ཅིག་ཨིན། ཏེ་ལོ་ངོ་བཅུ་ཕྲག་གི་རྒྱབ་ལས་ཡང་འབྲུག་མི་ཚུ་མི་དབང་མཆོག་དང་གཅིག་ཁར་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་དེ་གིས་མི་སེར་ཚུ་གི་སེམས་ཁར་དུས་ནམ་ཡང་བརྗེད་མ་ཚུགས་པའི་དགའ་སྐྱིད་དང་ཞི་བདེ་བྱུང་སྟེ་འདུག། དེ་བཟུམ་སྦེ་སྐྱེས་ལོ་81ལང་མི་སྤ་རོ་ལས་ཀི་ལེ་ཚེ་རིང་གིས་ཧེ་མ་ཚར་གཅིག་མི་དབང་མཆོག་དང་གཅིག་ཁར་སྐུ་པར་ཞུ་བའི་སྐབས་མི་དབང་མཆོག་གིས་སྦོ་ལོགས་ཁར་སྡོད་ཟེར་གསུངས་མི་དེ་ད་ལྟོའི་བར་ན་ཡང་སྐལ་བ་བཟང་ཤོས་ཅིག་ཨིན་མས། ཕྱག་ནི་གི་རོགས་ཡར་ཤོག་ཡར་ཤོག་ཟེར་གསུངས་ཏེ། ཏེ་ང་ཡར་ཤོག་ཟེར་སླབ་པ་མི་སྦུག་ལུ་ང་རྒྱབ་རྒྱབ་ལུ་མས་ཡར་ལོང་སྟེ། དེ་ལས་དཔོན་སྦུག་ལས་ཕར་དཔེ་ཏེ་ང་དེ་ཚུ་བྱོན་ཡི། ཏེ་བྱོན་པའི་སྒང་ལས་པར་ཅིག་བཏབ་གེ་ཤོག་ཟེར། ཏེ་ཕྱག་གནང་། ཏེ་པར་བཏབ་སྟེ་ཁྱོད་ད་དགའ་ཡི་ག་སེམས་དགའ་ཡི་ག་ལོ། དགའ་ཡི་ལགས་ཟེར་ཞུ་ཡི། ད་རུང་ཀི་ལེ་བཟུམ་སྦེ་སྐལ་བཟང་ཕུན་ཚོགས་ལུ་ཡང་སྤྱི་ལོ་2012ལུ་མི་དབང་མཆོག་དང་གཅིག་ཁར་སྐུ་པར་ཞུ་ནི་གི་གོ་སྐབས་ཐོབ་མི་དེ་དུས་ནམ་ཡང་བརྗེད་མ་ཚུགས་པའི་དུས་སྐལ་བཟང་པོ་ཅིག་སྦེ་ཐོན་ཏེ་འདུག། ཏེ་མི་དབང་འབྲུག་རྒྱལ་བཞི་པ་ཚར་གཅིག་ཡར་བཞེངས་སྦེ་བྱོན་སྦེ་ཏེ་ཕྱག་འདི་ངེ་ན་ཏེ་ཕྱག་ཏོ་གུ་བཀལ་སྦེ་ག་ཅི་གསུངས་དེས་ཟེར་བ་ཅིན་ལགས། ཁྱོད་ཀ་ལ་པིང་ཀ་གི་སྦྱིན་བདག་ཨིན་སྨོ་ཟེར་གསུངས་དེས་ལགས། ཨིན་ལགས་ཟེར་ཞུ་ཡི་ལགས། ཏེ་ག་དེ་སྦེ་ཨིན་རུང་ཁྱོད་ལཱ་ལེགས་ཤོམ་འབད་དེས་ཟེར་གསུངས་དེས་ལགས། དེ་འབདཝ་ད་ལུ་ཁྱོད་ར་ལུ་ཁེ་ཕན་ཅིག་ག་དེ་སྦེ་ཡོད། ང་ནི་ཚ་གྱང་ཅིག་ཡོད་པས་ལགས་ལོ། ཏེ་ང་ལས་དུང་ཧིང་གུ་ལས་མར་ཁྱོད་སུ་ཟེར་སྦེ་ང་ངེ་གི་ཚ་གྱང་ལང་མི་ག་ཧེ་མི་དབང་འབྲུག་རྒྱལ་བཞི་པ་ར་ཡོད་པས་དོ། ཏེ་དུང་ཧིང་གུ་ལས་ར་མ་འདྲཝ་ཅིག་སྦེ་འོང་འདུག་སྨོ་ལགས། དུང་ཧིང་གུ་ལས་མ་འདྲཝ་ཅིག་སྦེ་འོང་འདུག། ཏེ་ང་ར་དངུལ་ཕོགས་སྤྲོད་ནི་ལམ་ཅིག་དང་དེ་ལས་ཁང་གླ་བཏབ་ནི་ལམ་ཅིག་བཏུབ་པས་ལགས་ཟེར་ཞུ་ཡི། དེ་འདི་ཏིག་ཏིག་མས་ལགས། ཚ་གྱང་འབད་དགོ་སྨ་རེ་ཟེར་དེ་སྦེ་གསུངས་ཡི་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་འབྲུག་མི་མང་ཤོས་ཅིག་ལུ་ར་མི་དབང་མཆོག་དང་གཅིག་ཁར་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་དེ་ཚེ་ཐེངས་གཅིག་གི་རིང་གསེར་ལས་དཀོན་པའི་གོ་སྐབས་ཅིག་སྦེ་ཐོན་ཏེ་འདུག། དཔེར་ན་དེ་འཕྲལ་ར་ང་ངེ་གི་ག་རི་གུ་ཨ་ནི་སའི་ཀལ་འདི་བཀག་སྦེ་དེ་ལས་ང་ལུ་གསུང་ཅིག་གསུང་བྱོན་དེས་ལགས། དེ་ལས་དེ་འཕྲལ་ར་དཔོན་གྱིས་ང་ལུ་ཊེ་ལི་ཕོན་ཡོད་ག་ཟེར་གསུངས་ཏེ་ཊེ་ལི་ཕོན་ཡོད་ཟེར་ཞུ་ཡི་ལགས། གསུང་གྲོས་གནང་སྟེ་གསུང་གྲོས་གནང་ཚརཝ་ཅིག་དེ་ལས་ལོག་ཊེ་ལི་ཕོན་ང་ལུ་གནང་སྟེ་ཏེ་ཊེ་ལི་ཕོན་གནངམ་ཅིག་ར་ཏེ་ཅིག་ང་ལཱ་ག་དེ་སྦེ་སྨོ་ག་དེ་སྨོ་ག་དེ་སྨོ་ཟེར་གསུངས་ཏེ་ང་ཨ་ནི་སྦེ་འབད་ཡི་ཨ་ནི་སྦེ་ཨིན་ཟེར་ང་ལོག་ཞུ་སྦེ་དེ་ལས་ཁོ་མཇལ་ཏེ་དེ་ལས་ཁོ་གིས་གསུང་ཨ་ནི་སྦེ་གསུང་ནི་དེ་གིས་ང་གནམ་མེད་ས་མེད་སེམས་དགའ་ཡི་ལགས། ཆ་རོགས་ཅིག་ཡོད་ལགས། མ་པ་ཁོ་གཟུགས་གཞི་གིས་འབད་རུང་ཨ་ཙི་གཟུགས་རིངམ་དེ་ལས་ཨ་ཙི་ཆ་ཀྲིང་ཀྲིང་ཡོད་ནི་དེ་གིས་ཏེ་འབྲུག་རྒྱལ་བཞི་པ་ཁོ་ཏེ་ཁར་ལྷོདཔ་ད་ལུ་ཝའི་ཁྱོད་མིང་འདི་འདི་མེན་པར་གཟན་དོམ་མེན་མེན་ན་ཟེར། ཏེ་རོགས་ལུ་ཕར་ལྟོ་བཙོང་ཕར་བཟའ་ནི་འཐུང་ནི་དང་རོགས་ལུ་བཙོང་སྡོད་ནི་མེན་པར་ཁྱོད་ར་ར་ཨ་ཙི་ཧེ་མ་མངམ་བཟའ་དགོ་མས། གཟུགས་ལུ་ལྗིད་བཏགས་དགོ་མས་ཟེར་གསུངས་དོ། ཏེ་དགོད་བྲོ་སྦེ་འབྲུག་རྒྱལ་བཞི་པ་དང་གསུང་གྲོས་ཕུལ་ནི་གི་གོ་སྐབས་ཨ་ནི་སྦེ་དེམ་ཅིག་སྡོདཔ་ད་ཡང་ཏེ་ཚོར་སྣང་ཡང་མ་པ་ཡུདཔ་ཅིག་ཁ་ལས་ཚོར་སྣང་ཏེ་འདྲཝ་མ་འདྲཝ་ཐོནམ་ད་ལུ་ཏེ་ཕར་ལུ་རེ་ཚེ་སྐབས་ཆ་རོགས་བཟུམ་སྦེ་མནོ་འགྱོཝ་མས་ལགས། འབྲུག་རྒྱལ་བཞི་པ་གིས་རོགས་གསུང་གྲོས་གནངམ་ད་ལུ་གནམ་མེད་ས་མེད་ཧིང་ཏོག་ཏོ་སྦེ་རོགས་གསུང་གནངམ་མས་ལགས། མི་དབང་མངའ་བདག་རིན་པོ་ཆེ་གི་སྣུམ་འཁོར་དང་ང་བཅས་ཀོ་རོསི་ཨ་ནི་པཱསི་སྦེ་འགྱོ་ཡི་ལགས། ངེའི་ཨ་པ་དང་ཨའི་ལུ་ཨ་རྟག་ར་སླབ་སླབ་ས་འདི་ནི་ཡོདཔ་ལགས། ང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་མཇལཝ་ཙམ་ཅིག་གིས་ར་ངེའི་ལཱ་དང་བྱ་བ་འདི་ཚུ་ག་ར་ལེགས་ཤོམ་འགྱོཝ་མས་ཟེར། ཀྲིག་ཀྲི་ངེའི་མིང་ཡང་འབག་སྟེ་ནུག་ལགས། ཏེ་ཨ་ནཱ་ལས་འབད་ནི་ང་གནམ་མེད་ས་མེད་སེམས་ཨ་ནི་ཧེ་མ་ལས་རོགས་ཀྱིས་སླབ་མི་གུ་ཏེ་ང་རའི་ནང་ན་ལས་ཨ་ནི་བི་ལིབ་འབད་མི་འདི་ཚུ་ག་ར་ཊུ་ཨིན་མས་ཟེར། ཏེ་ཨ་ནཱ་ལས་ཏེ་ཧེང་སྐལ་ཡིད་ཆེས་མངམ་སྐྱེས་སྦེ། ཌའི་བི་ཊིསི་པྲེ་ཤར་འདྲཝ་ཡོདཔ་ཨིན་ན་ཟེར་ཨ་ནི་སྦེ་བཀའ་གནང་སྟེ་ལགས། ཏེ་ཨ་ནི་འབདཝ་ད་དེ་ག་ནི་ཡང་མེད། ཟེར་ཏེ་ང་ར་དེ་སྦེ་ཞུ་ཡི། ང་རྟིང་བདའ་འགྱོ་ཡི་ལགས། དེ་ལས་འབདན་འགྱོ་སྦེ་སྦེ་ཏེ་བདག་འཛིན་མ་ཟུནམ་ཅིག་སྦེ་ལས་འགྱོ་འགྱོ་སྦེ་སྦེ་ཨ་ཙི་ཅིག་ཁ་ལས་ཏེ་བདག་འཛིན་ཅིག་ལགས། ཏེ་ང་འུ་སྡུག་སྦེ་མཐོང་ནུག་པ་ལགས། ཨ་ནི་སྒང་ལུ་ཏེ་ཝའི་ཁྱོད་ང་གི་སྦོ་སྦོ་བཟུམ་དགོ་དགོ་འདྲས་མེན་ན་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཐུབ་བསྟན་ལགས་ཟེར་ཞུ་བ་ད་ལུ་ཝའི་མོང་སྒོར་ཁྱོད་ར་གི་པེསི་ནང་ཤོག། ཁྱོད་ཧརཊ་ཨེ་ཊེཀ་ཐོབ་མས། ང་ཁྱོད་འབོ་ར་མ་འབོ་ཟེར་ཨ་ནི་བཟུམ་ཅིག་གསུངས་པའི་གི་ཅེ་རེ་ཅིག་བཏང་མས་ལགས། དེ་ལས་དྲག་ཤོས་ཤེས་རབ་རྒྱལ་མཚན་ལུ་འབད་བ་ཅིན་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དུས་ཆེན་ལུ་གསུང་བཤད་ཅིག་གནང་མི་འདི་ཚང་ལའི་ཁ་སྐད་ནང་སྐད་སྒྱུར་འབད་མི་འདི་ཁྱད་དུ་འཕགས་པའི་ཉམས་མྱོང་ཅིག་ཨིན་མས། དེ་མ་ཚད་མི་དབང་ཡབ་རྗེ་དམ་པ་མཆོག་གིས་གསེར་ཁྲི་གུ་ལས་དགོངསམ་ཞུ་ནི་ཟེར་གསུངས་པའི་སྐབས་གཞན་དང་མ་འདྲ་བའི་སྐྱོ་སྣང་དང་འཁྲུལ་སྣང་ལངས་ཡོདཔ་ལས་རང་དབང་མེད་པར་མིག་ཆུ་ཤོར་ཡི་ཟེར་བཤད་ནི་འདུག། ཧའི་ཨེགསི་པེག་ཊེ་ཤཱན་ནང་ལུ་སྡོད། ད་གསུང་བཤད་ཀྱི་དགའ་སྟོན་སྦེ་སྡོད། ཏེ་དེ་ཚེ་དགའ་སྟོན་གྱི་ནང་ལུ་ཏེ་ཤོག་སྦེ་སྦེ་ག་ར་ཨ་ནི་གི་ཧ་སྟོངམ་སྦེ་སྦེ་ཨ་ནི་སྦེ་གསུང་མཐོང་མི་སྒང་ལས་དོན་ལས་ཨིན་ན་ངོ་མ་ཨིན་ན་མ་ཤེས་པར་ག་ར་མི་འདི་ཚུ་ཁུ་སིམ་སིམ། དེ་ལས་མནོ་བསམ་ལེ་ཤ་བཏང་ཁ་ཡང་སླབ་ནི་མེད་པར་སྦེ་ཨ་ནི་བཟུམ་ཐལ་སོ་ཡི་ཟེར་ཞུ་ནི་ལགས། ད་རུང་མི་དབང་མཆོག་རིགས་གསུམ་དགོན་པ་ལུ་གཟིགས་སྐོར་ནང་བྱོན་པའི་སྐབས་ཀྱི་ལོ་རྒྱུས་ཚུ་ཡང་སེམས་ཁར་དྲན་ཏེ་ར་ཡོད་ཟེར་ཨིན་མས། ད་ཞིག་ལུ་ཞུ་ཡི་སྤྲོ་བ་འདི་ཡོད། དེ་འབདཝ་ད་ང་གིས་ལམ་འགྱོ་མི་ཚུགས་འོང་ད། དེ་འདི་ཕར་ལས་ཚུར་བཀའ་རྒྱ་ལྷོདཔ་མས། ཏེ་ཚ་གྱང་མ་ལང་ཟེར་སླབ། ཁ་ཡར་ཡར་བལྟ་དགོ་གི་ནི་ཁ་མར་ཡར་བལྟ་དགོ་གི་ནི་ཟེར། ཏེ་རོགས་དཔོན་འདི་ཚུ་ཧེ་མ་ཧེ་མ་བྱོན། ང་བཅས་གཉིས་རྟ་ཞོན་ཤུལ་མ་འོངམ་ད་བསང་བཏང་མི་དེ་ལས་ཤོག་སྒྲིག་མི་ཆང་བཅའ་མི་ག་ར་ང་བཅས་གུ་ལུ་བལྟཝ་མས། ཏེ་ང་བཅས་གཡང་ཟ་བའི་ནང་ངོ་ཚ་བའི་ནང་བསོད་ནམས་ཆུང་འགྱོ་བའི་ནང་ང་གིས་གུ་ར་མ་ཤེས་ཏེ། དེ་གིས་སྦེ་མི་དབང་འབྲུག་རྒྱལ་བཞི་པ་མཆོག་དང་གཅིག་ཁར་དེ་བཟུམ་མའི་གོ་སྐབས་བཟངམ་ཐོབ་མི་དང་འབྲུག་མི་ཡོངས་ཀྱི་དོན་ལུ་རྒྱལ་པོ་ལས་ལྷག་སྟེ་བྱམས་སྐྱོང་དང་ཤེས་རབ་ཀྱི་བརྡ་མཚོན་ངོ་མ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་དང་ཏེ་དཀའ་ངལ་ཚུ་ལུ་གདོང་ལེན་འབད་དེ་གྲལ་ཚུད་ཀྱིས་ཏེ་མི་སྡེ་བཟོ་ནི་གི་དོན་ལས་ཨམ་སྲུ་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མི་སྡེ་ལྟེ་བ་ཚུ་གཞི་བཙུགས་འབད་དེ་ཏེ་ཞབས་ཏོག་ཚུ་རྒྱ་སྐྱེད་འབད་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་པདྨ་དགའ་ཚལ་ལུ་ལྟེ་བ་གསརཔ་ཅིག་གཞི་བཙུགས་འབད་མི་དང་འབྲེལ་ད་རེས་རྒྱལ་ཁབ་ནང་འཁོད་དེ་བཟུམ་གྱི་ལྟེ་བ་14ཡོདཔ་ཨིན་མས། དེ་བཟུམ་སྦེ་ཏེ་ལས་སྡེ་དེ་གིས་ལོ་ལྟར་བཞིན་དུ་ལོ་ལྟར་གྱི་སྙན་ཞུ་དང་འཁྲིལཝ་ད་ལུ་ཏེ་ད་རེས་ཡོད་པའི་ལྟེ་བ་10གིས་ན་ཧིང་རྩོད་གཞི་1300དེ་ཅིག་བསལ་ཡོདཔ་ཨིན་མས། པདྨ་དགའ་ཚལ་ལུ་འབད་བ་ཅིན་ལོག་སྤྱོད་དང་རྩུབ་སྤྱོད་ཀྱི་གནད་དོན་ཚུ་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་ཁྲིམས་སྲུང་འགག་པ་གིས་སྦེ་ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ལྟེ་བ་ཚུ་ལུ་བཏང་དོ་ཡོདཔ་ཨིན་མས། ཏེ་ཉམས་རྒུདཔ་ཚུ་གིས་གནད་དོན་འདི་ཚུ་གི་ཐད་ཁར་ཐག་རིང་ས་ལུ་གྲོགས་རམ་འཚོལ་བར་འགྱོ་ནི་འདི་གདོང་ལེན་ཅན་ཅིག་ཨིན་མས། ཚངས་རྩེ་རི་ལུ་ཡོད་པའི་ཧེ་མའི་རྫོང་བདག་གི་སྡོད་ཁྱིམ་འདི་སྟོངམ་སྦེ་ལུས་མི་འདི་ད་རེས་ལས་སྡེ་གི་ཡིག་ཚང་ཅིག་ལུ་བསྒྱུར་བཅོས་འབད་དེ་ཡོདཔ་ད་ལྟེ་བ་འདི་ཡང་འཕྲལ་ཁམས་ཅིག་ཁར་འཛམ་གླིང་སྤྱི་ཚོགས་ཀྱི་ཨ་ལུའི་མ་དངུལ་གྱི་རྒྱབ་སྐྱོར་ཐོག་ལས་སྒོ་འབྱེད་འབད་ཡོདཔ་ཨིན། ད་རེས་རྫོང་ཁག་འདི་ནང་མི་སྡེ་ལྟེ་བ་ཅིག་ཡོདཔ་ལས་ལོག་སྤྱོད་དང་རྩུབ་སྤྱོད་ཀྱི་གནད་དོན་གྱི་ཐད་ལུ་རྒྱབ་སྐྱོར་དང་ཉེན་སྲུང་ཚུ་ཐོབ་ཚུགས་ནི་ཨིན་མས། དང་པམ་འདི་ཀའུན་སི་ལིང་ཟེར་ལགས། བསླབ་སྟོན་གྱི་ཞབས་ཏོག་འདི་ཚུ་འདི་དང་དེ་མ་ཚད་ད་ཁྲིམས་དོན་གྱི་ཞབས་ཏོག་ལི་གཱལ་ཨེཌ་ཟེར་ལགས། ད་ཨ་ནི་དེ་ལས་ཅིག་ང་བཅས་ར་ད་མི་སྡེ་ནང་ལས་ཕར་གོ་བ་བརྡ་སྤྲོད་འདི་ཚུ་འབད་ནི་ང་བཅས་མི་སྡེ་གི་ནང་ན་ལུ་སེཕ་ཧོམ་ཟེར་ཡོད་པས་ལགས། ཏེ་འཕྲལ་འཕྲལ་ཁར་སྟབས་བདེཝ་དང་མ་བདེཝ་འདི་ཚུ་ཐོན་འགྱོཝ་ད་ཉམས་རྒུདཔ་འདི་ཚུ་ང་བཅས་ར་ནཱ་ད་བཞག་ཐབས་ཀྱི་དོན་ལུ་ཨ་ནི་ཅིག་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ད་ ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མི་སྡེ་ལྟེ་བ་ཚུ་གི་བསླབ་བྱ་དང་གནད་དོན་འཛིན་སྐྱོང་ཁྲིམས་དོན་རྒྱབ་སྐྱོར་གློ་བུར་གྱི་སྡོད་ཁྱིམ་དེ་ལས་གྲོགས་རམ་གྱི་དོན་ལུ་ཁག་ཆེ་བའི་ལྟེ་བ་ཅིག་སྦེ་ཐོན་ཏེ་འདུག། ཏེ་ལྟེ་བ་འདི་ཚུ་ཉམས་རྒུདཔ་ཚུ་གི་དོན་ལུ་རྒྱབ་སྐྱོར་ལེན་ས་དང་ཉེན་སྲུང་དང་ལྡན་པའི་ས་གོ་བཟོ་ས་ཅིག་ལུ་འགྱུར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་གནས་ཚད་ལས་ཁང་གིས་སང་ཕོད་ལས་ཏེ་ལས་ཁང་འདི་གིས་ངོ་སྦྱོར་འབད་དེ་ཡོད་པའི་ཐོན་སྐྱེད་ཚུ་རྐྱངམ་ཅིག་ལག་ལེན་འཐབ་བཅུག་ནི་སྦེ་ཡོད་མི་དང་བསྟུན་ཏེ་ད་ལྟོ་ཚུན་ཚོད་ཏེ་ཚོང་མགྲོན་པ་250དེ་ཅིག་གིས་ཐོན་སྐྱེད་ངོ་སྦྱོར་ཚུ་འབད་ནུག། ཏེ་ལམ་ལུགས་བསྟར་སྤྱོད་འབད་ནི་གི་དུས་ཚོད་འདི་རན་དོ་ཡོད་མི་དང་བསྟུན་ཏེ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལས་འགོ་དཔོན་ཚུ་གིས་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། འབྲུག་གི་གནས་ཚད་ལས་ཁང་གིས་དུས་ཅི་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ཆུ་དུང་དང་ལྕགས་ཤོག་དེ་ལས་རྩི་ས་ཚུ་བརྩིས་ཏེ་ཐོན་སྐྱེད་15ལུ་ལས་ཁང་འདི་གིས་ངོ་སྦྱོར་ཚུ་དགོཔ་སྦེ་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ལས་ཁང་འདི་གིས་ངོ་སྦྱོར་འབད་མི་དང་ཡང་ཅིན་དེ་དང་དོ་མཉམ་མི་དང་དེ་ལས་ལྷག་པའི་གནས་ཚད་ཡོད་མི་ཐོན་སྐྱེད་ཚུ་རྐྱངམ་ཅིག་ཚོང་འབྲེལ་འཐབ་ཆོག་ཟེར་བཤད་ཅི། ཏེ་ལག་ཁྱེར་འདི་དགོ་ཟེར་བ་ཅིན་དང་པ་ར་ཏེ་ང་བཅས་ར་གི་འཕྲུལ་ཁང་ནང་ལས་ཅ་ལ་འདི་ཐོན་མི་གི་སྐབས་འདི་ལུ་ར་ཏེ་ང་བཅས་ནཱ་ལུ་ཨེཔ་ལི་ཀེ་ཤཱན་ཅིག་བཙུགས་དགོ་ལགས། ཏེ་ཨེཔ་ལི་ཀེ་ཤཱན་བཙུགས་ཞིནམ་ལས་རང་གི་ཅ་ཆས་ཀྱི་ག་ཅི་སྐོར་ལས་ཨིན་ན་ཏེ་གཞི་ག་ཅི་ལུ་བཞག་སྟེ་གནས་ཚད་ག་ཅི་གུ་བཞག་སྟེ་ཡོདཔ་ཨིན་ན་ང་བཅས་ར་གི་ཨིན་ཌི་ཡཱན་སི་ཊེན་ཌརཌ་ལས་ཨིན་ན་ བྷུ་ཊཱན་གྱི་སི་ཊེན་ཌརཌ་ཨིན་ན་ཡུ་རོ་པི་ཡན་སི་ཊེན་ཌརཌ་ནང་ཨིན་ན་སི་ཊེན་ཌརཌ་གནས་ཚད་མ་འདྲཝ་རྒྱབ་སྟེ་འདུག་པ་ལགས། ཨ་ནི་གུ་གནས་ཚད་ནང་ཏེ་ཨ་ནཱ་བསྟུན་སྦེ་ཨིན་ཟེར་ཁོང་གིས་བཟོ་འོང་པ་ལགས། བཟོ་མི་གུ་ཏེ་ལག་ཁྱེར་སྤྲོད་དགོ་པ་ཅིན་གནས་ཚད་ཨ་ནི་གུ་ཨིན་ན་མེན་ན་ང་བཅས་ཀྱིས་ཞིབ་དཔྱད་འབད་ཞིནམ་ལས་འབད་འོང་། ཏེ་ཕུན་ཚོགས་གླིང་ལུ་སྒོ་བདའི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་འགོ་དཔོན་ཚུ་གིས་སྒྲིག་གཞི་གསརཔ་ལས་བརྟེན་གནས་ཚད་མེད་པའི་ཐོན་སྐྱེད་ནང་འདྲེན་ཚུ་བཀག་ནི་དང་མི་མང་གི་འཕྲོད་བསྟེན་དང་ཉེན་སྲུང་ཚུ་ངེས་བརྟན་བཟོ་འོང་ཟེར་བཤད་ཅི། ལས་རིམ་འདི་ནང་ཚོང་ལཱ་འབད་མི་50་དེ་ཅིག་གིས་གྲལ་ཁར་གཏོགས་ནུག། जो आज प्रोग्राम हुआ है अवेयरनेस का, क्वालिटी कंट्रोल के ऊपर। ད་རེས་ཀྱི་སྒོ་བདའི་ལས་རིམ་འདི་ཕན་ཐོགས་སྦོམ་འདུག། ལམ་ལུགས་གསརཔ་འདི་སང་ཕོད་ལས་ལག་ལེན་འཐབ་ནི་ཨིནམ་ལས་ང་བཅས་ཀྱིས་སྤུས་ཚད་ཡོད་པའི་ཐོན་སྐྱེད་ཚུ་རྐྱངམ་ཅིག་ཚོང་འབྲེལ་འཐབ་ནི་ཨིན། དེ་གིས་འབྲུག་པའི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་འོང་། और इससे पीपल को, भूटानीज़ पीपल को बेनिफिट होगा। ཏེ་འགོ་དཔོན་ཚུ་གིས་བཤད་མི་ནང་ལམ་ལུགས་འདི་གིས་ཐོན་སྐྱེད་ཀྱི་གོང་ཚད་ལུ་ཐོ་མི་ཕོག་ཟེར་ཨིན་མས། ཀམ་པ་ནི་ག་གི་ནང་ལས་ལེན་ནི་ཨིན་ན་ག་དེ་སྦེ་ཨིན་ན་དཔེ་འབད་བ་ཅིན་འདི་ད་སི་མེནཊ་ཀམ་པ་ནི་བཞི་ཡོད་མི་ནང་ལས་ཨ་ནི་འདི་ཁོང་ར་ང་བཅས་ཀྱིས་འབད་བ་ཅིན་བཞི་ཆ་ར་རོགས་སྤུས་ཚད་དང་ལྡན་ཏོག་ཏོ་སྦེ་འདུག་ཟེར་ང་བཅས་ལག་ཁྱེར་བཏོན་བཏང་ཡི། ད་ཨ་ནི་བཏོན་ཚར་ཞིནམ་ལས་འདི་ག་ལས་ཉོ་ནི་ཨིན་ན་ཏེ་ག་གི་ནང་ལས་ཁེ་ཏོག་ཏོ་འདུག་ག་འདི་ཏེ་གོ་སྐབས་འདི་ཁོང་ལུ་ཕུལ་བས། ད་དཔེ་འབད་བ་ཅིན་འདི་ད་རེས་ཚོང་དཔོན་ཅིག་ཨ་ནི་ཅ་ལ་ཅིག་འབད་མི་ཅིག་ང་བཅས་ཀྱིས་ནཱ་སར་ཊི་ཕའིཌ་འབད་བཞག་པ་ཅིན་ཨ་ནི་གིས་འབདན་ཏེ་སྟབས་མ་བདེཝ་ཐོན་ནི་མས། འགོ་དཔོན་ཚུ་དང་འཁྲིལཝ་ད་ངོ་སྦྱོར་འབད་བའི་ཤུལ་མ་ཞིབ་དཔྱད་དང་ལྟ་རྟོག་ཚུ་འབད་འོང་ཟེར་བཤད་ཅི། ཏེ་ལམ་ལུགས་འདི་ལས་བརྟེན་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཁར་རྒྱལ་ཁབ་ནང་སྤུས་ཚད་དང་ཉེན་སྲུང་གི་གནད་དོན་ཚུ་ཡང་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྟོན་པའི་རིང་བསྲེལ་ཚུ་ཁྲུས་གསོལ་གནང་ཡོདཔ་ཨིན། འབྲུག་གི་གནས་ཚད་ལས་ཁང་གིས་ཐོན་སྐྱེད་ངོ་སྦྱོར་གྱི་ལམ་ལུགས་འདི་བསྟར་སྤྱོད་འབད་རན་དོ་ཡོད་མི་དང་བསྟུན་ཏེ་འགོ་དཔོན་ཚུ་གིས་སྒོ་བདའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་9་པའི་ཚེས་27་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་ཚོད་ལུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས། གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་གདན་འདྲེན་བརྩི་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཡིག་རྩིས་ལྷབ་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་22་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་རུང་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་པར་ཅན་ཕོགཔ་ལས་ཏེ་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་དང་རྣམ་རྒྱལ་སྟོང་མཆོད་བཏང་ནི་དེ་ལས་རྣམ་དཀར་དགེ་བའི་གི་ལཱ་ཚུ་འབད་ནི་ལེགས་ཤོམ་ཡོད་རུང་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་དེ་དང་གཅིག་ཁར་ལུ་གཟའ་ཕུརཔ་ལས་སྟོན་པའི་རིང་བསྲེལ་ཚུ་ང་བཅས་ར་མི་མང་ལུ་ཏེ་མཇལ་ཁ་གནང་ནི་ཨིནམ་ལས་བརྟེན་ཏེ་གིས་སྦེ་ཏེ་དང་པ་ཕྱི་རུ་ཆུ་ཚོད་9:30་གི་ཏེ་ལས་རིམ་ནང་ལུ་སྟོན་པའི་རིང་བསྲེལ་མི་མང་ལུ་མཇལ་ཁ་གནང་ནི་ཨིན་མི་དང་འབྲེལ་བའི་གི་ཏེ་གནད་དོན་གུ་ལུ་ལས་རིམ་ཅིག་རྒྱང་བསྒྲགས་ཞུ་འོང་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ལགས། རྒྱ་གར་གྱི་བློན་ཆེན་མཆོག་སྤྱི་ཟླ་11་པའི་གི་སྤྱི་ཚེས་11་དང་12་ལུ་འབྲུག་རྒྱལ་ཁབ་ནང་ལུ་བྱོན་མི་དང་འབྲེལ་སྣུམ་འཁོར་རྒྱུན་འགྲུལ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་11པའི་གི་སྤྱི་ཚེས་11དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12ཚུན་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ནི། དེ་བཟུམ་སྦེ་སྤྱི་ཚེས་12དྲོ་པ་ཆུ་ཚོད་8དང་སྐར་མ་30ལས་དྲོ་པ་ཆུ་ཚོད་10དང་སྐར་མ་30ཚུན་ད་རུང་ཡང་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། སྤྱི་ཟླ་11པའི་གི་སྤྱི་ཚེས་10ཕྱི་རུ་ཆུ་ཚོད་7ལས་སྤྱི་ཚེས་12ཚུན་ལྕང་ལམ་དང་ཆོས་རྒྱལ་ལམ་ནང་ལུ་ཡང་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་གིས་ཁྲིམས་སྲུང་འགག་སྡེའི་སྣུམ་འཁོར་བརྡ་དོན་སྡེ་ཚན་དང་གཅིག་ཁར་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཏང་སྲིདཔ་གིས་རྒེད་འོག་བདག་སྐྱོང་དང་དཔྱད་འདེམས་ཀྱི་བསམ་པ་ལྷུན་གྲུབ་བཀོད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་གྱི་དོན་ལུ་རང་ཟླ་9པའི་21ལས་25སྤྱི་ཟླ་11པའི་སྤྱི་ཚེས་10ལས་14ཚུན་དཔྱད་འདེམས་ཀྱི་མཆོད་རྟེན་ལུ་སྦེ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་དཔྱད་འདེམས་ཀྱི་ལས་30འབདཝ་ད་ཞལ་གྲངས་90ལྷག་ཙམ་ཅིག་གིས་ལོ་ལྟར་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་25ལུ་ཚོགས་འཁོར་དང་སྒང་སྟེང་སྤྲུལ་སྐུ་རིན་པོ་ཆེ་གིས་ཉིནམ་ཆུ་ཚོད་1ལས་སྒྲོལ་མ་འཇིགས་སྐྱོབ་མའི་དབང་གནང་སྟེ་སྨོན་ལམ་གྲོལ་གནང་ནི་ཨིནམ་ལས་བསམ་པ་ལྷུན་གྲུབ་དང་བཛྲ་གུ་རུ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཡོངས་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་བུམ་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་གྱི་མདའ་གཞུ་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊུར་སེ་ཝེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་250བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགེ་ལེགས་ཕུག་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནང་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780573ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རིས་ཀྱི་ཐོག་ལུ་ང་བཅས་རའི་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་དགུང་ལོ་78པའི་འཁྲུངས་སྐར་དུས་སྟོན་ལུ་དམིགས་ཏེ་དམིགས་བསལ་གྱི་ལས་རིམ་མང་རབས་ཅིག་གྲ་སྒྲིག་འབད་དེ་ཡོད་ལགས། དེ་ཡང་པདྨ་གླིང་པའི་གདུང་ལས་བྱོན་པའི་མི་དབང་འབྲུག་རྒྱལ་བཞི་པའི་མཛད་རྣམ་དུས་སྟོན་གྱི་གློག་བརྙན་ནང་བཟོ་སྐྲུན་འབད་ཡོད་མི་དེ་ཕུལ་ནི་ཨིན། སྤྱི་ཟླ་11པའི་སྤྱི་ཚེས་11ཉིནམ་ཆུ་ཚོད་2ལུ་གཟིགས་ཚུགས། སྐུ་གཟུགས་ཀིཌསི་ཀྱི་ལས་རིམ་ལེའུ་12པ་ནང་ང་བཅས་ཀྱི་ལས་རིམ་འགོ་འདྲེན་པ་ཨརྱ་གིས་སློབ་གྲྭ་ཁག་གི་ཨ་ལུ་ཚུ་དང་གཅིག་ཁར་མི་དབང་འབྲུག་རྒྱལ་བཞི་པ་མཆོག་གི་སྐོར་ལས་ག་ཅི་ར་ཤེས་ག་ལོ་རྒྱུས་ཤེས་ཡོད་མི་ཚུ་མཁྱེན་ཚུགས། སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་7ལུ་གཟིགས་གནང་། དེ་ལས་ཡོངས་གྲགས་ཅན་གྱི་རི་མོ་མཁན་ཏ་ཏི་ཡ་ན་གིས་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཞུ་ནིའི་དོན་ལུ་མཛེས་སྡུག་ཅན་གྱི་ཚོས་གཞི་70ཚོན་བཏང་ཡོད་མི་དང་མོ་དང་གཅིག་ཁར་དྲིས་ལན་གྱི་ལས་རིམ་འདི་གཟིགས་ཚུགས། སྤྱི་ཟླ་11པའི་སྤྱི་ཚེས་12ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་གིས་མ་དོ་བར་ད་རུང་ང་བཅས་ཀྱི་དུས་ཐུང་གི་ལས་རིམ་གཞན་དང་གཞན་ཡང་འབྲུག་གི་སྤྱི་ནོར་དམ་པ་ལུ་གུས་བཏུད་ཞུ་ནི་དང་བཀྲ་ཤིས་སྨོན་ལམ་ཕུལ་ནིའི་དོན་ལུ་ལས་རིམ་མང་རབས་ཅིག་ཡོད་ལགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ལགས་སོ་ལགས། ད་ང་བཅས་ར་གི་ད་ལྟོ་རྒྱང་བསྒྲགས་ཕུལ་སའི་གི་ས་གོ་འདི་ལྕང་གླིང་མའི་ཐང་ནང་ལས་ཕུལཝ་ཨིན་ཟེར་ཞུ་ནི། ཏེ་འདི་ནང་ལས་ཕུལ་དགོ་མི་འདི་ད་ད་རིས་ནངས་པ་ང་བཅས་ར་གི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་ང་བཅས་རའི་འབྲུག་རྒྱལ་ཁབ་ནང་ལས་མཁས་གྲུབ་གཉིས་ལྡན་གྱི་བླམ་དང་དེ་བཟུམ་སྦེ་ར་ཕྱིའི་རྒྱལ་ཁབ་ལས་ག་ནི་བ་རྩ་ཆེ་བའི་མཁས་གྲུབ་གཉིས་ལྡན་གྱི་བླ་ཆེན་དང་དེ་བཟུམ་སྦེ་ར་མཁན་སྤྲུལ་དེ་དང་འདྲཝ་སྦེ་འཕགས་པའི་དགེ་འདུན་པ་སྟོང་ཕྲག་ལས་བཅད་དེ་སྦེ་སྨོན་ལམ་ཆེན་མོ་གནང་མི་ག་ཡོད་ཟེར་ཞུ་ནི། དེ་ནང་ལུ་ང་བཅས་ཀྱིས་དེ་སྦེ་མཇལཝ་ད་བླ་ཆེན་རྐྱངམ་གཅིག་གིས་མེན་པར་འབད་ཞིནམ་ལས་ཕྱག་ཞུ་སྟེ་མཁན་པོ་མཁན་སྤྲུལ་དེ་བཟུམ་སྦེ་ར་དད་ལྡན་གྱི་སྦྱིན་བདག་མི་སེར་ཁྲི་ལས་བཅད་དེ་སྦེ་བྱོན་ཏེ་འདུག་ཟེར་ཞུ་ནི། ད་ང་ར་གིས་ཞུ་བ་ཕུལ་བཞིན་དུ་ག་ཡོདཔ་ཟེར་བ་ཅིན་ད་ང་བཅས་ར་གི་སློབ་དཔོན་བསོད་ནམས་སྟོབས་རྒྱས་བྱོན་ཏེ་སྦེ་ཡོད་ཟེར་ཞུ་ནི། སློབ་དཔོན་བསོད་ནམས་སྟོབས་རྒྱས་གྲྭ་ས་འབད་བ་ཅིན་ག་ཏེ་ལས་བྱོན་ཡི་ག། རིན་པོ་ཆེ་ག་གི་ཕྱག་ཞུ་སྟེ་སྦེ་བྱོན་ཡི་ག། སློབ་དཔོན་བསོད་ནམས་སྟོབས་རྒྱས་དང་གཅིག་ཁར་དྲི་བ་དྲིས་ལན་དུམ་གྲ་ཅིག་ཕུལ་གེ་ཟེར་ཞུ་ནི། ལགས་སོ་ལགས། ང་ར་གིས་ཞུ་བ་ཕུལ་བཞིན་དུ་ཐུགས་བརྩེ་བ་ལུ་མ་གཟིགས་པར་ཏེ་ཞལ་གྱིས་བཞེས་གནང་མི་ལུ་ཧིང་དྭངས་པའི་གི་ལས་ར་བྱོན་པ་ལགས་སོ་ཕུལ་གེ་ཟེར་ཞུ་ནི། ལགས་སོ་ལགས། ནཱ་ཏེ་མཚན་འདི་བསོད་ནམས་སྟོབས་རྒྱས་ཟེར་དེ་སྦེ་གསུངས་ཏེ་ཨ་ནི་སྦེ་འབདཝ་ད་ལུ་གྲྭ་ས་འབད་བ་ཅིན་ག་ཏེ་ལས་བྱོན་ཡི་ག། ཏེ་དེ་བཟུམ་སྦེ་ར་རིན་པོ་ཆེ་ག་གི་ཕྱག་ཞུ་སྟེ་སྦེ་བྱོན་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི། ད་ང་ར་གི་མིང་བཟུམ་ཅིག་འབད་བ་ཅིན་བསོད་ནམས་སྟོབས་རྒྱས་ཟེར་དོ་ལགས། ཏེ་ང་འབད་བ་ཅིན་མར་ད་རིས་རྒྱལ་དབང་ཀརྨ་པའི་གི་གདན་ས་མར་རུམ་བཏེག་བཤད་སྒྲུབ་ཆོས་འཁོར་གླིང་ལུ་ཨ་ནི་སྦེ་མར་ལུ་དཔེ་ཆ་བཏོན་སྦེ་ཨ་ནི་སྦེ་སྡོད་མི་ཅིག་ཨིན་ཟེར་ཞུ་དོ་ལགས། དེ་ལས་ད་རིས་ང་བཅས་ད་འབྲུག་རྒྱལ་ཁབ་ནང་ལུ་ཧེ་མ་བྱུང་མ་མྱོང་མི་གི་ཏེ་འཛམ་གླིང་གི་ཞི་བདེ་སྨོན་ལམ་ཆེན་མོ་ཟེར་འདི་ནང་ལུ་ཚོགས་པའི་ནང་ལུ་ཏེ་ང་བཅས་ར་གི་ཆོས་ལུགས་རིས་མེད་ཀྱི་བླ་ཆེན་འདི་ཚུ་འདི་ནང་ལུ་མཉམ་ཞུགས་གནང་། དེ་བཟུམ་སྦེ་ར་ང་བཅས་ར་གི་དད་ལྡན་གྱི་མི་སྟོང་ཕྲག་སྟོང་ཕྲག་སྦེ་འདི་ནང་ལུ་མཉམ་ཞུགས་མཉམ་འཛོམས་སྦེ་ཏེ་འཛམ་གླིང་ཞི་བདེ་གི་སྨོན་ལམ་ཚོགས་ས་ལུ་ཏེ་ང་བཅས་ཀམ་ཚང་གི་ཁ་ཐུག་ལས་ཀམ་ཚང་བཀའ་བརྒྱུད་ཀྱི་ཁ་ཐུག་ལས་ཡང་དེ་ལས་བླ་ཆེན་རྒྱལ་དབང་ཀརྨ་པའི་གི་དེ་ལས་རྒྱལ་བ་ཡབ་སྲས་བཞི་ཟེར་ཏེ་ཁོ་ར་གི་སློབ་མ་ཁོ་སློབ་མ་བཟུམ་སྦེ་བརྩི་བའི་རྒྱལ་བ་ཡབ་སྲས་བཞི་གི་གྲས་ལས་ད་རིས་རྒྱལ་བ་འཇམ་མགོན་གྱི་རྣམ་སྤྲུལ་ཏེ་འཇམ་མགོན་ཀུན་མཁྱེན་ཀུན་སྡིངས་ཏཱའི་སི་ཏུ་སྐུ་ཕྲེང་12པ་ཏེ་གཙོ་བོ་དབུ་བཞུགས་ཁོང་མཛད་གནང་ནི་ཨིན་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ར་ང་བཅས་ཀྱི་ཀམ་ཚང་གི་ཁ་ཐུག་ལས་དེ་ལས་གཞན་ཡང་བླ་སྤྲུལ་མཁན་སློབ་དེ་བཟུམ་སྦེ་ར་ང་བཅས་ཀམ་ཚང་གི་ཁ་ཐུག་ལས་དེ་ལས་ང་བཅས་ར་འབྲུག་ནང་འཁོད་ལུ་ཀམ་ཚང་གི་དགོན་སྡེ་དེ་བཟུམ་སྦེ་ར་བཙུན་མའི་གི་ཨ་ནེ་གི་དགོན་སྡེ་ཏེ་དམིགས་བསལ་གྱིས་ང་བཅས་ད་རིས་མར་རུམ་བཏེག་བཤད་གྲྭ་ནང་ལས་རུམ་བཏེག་ལས་དེ་ལས་ང་བཅས་མི་གྲངས་30ལྷགཔ་ཅིག་ཨ་ནི་སྦེ་འདི་ནང་ལུ་སྨོན་ལམ་ཆེན་མོའི་ནང་ལུ་དེ་ལས་མཉམ་ཞུགས་མཛད་དེ་ཡོད་ཟེར་ཞུ་དོ་ལགས། ལགས་སོ་ལགས། ལགས་སོ། ད་ད་ལྟོ་སློབ་དཔོན་བསོད་ནམས་སྟོབས་རྒྱས་ཁ་ཐུག་ལས་ཏེ་ཧིང་སངས་ས་སྦེ་ར་དེ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་བྱོན་གནང་མི་འདི་ང་བཅས་ར་གི་རྒྱ་གར་རྒྱལ་ཁབ་ནང་ལུ་མངའ་སྡེ་ལེ་ཤ་ཅིག་ཡོད་ལགས། མངའ་སྡེ་ལེ་ཤ་ཅིག་ཡོད་པའི་གི་གྲས་ལས་རུམ་བཏེག་ལས་བྱོན་གནང་ཡི་ཟེར། ཏེ་བླམ་ རིན་པོ་ཆེ་ག་དང་གཅིག་ཁར་ཕྱག་ཞུ་ཞུ་ཡི་ག། ཏེ་ཁ་གསལ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་མི་སེར་མང་སུ་ཅིག་གིས་གནམ་མེད་ས་མེད་ཡ་མཚན་ཆེ་བའི་གི་ལོ་རྒྱུས་བཤདཔ་མས་ཟེར་ཞུ་ནི། ཐུགས་བཞེད་ག་དེ་སྦེ་གནང་ཡི་ག་ལགས། ལགས་སོ་ལགས། འབྲུག་རྒྱལ་ཁབ་འདི་ད་རེས་འཛམ་བུ་གླིང་ནང་ལུ་ར་དེ་ལས་ང་བཅས་ར་གི་ནང་པའི་གི་རྒྱལ་ཁབ་མདོ་དང་སྔགས་ཀྱི་ཆོས་ཡོངས་རྫོགས་སྦེ་དར་མི་ར་ཏེ་ང་བཅས་ར་འབྲུག་རྒྱལ་ཁབ་ཅིག་ལས་བརྒལ་ཏེ་མ་ལུས་ནུག་ཟེར། གཞན་མི་གི་རྒྱལ་ཁབ་ནང་པའི་རྒྱལ་ཁབ་ལེ་ཤ་འདུག། ཨིན་ཏེ་གིས་འབད་ཟེར་ཅི་རུང་འདི་ཚུ་ནང་ལུ་ལ་ལུ་ཅིག་ནང་ལུ་དེ་ལས་ཉན་ཐོས་ཀྱི་ཐེག་པ་ཁོ་ན་ཉམས་ལེན་འབད་འདི་ཚུ་གི་ཆོས་འདི་དརཝ་མ་གཏོགས་ཏེ་གསང་སྔགས་རྡོ་རྗེ་ཐེག་པ་དང་ཏེ་མདོ་སྔགས་ཡོངས་རྫོགས་ཀྱི་བསྟན་པ་འདི་ད་རེས་ང་བཅས་འབྲུག་རྒྱལ་ཁབ་ནང་བཟུམ་སྦེ་མ་དར་ནུག་ཟེར། གཉིས་པ་ལུ་ལྷོདཔ་ད་ལུ་ང་བཅས་ད་རེས་ང་བཅས་ར་འབྲུག་རྒྱལ་ཁབ་ནང་ལུ་སྔར་ང་བཅས་ར་འབྲུག་རྒྱལ་ཁབ་ཀྱི་ལོ་རྒྱུས་འདི་ཚུ་ནང་ལུ་གཟིགས་ཏེ་གིས་འབད་ཟེར་ཅི་རུང་འདི་བཟུམ་གྱི་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེར་མི་འདི་དེ་སྦེ་ཚོགས་མ་ཐུབ་ཚོགས་ཏེ་བྱུང་བྱུང་གི་ཏེ་ལོ་རྒྱུས་འདི་ཚུ་གནམ་མེད་ས་མེད་ཅིག་མཇལ་མ་ཚུགས་ཟེར་ཞུ་ནི། གཉིས་ལས་ད་རེས་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གི་སྐུ་ཡི་འཁྲུངས་སྐར་དུས་ཆེན་འདི་བཟུམ་སྦེ་དེ་ལས་ང་བཅས་ར་འབྲུག་རྒྱལ་ཁབ་ནང་ལུ་དེ་ལས་སྨོན་ལམ་ཆེན་མོ་འཛམ་གླིང་ཞི་བདེ་རིས་མེད་ཀྱི་སྨོན་ལམ་ཆེན་མོ་ཟེར་དེ་སྦེ་འགོ་འདྲེན་འཐབ་འབདཝ་ད་ལུ་ང་བཅས་ར་གི་ཁ་ཐུག་ལས་འབད་བ་ཅིན་ང་བཅས་ང་ར་གི་སྒེར་གྱི་མནོ་བསམ་བཏང་སྟེ་གིས་འབད་ཟེར་ཅི་རུང་ར་ང་བཅས་ར་གི་རྒྱལ་ཁབ་ཁོ་ར་ནང་པའི་ཆོས་ལྡན་གྱི་རྒྱལ་ཁབ་ཟེར་འབད་འོང་མི་ག་ལས་ནང་པའི་གི་རྒྱལ་ཁབ་ནང་ལུ་སངས་རྒྱས་བཅོམ་ལྡན་འདས་ཀྱིས་གསུངས་བཞག་པའི་གི་བཀའ་རྡོ་རྗེ་གི་སྙིང་པོ་འདི་དེ་ལས་འཚེ་བ་མེད་པ་ཟེར། འཚེ་བ་མེད་པ་འདི་ར་དེ་ལས་གཞན་ལུ་གནོད་པ་མེད་པ་དེ་ག་ར་ཞི་བདེ་འོང་ནི་གི་ཨིན་མས་ཟེར་ཞུ་དོ་ལགས། ད་རེས་འཛམ་གླིང་རྒྱལ་སྤྱི་གི་ནང་གནས་ཚུལ་འདི་ཚུ་བལྟ་འོང་འདྲཝ་ཅིག་འབད་བ་ཅིན་འདི་ཚུ་ནང་ལུ་དེ་ལས་ལ་ལུ་ཅིག་ནང་ལུ་དམག་འཁྲུག་དང་ལ་ལུ་ཅིག་ནང་ལུ་དེ་ལས་འབྱུང་བཞི་འཇིགས་པ་ལ་སོགས་པའི་གི་འདི་བཟུམ་གྱི་གནས་སྟངས་གནམ་མེད་ས་མེད་ཡ་ང་སྦེ་བྱུང་བྱུང་ས་ལུ་འདུག། ཨིན་ཏེ་འབད་ཟེར་ཅི་རུང་ང་བཅས་ར་གི་ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་དང་མཐུན་པའི་ཐོག་ཁ་ལས་སྦེ་འཛམ་གླིང་ཞི་བདེ་འདི་ནང་ལུ་ལ་རིས་མེད་ཀྱི་འདི་ཚུ་ཞུ་སྦེ་འབདཝ་ད་ལུ་ང་བཅས་ར་སྒེར་གྱི་ཁ་ཐུག་ལས་འབད་རུང་གནམ་མེད་ས་མེད་བསམ་པ་རྫོགས་ཏོག་ཏོ། འདི་བཟུམ་སྦེ་ད་རེས་འབྲུག་རྒྱལ་ཁབ་ནང་ལུ་སྔར་མ་བྱུང་མི་ཅིག་ཨིན་མས། འདི་ནང་ལུ་ང་བཅས་ར་གི་སྒེར་གྱི་ཁ་ཐུག་ལས་འབད་རུང་ར་འདི་ནང་ལུ་སྨོན་ལམ་ཅིག་བཏབ་ཚུགས་པ་ཅིན་ཟེར་ཏེ་འདི་ཚུ་མནོ་བསམ་བཏང་སྟེ་གིས་སྦེ་ང་བཅས་འདི་ནང་ལུ་མཉམ་ཞུགས་མཛད་ཡི་ཟེར་ཞུ་དོ་ལགས། ལགས་བཀའ་དྲིན་ཆེ་ལགས། ད་ད་རེས་ང་བཅས་ར་གི་ད་ལྕང་གླིང་མི་ཐང་གི་ས་གོ་འདི་ལྕང་གླིང་མི་ཐང་མེན་པར་འབད་ཞིནམ་ད་ལས་ལྷ་ཡི་ཞིང་ཁམས་བཟུམ་སྦེ་གི་གནས་སྟངས་ཅིག་ལུ་འགྱུར་ཏེ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ད་ནཱ་སློབ་དཔོན་བསོད་ནམས་སྟོབས་རྒྱས་ཀྱིས་གསུངས་དོ་བཟུམ་སྦེ་ར་ང་བཅས་རའི་འབྲུག་རྒྱལ་ཁབ་ནང་དེ་བཟུམ་སྦེ་གི་གནས་སྟངས་ཅིག་ད་ལྟོ་ཚུན་ཚོད་བྱུང་ར་མ་བྱུང་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ང་ར་གིས་མནོ་བསམ་བཏང་སྟེ་འབད་ཟེར་ཞུ་རུང་ཏེ་དེ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་དེ་སྦེ་ར་ཤེསཔ་མས་ལགས། གནམ་མེད་ས་མེད་སེམས་དགའ་ཡི་ཟེར། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་སྦེ་གི་བྱུང་མ་མྱོང་བའི་གི་དུས་ཅི་འགོ་དང་པ་དེ་སྦེ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཚོགསཔ་ད་ལུ་ཡ་མཚན་ཆེ་ཟེར། ང་བཅས་ར་ག་ར་བླམ་དང་བླམ་རྩ་ཆེན་དེ་ཚུ་མཇལ་ནི་གི་གོ་སྐབས་ཐོབ། བྱིན་རླབས་ཞུ་ནི་གོ་སྐབས་ཐོབ་འབདཝ་ད་ལུ་སྐལ་བ་བཟང་མས་ཟེར། ནཱ་བོད་མི་མི་སེར་ཧ་ལམ་འབུམ་ལས་བཅད་དེ་སྦེ་ཏེ་དེ་སྦེ་འཛོམས་མི་མས་ཟེར་ཞུ་ནི། ཨ་ནི་མི་སེར་མང་ཤོས་ཅིག་གིས་ར་ང་བཅས་ཀྱིས་དྲི་བ་བཀོདཔ་ད་ཨ་ནི་སྦེ་ཤེསཔ་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ད་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ང་བཅས་ར་གི་རིས་མེད་ཀྱི་འཛོམས་སྨོན་ལམ་ཚོགསཔ་ད་ལུ་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཅིག་བྱུང་ཐངས་ཅིག་ག་དེ་སྦེ་བྱུང་ནི་མས་ག་ནཱ་གིས་གསུང་ནི་གསུང་གནང་སྟེ་དུམ་གྲ་ཅིག་གསུང་གནང་ཟེར་ཞུ་ནི། ལགས་སོ་ལགས། ད་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་ཟེརཝ་ད་ལུ་ད་རེས་ང་བཅས་ར་གི་རྒྱལ་སྤྱིའི་ནང་ལུ་དེ་ལས་ག་ཏེ་ཡང་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཟེར་འཛམ་གླིང་ཞི་བདེ་གི་དོན་ལུ་ག་ཏེ་གུ་ཏེ་མ་པ་ཚོགས་དོ་འོང་ནི་མས་ཞུ་དོ་ལགས། ཨིན་ཏེ་འབད་ཟེར་ཅི་རུང་ང་བཅས་ར་གི་ནང་པ་གི་ཁ་ཐུག་ལས་དམིགས་བསལ་གྱི་གསང་སྔགས་རྡོ་རྗེ་ཐེག་པ་ཟེར་རུང་འདྲ། ང་བཅས་ར་གི་ད་རེས་འབྲུག་རྒྱལ་ཁབ་ནང་ལུ་དེ་ལས་མདོ་དང་སྔགས་ཀྱི་བསྟན་པ་ག་ཅི་གི་ཐོག་ལས་འབད་རུང་འདི་ནང་ལུ་ཉམས་སུ་ལེན་ནི། འདི་ནང་ལུ་ད་རེས་ཀྱི་ཧེ་མ་དེ་ལས་བསྟན་འཛིན་གྱི་སྐྱེས་ཆེན་བླམ་དམ་པ་འདི་ཚུ་གིས་ཧེ་མ་ར་དར་སྤེལ་གནང་། དར་སྤེལ་གནང་ཙམ་མེན་པར་ད་རེས་འདི་ནང་ལུ་ཉམས་ལེན་འབད་ཆོག་ཆོག་ཏེ་ཨ་ནི་སྦེ་ཡོད་མི་འདི་དམིགས་བསལ་གྱི་ཅིག་ཧེ་མ་བྱུང་མ་མྱོང་མི་ཅིག་དེ་སྦེ་མེན་ག་ཟེར་ང་རའི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་མནོ་དོ་ལགས། ལགས་བཀའ་དྲིན་ཆེ་ལགས། ད་ཏེ་མ་བཏུབ་བཏུབ་སྦེ་ར་དེ་སྦེ་གསུང་གནང་ཡི་ཟེར་ཞུ་ནི། ཏེ་མཇུག་ར་ལགས་ད་ད་ལྟོ་ང་བཅས་ར་གི་ལྕང་གླིང་མི་ཐང་གི་ས་གོ་འདི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་འབྲུག་རྒྱལ་ཁབ་ནང་གི་བླ་ཆེན་ཏེ་དེ་བཟུམ་སྦེ་ཕྱིའི་རྒྱལ་ཁབ་ཚུ་ནང་ལས་མཁས་གྲུབ་གཉིས་ལྡན་གྱི་ག་ནི་བ་རྩ་ཆེ་བའི་གི་བླ་ཆེན་ཚུ་བྱོན་ཏེ་སྦེ་ཏེ་སྨོན་ལམ་ཆེན་མོ་གནང་མི་ག་ར་ཡོད་ཡོད་ཟེར་ཞུ་ནི། ཏེ་ཕྱིའི་རྒྱལ་ཁབ་ཀྱི་སྐུ་ཚབ་བཟུམ་ཅིག་འབད་ཞིནམ་ད་ནཱ་སློབ་དཔོན་བསོད་ནམས་སྟོབས་རྒྱས་ཁ་ཐུག་ལས་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་དགོ་པའི་གི་ཁུངས་དང་དགོས་པ་དེ་བཟུམ་སྦེ་ར་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་མི་དེ་ལས་བརྟེན་ཏེ་སྦེ་འཛམ་གླིང་ནང་ར་ཞི་བདེ་ག་དེ་སྦེ་འབྱུང་ནི་ཨིན་ན་གི་སྐོར་ལས་ཏེ་སློབ་དཔོན་བསོད་ནམས་སྟོབས་རྒྱས་ཁ་ཐུག་ལས་དུམ་གྲ་ཅིག་དེ་སྦེ་གསུང་གནང་ཡི་ཟེར་ཞུ་ནི། ཏེ་ད་སློབ་དཔོན་བསོད་ནམས་སྟོབས་རྒྱས་རྐྱངམ་ཅིག་གིས་མ་དོ་བར་འབད་ཞིནམ་ད་ལས་ང་བཅས་ཀྱིས་ཏེ་འཕྲལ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 ་དེ་བཟུམ་སྦེ་གི་ལས་རིམ་འདི་ཚུ་དྲི་བ་དྲིས་ལན་གྱི་ཐོག་ལས་སྦེ་ཕུལ་འོང་ཟེར་ཞུ་ནི། མཇུག་ར་སློབ་དཔོན་བསོད་ནམས་སྟོབས་རྒྱས་ཀྱིས་ད་ཅི་གོང་ལུ་གསུངས་དེ་ལགས། ཏེ་ཀརྨ་སར་བཀའ་བརྒྱུད་ཏེ་དེ་བཟུམ་སྦེ་ཀརྨ་པ་གི་གྲྭ་ཚང་གི་ཁ་ཐུག་ལས་ཀརྨ་པ་ཆོས་སྡེ་གི་ཁ་ཐུག་ལས་འབད་ཞིནམ་ད་ལས་དེ་སྦེ་བྱོན་གནང་གནངམ་ཨིན་ཟེར་གསུངས་དེ་སྦེ་ལགས། མཇུག་ར་ལགས་ཀརྨ་པ་གི་རིན་པོ་ཆེ་གི་གྲྭ་ཚང་གི་ཁ་ཐུག་ལས་འབད་ཞིནམ་ད་ལས་ག་ཅི་གསུང་ནི་ཡོད་ག་ཨ་ནི་ཅིག་གསུང་གནང་ཟེར་ཞུ་ནི། མཇུག་ར་ལགས། ལགས་ལགས། ད་རིས་འདི་བཟུམ་གྱི་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་བཀའ་དྲིན་ཆེ་ཞུ་དོ་ལགས། ཏེ་ང་བཟུམ་ཅིག་འབད་བ་ཅིན་ད་རིས་མར་ཀརྨ་པ་གི་གདན་ས་རུམ་བཏེག་ཤེས་རབ་ཆོས་འཁོར་གླིང་ལས་ཏེ་འདི་གི་ཁོངས་གཏོགས་སྦེ་ཨ་ནི་སྦེ་ཡོད། ཏེ་འདི་བཟུམ་སྦེ་ང་བཅས་ད་རིས་བཅའ་མར་གཏོགས་མི་འདི་ཡང་དེ་ལས་ང་བཅས་མ་གི་ཁོངས་གཏོགས་སྦེ་ཨ་ནི་སྦེ་མར་ལས་འདི་ནང་ལུ་མཉམ་ཞུགས་མཛད་ཡི་ཟེར་ཞུ་དོ་ལགས། ད་ཀརྨ་པ་བཟུམ་ཅིག་འབད་བ་ཅིན་ད་རིས་ཀརྨ་པ་སྐུ་ཕྲེང་དང་པོ་ལས་འགོ་བཙུགས་ཏེ་སྦེ་ད་རིས་ཀརྨ་པ་སྐུ་ཕྲེང་རིམ་བྱོན་བཀའ་དྲིན་ཀརྨ་པ་སྐུ་ཕྲེང་17པ་ཚུན་ཚོད་ལྷོད་དེ་ཡོད་ཟེར། ཀརྨ་པ་སྐུ་ཕྲེང་དང་པོ་ཏེ་ང་བཅས་ར་འབྲུག་རྒྱལ་ཁབ་ནང་བཟུམ་ཅིག་འབད་རུང་ཏེ་འབྲུག་རྒྱལ་ཁབ་ནང་ལུ་བྱོན་ཏེ་གིས་སྤ་རོ་སྟག་ཚང་འདི་ཚུ་ནང་ལུ་ཐུགས་དམ་ཉམས་བཞེས་འདི་ཚུ་མཛད་པའི་གི་རྣམ་ཐར་འདི་སྦེ་མཇལ་ནི་ཡོད་ཟེར་ཞུ་དོ་ལགས། འདི་བཟུམ་སྦེ་ཀརྨ་པ་གི་ལ་ལུ་ཅིག་ཀརྨ་པ་གི་སློབམ་སྦེ་ལ་ལུ་ཅིག་ཀརྨ་པ་གི་བླམ་སྦེ་ར་ཨ་ནི་སྦེ་དགེ་བའི་བཤེས་གཉེན་ལེ་ཤ་ཅིག་ང་བཅས་ར་འབྲུག་རྒྱལ་ཁབ་ནང་བྱོན་བྱོནམ་གི་ལོ་རྒྱུས་རྣམ་ཐར་འདི་ཚུ་དེ་སྦེ་མཇལ་ནི་ཡོད་ཟེར་ཞུ་དོ་ལགས། འདི་གིས་ཀརྨ་པ་དང་འབྲུག་རྒྱལ་ཁབ་ཀྱི་ལོ་རྒྱུས་ཅིག་དེ་སྦེ་མཇལ་ནི་ཡོད་ཟེར་ཞུ་དོ་ལགས། འདི་བཟུམ་སྦེ་དམིགས་བསལ་གྱིས་ཏེ་ཀརྨ་པ་རིམ་བྱོན་དང་ང་བཅས་ར་མི་དབང་རིམ་བྱོན་འདི་ཚུ་འབྲེལ་བ་ཡོད་པའི་གི་སྐུ་ཕྲེང་འབྲུག་རྒྱལ་དང་པོ་གི་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་གི་སྐབས་ལུ་དེ་ལས་ཀརྨ་པ་སྐུ་ཕྲེང་14པ་འདི་ཚུ་འབྲེལ་བ་ཡོད་པའི་གི་ལོ་རྒྱུས། འདི་བཟུམ་སྦེ་ར་དེ་ལས་དམིགས་བསལ་གྱིས་ང་བཅས་ར་ད་རིས་འབྲུག་རྒྱལ་གསུམ་པ་དང་བཞི་པ་འདི་ཚུ་གི་སྐབས་ལུ་དེ་ལས་ཀརྨ་པ་སྐུ་ཕྲེང་16པ་རང་བྱུང་རིག་པའི་རྡོ་རྗེ་དམིགས་བསལ་གྱི་འབྲེལ་བ་ཡོད་པའི་གི་ཏེ་ལོ་རྒྱུས་དེ་སྦེ་ཡོད་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་དེ་གིས་ད་རིས་སྔར་བ་ལྷགཔ་སྟེ་ང་བཅས་ར་ང་བཅས་ཀམ་ཚང་གི་དགོན་སྡེ་དང་ཆོས་སྡེ་འདི་ཚུ་ཡང་ཏེ་འབྲུག་རྒྱལ་ཁབ་ནང་ལུ་སྔར་ལས་དར་ཞིང་རྒྱས་ཏེ་ཡོད་ཟེར་ཞུ་དོ་ལགས། ད་འདི་བཟུམ་སྦེ་ད་རིས་ང་བཅས་མར་ལས་ཀརྨ་པ་སྐུ་ཕྲེང་17པ་ཨོ་རྒྱན་འགྲོ་དོན་འཕྲིན་ལས་དབང་གི་རྡོ་རྗེ་མཆོག་ཏེ་ད་འཛམ་གླིང་ཞི་བདེ་སྨོན་ལམ་ཆེན་མོ་ནང་ལུ་དངོས་སུ་ཏེ་འདི་ནང་ལུ་བྱོན་མ་ཚུགས་ཏེ་འབད་རུང་ར་ང་བཅས་ད་རིས་ཀརྨ་པའི་ཁོ་ར་གི་སྐུ་ཚབ་དེ་ལས་རྒྱལ་བ་ཡབ་སྲས་བཞི་ནང་ལས་དེ་ལས་འཇམ་མགོན་གྱི་རྣམ་སྤྲུལ་དེ་ལས་འཇམ་མགོན་ཀུན་མཁྱེན་ཏཱའི་སི་ཏུ་སྐུ་ཕྲེང་12པ་མཆོག་འདི་ནང་ལུ་དབུ་བཞུགས་མཛད་གནང་དོ། འདི་བཟུམ་སྦེ་ར་ང་བཅས་ཀྱི་ཀམ་ཚང་གི་ཁ་ཐུག་ལས་དེ་ལས་བླ་ཆེན་ནང་ལེ་ཤ་ཅིག་འདི་ནང་ལུ་མཉམ་ཞུགས་མཛད་གནང་དོ་ཟེར། ཏེ་འདི་གིས་ང་བཅས་ཀྱི་ད་རིས་ཀམ་ཚང་གི་ཁོངས་གཏོགས་དེ་ལས་འདི་བཟུམ་སྦེ་ང་བཅས་ཀམ་ཚང་གི་ནང་ཁོངས་གཏོགས་ཀྱི་བླ་མ་དང་སློབ་དཔོན་རྐྱངམ་ཅིག་མེན་པར་ད་རིས་འདི་ནང་ལུ་དད་ལྡན་ཕྱི་རྒྱལ་གྱི་དད་ལྡན་སྦྱིན་བདག་འདི་ཚུ་ཡང་བྱོན་དོ། འདི་བཟུམ་སྦེ་མར་ལས་དཔེར་ན་སི་ཀིམ་ལས་བཟུམ་འབད་རུང་སི་ཀིམ་ལས་དད་ལྡན་དེ་ལས་བརྒྱ་ཕྲག་ལས་བཅད་དེ་སྦེ་ནང་ལུ་འབྲུག་རྒྱལ་ཁབ་ནང་ལུ་དགའ་བ་དང་སྤྲོ་བའི་གི་ཐོག་ལས་སྦེ་འདི་ནང་ལུ་མཉམ་ཞུགས་མཛད་དོ་ཟེར། ཏེ་འདི་ཚུ་ཡང་ང་བཅས་ག་ར་འབྲུག་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་འཛམ་གླིང་ནང་ལུ་ར་ཞི་བདེ་འབྱུང་བཅུག་ཟེར་བའི་གི་ཏེ་སྨོན་ལམ་དང་ཏེ་འདི་བཟུམ་སྦེ་ར་ང་བཅས་ཀྱི་མི་དབང་ཡབ་མེས་སྲས་གསུམ་དེ་ལས་སྐྱབས་རྗེ་ཡིད་བཞིན་ནོར་བུ་ལ་སོགས་པའི་གི་བསྟན་འཛིན་གྱི་སྐྱེས་ཆེན་དམ་པ་འདི་ཚུ་ག་ར་སྐུ་ཚེ་བརྟན་བཅུག་ཟེར་བའི་གི་སྨོན་ལམ་ཏེ་ང་ར་གི་ཁ་ཐུག་ལས་མཇུག་ར་ཨ་ནི་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ་ལགས། མཁན་པོ། མཁན་པོ་གིས་མ་བཏུབ་བཏུབ་སྦེ་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་ད་རིས་རྐྱངམ་ཅིག་མེན་པར་འབད་ཞིནམ་ད་ལས་གཞན་ཡང་ཡང་མཇལ་བའི་གི་སྨོན་ལམ་ང་བཅས་ཁ་ཐུག་ལས་ཕུལ་གེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་མཁན་པོ། ང་བཅས་ར་གི་སྤྱི་གཙུག་གི་ཉི་ཟླ་དཔལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དགུང་ལོ་74པའི་གི་འཁྲུངས་སྐར་དུས་ཆེན་འདི་ནང་ལུ་ཏེ་ང་བཅས་ར་གི་བཀྲ་ཤིས་གཡང་རྩེ་རྫོང་ཁག་མདོག་གསུམ་སློབ་གྲྭ་ཆུང་བ་གི་སློབ་དཔོན་དང་སློབ་ཕྲུག་ག་ར་གི་ཧོངས་ལས་དང་ལྷག་པར་དུ་ང་ར་གི་ཧོངས་ལས་བཀྲ་ཤིས་ལེགས་སྨོན་ཕུལ་དོ་ཟེར་ཞུ་དོ་ལགས། སྨན་ལྗོངས་ནོར་བུ་གླིང་གི་རྒྱལ་ཁམས་ན། སྐྱེས་བུ་དམ་པ་རྣམས་ཀྱི་ལུང་བསྟན་ལས། མཐུ་ཆེན་ཆོས་ཀྱི་རྒྱལ་པོའི་རྣམ་འཕྲུལ་མཆོག། རྗེ་བཙུན་བཞི་པའི་ཞབས་ལ་རབ་ཏུ་འདུད་ཟེར། ཆོས་རྗེ་གི་གདན་གསོལ་ཞིནམ་ལས། དེ་རིང་རང་ལུགས་གནམ་ལོ་ཤིང་མོ་སྦྲུལ་ལོ་སྤྱི་ཟླ་11པའི་ཨིན་ཚེས་11ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་པར་ཅན་དང་འབྲེལ་ཡབ་རྒྱལ་པོ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་གྱི་ཉིནམ་འབདཝ་ལས་མི་དབང་མཆོག་ལུ་ང་བཅས་གུང་ཐང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་གི་ཁ་ཐུག་ལས་མི་དབང་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་ཉི་མ་ཤར་བར་ཤོག་ཟེར་བའི་སྨོན་འདུན་ཕུལཝ་ཨིན། ལྷག་པར་དུ་མི་དབང་མཆོག་གི་ཐུགས་ཀྱི་དགོངས་གཏེར་ལས་གནང་བའི་ཤེས་ཡོན་འདི་དུས་ཚོད་ཐུང་ཀུ་ཅིག་ར་འཕྲོ་བརླག་མ་བཏང་པར་སྦྱང་བརྩོན་འབད་ནི་ཟེར་བའི་ཁས་བླངས་དམ་བཅའ་དང་བཅས་མ་འོངས་འབྲུག་གི་རྩ་བ་གསུམ་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་ལགས། ད་ལྟོ་ཚུན་ཚོད་འདི་ང་བཅས་ཨ་ནེམ་ཅིག་འབད་མི་འདི་འབྲུག་རྒྱལ་བཞི་པ་གི་མི་དབང་ཡབ་སྲས་གསུམ་གྱི་བཀའ་དྲིན་འདི་ཨིན། ཏེ་འབྲུག་རྒྱལ་བཞི་པ་ཟེར་མི་འདི་ལུ་དགུང་ལོ་17ལས་ར་དཔོན་སྦེ་བཞེས་ནུག། ད་ལྟོ་ཡང་འབྲུག་རྒྱལ་བཞི་པ་གི་སྐུ་ལུ་ལུས་ལ་ན་ཚ་མེད། ཐུགས་ལུ་འཁྲུལ་བ་མེད། ལེགས་ཤོམ་སྦེ་ སྐུ་ཚེ་འདི་འབད་བ་ཅིན་ཆུ་ལས་རིང་བཅུག་ཟེར་སྨོན་ལམ་ནི་བཏབ་དོ་ཟེར་ཞུ་ནི་ལགས། ད་ཞུ་ནི་ཟེར་རུང་ད་ང་བཅས་མམ་སྦེ་ཞུ་མི་ཞུ་བས་ལགས། ངེའི་ཁ་ཐུག་ལས་ཏེ་འབྲུག་རྒྱལ་བཞི་པ་ལུ་སྐུ་ཚེ་ཆུ་ལས་རིང་བཅུག་ཟེར། རྐྱེན་དང་བར་ཆད་ག་ནི་ཡང་བྱུང་མ་བཅུག། དོ་རུང་འབད་རུང་ནཱ་ལས་ཕར་འབད་དེ་སྐུ་ཧིང་སངས་ས་ལེགས་ཤོམ་སྦེ་ད་ཧེ་མ་ག་དེ་སྦེ་བཞུགས་ཏེ་ཨ་ནི་སྦེ་ར་བཞུགས་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་ནི་ལགས། ཁྱེད་ར་གི་འབྲུག་རྒྱལ་ཁབ་ནང་ལུ་ཏེ་མཛད་པ་འཕྲིན་ལས་འདི་ཚུ་ཕྱག་ལཱ་གནང་སྟེ་གི་སྦེ་མི་ལོ་34་དེ་ཅིག་མ་བཏུབ་བཏུབ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་སྐྱིད་སྡུག་མ་བཏུབ་བཏུབ་སྦེ་གཟིགས། རྒྱལ་ཁབ་ཀྱི་སྲུང་སྐྱོབ་ཀྱི་མཐའ་དོན་ལུ་ཏེ་རང་གི་སྲོག་ཡང་བློས་བཏང་སྟེ་གི་སྦེ་ཕྱག་ལཱ་མ་བཏུབ་བཏུབ་སྦེ་མཛད་དེ་གི་སྦེ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་མི་སེར་ཡོངས་ཀྱི་ཏེ་རྒྱུད་ལུ་སེམས་ཤུགས་གནམ་མེད་ས་མེད་ཏེ་ཐེབས་སྦེ་བསྐྱེད་དེ་གི་སྦེ་ཕྱག་ལཱ་གནང་ནི་གི་གོ་སྐབས་ཏེ་སྦོམ་ཨིན་པས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་ར་ཁ་ཐུག་ལས་དང་ལྷག་པར་དུ་ང་བཅས་ར་སློབ་གྲྭའི་ཁ་ཐུག་ལས་སྨོན་ཚིག་ཟེར་འབད་དེ་གི་འབད་རུང་ཏེ་ང་བཅས་ར་འབྲུག་རྒྱལ་བཞི་པ་མཆོག་ཏེ་སྐུ་ཚེ་ཉི་ཟླ་མཉམ་ཏེ་དགེ་སྦྱོར་ཆུ་ལས་རིང་སྟེ་གི་སྦེ་ཏེ་འབངས་ཀྱི་བདེ་སྐྱིད་འབངས་མི་སེར་འདི་ཚུ་ཏེ་བདེ་སྐྱིད་ཤར་ཏེ་གི་སྦེ་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ཏེ་བཞུགས་བཅུག་ཟེར་བའི་གི་ཏེ་སྨོན་ལམ་ཕུལ་ནི་ཞུ་ནི་ལགས། བཀའ་དྲིན་ཆེ་ལགས། ད་རེས་འཁྲུངས་སྐར་དུས་སྟོན་གྱི་ཉིནམ་འདི་ལུ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་མགོན་པོ་ཚེ་དཔག་མེད་དང་སྐུ་ཚེ་མཉམ་པར་བཞུགས་ནི་གི་རེ་བ་སྨོན་ལམ་ཕུལ་དོ་ཟེར་ཞུ་ནི། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ལགས་སོ། ད་དང་པ་ར་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ད་རིས་ཀྱི་ལས་རིམ་སྐོར་ལས་ང་དུམ་གྲ་ཞུ་འགྱོ་འབད་བ་ཅིན་ལགས། ད་རེས་དབྱིན་ཟླ་11པའི་གི་དབྱིན་ཚེས་11འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་གནམ་མེད་ས་མེད་རྩ་ཆེ་ཏོག་ཏོ་གི་ཉིནམ་ཅིག་ཨིན་ལགས། ཁག་ཆེ་ཏོག་ཏོ་གི་ཉིནམ་ཅིག་ཨིན་ཟེར་ཞུ་ནི་ལགས། དེ་ག་དེ་སྦེ་ཟེར་བ་ཅིན་ང་བཅས་ར་འབྲུག་རྒྱལ་བཞི་པ་མི་དབང་མངའ་བདག་རིན་པོ་ཆེ་མཆོག་གི་འཁྲུངས་སྐར་དུས་ཆེན་དགུང་ལོ་70བཞེས་པའི་གི་འཁྲུངས་སྐར་དུས་ཆེན་འདི་ཨིན་ཟེར་ཞུ་ནི་ལགས། ག་ར་གིས་མཁྱེན་ལགས། ད་དེ་ནང་དེ་ལས་ཉིནམ་འདི་ཁར་ལུ་མི་དབང་མངའ་བདག་རིན་པོ་ཆེ་མཆོག་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་མི་དབང་སྐུ་འཁོར་འདི་ཚུ་ག་ར་ང་བཅས་ར་ཐང་ནང་ལུ་འཛོམས་འབདཝ་ད་ལུ་ག་ར་གནམ་མེད་ས་མེད་ས་ལངས་ཏེ་འདུག་ལགས། མི་སེར་ག་ར་དེ་མཇལ་ནི་གི་དོན་ལུ་ལགས། དེ་བཟུམ་སྦེ་ད་ལོ་ལྟར་བཞིན་དུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁ་རྗེ་རྒྱན་ཤོག་གི་ལས་རིམ་ཅིག་འགོ་འདྲེན་འཐབ་ནི་ཡོད་ལགས། ཨ་ནི་ནང་ལུ་མི་འདི་ཚུ་ག་ར་ས་ལངས་ཏེ་འདུག་ཟེར་དེ་སྦེ་ཞུ་ནི་ལགས། ཏེ་མང་ཤོས་ཅིག་གིས་ར་དྲི་བ་ང་བཅས་ལུ་ག་ཅི་སྦེ་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ལགས། ཝའི་ང་བཅས་ཁ་རྗེ་རྒྱན་ཤོག་གི་ལས་རིམ་འདི་འབདཝ་ད་ལུ་ག་དེ་སྦེ་ཐོ་བཀོད་འབད་ནི་ཨིན་ན་ཟེར། ཧེ་མ་བཟུམ་སྦེ་ར་བཏུབ་ཨིན་ན་ཟེར་དྲི་བ་དྲིས་ལན་ལེ་ཤ་འདུག་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཨ་ནི་ལེགས་ཤོམ་སྦེ་ཧིང་སངས་ས་སྦེ་སེལ་ནི་གི་དོན་ལུ་ད་རེས་ང་བཅས་ལས་རིམ་འགོ་འདྲེན་འཐབ་དགོ་མི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ན་ཧིང་གི་བྷུ་ཊཱན་ཨེཔ་འདི་རྩ་ལས་ར་མེད་ལགས། དུས་ཅི་ལས་མའི་བྷུ་ཊཱན་ཟེར་མི་གི་ཨེཔ་ཅིག་འདུག། ཨ་ནི་འདི་གསརཔ་སྦེ་འགོ་བཙུགས་ཏེ་གི་སྦེ་འབད་ནི་མས་ལགས། ཨ་ནི་སྐོར་ལས་ད་རིས་ང་བཅས་ར་ནཱ་མགྱོནམ་གཉིས་ཏེ་ལྷོད་དེ་གི་སྦེ་ཡོད། ད་ག་དང་ག་མ་ཚོགས་ཅིག་ང་བཅས་ར་ནང་སྲིད་ལྷན་ཁག་ནང་ལས་ལྟཝ་ཅིག་དང་དེ་ལས་དེ་བཟུམ་སྦེ་ཏེ་ང་བཅས་ར་འབྲུག་གཞུང་འཕྲུལ་རིག་ནང་ལས་སྡེ་ཚན་ནང་ལས་ང་བཅས་ར་བསྟན་འཛིན་རྣམ་རྒྱལ་ཁོང་གཉིས་ནཱ་ལྷོད་དེ་ཡོད། ཏེ་ང་བཅས་ནཱ་ལས་རིམ་ནང་ལུ་ལས་རིམ་འགོ་འདྲེན་འཐབ་མི་ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ལེགས་ཤོམ་སྦེ་ཧིང་སངས་ས་སྦེ་ག་དེ་དྲག་དྲག་སྦེ་ལགས་འཇམ་ཏོག་ཏོ་སྦེ་ནཱ་བུ་ལུ་ཕུལ་གེ་ཟེར་ཞུ་ནི་ཨིན་ལགས། ལགས། དང་པ་ར་བསྟན་འཛིན་རྣམ་རྒྱལ་ལུ་ལགས། ད་ང་བཅས་ནི་ད་ཐོ་བཀོད་འདི་འབདཝ་ད་ལུ་ལགས་ཧེ་མ་འབད་བ་ཅིན་ཐིམ་ཕུག་ལྕང་གླིང་ཐང་ནང་ལུ་ག་ར་སྒེར་རྩ་འདི་སྨོ་ལགས། ཨེཔ་འདི་ཐོ་བཀོད་འབད་དེ་ལས་རེ་རེ་བཞིན་དུ་སྦེ་སི་ཀེན་འབད་དགོ་པས་སྨོ་ཤིག་ལགས། ནང་ན་འཛུལཝ་ད་ལུ། ད་དུས་ཅི་འདི་ང་གིས་གོ་དོ་བཟུམ་འབད་བ་ཅིན་ག་ར་ཕྲང་ཕྲང་ས་ར་ནང་ན་བྱོན་སྦེ་རང་རང་སོ་གི་བཞུགས་ས་གི་ས་གོ་ནང་ལུ་བཞུགས་སྦེ་སྡོད་པ་ཅིན་ཏེ་མར་ལས་བདེ་སྲུང་འདི་ཚུ་བྱོན་ཏེ་ཁོང་གིས་སྦེ་རྒྱབ་སྐྱོར་འབད་ནི་གི་ལུགས་ཅིག་ཨ་ནི་སྦེ་གོ་ཡི། ཏེ་ཐོ་བཀོད་འདི་ག་དེ་སྦེ་འབད་ནི་ན་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་ང་བཅས་ར་བྷུ་ཊཱན་ཨེཔ་ཟེར་འགྲུལ་འཕྲིན་རིམ་ལུགས་ཅིག་ཧེ་མ་ལས་ཡོད་པའི་གི་རིམ་ལུགས་ཅིག་ཨིན་ཟེར་ཞུ་ནི་ལགས། དེ་ཡང་ང་བཅས་ར་རྒྱལ་ཡོངས་ཀྱི་ལས་རིམ་ཅིག་འབད་བ་ཅིན་ང་བཅས་ར་རྒྱལ་ཡོངས་ཀྱི་དུས་ཆེན་ཏེ་དེ་བཟུམ་མའི་གི་ད་ང་བཅས་ར་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་གི་ལགས། ཡབ་རྗེ་དམ་པ་མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་ནང་ལུ་ཡང་འདི་ལག་ལེན་འཐབ་ནི་ཨིན་པས་ལགས། ད་ཨ་ནི་འགྲུལ་འཕྲིན་རིམ་ལུགས་འདི་ད་ཧེ་མ་འབད་བ་ཅིན་བྷུ་ཊཱན་ཨེཔ་ཟེར་ཡོད་ཟེར་ཞུ་ནི་ལགས། ཏེ་ད་རེས་ད་བྷུ་ཊཱན་ཨེཔ་འདི་རང་གི་ང་བཅས་ཀྱི་ག་ཅི་ལོ་ལགས་འདི་ནི་ཐེངས་དུ་ལགས། འདི་དུས་མཐུན་བཟོ་རིམ་ལུགས་འདི་ལག་ལེན་འཐབ་ནི་ཨིན་མས། ཏེ་ཨ་ནི་མི་མང་ལུ་ང་བཅས་ཁ་ཐུག་ལས་གོ་བརྡ་སྤེལ་དགོ་པའི་གི་གནད་དོན་ཁག་དག་པ་ཅིག་ཡོད་ཟེར་ཞུ་ནི་ལགས། མི་མང་གིས་མཁྱེན་དགོཔ་ད་ཅི་འདི་ད་ཅི་ཞུ་དོ་བཟུམ་སྦེ་ཧེ་མ་གི་འགྲུལ་འཕྲིན་རིམ་ལུགས་རྙིངམ་འདི་མི་བཏུབ་ཟེར་མའི་བྷུ་ཊཱན་ཨེཔ་ཟེར་མི་བཏུབ། ད་མའི་བྷུ་ཊཱན་ཨེཔ་ཟེར་མི་གསརཔ་འདི་བཙུགས་དགོ་ཟེར་ཞུ་ནི་ལགས། དེ་ལས་ཨ་ནི་འདི་ད་བཙུགས་ནི་འདི་ག་དེ་སྦེ་བཙུགས་ནི་སྨོ་ཟེར་བ་ཅིན་ང་བཅས་ར་གི་འགྲུལ་འཕྲིན་ཨེ་པཱལ་གྱི་འགྲུལ་འཕྲིན་གྱི་ཨའི་ཕོན་གྱི་རིགས་འབད་བ་ཅིན་ཏེ་ཨེཔ་སི་ཊོར་ནང་ལས་ཐོབ་ཟེར་ཞུ་ནི་ལགས། ཏེ་དེ་མེན་མི་གི་ཕོན་དང་ཨེན་ཌོ་རོའིཌ་གི་ཨའི་ཨོ་ཨེསི་ཨ་ནི་ལག་ལེན་འཐབ་མི་འབད་བ་ཅིན་དེ་ལས་པི་ལེ་སི་ཊོར་ནང་ལས་ཐོབ་ཟེར་ཞུ་ནི་ལགས། ཏེ་འདི་ད་ཕབ་ལེན་འབད་ཞིནམ་ལས་ཏེ་ཐོ་བཀོད་ཅིག་མཛད་གནང་དགོ་ཟེར་ཞུ་ནི་ལགས། ཧེ་མ་ཐོ་བཀོད་འབད་དེ་མི་གིས་མི་བཏུབ། ད་རེས་ཐོ་བཀོད་གསརཔ་སྦེ་ར་བཟོ་དགོ་ཟེར་ཞུ་ནི། ད་ཐོ་བཀོད་གསརཔ་འབད་ནི་གི་དོན་ལུ་འདི་ནང་ལུ་གནམ་མེད་ས་མེད་ང་བཅས་ཀྱིས་བརྡ་དོན་ལེ་ཤ་བཙུགས་དགོཔ་མེད་ལགས། ད་ང་བཅས་རང་སོ་སོ་གི་ངོ་སྤྲོད་ལག་ཁྱེར་ཨང་གྲངས་ཅིག་བཙུགས། དེ་ལས་ངོ་སྤྲོད་ལག་ཁྱེར་ཨང་གྲངས་དང་གཅིག་ཁར་ལུ་ད་མི་ངོམ་འདི་འདི་ཨིན་པས་ཟེར་མཁྱེན་ནི་གི་དོན་ལུ་ཤེས་ནི་གི་དོན་ལུ་རིམ་ལུགས་ནང་ལུ་ངེས་གཏན་བཟོ་ནི་གི་དོན་ལུ་རང་སོ་སོ་གི་སྐྱེས་ཚེས་ཅིག་བཙུགས་དགོ་ཟེར་ཞུ་ནི་ལགས། Date of birth། སོ་ངོ་སྤྲོད་ལག་ཁྱེར་ཨང་གྲངས་ཅིག་བཙུགས། དེ་འོག་ལས་རང་སོ་སོ་གི་སྐྱེས་ཚེས་ཅིག་བཙུགས་དགོ་ཟེར་ཞུ་ནི་ལགས། རིམ་ལུགས་འདི་ནང་ལུ་ད་ཨ་ནི་བཙུགས། དེ་ཤུལ་ཤུལ་ར་རང་སོ་སོ་གི་འགྲུལ་འཕྲིན་ཨང་གྲངས་ཅིག་ཕོན་ནམ་བར་ཅིག་བཙུགས་དགོ་ཟེར་ཞུ་ནི་ལགས། ཕོན་ནམ་བར་འདི་བཙུགསཔ་ཅིག་ཏེ་ཕར་ལས་ག་ཅི་ལོ་ལགས་ང་བཅས་ར་གི་འགྲུལ་འཕྲིན་ནང་ལུ་ཨེསི་ཨེམ་ཨེསི་ཅིག་འཕྲིན་ཐུང་ཅིག་ཐོན་འོང་ཟེར་ཞུ་ནི། དེ་ཡང་ག་ཅི་སྨོ་ཟེར་བ་ཅིན་ཝན་ཊའིམ་པཱསི་ཝརཌ་ཟེར་དུས་ཐོག་ཏུ་ཚར་གཅིག་ལག་ལེན་འཐབ་བཏུབ་པའི་གི་གསང་ཨང་ཅིག་ཐོན་འོང་ཟེར་ཞུ་ནི། ད་ཨ་ནི་དེ་ལོག་སྟེ་རིམ་ལུགས་འདི་ནང་ལུ་བཙུགས་དགོ་ཟེར་ཞུ་ནི་ལགས། དེ་སྦེ་བཙུགས་དགོ་མི་དེ་ད་ཕར་ཐོ་བཀོད་འབད་མི་གི་འགྲུལ་འཕྲིན་ཨང་གྲངས་འདི་མི་ངོམ་འདི་གི་ར་ཨིན་མས་ཟེར་ངེས་གཏན་བཟོ་ནི་གི་དོན་ལུ་ཨིན་ཟེར་ཞུ་ནི། ད་ཨ་ནེམ་ཅིག་འབད་ཚར་ཞིནམ་ལས་ད་ཨ་ནི་འདི་ཚུ་ཡང་ག་ར་ཨ་ནི་ཐོ་བཀོད་འབདཝ་ད་ལུ་རང་སོ་སོ་གི་རྩིས་ཁྲ་བཟོ་ནི་གི་ཨ་ནི་རིམ་པ་ཨིན་མས་པ་ལགས། ཨ་ནི་འབདཝ་ད་ལུ་ད་མཇུག་མཐའ་མཇུག་ཁར་ལུ་ག་ཅི་དགོ་ཟེར་བ་ཅིན་རང་སོ་སོ་གི་རྩིས་ཁྲ་ནང་ལུ་ནང་འཛུལ་འབད་ནི་གི་ལོག་ཨིན་འབད་ནི་གི་དོན་ལུ་གསང་ཚིག་ཅིག་པཱསི་ཝརཌ་ཅིག་བཟོ་དགོ་ཟེར་ཞུ་ནི་ལགས། ཏེ་མཇུག་ར་ཨ་ནི་པཱསི་ཝརཌ་འདི་བཙུགས་འབད་ཞིནམ་ལས་ཏེ་ཨ་ནི་ཐོ་བཀོད་འདི་ཨ་ནེམ་ཅིག་གྲུབ་འོང་ཟེར་ཞུ་ནི་ལགས། ལགས་ལགས། ད་ག་ར་གིས་མཁྱེན་དགོཔ་འདི་ལགས། ད་ཅི་ང་གོང་ལུ་ཞུ་དོ་བཟུམ་ཨིན་མས་ར་ལགས། ད་ཧེ་མ་འབད་བ་ཅིན་བྷུ་ཊཱན་ཨེཔ་ལགས། ད་རེས་འབད་བ་ཅིན་མའི་བྷུ་ཊཱན་ཨེཔ་ཟེར་མི་འདི་ཐོ་བཀོད་འབད་དགོ་པས་ལགས། ཨ་ནི་ཐོ་བཀོད་འབད་ཚར་ཞིནམ་ལས་ད་ག་དེམ་ཅིག་སྦེ་ནཱ་ལས་ང་བཅས་ཀྱིས་ཞུ་མི་འདི་ལེགས་ཤོམ་སྦེ་གསན་མ་ཚུགསཔ་འདྲཝ་ཅིག་འབད་བ་ཅིན་ཧ་མ་གོཝ་འདྲཝ་ཅིག་འབད་བ་ཅིན་ག་ཅི་འབད་ནི་སྨོ་ཟེར་བ་ཅིན་ད་མར་ལྕང་གླིང་ཐང་ཡོད་མི་ལས་ཁོང་རྒྱབ་སྐྱོར་འབད་མི་ཡོད་ཟེར་སླབ་དོ་པས་ལགས། ད་ཆ་རོགས་ཟེརཝ་ད་ལུ་ད་རྒྱབ་སྐྱོར་ཟེརཝ་ད་ལུ་ད་ཅི་ང་གོང་ལས་ཞུ་དོ་བཟུམ་ཨིན་ལགས། ད་ཨ་ནི་ནང་ན་འཛུལ་ནི་གི་དོན་ལུ་ལགས། ད་ནང་ན་ག་ར་ནང་ན་བྱོན་ག་ར་རང་སོའི་བཞུགས་སའི་གི་ས་གོ་ནང་ལུ་བཞུགས་འབདཝ་ད་ལུ་ཏེ་ཨ་ནཱ་ལུ་བདེ་སྲུངཔ་འདི་ཚུ་འོང་ནི་མས་པ་ལགས། རྒྱབ་སྐྱོར་འབད་བ། ད་ཨ་ནི་འབདཝ་ད་ལུ་ད་བདེ་སྲུངཔ་ག་དེ་ཅིག་ཡོདཔ་ཨིན་ན་སྨོ་ལགས། ད་མི་གནམ་མེད་ས་མེད་མི་སྟོང་ཕྲག་ལས་བཅད་དེ་གིས་མར་འཛོམས་མས། ཨ་ནི་འབདཝ་ད་ལུ་ཏེ་བདེ་སྲུངཔ་འབད་བ་ཅིན་མི་གི་གྱངས་ཁ་ག་དེ་ཅིག་ཡོདཔ་ཨིན་ན་སྨོ་ལགས། འདི་ཚུ་གིས་ཆ་རོགས་ག་དེ་སྦེ་ཕན་ཐོགས་འབྱུང་ག་ཨ་ནི་སྐོར་ལས་ཅིག་གསུང་གནང་ཟེར་ཞུ། ཨིན་ལགས། སྐུ་གཟུགས་བཟང་པོ། ད་ཅི་སྦེ་ཏེ་ད་ནཱ་གི་ཐང་འདི་ར་ནཱ་གི་དྲི་བ་གི་ལན་འདི་ང་གིས་ཞུ་དྲག་ཅིག་འབད་བ་ཅིན་བདེ་སྲུངཔ་འབད་བ་ཅིན་མ་པ་ང་བཅས་160དེ་ཅིག་ཡོད་ཟེར་ཨིན་ལགས། ད་160 དེ་ཅིག་ད་བདེ་སྲུངཔ་ཟེར་རུང་ཕྲང་ཕྲང་ཁོང་གིས་བདེ་སྲུངཔ་འབདཝ་ཙམ་ཅིག་གིས་འདི་གིས་ལག་ལེན་འཐབ་མི་ཚུགས་པས་ལགས། ཏེ་ང་བཅས་ཀྱིས་འདི་ཚུ་བདེ་སྲུངཔ་160འདི་ང་བཅས་སྦྱོང་བརྡར་བྱིན་ཏེ་ཡོད་ལགས། དེ་རུང་ནཱ་ཨ་ནི་རོམ་ཊེཀ་གི་ཁ་ཐུག་ལས་ཁོང་མ་བཏུབ་བཏུབ་སྦེ་ད་ཀིའུ་ཨར་ཀོཌ་འདི་ད་ལྟོ་ནཱ་གི་ངེའི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཀིའུ་ཨར་ཀོཌ་འདི་ཇེ་ནེ་རེཊ་ཅིག་འབད་ཁོང་ར་གི་ཏེ་ཕྱག་ལུ་མོ་བཱའིལ་ནང་ཡང་ཅིན་ཌའུན་ལོཌ་འབད་ཡང་ཅིན་ཏེ་སི་ཀིརིན་ཤོཊ་རེ་རྐྱབ་སྦེ་གེཊ་ནང་བསྣམས་འགྱོ་ནི་མེན་པས་ལགས། ད་ཕྲང་ཕྲང་ཨ་ནི་ཕོན་ནང་ལུ་སེབ་འབད་བཞག་འབད་ཞིནམ་ལས་ཁོང་ར་གིས་ཕྲང་ཕྲང་ནང་ན་འཛུལ། ཏེ་ནང་ན་འཛུལ་སྦེ་རང་སོ་གི་བཞུགས་ཁྲི་ནང་བཞུགས་འབད་ཞིནམ་ལས་ག་ར་འདི་ནང་ཚང་སྦེ་ག་ལས་དེ་ལས་ཏེ་ང་བཅས་ཀྱི་བདེ་སྲུངཔ་འདི་ཚུ་ཨ་ནི་སྦྱོང་བརྡར་བྱིན་མི་བདེ་སྲུངཔ་འདི་ཚུ་བཏང་སྟེ་གིས་སྦེ་ཁོ་ར་རེ་རེ་བཞིན་དུ་གིས་སྦེ་ ལགས། ཏེ་ཕམ་རྒས་ཤོས་འདི་ཚུ་དེ་ལས་ཁོང་ར་ཨ་ལུ་དེ་ནང་དུས་སྟོན་ནང་བྱོན་མི་ག་ར་འབད་རུང་ར་ཏེ་མར་ཕྲང་ཕྲང་མར་ཐང་ནང་བྱོན་སྦེ་མར་བཞུགས་ཞིནམ་ལས་ག་ར་ཁོང་གིས་སི་ཀེན་འབད་འགྱོ་འོང་ཟེར་ཨིན་ལགས། ལགས། ད་འདི་དང་གཅིག་ཁར་ལུ་ལགས། ང་བཅས་ར་ད་རེས་ནངས་པ་ག་ར་ག་ཅི་བཟོཝ་མས་ཟེར་བ་ཅིན་ང་བཅས་ཨེན་ཌོ་རོའིཌ་གི་ཕོན་དང་འགྲུལ་འཕྲིན་དང་དེ་ལས་ཨེ་པཱལ་གྱི་འགྲུལ་འཕྲིན་འདི་ཚུ་བཟོཝ་མས། དེ་འབདཝ་ད་ག་དེམ་ཅིག་སྦེ་ད་ཨ་ནི་ཚུ་མེདཔ་འདྲཝ་ཅིག་འབད་བ་ཅིན་སྨོ་ཤིག་ལགས། ཨ་ནི་ག་དེ་སྦེ་སྟབས་བདེ་འདུག་ག་དེ་སྦེ་ཡོདཔ་ཨིན་ན་ལགས། ཨ་ནི་ཚུ་དེ་ནང་ལུ་ལ་ལུ་ཅིག་གིས་འདི་གསང་ནི་མེད་པ་སྨོ་ཤིག་ལགས། ད་ཨ་ནི་འབདཝ་ད་ག་ཅི་ཡོད་ག་ལགས། མ་པ་ནཱ་གིས་གསུངས་མི་འདི་ཨ་ནི་བདེན་མས་ཟེར་ཨིན། ཨ་ནི་གཞན་འདི་ཨ་ནི་ད་གོ་བ་སེལ་དགོཔ་འདི་ཁག་ཆེ་བས་ལགས། ད་ལ་ལུ་ཅིག་གིས་ད་ཐུགས་རྗེ་གནང་དོ་འོང་། ད་ཨ་ནི་ད་ཀིའུ་ཨར་ཀོཌ་འདི་ཇེ་ནེ་རེཊ་འབད་འབད་འདི་འབག་ནི་ཅིག་མེད་པ་ཅིན་ཐང་ནང་འཛུལ་མ་ཆོགཔ་འདྲས་ཟེར། ད་ང་བཅས་མི་དབང་མངའ་བདག་རིན་པོ་ཆེ་གིས་འབྲུག་རྒྱལ་བཞི་པ་གི་ཨ་ནི་འཁྲུངས་སྐར་དུས་སྟོན་གྱི་བརྩི་སྲུང་ནང་ལུ་བཅའ་མར་གཏོགས་མི་ཆོགཔ་འདྲས་ཟེར་མནོ་བའི་གི་ཐུགས་རྗེ་གནང་འདུག་པ་ལགས། ཐུགས་རྗེ་གནང་ནི་ཉེན་ཁ་འདུག་སྦོམ་འདུག་ལགས། ཏེ་ཨ་ནི་འབད་འབད་ནི་འདི་གིས་འདི་ད་ཀིའུ་ཨར་ཀོཌ་འདི་ད་ལྟོ་ངེའི་མཉམ་རོགས་ཀྱིས་གསུངས་མི་འདི་ཀིའུ་ཨར་ཀོཌ་འདི་དགོ་མི་འདི་ད་རྒན་ཤོས་ཀྱི་ཚོགས་རྒྱན་འདི་འདི་ནང་ལུ་བཅའ་མར་གཏོགས་ནི་ཨིན་པ་ཅིན་ད་ཨ་ནི་ང་བཅས་ཀྱི་ལོ་ཊ་རི་གི་ཨ་ནི་ཌོ་ནང་ལུ་བཅའ་མར་གཏོགས་དགོ་པ་ཅིན་ཏེ་ཨ་ནི་ཀིའུ་ཨར་ཀོཌ་འདི་རེ་ཇིས་ཊེ་ཤཱན་རྐྱབ་དགོ་པས་ལགས། ད་ཐང་ནང་འོང་ནི་གི་དོན་ལུ་འདི་ད་མེད་རུང་བཏུབ་ཟེར་ཨིན་ལགས། ད་རང་གི་སྤྲོ་བ་དང་འཁྲིལ་ཏེ་གིས་སྦེ་ཏེ་ཨིན་ཅི་མིན་ཅི་ང་རྒན་ཤོས་ཚོགས་རྒྱན་གྱི་ཨ་ནི་འདི་ནང་ལུ་བཅའ་མར་མི་གཏོགས་ཟེར་སླབ་འབད་རུང་ནཱ་གཞན་མི་གི་ཨ་ནི་ལས་རིམ་འདི་ཚུ་ཏེ་ནཱ་བརྩི་སྲུང་ཞུ་བར་འབྱོན་ནི་གི་དོན་ལུ་འདི་ཨིན་ཅི་མིན་ཅི་འདི་ཀིའུ་ཨར་ཀོཌ་འདི་དགོཔ་མེད་ཟེར་ཞུ་ནི་ཨིན་ལགས། ལགས་ལགས། ཨ་ནི་འབད་བ་ཅིན་ང་བཅས་ར་མ་པ་གནམ་མེད་ས་མེད་ཚ་གྱང་ཅིག་མིན་ནུག་ཟེར་ཞུ་ནི་ཨིན་ལགས། དེ་ནང་དེ་ཉིད་ལས་ད་ཨ་ནི་མའི་བྷུ་ཊཱན་ཨེཔ་འདི་ད་ལྟོ་དབྱིན་ཟླ་11པའི་དབྱིན་ཚེས་11གི་དོན་ལུ་རྐྱངམ་ཅིག་མེན་སྨ་རེ་ལགས། ཨ་ནི་འདི་ནངས་པ་གནངས་ཚེ་རྒྱལ་ཡོངས་དུས་ཆེན་གྱི་སྐབས་དེ་ལུ་ཡང་དེ་སྦེ་ར་ལག་ལེན་འཐབ་དགོ་པས་ཟེར་ཞུ་ནི་ལགས། ཨ་ནི་ཐོ་བཀོད་འདི་ག་དེ་འབད་རུང་ཌའུན་ལོཌ་འདི་ག་དེ་འབད་རུང་མཛད་གནང་ཟེར་ལགས། མའི་བྷུ་ཊཱན་ཨེཔ་འདི་ཏེ་ནངས་པ་གནངས་ཚེ་ཕན་ཐོགས་ནི་མས་ཟེར་དེ་སྦེ་ཞུ་ནི་ལགས། ད་གསོལ་རས་འདི་ཚུའི་སྐོར་ལས་དུམ་གྲ་ཞུ་འགྱོ་བ་ཅིན་གསོལ་རས་འདི་ཚུ་ཡང་ལགས་ཧེ་མ་ལྷགཔ་སྦེ་ལགས་ད་སྣུམ་འཁོར་གྱི་ཅིག་དེ་ལས་འདི་བཟུམ་སྦེ་ང་བཅས་ར་འགྲུལ་འཕྲིན་མོ་བཱའིལ་ལགས། དེ་ལས་ང་བཅས་ར་མཁོ་ཆེ་བའི་གི་ལེབ་ཊོབ་འདི་ཚུ། དེ་ལས་འདི་བཟུམ་སྦེ་ང་བཅས་ར་གནམ་གྲུ་གི་ཤོག་འཛིན་འདི་ཚུ། ཏེ་དེ་ང་བཅས་ར་བཟའ་ཚང་གི་དོན་ལུ་དེ་ལས་མི་རེ་རེ་གཉིས་གཉིས་ཀྱི་དོན་ལུ་ག་ར་ལྷམ་ཚངམ་སྦེ་དོ་རུང་འདི་གིས་མི་ཚད་པར་དོ་རུང་ལེ་ཤ་ར་འོང་དེས་ལགས་གསོལ་རས། ཨ་ནི་འབདཝ་ད་ག་ར་གིས་སྤྲོ་བ་ལེན་ཏེ་གིས་སྦེ་ཏེ་གཟིགས་པར་བྱོན་གནང་ཟེར་ཞུ་ནི་ཨིན་ལགས། ང་བཅས་ཀྱིས་ཁ་གསལ་སྦེ་ནཱ་ལས་ལས་རིམ་ཕུལ་མི་འདི་ལུ་ག་ར་གིས་སྙན་གསན་ཏེ་གིས་སྦེ་ཏེ་མ་ཤེས་མི་ཚུ་ལུ་ག་ར་གིས་རྒྱབ་སྐྱོར་འབད་ད་ལྟོ་ལས་ར་ཏེ་ཐོ་བཀོད་གནང་བཞག་པ་ཅིན་ལགས་ཨེཔ་འདི་མའི་བྷུ་ཊཱན་ཨེཔ་འདི་ཌའུན་ལོཌ་འབད་བཞག་པ་ཅིན་ཏེ་ག་ར་གིས་གསོལ་རས་ཐོབ་ནི་གི་གོ་སྐབས་གནམ་མེད་ས་མེད་ཡོད་ཟེར་ཞུ་ནི་ལགས། ང་བཅས་ར་ཉིནམ་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན། ཨ་ནི་གི་ཉིནམ་འདི་ལུ་གསོལ་རས་ཐོབ་འགྱོ་ཅིག་འབད་བ་ཅིན་ག་ར་ཁྱིམ་ནང་ལུ་ནང་རྟེན་སྦེ་བཏུབ་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་གྱིས་ལས་རིམ་གཟིགས་གནང་མི་འདི་ལུ་ག་ཅི་དེ་ཅིག་བཀའ་དྲིན་ཆེ་ཟེར་ཞུ་ནི་ལགས་སོ་ལགས། རྒྱ་གར་གྱི་བློན་ཆེན་མཆོག་སྤྱི་ཟླ་11པའི་གི་སྤྱི་ཚེས་11དང་12ལུ་འབྲུག་རྒྱལ་ཁབ་ནང་ལུ་འབྱོན་མི་དང་འབྲེལ་སྣུམ་འཁོར་རྒྱུན་འགྲུལ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་11པའི་གི་སྤྱི་ཚེས་11དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12ཚུན་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ནི། དེ་བཟུམ་སྦེ་སྤྱི་ཚེས་12དྲོ་པ་ཆུ་ཚོད་8དང་སྐར་མ་30ལས་དྲོ་པ་ཆུ་ཚོད་10དང་སྐར་མ་30ཚུན་ད་རུང་ཡང་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། སྤྱི་ཟླ་11པའི་གི་སྤྱི་ཚེས་10ཕྱི་རུ་ཆུ་ཚོད་7ལས་སྤྱི་ཚེས་12ཚུན་ལྕང་ལམ་དང་ཆོས་རྒྱལ་ལམ་ནང་ལུ་ཡང་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་གིས་ཁྲིམས་སྲུང་འགག་སྡེའི་སྣུམ་འཁོར་བརྡ་དོན་སྡེ་ཚན་དང་གཅིག་ཁར་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་མེ་ཇེསི་ཊིག་ཊེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17866220དང་17908692ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོག་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོག་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྡིངས་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱིན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF Facebook page ནང་ལས་གཟིགས་ཚུགས་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་གྱི་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17671673དང་17961514 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་11པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུ་སྒྲུབ་ཁང་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་གནམ་གྲུའི་ནང་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་ཡོད་པའི་ཁར་འགོ་འདྲེན་འཐབ་མི་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་ཚུ་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་100000ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་གསོ་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་11པའི་སྤྱི་ཚེས་9ལས་15ཚུན་ཏེ་དམིགས་བསལ་གྱི་བརྒྱ་ཆ་5ལས་15ཚུན་ཏེ་གོང་ཚད་མར་ཕབ་སྦེ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། བཞེས་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4G་དང་5G་ལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50་དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000 ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩོན་ཏེ་དངུལ་ཀྲམ་2500ཙམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་12000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས21ཉིནམ་ཆུ་ཚོད་2ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་བརྒྱད་ཀྱི་ངོ་སྤྲོད་ལག་ཁྱེར་སྦྲགས་ད་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་བྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་རས་ཚུ་ཡང་ཨང་དང་པ་ལུ་དངུལ་ཀྲམ་110,000 ཨང་གཉིས་པ་ལུ་996,000དང་གཞན་མི་རང་རྐྱང་གི་གསོལ་རས་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176་1135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱབས་རྗེ་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྟོན་པའི་རིང་བསྲེལ་ཚུ་ཁྲུས་གསོལ་གནང་ཡོདཔ་ཨིན། འབྲུག་གི་གནས་ཚད་ལས་ཁང་གིས་ཐོན་སྐྱེད་ངོ་སྦྱོར་གྱི་ལམ་ལུགས་འདི་བསྟར་སྤྱོད་འབད་རན་དོ་ཡོད་མི་དང་བསྟུན་ཏེ་འགོ་དཔོན་ཚུ་གིས་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ད་རིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྟོན་པའི་རིང་བསྲེལ་ཚུ་ཁྲུས་གསོལ་གནང་ཡོདཔ་ཨིན། ཏེ་རིང་བསྲེལ་འདི་ཡང་ཁ་ཙ་རྒྱ་གར་ལྡི་ལི་ལས་ཏེ་དམིགས་བསལ་གྱི་གནམ་གྲུ་ནང་ལུ་བཞུགས་ཡོདཔ་ད་ད་རིས་རིང་བསྲེལ་འདི་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་བཞུགས་སུ་གསོལ་ཏེ་ཡོདཔ་ཨིན་མས། ཏེ་རིང་བསྲེལ་འདི་ཡང་གཟའ་ཕུརཔ་ལས་འགོ་བཙུགས་ཏེ་ཉིནམ་དྲུག་གི་རིང་ལུ་མི་མང་ལུ་མཇལ་ཁ་གནང་ནི་ཨིན་མས། དེ་དང་གཅིག་ཁར་ཏེ་སྐྱབས་རྗེ་མཆོག་གིས་ཀུན་གསལ་ཕོ་བྲང་ལུ་གནང་བའི་སྒང་ཡོད་མི་རྒྱལ་སྤྱིའི་དུས་མཆོད་ཀྱི་སྐུ་རིམ་ནང་ཡང་དབུ་བཞུགས་གནང་ཡོདཔ་ཨིན། ད་རུང་སྐུ་རིམ་འདི་ནང་ལུ་འཛམ་གླིང་ཞི་བདེའི་སྨོན་ལམ་ཆེན་མོ་དབུ་བཞུགས་གནང་མི་འཛམ་གླིང་ནང་འཁོད་ལས་ཏེ་ནང་པའི་དབུ་ཁྲིདཔ་དང་དེ་ལས་རིན་པོ་ཆེ་དེ་བཟུམ་སྦེ་ཏེ་སྤྲུལ་སྐུ་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་གོང་འཕེལ་གྱི་ལས་སྣ་ཚུ་འགོ་འདྲེན་འཐབ་པའི་སྐབས་ཏེ་མཐའ་འཁོར་གནས་སྟངས་ལུ་གནོད་སྐྱོན་རྐྱབ་སྟེ་མེད་པའི་ཐུགས་ཀྱི་དགོངས་དོན་ཚུ་གཞི་བཙུགས་གནང་ཡོདཔ་ཨིན། དེ་གིས་སྦེ་ད་རིས་མི་དབང་མཆོག་གིས་ཏེ་མཛད་འཆར་ཚུ་ལས་བརྟེན་ཏེ་སྦེ་འབྲུག་གི་ཡུན་བརྟན་གོང་འཕེལ་དང་མཐའ་འཁོར་ཉམས་སྲུང་ལུ་ཏེ་ལམ་སྟོན་དང་ལྷན་ཐབས་ཚུ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། ཏེ་འབྲུག་ལུ་ནགས་ཚལ་གྱི་ཁྱབ་ཚད་འདི་བརྒྱ་ཆ་70་མ་ལམ་ཅིག་ཡོད་མི་དང་བསྟུན་ཏེ་འཛམ་གླིང་ནང་ལུ་ནགས་རླུང་ཀར་བོན་མེད་པའི་རྒྱལ་ཁབ་ཅིག་སྦེ་ཡོངས་གྲགས་ཐོན་ཏེ་ཡོདཔ་ཨིན། མི་དབང་འབྲུག་རྒྱལ་བཞི་པ་མཆོག་གིས་ཆབ་སྲིད་སྐྱོང་བའི་ནམ་དུས་ལུ་མཐའ་འཁོར་གནས་སྟངས་ཀྱི་སྲིད་བྱུས་བཟང་པོ་ལས་བརྟེན་འབྲུག་གི་ཉམས་སྲུང་ལས་དོན་ནང་ཞི་འཇམ་སྒྲིང་སྒྲི་སྦེ་ར་ཚུད་དེ་ཡོདཔ་ཨིན། ཏེ་སྤྱི་ལོ་1960་ནང་གོང་འཕེལ་གྱི་འཆར་གཞི་ཚུ་བརྩམས་པའི་སྒང་ལས་ར་སྲུང་སྐྱོབ་ཀྱི་ས་ཁོངས་ཚུ་གཞི་བཙུགས་གནང་ཡོདཔ་ཨིན་མས། དེ་ལས་སྤྱི་ལོ་1993་ལུ་འབྲུག་གི་སྲུང་སྐྱོབ་ས་ཁོངས་འདི་བསྐྱར་ཞིབ་འབད་དེ་རྒྱལ་ཁབ་ཀྱི་སྐྱེ་ལྡན་རིམ་ལུགས་འཛིན་སྐྱོང་འདི་རྒྱ་སྐྱེད་འབད་ཡོདཔ་ཨིན་མས། ང་བཅས་མི་དབང་འབྲུག་རྒྱལ་བཞི་པ་མཆོག་གིས་ཨིན་ལོ་1970་དང་80་གི་བར་ན་ལས་ར་ཏེ་ང་བཅས་ཀྱི་ནང་ལུ་པཱརཀ་བཟོ་ནི་གི་ད་རྒྱལ་དབང་གླིང་ག་དེ་ལས་ཨ་ནི་ཚུ་བཟོ་ནི་གི་དོན་དག་ལས་ཏེ་འཆར་གཞི་ཚུ་འགོ་བཙུགས་ཏེ་པཱརཀ་ཚུ་དེམ་སྦེ་འབད་ནུག་ཟེར་ཞུ་ནི། ཏེ་ཨ་ནི་འབད་འབད་ནི་ཨ་ནི་གི་བར་ན་ལས་ཏེ་རུང་ད་ནངས་པ་འབད་བ་ཅིན་ང་བཅས་ཀྱི་ད་འཛམ་གླིང་འདི་ནང་ལུ་གོ་ལོ་བཱལ་མུབ་མེནཊ་ཟེར་ཏེ་རི་ཡོ་སམ་མིཊ་ཨ་ནི་ཚུ་ཤུལ་ལས་འོངམ་མས་ལགས། ཨ་ནི་ང་བཅས་ཀྱི་མི་དབང་འབྲུག་རྒྱལ་བཞི་པ་གིས་ཏེ་ཨ་ནི་གི་ཧེ་མ་ལས་ར་མཁྱེན་ཞིནམ་ལས་ཏེ་ང་བཅས་ཀྱི་པཱརཀ་བཟོ་ནི་ཁག་ཆེ་ཟེར། ད་རེས་རྒྱལ་ཁབ་ཀྱི་ས་ཆ་ཡོངས་བསྡོམས་ལས་བརྒྱ་ཆ་52་འདི་སྲུང་སྐྱོབ་ས་ཁོངས་ནང་ཚུད་དོ་ཡོདཔ་ད་དེ་ནང་སྐྱེ་ལྡན་བར་ལམ་ཚུ་ཡང་ཚུདཔ་ཨིན་མས། འབྲུག་གི་ནགས་ཚལ་ཚུ་ཡུན་བརྟན་དང་ལྡནམ་སྦེ་འཛིན་སྐྱོང་འཐབ་ནི་གི་དོན་ལས་ནགས་ཚལ་ལས་ཁུངས་ཅིག་གཞི་བཙུགས་གནང་ཡོདཔ་མ་ཚད་སྤྱི་ལོ་1969་ལུ་ནགས་ཚལ་གྱི་བཅའ་ཁྲིམས་དང་སྤྱི་ལོ་1974་ལུ་ནགས་ཚལ་གྱི་སྲིད་བྱུས་ཅིག་ཡང་ཟིན་བྲིས་བཏབ་ཡོདཔ་ཨིན་མས། ཏེ་མི་དབང་ཡབ་རྗེ་དམ་པ་མཆོག་གི་ཐུགས་ཀྱི་དགོངས་བཞེད་ལས་བརྟེན་རྒྱལ་ཁབ་ཀྱི་སྐྱེ་ལྡན་རིམ་ལུགས་ཚུ་ཉེན་སྲུང་འབད་ནི་རྐྱངམ་ཅིག་མེན་པར་ཉམས་སྲུང་གི་ཁས་བླངས་ལུ་ཡང་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་བཅའ་ཉུང་ཤོས་འདི་བཅའ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ནི་ང་འབོ་བ་ཟེར་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་སྤྱི་ལོ་1960་ལས་ཚུར་སྦྱོང་བརྡར་འབད་ཡོད་པའི་ཞིབ་འཚོལ་པ་དང་ཚན་རིག་མཁས་མཆོག་དེ་ལས་གླིང་ག་འཛིན་སྐྱོང་པ་གི་གྱངས་ཁ་ཚུ་ཡར་སེང་འགྱོ་མི་དང་བསྟུན་ནགས་ཚལ་འཛིན་སྐྱོང་དང་སྲུང་སྐྱོབ་ཀྱི་ས་ཁོངས་ཚུ་སྒྲིང་སྒྲི་ཐལ་ཡོདཔ་ཨིན་མས། དེ་མ་ཚད་མི་དབང་ཆོས་རྒྱལ་དམ་པ་མཆོག་གིས་མཐའ་འཁོར་ཉམས་སྲུང་གི་ཕྱག་ལཱ་ཚུ་སྲིད་བྱུས་ཚུ་གིས་མ་དོ་བར་སྤྱི་ལོ་1979་ལུ་མི་སྡེ་ནགས་ཚལ་གྱི་ཉིནམ་བརྩི་སྲུང་འདི་ཡང་གཞི་བཙུགས་མཛད་གནང་ནུག། ཏེ་ཉིནམ་དེ་ཁར་རྒྱལ་ཁབ་ནང་འཁོད་ཀྱི་མི་སྡེ་ཚུ་ལུ་ཤིང་ཚུ་བཙུགས་ནི་དང་ནགས་ཚལ་འཛིན་སྐྱོང་འཐབ་ནི་དེ་ལས་མཐའ་འཁོར་གནས་སྟངས་ཚུ་བདག་འཛིན་འཐབ་ནི་ནང་སེམས་ཤུགས་བྱིནམ་ཨིན་མས། གསོ་རླུང་འདི་ཏེ་ང་བཅས་ཀྱི་གནམ་ས་ཉུང་དྲགས་འདུག་པ་ལགས། དེ་འབདཝ་ད་ང་བཅས་ཀྱི་ནགས་ཚལ་འདི་ཏེ་བརྒྱ་ཆ་70་དེ་ཅིག་ཡོདཔ་འབད་ནི་འདི་གིས་ཏེ་ཨ་ནི་གིས་ང་བཅས་ཀྱི་གསོ་རླུང་བཟུང་ཚུགས་མི་འདི་ཏེ་གནམ་མེད་ས་མེད་ད་ལྟོ་སྦོམ་སྦེ་ར་ཡོད། ཨ་ནི་འབད་ནི་འདི་གིས་ཏེ་ང་བཅས་ད་ལྟོ་རྒྱལ་ཁབ་གསུམ་དེ་ཅིག་གི་བར་ན་ལུ་ང་བཅས་ཚུད་དེ་ཡོད་ལགས། ང་བཅས་ཀར་བོན་ནེ་གེ་ཊིབ་ཟེར། ཏེ་དེ་ཡང་ང་བཅས་ཀྱིས་ད་ཨ་ནི་སྦེ་ད་རུང་གི་གདོང་ཁ་ལུ་ང་བཅས་ཀྱི་ནགས་ཚལ་དང་རང་བཞིན་གནས་སྟངས་ལེགས་ཤོམ་སྦེ་ད་ལྟོ་བརྟན་བཏུབ་མི་འདི་དཔེ་བརྟན་བཏུབ་མི་འདི་ག་ར་མི་དབང་འབྲུག་རྒྱལ་བཞི་པ་མཆོག་གི་ཏེ་མཛད་རྣམ་དང་འཁྲིལ་ཞིནམ་ལས་སྦེ་ཏེ་ཡོད་ཟེར་ཞུ་ནི། མི་དབང་འབྲུག་རྒྱལ་བཞི་པ་མཆོག་གིས་མཐའ་འཁོར་ཉམས་སྲུང་གི་ཐད་ཁར་ཕྱག་ལཱ་དང་མཛད་བྱ་བཟང་པོ་གནང་ཡོད་མི་ལུ་རྒྱལ་སྤྱི་ནང་ལས་ཁྱད་དུ་འཕགས་པའི་གཟེངས་བསྟོད་ལེ་ཤ་ཅིག་ར་ཕུལ་ཡོདཔ་ཨིན། དེ་ཡང་སྤྱི་ལོ་2005་ལུ་མི་དབང་ཡབ་རྗེ་དམ་པ་མཆོག་དང་འབྲུག་གི་མི་སེར་ཚུ་ལུ་འཛམ་གླིང་སྤྱི་ཚོགས་ཀྱི་གཟེངས་བསྟོད་མཐོ་ཤོས་ཅིག་ཨིན་མི་མཐའ་འཁོར་དང་འབྲེལ་བའི་གཟེངས་བསྟོད་ཕུལ་ཡོདཔ་ཨིན་མས། དེ་བཟུམ་སྦེ་ལོ་དེ་གི་ཤུལ་ལས་འཛམ་གླིང་རི་དྭགས་མ་དངུལ་གྱིས་མི་དབང་འབྲུག་རྒྱལ་བཞི་པ་མཆོག་ལུ་ཇེ་པོལ་གེ་ཊི་གི་ཉམས་སྲུང་གི་གཟེངས་བསྟོད་ཕུལ་ནུག། དེ་ལས་སྤྱི་ལོ་2011ལུ་མི་དབང་ཡབ་རྗེ་དམ་པ་མཆོག Kyoto Earth Hall of Fame ནང་ཚུད་ཡོདཔ་མ་ཚད་སྤྱི་ལོ་2002ལུ Blue Planet Prize གི་གཟེངས་བསྟོད་ཡང་ཕུལ་ཡོདཔ་ཨིན་མས། ཏེ་གཟེངས་བསྟོད་འདི་ཚུ་ལས་བརྟེན་མི་དབང་འབྲུག་རྒྱལ་བཞི་པ་མཆོག་གིས་འབྲུག་གི་མཐའ་འཁོར་ཉམས་སྲུང་དང་འཛམ་གླིང་གི་ཡུན་བརྟན་མ་འོངས་པའི་མཐའ་དོན་ལུ་ཕྱག་ལཱ་གང་དྲག་གནང་ཡོད་པའི་བརྡ་མཚོན་སྟོནམ་ཨིན་མས། མི་དབང་ཆོས་རྒྱལ་དམ་པ་མཆོག་གིས་ལོ་ངོ་བཅུ་ཕྲག་ལས་བཅད་དེ་སྲིད་བྱུས་དང་དབུ་ཁྲིད་བཟང་པོའི་མངའ་འོག་ལུ་འབྲུག་གི་མཐའ་འཁོར་གནས་སྟངས་འདི་མ་འོངས་པའི་མི་རབས་ཚུ་གི་དོན་ལས་སྲུང་སྐྱོབ་མཛད་གནང་ཡོདཔ་ཨིན། དེ་གིས་སྦེ་མི་དབང་མཆོག་གི་མཛད་བྱ་བཟང་པོ་ལས་བརྟེན་ནགས་ཚལ་ཉམས་སྲུང་གིས་མ་དོ་བར་འཛམ་གླིང་ནང་གོང་འཕེལ་གྱི་ལས་སྣ་དང་མཐའ་འཁོར་གནས་སྟངས་གཉིས་ཀྱི་བར་ན་འབྲེལ་བ་སྦོམ་ཡོད་པའི་སྐོར་ལས་ཡོངས་གྲགས་ཐོན་ཏེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་མི་མང་ཤོས་ཅིག་གི་དོན་ལུ་མི་དབང་འབྲུག་རྒྱལ་བཞི་པ་མཆོག་དང་གཅིག་ཁར་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་འདི་ཏེ་ཁོང་ར་གི་མི་ཚེ་ནང་ལུ་དུས་ནམ་ཡང་བརྗེད་པར་ཕངས་མི་དུས་ཚོད་ཅིག་སྦེ་བརྩི་དོ་ཡོདཔ་ཨིན། དེ་གིས་སྦེ་ཏེ་ད་ལྟོ་གི་གནས་ཚུལ་ནང་ལུ་འབྲུག་མི་ཚུ་གིས་མི་དབང་ཡབ་རྗེ་དམ་པ་མཆོག་དང་གཅིག་ཁར་ཏེ་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་ལུ་ཁོང་ར་གི་བསམ་འཆར་ཚུ་བསྡུ་སྒྲིག་འབད་དེ་ཡོད་མི་འདི་ཕུལ་གེ་ཟེར་ཞུ་ནི། མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཁབ་གོང་འཕེལ་གྱི་ཕྱག་ལཱ་ཚུ་རྒྱ་ཆེཝ་སྦེ་ར་མཛད་ཡོདཔ་མ་ཚད་འབངས་མི་སེར་ཚུ་གི་ཚ་གྱང་དང་སྐྱིད་སྡུག་ཚུ་བསལ་ཏེ་རྒྱལ་ཁབ་ཆོས་བཞིན་སྐྱོང་བའི་སྐྱིད་སྡུག་གི་ཕམ་ངོ་མ་ཅིག་ཨིན། ཏེ་ལོ་ངོ་བཅུ་ཕྲག་གི་རྒྱབ་ལས་ཡང་འབྲུག་མི་ཚུ་མི་དབང་མཆོག་དང་གཅིག་ཁར་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་དེ་གིས་མི་སེར་ཚུ་གི་སེམས་ཁར་དུས་ནམ་ཡང་བརྗེད་མ་ཚུགས་པའི་དགའ་སྐྱིད་དང་ཞི་བདེ་བྱུང་སྟེ་འདུག། དེ་བཟུམ་སྦེ་སྐྱེས་ལོ་81ལང་མི་སྤ་རོ་ལས་ཀི་ལེ་ཚེ་རིང་གིས་ཧེ་མ་ཚར་གཅིག་མི་དབང་མཆོག་དང་གཅིག་ཁར་སྐུ་པར་ཞུ་བའི་སྐབས་མི་དབང་མཆོག་གིས་སྦོ་ལོགས་ཁར་སྡོད་ཟེར་གསུངས་མི་དེ་ད་ལྟོའི་བར་ན་ཡང་སྐལ་བ་བཟང་ཤོས་ཅིག་ཨིན་མས། ཕྱག་ནི་གི་རོགས་ཡར་ཤོག་ཡར་ཤོག་ཟེར་གསུངས་ཏེ། ཏེ་ང་ཡར་ཤོག་ཟེར་སླབ་པ་མི་སྦུག་ལུ་ང་རྒྱབ་རྒྱབ་ལུ་མས་ཡར་ལོང་སྟེ། དེ་ལས་པདྨ་སྦུག་ལས་ཕར་དཔེ་ཏེ་ཏེ་ང་དེ་ཚུ་བྱོན་ཡི། ཏེ་བྱོན་པའི་སྒོ་ལས་པར་ཅིག་བཏབ་གེ་ཤོག་ཟེར། ཏེ་ཕྱག་གནང་། ཏེ་པར་བཏབ་སྟེ་ཁྱོད་ད་ཡི་དགའ་ཡི་ག་སེམས་དགའ་ཡི་ག་ལོ། དགའ་ཡི་ལགས་ཟེར་ཞུ་ཡི། ད་རུང་ཀི་ལེ་བཟུམ་སྦེ་སྐལ་བཟང་ཕུན་ཚོགས་ལུ་ཡང་སྤྱི་ལོ་2012ལུ་མི་དབང་མཆོག་དང་གཅིག་ཁར་སྐུ་པར་ཞུ་ནི་གི་གོ་སྐབས་ཐོབ་མི་དེ་དུས་ནམ་ཡང་བརྗེད་མ་ཚུགས་པའི་དུས་སྐལ་བཟང་པོ་ཅིག་སྦེ་ཐོན་ཏེ་འདུག། ཏེ་མི་དབང་འབྲུག་རྒྱལ་བཞི་པ་ཚར་གཅིག་ཡར་བཞེངས་སྦེ་བྱོན་སྦེ་ཏེ་ཕྱག་དེ་ངེ་ན་ཏེ་ཕྱག་ཏོ་གུ་བཀལ་སྦེ་ག་ཅི་གསུངས་ཏེ་ཟེར་བ་ཅིན་ལགས། ཁྱོད་ཀ་ལ་པིང་ཀ་གི་སྦྱིན་བདག་ཨིན་སྨོ་ཟེར་གསུངས་ཏེ་ལགས། ཨིན་ལགས་ཟེར་ཞུ་ཡི་ལགས། ཏེ་ག་དེ་སྦེ་ཨིན་རུང་ཁྱོད་ལཱ་ལེགས་ཤོམ་འབད་དེ་ཟེར་གསུངས་ཏེ་ལགས། དེ་འབདཝ་ད་ལུ་ཁྱོད་ར་ལུ་ཁེ་ཕན་ཅིག་ག་དེ་སྦེ་ཡོད། ང་ནི་ཚ་གྱང་ཅིག་ཡོད་པས་ལགས་ལོ། ཏེ་ང་ལས་དུང་ཧིང་གུ་ལས་མར་ཁྱོད་ཟེར་ཟེར་སྦེ་ངེ་གི་ཚ་གྱང་ལང་མི་ག་ཧེ་མི་དབང་འབྲུག་རྒྱལ་བཞི་པ་ར་ཡོད་པའི་དོ་ཏེ་དུང་ཧིང་གུ་ལས་ར་མ་འདྲཝ་ཅིག་སྦེ་འོང་འདུག་སྨོ་ལགས། དུང་ཧིང་གུ་ལས་མ་འདྲཝ་ཅིག་སྦེ་འོང་འདུག། ཏེ་ང་ར་དངུལ་ཕོགས་སྤྲོད་ནི་ལམ་ཅིག་དང་དེ་ལས་ཁང་གླ་བཏབ་ནི་ལམ་ཅིག་བཏུབ་པས་ལགས་ཟེར་ཞུ་ཡི། དེ་འདི་ཏིག་ཏིག་མས་ལགས། ཚ་གྱང་འབད་དགོ་སྨ་རེ་ཟེར་དེ་སྦེ་གསུངས་ཡི་ཟེར་ཞུ་ནི་ལགས། དེ་བཟུམ་སྦེ་གཞན་མི་འབྲུག་མི་མང་ཤོས་ཅིག་ལུ་ར་མི་དབང་མཆོག་དང་གཅིག་ཁར་ཞལ་མཇལ་གསུང་ཐོས་ནི་གི་གོ་སྐབས་ཐོབ་མི་དེ་ཚེ་ཐེངས་གཅིག་གི་རིང་གསེར་ལས་དཀོན་པའི་གོ་སྐབས་ཅིག་སྦེ་ཐོན་ཏེ་འདུག། དཔེར་ན་དེ་འཕྲལ་ལས་ར་ང་ངེ་གི་ག་རི་གུ་ཨ་ནི་སའི་ཀལ་འདི་བཀག་སྦེ་དེ་ལས་ང་ལུ་གསུང་ཅིག་གསུང་བྱོན་ཏེ་ལགས། དེ་ལས་དེ་འཕྲལ་ལས་ར་དཔོན་གྱིས་ང་ལུ་ཊེ་ལི་ཕོན་ཡོད་ག་ཟེར་གསུངས་ཏེ་ཊེ་ལི་ཕོན་ཡོད་ཟེར་ཞུ་ཡི་ལགས། གསུང་གྲོས་གནང་སྟེ་གསུང་གྲོས་གནང་ཚརཝ་ཅིག་དེ་ལས་ལོག་ཊེ་ལི་ཕོན་ང་ལུ་གནང་སྟེ་ཏེ་ཊེ་ལི་ཕོན་གནངམ་ཅིག་ར་ཏེ་ཅིག་ང་ལཱ་ག་དེ་སྦེ་སྨོ་ག་དེ་སྨོ་ག་དེ་སྨོ་ཟེར་གསུངས་ཏེ་ང་ཨ་ནི་སྦེ་འབད་ཡི་ཨ་ནི་སྦེ་ཨིན་ཟེར་ང་ལོག་ཞུ་སྦེ་དེ་ལས་ཁོ་མཇལ་ཏེ་དེ་ལས་ཁོ་གིས་གསུང་ཨ་ནི་སྦེ་གསུང་ནི་དེ་གིས་ང་གནམ་མེད་ས་མེད་སེམས་དགའ་ཡི་ལགས། ཆ་རོགས་ཅིག་ཡོད་ལགས། མ་པ་ཁོ་གཟུགས་གཞི་གིས་འབད་རུང་ཨ་ཙི་གཟུགས་རིངམ་དེ་ལས་ཨ་ཙི་ཆ་ཀྲིང་ཀྲིང་ཡོད་ནི་དེ་གིས་ཏེ་འབྲུག་རྒྱལ་བཞི་པ་ཁོ་དེ་ཁར་ལྷོདཔ་ད་ལུ་ཝའི་ཁྱོད་མིང་འདི་འདི་མེན་པར་གཟན་དོམ་མེན་མེན་ན་ཟེར། ཏེ་རོགས་ལུ་ཕར་ལྟོ་བཙོང་ཕར་བཟའ་ནི་འཐུང་ནི་དང་རོགས་ལུ་བཙོང་སྡོད་ནི་མེན་པར་ཁྱོད་ར་ར་ཨ་ཙི་ཧེ་མ་མངམ་བཟའ་དགོ་མས། གཟུགས་ལུ་ལྗིད་བཏགས་དགོ་མས་ཟེར་གསུངས་ཏེ་ཏེ་དགོད་བྲོ་སྦེ། འབྲུག་རྒྱལ་བཞི་པ་དང་གསུང་གྲོས་ཕུལ་ནི་གི་གོ་སྐབས་ཨ་ནི་སྦེ་དེམ་ཅིག་སྡོདཔ་ད་ཡང་ཏེ་ཚོར་སྣང་ཡང་མ་པ་ཡུདཔ་ཅིག་ཁ་ལས་ཚོར་སྣང་ཏེ་འདྲཝ་མ་འདྲཝ་ཐོནམ་ད་ལུ་ཏེ་ཕར་ལུ་རེ་ཚེ་སྐབས་ཆ་རོགས་བཟུམ་སྦེ་མནོ་འགྱོཝ་མས་ལགས། འབྲུག་རྒྱལ་བཞི་པ་གིས་རོགས་གསུང་གྲོས་གནངམ་ད་ལུ་གནམ་མེད་ས་མེད་ཧིང་ཏོག་ཏོ་སྦེ་རོགས་གསུང་གནངམ་མས་ལགས། མི་དབང་མངའ་བདག་རིན་པོ་ཆེ་གི་སྣུམ་འཁོར་དང་ང་བཅས་ཀྲོསི་ཨ་ནི་པཱསི་སྦེ་འགྱོ་ཡི་ལགས། ངེའི་ཨ་པ་དང་ཨའི་ལུ་ཨ་རྟག་ར་སླབ་སླབ་ས་འདི་ནི་ཡོད་པ་ལགས། ང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་མཇལཝ་ཙམ་ཅིག་གིས་ར་ང་ལཱ་དང་བྱ་བ་འདི་ཚུ་ག་ར་ལེགས་ཤོམ་འགྱོཝ་མས་ཟེར་ཀྲིག་ཀྲི་ངེའི་མིང་ཡང་འབག་སྟེ་ནུག་ལགས། ཏེ་ཨ་ནཱ་ལས་འབད་ནི་ང་གནམ་མེད་ས་མེད་སེམས་ཨ་ནི་ཧེ་མ་ལས་རོགས་ཀྱིས་སླབ་མི་གོ་སྟེ་ང་རའི་ནང་ན་ལས་ཨ་ནི་བི་ལིབ་འབད་མི་འདི་ཚུ་ག་ར་ཊུ་ཨིན་པས་ཟེར་ཏེ་ཨ་ནཱ་ལས་ཏེ་ཧེང་སྐལ་ཡིད་ཆེས་མངམ་སྐྱེས་སྦེ། ཌའི་བི་ཊིསི་པྲེ་ཤར་འདྲཝ་ཡོདཔ་ཨིན་ན་ཟེར་ཨ་ནི་སྦེ་བཀའ་གནང་སྟེ་ལགས། ཏེ་ཨ་ནི་འབདཝ་ད་འདི་ག་ནི་ཡང་མེད་ ཟེར་ཏེ་ང་ར་དེ་སྦེ་ཞུ་ཡི། ང་རྟིང་ད་འགྱོ་ཡི་ལགས། དེ་ལས་འབད་འགྱོ་སྦེ་སྦེ་ཏེ་བདག་འཛིན་མ་ཟིན་ཅིག་སྦེ་ལས་འགྱོ་འགྱོ་སྦེ་སྦེ་ཨ་ཙི་ཅིག་ཁ་ལས་ཏེ་བདག་འཛིན་ཅིག་ལགས། ཏེ་ང་འུ་སྡུག་སྦེ་མཐོང་དོ་པ་ལགས། ཨ་ནི་སྒང་ལུ་ཏེ་ཝའི་ཁྱོད་ང་གི་སྦོ་སྦོ་བཟུམ་དགོ་དགོ་འདྲས་མེན་ན་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཐུགས་བདེན་ལགས་ཟེར་ཞུ་བ་ད་ལུ་ཝའི་མོང་སྒོར་ཁྱོད་ར་གི་པེསི་ནང་ཤོག། ཁྱོད་ཧཱརཊ་ཨེ་ཊེཀ་ཐོབ་མས། ང་ཁྱོད་འབོ་ར་མ་འབོ་ཟེར་ཨ་ནི་བཟུམ་ཅིག་གསུངས་པའི་གི་ཅེ་ར་ཅིག་བཏང་མས་ལགས། དེ་ལས་དྲག་ཤོས་ཤེས་རབ་རྒྱལ་མཚན་ལུ་འབད་བ་ཅིན་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་ཡོངས་དུས་ཆེན་ལུ་གསུང་བཤད་ཅིག་གནང་མི་འདི་ཚང་ལའི་ཁ་སྐད་ནང་སྐད་སྒྱུར་འབད་མི་འདི་ཁྱད་དུ་འཕགས་པའི་ཉམས་མྱོང་ཅིག་ཨིན་མས། དེ་མ་ཚད་མི་དབང་ཡབ་རྗེ་དམ་པ་མཆོག་གིས་གསེར་ཁྲི་གུ་ལས་དགོངསམ་ཞུ་ནི་ཟེར་གསུངས་པའི་སྐབས་གཞན་དང་མ་འདྲ་བའི་སྐྱོ་སྣང་དང་འཁྲུལ་སྣང་ལངས་ཡོདཔ་ལས་རང་དབང་མེད་པར་མིག་ཆུ་ཤོར་ཡི་ཟེར་བཤད་ནི་འདུག། ཧའི་ཨེགསི་པེག་ཊེ་ཤཱན་ནང་ལུ་སྡོད། ད་གསུང་བཤད་ཀྱི་དགའ་སྟོན་སྦེ་སྡོད། ཏེ་དེ་ཚེ་དགའ་སྟོན་གྱི་ནང་ལུ་ཏེ་ཤོག་སྦེ་སྦེ་ག་ར་ཨ་ནི་གི་ཧ་ཏོ་མ་སྦེ་སྦེ་ཨ་ནི་སྦེ་གསུང་མཐོང་མི་ག་ལས་དོན་ལས་ཨིན་ན་ངོ་མ་ཨིན་ན་མ་ཤེས་པར་ག་ར་མི་འདི་ཚུ་ཁུ་སིམ་སིམ། དེ་ལས་མནོ་བསམ་ལེ་ཤ་བཏང་ཁ་ཡང་སླབ་ནི་མེད་པར་སྦེ་ཨ་ནི་བཟུམ་ཐལ་སོ་ཡི་ཟེར་ཞུ་ནི་ལགས། ད་རུང་མི་དབང་མཆོག་རིགས་གསུམ་མགོན་པོ་ལུ་གཟིགས་སྐོར་ནང་བྱོན་པའི་སྐབས་ཀྱི་ལོ་རྒྱུས་ཚུ་ཡང་སེམས་ཁར་དྲན་ཏེ་ར་ཡོད་ཟེར་ཨིན་མས། ད་ཞུ་གེ་ལགས་ཞུ་ཡི། སྤྲོ་བ་འདི་ཡོད། དེ་འབདཝ་ད་ང་གིས་ལམ་འགྱོ་མི་ཚུགས་འོང་ད། དེ་འདི་ཕར་ལས་ཚུར་བཀའ་རྒྱ་ལྷོདཔ་མས། ཏེ་ཚ་གྱང་མ་ལང་ཟེར་སླབ། ཁ་ཡར་ཡར་བལྟ་དགོ་གི་ནི་ཁ་མར་ཡར་བལྟ་དགོ་གི་ནི་ཟེར། ཏེ་རོགས་དཔོན་འདི་ཚུ་ཧེ་མ་ཧེ་མ་བྱོན། ང་བཅས་གཉིས་རྟ་ཞོན་ཤུལ་མ་འོངམ་ད་བསང་བཏང་མི་དེ་ལས་ཤོག་སྒྲིག་མི་ཆང་བཅའ་མི་ག་ར་ང་བཅས་གུ་ལུ་བལྟཝ་མས། ཏེ་ང་བཅས་གཡང་ཟ་བའི་ནང་ངོ་ཚ་བའི་ནང་བསོད་ནམས་ཆུང་འགྱོ་བའི་ནང་ག་ཨིན་གུ་ར་མ་ཤེས་ཏེ། དེ་གིས་སྦེ་མི་དབང་འབྲུག་རྒྱལ་བཞི་པ་མཆོག་དང་གཅིག་ཁར་དེ་བཟུམ་མའི་གོ་སྐབས་བཟངམ་ཐོབ་མི་དང་འབྲུག་མི་ཡོངས་ཀྱི་དོན་ལུ་རྒྱལ་པོ་ལས་ལྷག་སྟེ་བྱམས་སྐྱོང་དང་ཤེས་རབ་ཀྱི་བརྡ་མཚོན་ངོ་མ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཞིབ་འཇུག་ཅིག་དང་འཁྲིལཝ་ད་འབྲུག་ལུ་ཨམ་སྲུ་གསུམ་གྱི་གྲས་ལས་གཅིག་ལུ་ཕོ་མོའི་དབྱེ་བ་ལས་བརྟེན་པའི་ཏེ་རྩུབ་སྤྱོད་ཚུ་བྱུང་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་འབྲུག་གི་ཧིང་དོན་གོང་འཕེལ་དམིགས་ཡུལ་གྱིས་བདུན་ཕྲག་འདི་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་འགོ་འདྲེན་འཐབ་ནུག། དེ་ཡང་ཕོ་མོའི་དབྱེ་བ་ལས་བརྟེན་པའི་རྩུབ་སྤྱོད་ཚུ་བཀག་སྟེ་ཏེ་ཕོ་མོ་འདྲ་མཉམ་འདི་ཡར་དྲག་གཏང་ནི་གི་དོན་ལུ་ཨིན་མས། Building strong and healthy communities. འབྲུག་གི་ཡུན་བརྟན་དམིགས་ཡུལ་གྱི་བདུན་ཕྲག་ནང་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཨམ་སྲུ་ཚུ་གིས་འཁྱེན་རྒྱ་དཀརཔོ་ཚུ་གྱོན་ཏེ་གྲལ་ཁར་གཏོགས་ཡོདཔ་ཨིན་མས། དེ་བཟུམ་སྦེ་ཕོ་མོ་འདྲ་མཉམ་དང་ཨམ་སྲུའི་དབང་ཆ་ཟེར་མི་བརྗོད་དོན་གྱི་ཐོག་ལུ་འགོ་འདྲེན་འཐབ་མི་བདུན་ཕྲག་འདི་ནང་འཛམ་གླིང་སྤྱི་ཚོགས་ཀྱི་གནད་དོན་འགོ་འདྲེན་པ་ཚུ་གིས་ཡང་གྲལ་ཁར་གཏོགས་ནུག། ཏེ་ལས་རིམ་འདི་ནང་ཨམ་སྲུའི་འཆར་གཞི་དང་འགོ་ཁྲིདཔ་དེ་ལས་རྒྱབ་སྐྱོར་ཚུ་ལུ་བརྟེན་འབྲུག་ལུ་འབྲེལ་བཙུགས་དང་ཡུན་བརྟན་གྱི་མ་འོངས་པ་ལུ་ཕན་ཐོགས་ཡོད་པའི་སྐོར་ལས་ཐོན་ནུག། ནཱ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་འདི་ང་ར་འགོ་ཁྲིདཔ་ཅིག་འབད་འབད་ནི་འདི་གིས་མཐོང་ཚུགས་པས་པ་ལགས། ཏེ་ང་བཅས་ལས་རིམ་ག་ཅི་བཟུམ་ཅིག་འགོ་འདྲེན་འཐབ་ཨ་བཟུམ་འབད་རུང་བུམོ་ཚུ་གི་གདོང་ཁར་མི་འཐོན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་འཐོན་མ་ཚུགས་མི་གནད་དོན་ངོ་མ་འདི་ར་མི་ཚུ་གིས་སླབ་མས་པ་ལགས། བུམོ་ཚུ་ལུ་ཁྱེད་ཚུ་གདོང་ཁར་བུམོ་ཚུ་གི་དོན་ལུ་མེན་ཟེར། ཏེ་དཔེ་འབད་བ་ཅིན་ང་བཅས་ཤེས་རབ་རྩེ་ནང་ལུ་འགོ་ཁྲིདཔ་73དེ་ཅིག་ཡོད་ལགས། ཏེ་ཨ་ནེམ་ཅིག་ནང་ལས་བལྟ་བ་ཅིན་འགོ་ཁྲིདཔ་ཨ་ནི་འགོ་འདྲེན་ངོ་མ་འཐབ་མི་འདི་མང་ཤོས་ར་བུཚ་ཨིན་ལགས། ཨ་ནི་ནཱ་ལུ་ཨེཌ་ཝོ་ཀེ་སི་དང་ཨ་ནི་བཟུམ་ཚུ་འབད་ནི་ཡོད་པ། དེ་ལས་སོ་ང་ལུ་ཨ་ཙི་ཉམས་མྱོང་ཅིག་འདི་ཨ་ཙི་རེ་འོང་མས། སོ་ཨ་ནི་སྐོར་ལས་ཨ་ལུ་ཚུ་ལུ་ཤེར་འབད། དེ་ལས་བུམོ་འདི་ཚུ་ལུ་རྐྱངམ་ཅིག་མེན་པར་བུཚ་འདི་ཚུ་ལུ་ཡང་ཨ་ཙི་educate them on what these things. ཏེ་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་དང་མཉམ་འབྲེལ་འབད་དེ་འགོ་འདྲེན་འཐབ་མི་ལས་རིམ་འདི་ཡང་ཡུན་བརྟན་གོང་འཕེལ་གྱི་དམིགས་ཡུལ་སྒྲུབ་ནི་དང་མཉམ་འབྲེལ་དང་གསར་གཏོད་དེ་ལས་དང་ལེན་ཚུ་ཡར་དྲག་གཏང་ནི་གི་ས་གོ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཕོ་མོའི་དབྱེ་བ་ལུ་བརྟེན་པའི་རྩུབ་སྤྱོད་དང་དཀའ་ངལ་ཚུ་ལུ་གདོང་ལེན་འབད་དེ་ཏེ་འབྲེལ་བཙུགས་ཀྱི་མི་སྡེ་བཟོ་ནི་གི་དོན་ལས་ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མི་སྡེ་ལྟེ་བ་ཚུ་གཞི་བཙུགས་འབད་དེ་ཞབས་ཏོག་ཚུ་རྒྱ་སྐྱེད་འབད་དོ་ཡོདཔ་ཨིན་མས། ཏེ་འཕྲལ་ཁམས་ཅིག་ཁར་པདྨ་དགའ་ཚལ་ལུ་ལྟེ་བ་གསརཔ་ཅིག་གཞི་བཙུགས་འབད་མི་དང་འབྲེལ་ད་རེས་རྒྱལ་ཁབ་ནང་འཁོད་ལུ་དེ་བཟུམ་གྱི་ཏེ་ལྟེ་བ་14ཡོདཔ་ཨིན་མས། ཏེ་ལས་སྡེ་དེ་གི་ལོ་ལྟར་སྙན་ཞུ་དང་འཁྲིལཝ་ད་ད་རེས་ཡོད་པའི་ལྟེ་བ་10གིས་ན་ཧིང་ཏེ་རྩོད་གཞི་1300དེ་ཅིག་སེལ་ཡོདཔ་ཨིན་མས། པདྨ་དགའ་ཚལ་ལུ་འབད་བ་ཅིན་ལོག་སྤྱོད་དང་རྩུབ་སྤྱོད་ཀྱི་གནད་དོན་ཚུ་ཁྲིམས་སྲུང་འགག་པ་ལུ་སྙན་ཞུ་འབད་དེ་ཁྲིམས་སྲུང་འགག་པ་གིས་སྦེ་ཨམ་སྲུའི་ཕྱག་རྒྱ་དང་ལྕོགས་གྲུབ་ཡར་རྒྱས་ལས་སྡེ་གི་ལྟེ་བ་ཚུ་ལུ་བཏང་དོ་ཡོདཔ་ཨིན་མས། ཏེ་ཉམས་རྒུདཔ་ཚུ་གིས་གནད་དོན་འདི་ཚུ་གི་ཐད་ཁར་ཐག་རིང་ས་ལུ་གྲོགས་རམ་འཚོལ་བར་འགྱོ་ནི་འདི་གདོང་ལེན་ཅན་ཅིག་ཨིན་མས། ཚངས་རྩེ་རི་ལུ་ཡོད་པའི་ཧེ་མའི་རྫོང་བདག་གི་སྡོད་ཁྱིམ་འདི་སྟོངམ་སྦེ་ལུས་མི་འདི་ད་རེས་ལས་སྡེ་གི་ཡིག་ཚང་ཅིག་ལུ་བསྒྱུར་བཅོས་འབད་དེ་ཡོདཔ་ད་ལྟེ་བ་འདི་ཡང་འཕྲལ་ཁམས་ཅིག་ཁར་འཛམ་གླིང་སྤྱི་ཚོགས་ཀྱི་ཨ་ལུའི་མ་དངུལ་གྱི་རྒྱབ་སྐྱོར་ཐོག་ལས་སྒོ་འབྱེད་འབད་ཡོདཔ་ཨིན། ད་རེས་རྫོང་ཁག་འདི་ནང་མི་སྡེ་ལྟེ་བ་ཅིག་ཡོདཔ་ལས་ལོག་སྤྱོད་དང་རྩུབ་སྤྱོད་ཀྱི་གནད་དོན་གྱི་ཐད་ལུ་རྒྱབ་སྐྱོར་དང་ཉེན་སྲུང་ཚུ་ཐོབ་ཚུགས་ནི་ཨིན་མས། དང་པམ་འདི་ཀའུན་སི་ལིང་ཟེར་ལགས། བསླབ་སྟོན་གྱི་ཞབས་ཏོག་འདི་ཚུ་ཏེ་ད་དེ་མ་ཚད་ད་ཁྲིམས་དོན་གྱི་ཞབས་ཏོག་ལི་གཱལ་ཨེཌ་ཟེར་ལགས། ད་ཨ་ནི་དེ་ལས་ཅིག་ང་བཅས་ར་ད་མི་སྡེ་ནང་ལས་ཕར་གོ་བ་བརྡ་སྤྲོད་འདི་ཚུ་འབད་ནི་ང་བཅས་མི་སྡེ་གི་ནང་ན་ལུ་སེཕ་ཧོམ་ཟེར་ཡོད་པས་ལགས། ཏེ་འཕྲལ་འཕྲལ་ཁར་སྟབས་བདེཝ་དང་མ་བདེཝ་འདི་ཚུ་ཐོན་འགྱོཝ་ད་ཉམས་རྒུདཔ་འདི་ཚུ་ང་བཅས་ར་ནཱ་ད་བཞག་ཐབས་ཀྱི་དོན་ལུ་ཨ་ནི་ཅིག་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ད་ ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་གིས་མི་སྡེ་ལྟེ་བ་ཚུ་གི་བསླབ་བྱ་དང་གནད་དོན་འཛིན་སྐྱོང་ཁྲིམས་དོན་རྒྱབ་སྐྱོར་གློ་བུར་གྱི་སྡོད་ཁྱིམ་དེ་ལས་གྲོགས་རམ་གྱི་དོན་ལུ་ཁག་ཆེ་བའི་ལྟེ་བ་ཅིག་སྦེ་ཐོན་ཏེ་འདུག། ཏེ་ལྟེ་བ་འདི་ཚུ་ཉམས་རྒུདཔ་ཚུ་གི་དོན་ལུ་རྒྱབ་སྐྱོར་ལེན་ས་དང་ཉེན་སྲུང་དང་ལྡན་པའི་ས་གོ་བཟོ་ས་ཅིག་ལུ་འགྱུར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་གི་གནས་ཚད་ལས་ཁང་གིས་སང་ཕོད་ལས་ཏེ་ལས་ཁང་འདི་གིས་ངོ་སྦྱོར་འབད་དེ་ཡོད་པའི་མཐུན་རྐྱེན་ཚུ་རྐྱངམ་ཅིག་ལག་ལེན་འཐབ་བཅུག་ནི་སྦེ་ཡོད་མི་དང་བསྟུན་ད་ལྟོ་ཚུན་ཚོད་ཚོང་རིན་པ་250་དེ་ཅིག་གི་མཐུན་རྐྱེན་ཚུ་ངོ་སྦྱོར་འབད་ནུག། ཏེ་ལམ་ལུགས་བསྟར་སྤྱོད་འབད་ནི་གི་དུས་ཚོད་འདི་རིང་དོ་ཡོད་མི་དང་བསྟུན་སྟབས་མ་བདེཝ་ཚུ་མི་ཐོན་ནིའི་དོན་ལས་འགོ་དཔོན་ཚུ་གིས་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། འབྲུག་གི་གནས་ཚད་ལས་ཁང་གིས་དུས་ཅི་ཁྱབ་བསྒྲགས་ཅིག་བཏང་མི་དང་འཁྲིལཝ་ད་ཆུ་དུང་དང་ལྕགས་ཤོག་དེ་ལས་རྩི་ས་ཚུ་བརྩིས་ཏེ་ཐོན་སྐྱེད་15་ལུ་ལས་ཁང་འདི་གིས་ངོ་སྦྱོར་ཚུ་དགོཔ་སྦེ་ཨིན་མས། ཏེ་འགོ་དཔོན་ཚུ་གིས་འབད་བ་ཅིན་ལས་ཁང་འདི་གིས་ངོ་སྦྱོར་འབད་མི་དང་ཡང་ཅིན་དེ་དང་དོ་མཉམ་མི་དང་དེ་ལས་ལྷག་པའི་གནས་ཚད་ཡོད་མི་ཐོན་སྐྱེད་ཚུ་རྐྱངམ་ཅིག་ཚོང་འབྲེལ་འཐབ་ཆོག་ཟེར་བཤད་ཅི། ཏེ་ལག་ཁྱེར་འདི་དགོ་ཟེར་བ་ཅིན་དང་པ་ར་ཏེ་ང་བཅས་ར་གི་འཕྲུལ་ཁང་ནང་ལས་ཅ་ལ་འདི་ཐོན་མི་གི་སྐབས་འདི་ལུ་ར་ཏེ་ང་བཅས་ནཱ་ལུ་ཨེཔ་ལི་ཀེ་ཤཱན་ཅིག་བཙུགས་དགོ་ལགས། ཏེ་ཨེཔ་ལི་ཀེ་ཤཱན་བཙུགས་ཞིནམ་ལས་རང་གི་ཅ་ཆས་ཀྱི་ག་ཅི་སྐོར་ལས་ཨིན་ན་ཏེ་གཞི་ག་ཅི་ལུ་བཞག་སྟེ་གནས་ཚད་ག་ཅི་གུ་བཞག་སྟེ་ཡོདཔ་ཨིན་ན་ང་བཅས་ར་གི་ཨིན་ཌི་ཡཱན་སི་ཊེན་ཌརཌ་འདི་ཨིན་ན་བྷུ་ཊཱན་གྱི་སི་ཊེན་ཌརཌ་ཨིན་ན་ཡུ་རོ་པི་ཡཱན་སི་ཊེན་ཌརཌ་ནང་ཨིན་ན་སི་ཊེན་ཌརཌ་གནས་ཚད་མ་འདྲཝ་རྐྱབ་སྟེ་འདུག་པ་ལགས། ཨ་ནི་གུ་གནས་ཚད་ནང་ཏེ་ཨ་ནཱ་བསྟུན་སྦེ་ཨིན་ཟེར་ཁོང་གིས་བཟོ་འོང་མས་ལགས། བཟོ་མི་གུ་ཏེ་ལག་ཁྱེར་སྤྲོད་དགོ་པ་ཅིན་གནས་ཚད་ཨ་ནི་གུ་ཨིན་ན་མེན་ན་ང་བཅས་ཀྱིས་ཞིབ་དཔྱད་འབད་ཞིནམ་ལས་འབད་འོང་། ཏེ་ཕུན་ཚོགས་གླིང་ལུ་གོ་བརྡའི་ལས་རིམ་ཅིག་འགོ་འདྲེན་འཐབ་པའི་སྐབས་འགོ་དཔོན་ཚུ་གིས་སྒྲིག་གཞི་གསརཔ་ལས་བརྟེན་གནས་ཚད་མེད་པའི་ཐོན་སྐྱེད་ནང་འདྲེན་ཚུ་བཀག་ནི་དང་མི་མང་གི་འཕྲོད་བསྟེན་དང་ཉེན་སྲུང་ཚུ་ངེས་བརྟན་བཟོ་འོང་ཟེར་བཤད་ཅི། ལས་རིམ་འདི་ནང་ཚོང་ལཱ་འབད་མི་50་དེ་ཅིག་གིས་གྲལ་ཁར་གཏོགས་ནུག། जो आज प्रोग्राम हुआ है अवेयरनेस का, क्वालिटी कंट्रोल के ऊपर। ད་རེས་ཀྱི་གོ་བརྡའི་ལས་རིམ་འདི་ཕན་ཐོགས་སྦོམ་འདུག། ལམ་ལུགས་གསརཔ་འདི་སང་ཕོད་ལས་ལག་ལེན་འཐབ་ནི་ཨིནམ་ལས་ང་བཅས་ཀྱི་སྤུས་ཚད་ཡོད་པའི་ཐོན་སྐྱེད་ཚུ་རྐྱངམ་ཅིག་ཚོང་འབྲེལ་འཐབ་ནི་ཨིན། དེ་གིས་འབྲུག་པའི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་འོང་། और इससे पीपल को, भूटानीज़ पीपल को बेनिफिट होगा। ཏེ་འགོ་དཔོན་ཚུ་གིས་བཤད་མི་ནང་ལམ་ལུགས་འདི་གིས་ཐོན་སྐྱེད་ཀྱི་གོང་ཚད་ལུ་ཐོ་མི་ཕོག་ཟེར་ཨིན་མས། ཀམ་པ་ནི་ག་གི་ནང་ལས་ལེན་ནི་ཨིན་ན་ག་དེ་སྦེ་ཨིན་ན་དཔེ་འབད་བ་ཅིན་འདི་ད་སི་མེནཊ་ཀམ་པ་ནི་བཞི་ཡོད་མི་ནང་ལས་ཨ་ནི་འདི་ཁོང་ར་ང་བཅས་ཀྱིས་འབད་བ་ཅིན་བཞི་ཆ་ར་རོགས་སྤུས་ཚད་དང་ལྡན་ཏོག་ཏོ་སྦེ་འདུག་ཟེར་ང་བཅས་ལག་ཁྱེར་བཏོན་བཏང་ཡི། ད་ཨ་ནི་བཏོན་ཚར་ཞིནམ་ལས་འདི་ག་ལས་ཉོ་ནི་ཨིན་ན་ཏེ་ག་གི་ནང་ལས་ཁེ་ཏོག་ཏོ་འདུག་ག་འདི་ཏེ་གོ་སྐབས་འདི་ཁོང་ལུ་ཕུལ་བས། ད་དཔེ་འབད་བ་ཅིན་འདི་ད་རེས་ཚོང་དཔོན་ཅིག་ཨ་ནི་ཅ་ལ་ཅིག་འབད་མི་ཅིག་ང་བཅས་ཀྱིས་ནཱ་སར་ཊི་ཕའིཌ་འབད་བཞག་པ་ཅིན་ཨ་ནི་གིས་འབདན་ཏེ་སྟབས་མ་བདེཝ་ཐོན་ནི་མས། འགོ་དཔོན་ཚུ་དང་འཁྲིལཝ་ད་ངོ་སྦྱོར་འབད་བའི་ཤུལ་མ་ཞིབ་དཔྱད་དང་ལྟ་རྟོག་ཚུ་འབད་འོང་ཟེར་བཤད་ཅི། ཏེ་ལམ་ལུགས་འདི་ལས་བརྟེན་བློ་གཏད་དང་ཡིད་ཆེས་བསྐྱེད་ཚུགས་པའི་ཁར་རྒྱལ་ཁབ་ནང་སྤུས་ཚད་དང་ཉེན་སྲུང་གི་གནད་དོན་ཚུ་ཡང་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། སྐྱབས་རྗེ་རྗེ་མཁན་རིན་པོ་ཆེ་གིས་ཐིམ་ཕུག་བཀྲ་ཤིས་ཆོས་རྫོང་ནང་ལུ་སྟོན་པའི་རིང་བསྲེལ་ཚུ་ཁྲུས་གསོལ་གནང་ཡོདཔ་ཨིན། འབྲུག་གི་གནས་ཚད་ལས་ཁང་གིས་ཐོན་སྐྱེད་ངོ་སྦྱོར་གྱི་ལམ་ལུགས་འདི་བསྟར་སྤྱོད་འབད་རན་དོ་ཡོད་མི་དང་བསྟུན་ཏེ་འགོ་དཔོན་ཚུ་གིས་གོ་བརྡའི་ལས་རིམ་ཚུ་འགོ་འདྲེན་འཐབ་དོ་ཡོདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་9་པའི་ཚེས་27་21་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་ཚོད་ལུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་རིག་གནས་ཀྱི་རྩིས་ལྷབ་ནི་མགྱོནམ་སྐྱེལ་ལེན་འབད་ནི་དང་གཡང་ཁ་ཡོདཔ་ལས་ཏེ་ས་གཞི་ཕྱི་ཁར་བཙོང་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་22་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངན་རུང་ཏེ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་པར་ཅན་ཕོགཔ་ལས་དད་ཅན་གྱི་སྐྱེ་བོ་ཕོ་མོ་ཡོངས་ཀྱིས་ཕྱག་མཆོད་སྦྱིན་གཏོང་ལ་སོགས་པའི་ཚོགས་འཁོར་བསྐོར་ནི་དང་རྒྱལ་བའི་གསུང་རབ་ལྷག་ནི་དཀར་མེ་སྟོང་མཆོད་ཕུལ་ནི་རྣམ་རྒྱལ་སྟོང་མཆོད་བཏང་ནི་དང་རྣམ་དཀར་དགེ་བའི་ལཱ་འབད་ནི་ཚུ་ལེགས་ཤོམ་ཡོད་རུང་ གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་དར་ཁྱབ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་དུས་ཡུན་དུམ་གྲ་ཅིག་གི་རྒྱབ་ཁ་ལས་གཟའ་ཕུརཔ་ལས་ཏེ་སྟོན་པའི་གི་རིང་བསྲེལ་ཚུ་མི་མང་ལུ་མཇལ་ཁ་གནང་ནི་ཨིན་མི་དང་བསྟུན་ཏེ་སྦེ་ཏེ་རིང་བསྲེལ་མཇལ་ཁ་དང་འབྲེལ་བའི་གནད་དོན་སྐོར་ལུ་ཏེ་ལས་རིམ་ཅིག་རྒྱང་བསྒྲགས་ཞུ་འོང་། འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱ་གར་གྱི་བློན་ཆེན་མཆོག་སྤྱི་ཟླ་11པའི་གི་སྤྱི་ཚེས་11དང་12ལུ་འབྲུག་རྒྱལ་ཁབ་ནང་ལུ་བྱོན་མི་དང་འབྲེལ་སྣུམ་འཁོར་རྒྱུན་འགྲུལ་གྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་11པའི་གི་སྤྱི་ཚེས་11དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་12ཚུན་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ནི། དེ་བཟུམ་སྦེ་སྤྱི་ཚེས་12དྲོ་པ་ཆུ་ཚོད་8དང་སྐར་མ་30ལས་དྲོ་པ་ཆུ་ཚོད་10དང་སྐར་མ་30ཚུན་ད་རུང་ཡང་ཐིམ་ཕུག་དང་སྤ་རོ་གི་བར་ན་སྣུམ་འཁོར་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། སྤྱི་ཟླ་11པའི་གི་སྤྱི་ཚེས་10ཕྱི་རུ་ཆུ་ཚོད་7ལས་སྤྱི་ཚེས་12ཚུན་ལྕང་ལམ་དང་ཆོས་རྒྱལ་ལམ་ནང་ལུ་ཡང་རྒྱུན་འགྲུལ་འཐབ་མི་བཅུག་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་མི་སེར་ཚུ་གིས་ཁྲིམས་སྲུང་འགག་སྡེའི་སྣུམ་འཁོར་བརྡ་དོན་སྡེ་ཚན་དང་གཅིག་ཁར་མཉམ་འབྲེལ་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17119534གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་མེ་ཇེསི་ཊིག་ཊེ་ཝལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་ཉིན་གྲངས་11གི་རིང་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་13དེ་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་གི་ཞབས་ཏོག་ཚུ་ལེགས་ཤོམ་སྦེ་ཡོད་པའི་ཁར་ཧེ་མ་ལས་རྒྱུས་ཡོད་པའི་ཉམས་མྱོང་ཅན་གྱི་གནས་བཤད་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17866222ཀླད་ཀོར་དང་179ཀླད་ཀོར་8692གི་ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་གིས་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་འབད་ཐོག་ལས་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་འདི་ཡང་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་སྤྱི་ཚེས་8དྲོ་པ་ཆུ་ཚོད་10གི་ནང་འཁོད་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། ལྷག་པར་དུ་རིན་བསྡུར་སྐབས་རྒྱུ་དངོས་ཀྱི་ཇོ་བདག་ཡང་ཆད་ལུས་མེད་པར་བྱིན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་www.nppf.org.bt དང་NPPF ཕེསི་བུཀ་པེཇ་ནང་ལས་གཟིགས་ཚུགས་ཟེར་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་གིས་རྒྱུ་དངོས་ཚུ་ཞིབ་དཔྱད་གནང་ཐོག་ལས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་11པའི་སྤྱི་ཚེས་19དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་བའི་ཁྱབ་བསྒྲགས་དང་འབྲེལ་རྒྱུ་དངོས་ཀྱི་ཁ་གསལ་ཚུ་ཡང་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་གྱི་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་གཅིག་ཁར་17671673དང་17961514གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Explore Amazing Himalaya Tours and Treks གིས་སྤྱི་ཟླ་11པའི་སྤྱི་ཚེས་21ལས་ཉིན་གྲངས་11གི་རིང་བག་གྲོ་ར་བརྒྱུད་དེ་གནམ་གྲུའི་ནང་ལུ་ལྷོ་ཕྱོགས་དཔལ་གྱི་རི་དང་དཔལ་ལྡན་འབྲས་སྤུངས་གྲུབ་ཐོབ་བརྒྱད་ཅུའི་སྒྲུབ་ཁང་ཨ་ཇན་ཏ་ཨི་ལོ་ར། དེ་བཟུམ་སྦེ་སྤྱི་ཟླ་12པའི་སྤྱི་ཚེས་6ལས་ཉིན་གྲངས་11གི་རིང་གནམ་གྲུའི་ནང་སྦེ་རྡོ་རྗེ་གདན་སངས་རྒྱས་ཀྱི་གནས་ཆེན་བརྒྱད་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་ལེགས་ཤོམ་ཡོད་པའི་ཁར་འགོ་འདྲེན་འཐབ་མི་ཡང་ཉམས་མྱོང་ཅན་དང་ཧེ་མ་ལས་རྒྱུས་ཡོད་མི་ཚུ་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17749861གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སར་ཀལ་ཊ་ཡར་ཚོང་ལས་ཁང་འདི་སི་ཨེཊ་ཊ་ཡར་ཟེར་འཛམ་གླིང་ནང་ཡོངས་གྲགས་ཡོད་པའི་འཁོར་ལོ་ཚོང་འབྲེལ་འཐབ་མི་ཅིག་ཨིན། སི་ཨེཊ་ཊ་ཡར་འཁོར་ལོའི་སྤུས་ཚད་ཀྱི་སྐོར་ལས་ཞུ་བ་ཅིན་འཁོར་ལོ་འདི་ཚར་གཅིག་བཙུགས་ཞིནམ་ལས་ཀི་ལོ་མི་ཊར་10000 ཚུན་བཏང་བཏུབ་ཨིན། དེ་གིས་སྦེ་སི་ཨེཊ་ཊ་ཡར་བཟོ་མི་ལས་སྡེ་འདི་གིས་རྒྱལ་སྤྱི་ནང་སྤུས་ཚད་འཛིན་སྐྱོང་དྲག་ཤོས་ཀྱི་གསོལ་རས་ཡང་ཐོབ་ཡོདཔ་ཨིན། སར་ཀལ་ཊ་ཡར་ཚོང་ལས་ཁང་ལས་རྐང་འཁོར་བའིཀ་དང་སི་ཀུ་ཊར་འཁོར་ལོ་ལས་འགོ་བཙུགས་ཏེ་སྣུམ་འཁོར་འཁོར་ལོ་ཆེ་ཆུང་ག་ཅི་འབད་རུང་ཐོབ་ཚུགསཔ་མ་ཚད་གོང་ཚད་ཡང་ཕུན་ཚོགས་གླིང་གི་གོང་ཚད་ཁར་ཐོབ་ཚུགསཔ་ཨིན། འཁོར་ལོ་བཙོང་ནི་གི་ཞབས་ཏོག་ཚུ་ཡང་རིན་མེད་སྟོང་པ་སྦེ་ཕུལ་དོ་ཡོདཔ་མ་ཚད་ལོ་ངོ་གཉིས་ཀྱི་ཝ་རན་ཊི་ཡང་ཐོབ་ཟེར་ཞུ་ནི་དང་ཏེ་ས་གནས་ཐག་རིང་སར་བཞུགས་མི་ཚུ་གི་དོན་ལུ་སྐྱེལ་འདྲེན་གྱི་ཞབས་ཏོག་ཚུ་ཡང་ཕུལཝ་ཨིན། འཁོར་ལོའི་ཚོང་ལཱ་འགོ་བཙུགས་ནི་གི་དང་འདོད་ཡོད་མི་ཚུ་ལུ་ཏེ་འཕྲུལ་རིག་གི་རྒྱབ་སྐྱོར་དང་གོང་ཚད་ཡང་དམའ་ཤོས་ཀྱི་ཚད་གཞི་ཁར་ཕུལ་དོ་ཡོདཔ་ཨིན། ཚོང་མགྲོན་པ་ཚུ་ལུ་སྤྱི་ཟླ་11པའི་སྤྱི་ཚེས་9ལས་15ཚུན་ཏེ་དམིགས་བསལ་གྱི་བརྒྱ་ཆ་5ལས་15ཚུན་ཏེ་གོང་ཚད་མར་ཕབ་སྦེ་ཕུལ་དོ་ཡོདཔ་ལས་ག་ར་གིས་གོ་སྐབས་ལེན་གནང་། གཞན་ནིའི་དོན་ལུ་ཐིམ་ཕུག་བ་བི་ས་གི་མགྱོགས་ལམ་ཁར་ཏེ་གཟིམ་སྦྲ་སྣུམ་འཁོར་འགྲེམས་སྟོན་ཁང་ལས་ཐིམ་ཕུག་ཁྲོམ་ཁ་ཐུག་མི་ཊར་100གི་ས་ཁར་ཡོད་པའི་སར་ཀལ་ཊ་ཡར་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། བཀྲ་ཤིས་བརྡ་དོན་བརྒྱུད་འབྲེལ་སྒེར་སྡེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་ལེགས་ཤོམ་སྦེ་སྤྱོད་ཐབས་ལུ་དམིགས་ཏེ་ད་ལས་ཕར་4Gདང་5Gལུ་མཐུན་འབྲེལ་འབད་བ་ཅིན་འཐུས་བརྒྱ་ཆ་50དེ་ཅིག་མར་ཕབ་ཡོད་ཟེར་ཨིན་མས། དེ་ཡང་འཐུས་དངུལ་ཀྲམ་5000ཨིན་རུང་ཚོང་མགྲོན་པའི་མཐའ་དོན་ལུ་བརྩིས་ཏེ་དངུལ་ཀྲམ་2500རྐྱངམ་ཅིག་གནས་འོང་ཟེར་ཨིན་མས། ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་ལས་བརྒལ་མེདཔ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་ཐིམ་ཕུག་ལྕང་སྦང་འབྲུག་གི་རྩེད་ཐང་ནང་ལུ་སྦེ་ཕོ་སྐྱེས་ཚུ་གི་བར་ན་ཁུ་རུ་རྩེད་འགྲན་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་སྤྱི་ཟླ་11པའི་སྤྱི་ཚེས་20དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་འཛུལ་འཐུས་དངུལ་ཀྲམ་12000སྤྲོད་ཐོག་ལས་ཐོ་བཀོད་འབད་དགོཔ་ད་རྩེད་འགྲན་རེའུ་མིག་འདི་སྤྱི་ཚེས21ཉིནམ་ཆུ་ཚོད་2ལུ་འབྲུག་རང་ལུགས་རྩེད་རིགས་ཚོགས་པའི་ཡིག་ཚང་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། འཛུལ་འཐུས་འདི་ཐོ་བཀོད་འབད་བའི་ཚེ་སྤྲོད་དགོཔ་ད་སྡེ་ཚན་ཚུ་གིས་རྩེད་འགྲན་པ་མི་ངོམ་བརྒྱད་ཀྱི་ངོ་སྤྲོད་ལག་ཁྱེར་སྦྲགས་དང་སྡེ་ཚན་གྱི་མིང་བྱིན་དགོ་ཟེར་ཨིན་མས། དེ་བཟུམ་སྦེ་རྒེད་འོག་ནང་འཁོད་ཀྱི་བར་ན་རྩེད་འགྲན་དགའ་སྤྲོ་ལྡན་པའི་སྒོ་ལས་དོ་འགྲན་བྱུང་ཐབས་ལུ་རྩེད་འགྲན་པ་ཚུ་རྒེད་འོག་གཅིག་ནང་ལས་ར་དགོ་ཟེར་ཨིན་མས། གསོལ་ར་ཚུ་ཡང་ཨང་དང་པ་ལུ་དངུལ་ཀྲམ་120,000་ཨང་གཉིས་པ་ལུ་996,000དང་གཞན་མི་རང་རྐྱང་གི་གསོལ་ར་ཚུ་ཡང་འབོར་ཆེ་ཏོག་ཏོ་སྦེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332834དང་17682423གྱི་ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་29ལས་ཉིན་གྲངས་16གི་རིང་ལུ་བོདྷ་ག་ཡ་དང་སྤྱི་ཟླ་དང་པའི་སྤྱི་ཚེས་5ལས་ཉིན་གྲངས་15གི་རིང་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་མགྱོནམ་པོ་དང་གཅིག་ཁར་176041135དང་ཡང་ཅིན་ཡིག་ཚང་ནང་ལུ་17942914དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ང་བཅས་ར་གི་རྒྱལ་ཁབ་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་ཆོས་ཕྱོགས་དང་འབྲེལ་བའི་གི་མཛད་རིམ་ཚུ་ད་རེས་བསམ་གྱིས་མ་ཁྱབ་པའི་འགོ་འདྲེན་འཐབ་དང་འཐབ་བཞིན་པ་ཡོདཔ་ཨིནམ་ག་ར་གིས་མཁྱེན་ཟེར་ཞུ་ནི་ལགས། དཔེ་འབད་ན་ང་བཅས་ར་ལྕང་གླིང་མའི་གི་ཐང་ནང་ལུ་འཛམ་གླིང་ཞི་བདེ་སྨོན་ལམ་ཆེན་མོ་འདི་ཚོགས་གནང་བའི་བསྒང་ར་ཡོད་ཟེར་ཞུ་ནི། དེ་བཟུམ་སྦེ་ཡང་ཀུན་གསལ་ཕོ་བྲང་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་སྐྱབས་གཞི་མདོས་ཆོག་གི་སྐུ་རིམ་ཚུ་གནང་སྟེ་གི་སྦེ་དེ་ནང་ལུ་དད་པ་ཅན་གྱི་མི་མང་དཔུང་འཛོམས་འབད་དེ་གི་སྦེ་ས་གོ་ཐམས་ཅད་ཁ་ལས་ཕར་ཆོས་ཕྱོགས་ཀྱི་མཛད་རིམ་ཚུ་དེ་སྦེ་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར། ད་དེ་གིས་མི་ཚད་ཟེར་ཞུ་ནི་ལགས། རྒྱ་གར་འཕགས་པའི་ཡུལ་ནང་ལས་སྟོན་པ་རྫོགས་པའི་སངས་རྒྱས་ཀྱི་སྐུ་རུས་རྩ་ཆེ་ཏོག་ཏོ་ཅིག་ ཏེ་རྒྱ་གར་རྒྱལ་ཁབ་ཀྱི་ནང་རྟེན་རྩ་ཆེ་ཏོག་ཏོ་ཅིག་ཨིན་པས་ཟེར་ང་བཅས་ར་གི་ཆོས་ལྡན་གྱི་རྒྱལ་ཁབ་ནང་ལུ་ཕེབས་ཏེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ད་རིང་བསྲེལ་གྱི་རྒྱབ་ཁུངས་ཟེརཝ་འབད་ནི་མིན་འདུག། མཇལ་ཁ་གི་རིམ་པ་ཟེརཝ་འབད་ནི་མིན་འདུག། འདི་ཚུ་ག་དེ་སྦེ་ར་ཡོད་ག་དྲི་ལན་འབད་དེ་གི་སྦེ་ལས་རིམ་ཐུང་ཀུ་ཅིག་ནཱ་ལས་ཕར་གཟིགས་འབུལ་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་དང་པ་ར་ནཱ་གཞུང་གྲྭ་ཚང་ནང་ལས་སློབ་དཔོན་བསོད་ནམས་ཚེ་རིང་ནཱ་བཞུགས་ཏེ་གི་སྦེ་ཡོད་ཟེར་དུས་སུ་སྟོན་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དེ་བཟུམ་སྦེ་ནང་སྲིད་ལྷན་ཁག་ནང་ལས་སློབ་དཔོན་ཀརྨ་ཡེ་ཤེས་ནཱ་བཞུགས་ཏེ་གི་སྦེ་ཡོད་ཟེར་ནཱ་ནི་གི་དུས་སུ་སྟོན་ད་རེས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། དང་པ་ར་ནཱ་ང་སློབ་དཔོན་བསོད་ནམས་ཚེ་རིང་ལས་སྦེ་གཞུང་གྲྭ་ཚང་གི་ཁ་ཐུག་ལས་སྦེ་འགོ་བཙུགས་དགོ་ནི་མས་ཟེར། ད་གནས་ལུགས་གནས་ཤིང་མེན། གནས་ལུགས་དད་པ་མི་སྐྱེ་ཟེར་གྱི་དཔེ་ཨིན་པས་ཟེར། ཨ་ནི་འབདཝ་ད་མི་མང་གིས་དང་པ་ར་སངས་རྒྱས་ཀྱི་རིང་བསྲེལ་ཟེརཝ་འབད་ནི་མིན་འདུག། སྐུ་རུས་ཟེརཝ་འབད་ནི་མིན་འདུག། ལ་ལུ་གིས་སྐུ་རུས་ཟེར་ཞུཝ་མས། ལ་ལུ་གིས་རིང་བསྲེལ་ཨིན་ཟེར་ཞུཝ་མས། ཏེ་ག་དེ་སྦེ་ར་ཨིན་རུང་དེ་གི་དོགས་པ་ཅིག་སེལ་ཏེ་གི་སྦེ་བཀའ་དྲིན་གནང་བཀའ་དྲིན་བསྐྱང་ནི་དང་དེ་དང་གཅིག་ཁར་སྦེ་གཅིག་འདི་ད་དེ་གི་བྱུང་རབས་ཅིག་ཤེས་དགོཔ་ཁག་ཆེ་བས་ལགས། བྱུང་རབས་ཀྱི་ལོ་རྒྱུས་དུམ་གྲ་ཅིག་ངོ་སྤྲོད་དང་འདྲཝ་ཅིག་སྦེ་བཀའ་དྲིན་བསྐྱང་གནང་ཟེར། བཀའ་དྲིན་ཆེ་ལགས། དང་པ་ར་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ལུ་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་ཕྱག་ལཱ་གནང་མི་ནི་ལས་སློབ་དཔོན་ཕུན་ཚོགས་ཆོས་སྒྲོན་གྱིས་ང་བཅས་ནང་སྲིད་ལྷན་ཁག་གི་དང་གྲྭ་ཚང་གི་ཁ་ཐུག་ལས་ནཱ་འབོ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ལྟོ་ནཱ་གིས་དྲི་བ་གནང་མི་འདི་ནང་ལུ་ཏེ་ད་སངས་རྒྱས་ཀྱི་སྐུ་རུས་འདི་ཟེར་མི་འདི་ག་ཅི་ཨིན་ན་ཟེར། ཏེ་ནི་གི་རྒྱབ་ཁུངས་ཅིག་ང་གིས་ཞུ་དགོཔ་ཨིན་པས། ཏེ་སངས་རྒྱས་ཀྱི་སྐུ་རུས་ཟེར་རུང་ད་ངོ་མ་འདི་ར་སྐུ་རུས་འདི་ང་བཅས་ཀྱི་ཕལ་སྐད་ནང་ཞུ་བ་ཅིན་ང་བཅས་ཀྱི་མི་གི་རུས་ཏོག་འདི་ལུ་གོཝ་ཨིན་པས་ལགས། ཏེ་ནི་ལས་ད་ཞེ་ས་སྦྱར་ཏེ་འབད་བ་ཅིན་ནི་ལུ་སྐུ་རུས་ཟེར་ཞུཝ་ཨིན་པས། ཏེ་ད་སངས་རྒྱས་ཁོ་རའི་གི་སྐུ་གཟུགས་ཁོ་ར་ལས་བྱུང་བྱུངམ་ཨིན་ཟེར་ད་ང་བཅས་ཀྱི་གོ་མྱོང་དང་ཐོས་མྱོང་ལུ་འབད་བ་ཅིན་ཨ་ནི་སྦེ་གོ་ཡི་ཟེར་ཞུ་ནི་ལགས། ཏེ་དེ་ལས་ཏེ་ད་ཡོད་མ་སངས་རྒྱས་ཁོ་རའི་གི་གྲོང་ཁྱེར་འབད་བ་ཅིན་སེར་སྐྱ་གི་ནང་ལས་ཨིན་པས། སངས་རྒྱས་ཁོ་རའི་གི་རིགས་ཀྱི་སེར་སྐྱ་རྒྱལ་པོའི་གི་བང་མཛོད་ནང་ལས་བྱུང་ཡི་ཟེར་ཁོ་རའི་གི་བཤད་ཐངས་ཅིག་ཨ་ནི་སྦེ་བཤད་དེ་ལགས། ཏེ་སེར་སྐྱ་གི་གྲོང་ཁྱེར་ནི་ག་ཏེ་ཁ་ཐུག་ཨིན་སྨོ་ཟེར་བ་ཅིན་ལུམ་བི་ནི་གི་ཉེ་འདབས་ལུ་ཡོདཔ་མས་ལགས། ལུམ་བི་ནི་གི་ཉེ་འདབས་ལུ་ཡོད་ཟེར་ཁོང་གིས་སླབ་མས་ལགས། ཏེ་འདི་ནང་ལས་སྦེ་ཏེ་ཁོང་གི་ཁ་ཐུག་ལས་ག་ལོ་གྲོང་ཁྱེར་འདི་མིང་འབད་བ་ཅིན་ཁོང་གིས་མ་ཁོ་རའི་ལེགས་སྦྱར་གྱི་སྐད་ནང་འབད་བ་ཅིན་པི་པ་ར་བ་ཀ་པིལ་བ་སུ་ཟེར་མི་གྲོང་ཁྱེར་འདི་མིང་འདི་ལགས། ལེགས་སྦྱར་སྐད་ནང་ཏེ་ཚུར་ལུ་གྲོང་ཁྱེར་སེར་སྐྱ་ཟེར་ཝཱ་ཎ་ལུ་ཨིན་ཟེར་ཁོང་གིས་ཨ་ནི་སྦེ་སླབ་དེ་ལགས། ཏེ་ནཱ་ནམ་ལུ་བྱུང་ནུག་ཟེར་བ་ཅིན་གནམ་ལོ་འབད་བ་ཅིན་1971གི་ལོ་ལུ་ཏེ་ནཱ་ལས་ཁོང་གིས་མར་ལུ་ཧེ་མ་འདི་ད་སྟོན་པ་མྱ་ངན་ལས་འདས་སྟོན་པའི་གི་ནི་འབད་ས་ལས་མ་གི་གྲོང་ཁྱེར་འདི་ཚུ་ག་ར་སྟོན་པའི་གི་ནི་གཙུག་ལག་ཁང་འདི་ཚུ་ག་ར་ཚར་གཅིག་ག་ར་ནུབ་སྟེ་འགྱོ་ནུག་པ་ལགས། ནུབ་སྟེ་འགྱོ་སྦེ་ཏེ་ནི་ཚུ་ག་ར་ནི་འབདཝ་ད་ལུ་ནི་སྐབས་ཏེ་སངས་རྒྱས་ཀྱི་སྐུ་རུས་དང་ཚུ་ཡོད་པའི་ལོ་རྒྱུས་མིན་འདུག་ལགས། ཏེ་ཤུལ་མ་གྲོང་ཁྱེར་ཝཱ་ཎ་ནང་ལུ་གནམ་ལོ་1971ལོ་ལུ་ཏེ་ཁོ་ར་མར་ལུ་ང་བཅས་འབད་བ་ཅིན་ནཱ་ལུ་ད་ཡོད་གནའ་ཤུལ་ཉམས་གསོ་འབད་མི་འདི་ཚུ་གིས་སྦེ་ཏེ་ཝཱ་ཎ་གྲོང་ཁྱེར་ཕུ་དྲ་འདི་ཉམས་གསོ་འབད་བའི་སྐབས་སུ་ལུ་ཏེ་ནི་ལས་སངས་རྒྱས་ཝཱ་ཎ་གི་འོག་ལས་སའི་འོག་ལས་རྡོ་ཡི་གི་སྒྲོམ་ཅིག་ཐོབ་ཅི་ཟེར་སླབ་མས་ལགས། ཏེ་རྡོ་ཡི་གི་སྒྲོམ་འདི་ནང་ལས་ཏེ་སངས་རྒྱས་ཀྱི་སྐུ་རུས་འདི་ཨ་ནི་སྦེ་ཐོབ་ཐོབཔ་ཨིན་ཟེར་ཁོང་གིས་བཤད་ཐངས་ཅིག་ཨ་ནི་སྦེ་བཤད་དེ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ནང་སྲིད་ལྷན་ཁག་ལུ་ཅིག་ཨ་ནི་ཞུ་དགོ་པས་ཟེར། ད་རུང་རྒྱལ་ཁབ་སྦོམ་མ་པ་ཁྱིམ་མཚེས་རྒྱལ་ཁབ་རྒྱ་གར་རྒྱལ་ཁབ་ཟེར་མི་འདི་ང་བཅས་ར་གི་རྒྱལ་ཁབ་ནང་རྒྱལ་ཁབ་དང་གཅིག་ཁར་མཐུན་འབྲེལ་ག་ནི་བ་ཟབ་ཏོག་ཏོ་ཡོད་པའི་གི་རྒྱལ་ཁབ་ཅིག་ཨིནམ་ག་ར་གིས་ཤེས་ལགས། ཨིན་རུང་རུང་རྒྱལ་ཡོངས་ཀྱི་གནས་ཚད་ཁར་ར་སངས་རྒྱས་ཀྱི་སྐུ་རུས་འདི་ནང་རྟེན་རྩ་ཆེ་ཏོག་ཏོ་ཅིག་སྦེ་ཨིན། བཞག་ས་ཡང་ཁོ་ར་མར་འགྲེམས་སྟོན་ཁང་ཅིག་ནང་ལུ་ཏེ་མི་མང་ལུ་དེ་སྦེ་གཟིགས་འབུལ་ཕུལ་ནི་གི་དོན་ལུ་བཞག་དོ་འོང་ནི་མས་ཟེར། ཨ་ནི་འབདཝ་ད་ང་བཅས་ར་ནང་སྲིད་ལྷན་ཁག་ཟེརཝ་འབད་ནི་མིན་འདུག། འབྲུག་གཞུང་ཟེརཝ་འབད་ནི་མིན་འདུག། འབྲུག་རྒྱལ་ཁབ་ཀྱི་ཁ་ཐུག་ལས་ཨ་ནི་བཟུམ་མའི་གི་ནང་རྟེན་རྩ་ཆེ་ཏོག་ཏོ་ཅིག་མར་ལས་ཞུ་ཚུགས་པའི་གི་རང་དབང་ཅིག་ག་དེ་སྦེ་བྱུང་ཡི་ག་ཟེར་མི་ཅིག། ལགས་ལགས། བཀའ་དྲིན་ཆེ་ལགས། དང་པ་ར་རྒྱ་གར་གཞུང་དང་ང་བཅས་ར་འབྲུག་གཞུང་གི་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ཟབ་ཟབ་ཡོདཔ་མ་ཚད་དེ་ལས་འགོ་ཁྲིདཔ་ང་བཅས་ར་རྒྱལ་ཁབ་གཉིས་ཀྱི་བར་ན་འགོ་ཁྲིདཔ་གི་མཐུན་ལམ་ཚུ་ཡང་ཟབ་ཟབ་ཡོདཔ་ལས་བརྟེན་དེ་གི་སྐུ་དང་གྲིབ་མ་ལས་བརྟེན་ང་བཅས་ར་ནཱ་སློབ་དཔོན་གྱིས་གསུངས་མི་གི་ནང་རྟེན་རྩ་ཆེ་ཏོག་ཏོ་འདི་ད་ལྟོ་ང་བཅས་ནཱ་ལུ་ཕེབས་བསུ་ཞུ་སྟེ་ཡོད་ཟེར་ཞུ་ནི་ཨིན་ལགས། འདི་གི་མཇལ་ཁ་གི་སྐོར་ལས་དང་མི་མང་གསལ་སྒྲོན་གྱི་སྐོར་ལས་ལྟ་མ་སློབ་དཔོན་གྱི་ལུ་མདོར་བསྡུས་སྦེ་ཞུ་གེ་ལགས། ལགས་སོ། ང་ནཱ་ལུ་ར་ཞུ་གེ་ཟེར། ཅིག་ད་ཁག་ཆེ་ཏོག་ཏོ་ཅིག་མར་ལས་ནང་རྟེན་འདི་ནཱ་ཕེབས། ད་ང་བཅས་ར་མི་མང་ལུ་མཇལ་ཁ་གནང་ནི་གི་རིམ་པ་འདི་ཨིན་པས་ཟེར། ད་མཇལ་ཁ་གི་ཐད་ཁར་ལྷོདཔ་ད་ལུ་ནམ་ལས་འགོ་བཙུགས་ཏེ་གི་སྦེ་གནང་ནི་ཨིན་ན་ཅིག་ཨ་ནི་ཅིག་དང་པ་ར། ལགས། ད་མ་གཞི་ང་བཅས་སྐུ་རུས་འདི་ཁ་ཙ་ལས་ང་བཅས་ནཱ་ལུ་ཕེབས་བསུ་ཞུ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་མི་མང་ལུ་མཇལ་ཁ་འདི་འབད་བ་ཅིན་ང་བཅས་ཏ་རིག་12ལས་དྲོ་པ་ཆུ་ཚོད་7:30ལས་ཕྱི་རུ་ཆུ་ཚོད་5ཚུན་གྱི་བར་ན་ལུ་མཇལ་ཚུགས་ཟེར་ཞུ་ནི་ཨིན་ལགས། ཏེ་ད་རུང་ཞུ་དགོཔ་མི་མང་ལུ་ཞུ་དགོཔ་ཅིག་ག་ཅི་འདུག་ག་ཅི་ཡོད་ཟེར་བ་ཅིན་ང་བཅས་མི་མང་ག་ར་མར་རྫོང་གི་ཀུན་ར་ནང་ལུ་མཇལ་ཁ་བྱུང་ཟེར་ཞུ་ནི་ཨིན་ལགས། ཏེ་མཇལ་བར་བྱོནམ་ད་ལུ་ང་བཅས་ར་གི་རང་ལུགས་ཀྱི་གོ་དང་དཀྱི་ར་དང་དེ་ལས་གྱོན་ཆས་བཀབ་ནི་དང་རྭ་ཅོ་བསྣམས་བྱོན་གནང་ཟེར་ཞུ་ནི་ཨིན་ལགས། ཏེ་ མཇལ་ཁ་གནང་ས་འདི་ཐིམ་ཕུག་བཀྲ་ཤིས་ཆོས་རྫོང་ཀུན་ར་ནང་ལས་སྦེ་གནང་ནི་ཨིན་ཟེར། དེ་ནང་བྱོནམ་ད་ལུ་རང་ལུགས་གྱོན་ཆས་ཚུལ་མཐུན་བཞེས་ཏེ་གི་སྦེ་བྱོན་གནང་ཅིག་གྲུབ་ཨིན་པ་ཅིན། ཏེ་ད་རེས་ཨ་ནི་སྨོན་ལམ་ཆེན་མོའི་ནང་ལུ་ཕྱི་གླིངཔ་ཡང་ལེ་ཤ་བཅའ་མར་གཏོགས་ཏེ་ཡོདཔ་ལགས། ང་བཅས་ར་གི་རྒྱལ་ཁབ་ཀྱི་ཁྱིམ་ཚང་རྒྱལ་ཁབ་ཟེར་འབད་ནི་མིན་འདུག། ས་གོ་ཐེམ་ཐེ་ཁ་ལས་ཕར་བྱོན་མི་ཚུ་ལུ་ཁོང་གི་དོན་ལུ་ཡང་མཇལ་ཁ་ག་དེ་སྦེ་ཡོད་ག་ཟེར། ལགས། ང་བཅས་ད་ཕྱི་གླིངཔ་ད་མགྲོན་གཞན་ག་ཏེ་ལས་བྱོན་ཏེ་འབད་རུང་ད་ང་བཅས་མི་མང་གི་མི་མང་བཟུམ་སྦེ་ར་དགེ་རྩ་འདི་བྱོན་པ་ཅིན་འདི་ཁོང་ག་ར་ལུ་མཇལ་ཁ་ཡོད་ཟེར་ཞུ་ནི་ཨིན་ལགས། ལགས། མར་མཇལ་ཁ་བྱོནམ་ད་ཡང་དེ་ལུ་ང་བཅས་ཀྱིས་ད་སྙན་དར་དང་ཁ་དར་འདི་ཚུ་བསྣམས་བྱོན་རུང་ཡང་ད་ང་བཅས་འདི་ཚུ་ཕུལ་ནི་གི་གོ་སྐབས་ཕུལ་འོང་ཟེར་ཞུ་ནི་ཨིན་ལགས། ལགས་སོ། ད་ཕྱི་གླིངཔ་དང་དེ་ལས་ང་བཅས་ཁྱིམ་ཚང་རྒྱ་གར་རྒྱལ་ཁབ་ཀྱི་མར་ལས་ཆོས་ཞུ་མི་ལེ་ཤ་འདུག་སྨོ་ལགས། ཁོང་ག་ར་ལུ་མཇལ་ཁ་ག་ཨིནམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ང་བཅས་མི་མང་དང་གཅིག་ཁར། ལགས་སོ། འབྲུག་མི་མང་དང་གཅིག་ཁར་ལུ། སྤྱི་ཚེས་12ལས་སྦེ་17ཚུན་ཚོད། སྤྱི་ཚེས་12དུས་སྟོན། ཉིན་གྲངས་ལྔ་གི་རིང་ལུ། ཉིན་གྲངས་ལྔ་གི། དེ་ལས་འདི་གི་ཤུལ་ལས་ལོག་མར་ད་གདན་འདྲེན་ཞུ་ནི་ཨིན་ན་ལགས། ཏ་རིག་18ལུ་ལོག་མར་ལུ་གདན་འདྲེན་ཞུ་ནི་ཨིན་ལགས། ལགས་སོ། ད་ཅི་ནཱ་སློབ་དཔོན་གྱིས་སློབ་དཔོན་བླམ་ཆོསཔ་ཅིག་ཡང་འབདཝ་ད་ད་ཨ་ནི་བཟུམ་རིང་བསྲེལ་ཟེར་འབད་ནི་མིན་འདུག། སྐུ་རོལ་ཟེར་འབད་ནི་མིན་འདུག། ལོགས་སམ་ཅིག་ལས་བལྟམ་ད་ནང་རྟེན་གནམ་མེད་ས་མེད་རྩ་ཆེ་ཏོག་ཏོ་ཨིན་པས་ཟེར་བཞེསཔ་མཐོངམ་ཚུ་གིས་བཀའ་དེ་སྦེ་གནངམ་མས་ཟེར། ཨ་ནི་འབདཝ་ད་འདི་ཚུ་མཇལ་ཁ་ཞུ་བ་ཅིན་འདི་གིས་ཕན་ཐོགས་ཅིག་ག་ཅི་ར་འབྱུང་ཚུགས་ག་ཟེར་མི་ཅིག་ལགས། ལགས་སོ་ལགས། ནེམ་ད་ཡོད་ད་སྐུ་རོལ་ཟེར་རུང་འབད་རུང་འདྲ་ནི་ལས་རིང་བསྲེལ་སླབ་རུང་འདྲ་དེ་ནི་ག་ར་འབྱུང་ཁུངས་ངོ་མ་འདི་ར་ད་ཅི་ད་ལྟོ་ནེམ་སངས་རྒྱས་དང་བྱང་ཆུབ་སེམས་དཔའ་ཉན་ཐོས་འདི་ཚུ་ལས་བྱུངམ་མས་པ་ལགས། ཏེ་འདི་ཚུ་ཁོང་ལས་བྱུང་དགོ་མི་ཁུངས་འདི་ག་ཅི་སྨོ་ཟེར་བ་ཅིན་ཁོང་ལུ་ད་ཚུལ་ཁྲིམས་རྣམ་པར་དག་པ་ཅིག་ཁོང་ལུ་ལྡན། འདུལ་བ་གི་ལུགས་ལས་འབད་བ་ཅིན་ལགས། ཏེ་སྔགས་ཀྱི་ལུགས་ལས་འབད་བ་ཅིན་ཏེ་ནི་ལས་ཉམས་ལྟུང་ཏེ་གསང་སྔགས་རྒྱུད་སྡེ་ཉམས་སུ་ལེན་པའི་གི་ང་བཅས་ད་རེས་ནངས་པ་འབདཝ་ད་ལུ་ག་ར་མི་གི་བརྩི་མཐོང་ལུ་ཨ་ནི་ད་བླམ་ནི་རྣམ་པར་དག་པ་ཨིན་པས་སྨ་རེ། བླམ་ནི་ལས་རིང་བསྲེལ་བྱུང་ནུག་སྨ་རེ། བླམ་ནི་གཤགསཔ་ད་ལུ་གཟའ་བཞག་དགོ་ནུག་སྨ་རེ་ཟེར་མི་རྟགས་མཚན་ཨ་ནི་སྦེ་སྟོན་ནུག་ཟེར་མི་འདི་ཚུ་ག་ར་ཁོང་ལུ་རྒྱུད་ལུ་ཉམས་རྟོགས་དང་སྡོམ་པ་དམ་ཚིག་འདི་ཚུ་གཙང་ཏོག་ཏོ་ཡོད་པའི་གི་འབྱུང་ཁུངས་ཅིག་ཨིན་པས་པ་ལགས། ཏེ་འདི་ཚུ་འབདཝ་ལས་བརྟེན་ཏེ་སྦེ་ཏེ་རུང་ཕར་སངས་རྒྱས་དང་བྱང་ཆུབ་སེམས་དཔའ་ནི་ལས་རྒྱལ་བ་གོང་མ་འདི་ཚུ་ག་དེ་སྦེ་གསུངས་སོ་གསུངས་ཏེ་བཞག་ནུག་ཟེར་བ་ཅིན་ལགས། རྒྱལ་དང་ཉན་རང་བྱང་སེམས་སྲས། རྣལ་འབྱོར་རྣམས་ཀྱི་གདུང་ལས་བྱུང་ཟེར། ལགས། ཏེ་ནི་ལས་གདུང་སྐུ་རོལ་ཨིན་རུང་འདྲ་རིང་བསྲེལ་ཨིན་རུང་འདྲ་ད་ཅི་ཞུ་དོ་བཟུམ་སྦེ་ཨ་ནཱ་ལས་བྱུང་པས་ཟེར་ཅིག་འདི་ཨ་ནི་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ད་ནི་གི་སྦེ་ང་བཅས་ཀྱི་ཕན་པ་སླབ་རུང་འདྲ་ནི་གི་དགོས་འདོད་ཟེར་རུང་འདྲ་ཏེ་ནོར་བུ་རིན་པོ་ཆེ་བཟུམ་ཅིག་མས་པ་ལགས། སྤྱིར་བཏང་གི་འབད་བ་ཅིན་ང་བཅས་ནོར་བུ་འདི་མཇལ་བ་ཅིན་ནོར་བུ་འདི་གིས་སྦེ་བསམ་པའི་རེ་བ་ཐམས་ཅད་འགྲུབ་ཚུགས་ཟེར་སླབ་དོ་བཟུམ་སྦེ་ཏེ་ང་བཅས་ཀྱི་རིང་བསྲེལ་འདི་མཇལ་རུང་ཏེ་སྐུ་རོལ་འདི་མཇལ་ཏེ་འབད་དེ་འབད་ས་ཅིག་རུང་ད་སངས་རྒྱས་བཅོམ་ལྡན་འདས་འདི་ང་བཅས་ཀྱིས་ཞལ་མཇལ་མ་ཚུགས་པས་ལགས། སངས་རྒྱས་འདི་ད་སྐུ་མྱ་ངན་ལས་འདས་པའི་མི་ལོ་2000ལྷག་སོང་ནུག། ཏེ་ནི་ལས་ནཱ་ལས་ཕར་ཤུལ་ལས་བྱོན་མི་གི་རྗེས་འཇུག་མཁས་པ་འདི་ཚུ་ཡང་ང་བཅས་ཀྱིས་གནམ་མེད་ས་མེད་མཇལ་མ་ཚུགས་པས། ཨིན་རུང་ད་ལྟོ་ད་ང་བཅས་ཀྱིས་སངས་རྒྱས་ཀྱི་སྐུ་ཡི་རུས་པ་འདི་མར་ད་ཅི་ནཱ་གསར་གྱིས་ཞུ་དོ་བཟུམ་སྦེ་འབྲུག་གཞུང་དང་རྒྱ་གར་གཞུང་རྒྱ་འབྲུག་མཐུན་ལམ་གྱི་སྒོ་ལས་སྦེ་དབུ་ཁྲིད་མཐུན་ལམ་གྱི་སྒོ་ལས་སྦེ་ནཱ་ལུ་ད་རེས་ཀྱི་དུས་ཆེན་ཁྱད་དུ་འཕགས་པ་སྦེ་མི་དབང་ཆོས་རྒྱལ་བཞི་པ་གི་དགུང་ལོ་70བཞེས་པའི་དུས་ཆེན་ནི་ནང་དེ་ཉིད་ལས་ཏེ་ནི་ལས་ང་བཅས་རའི་གི་ཆོས་རྒྱལ་བཞི་པ་འདི་ང་བཅས་འབྲུག་གི་དྲིན་ཅན་གྱི་ཕམ་ཨིན་པའི་གི་བརྡ་མཚོན། སངས་རྒྱས་བཅོམ་ལྡན་འདས་ནི་འཛམ་བུ་གླིང་ནང་ལུ་ང་བཅས་ཀྱི་མུན་སེལ་གྱི་སྒྲོན་མེ་ཅིག་སྦེ་བརྩི། ཏེ་ནི་ལས་ཆོས་ཀྱི་བདག་པོ་ཅིག་སྦེ་བརྩི། བཀའ་དྲིན་གྱི་ཕམ་ཅིག་སྦེ་བརྩི་ཡི་ལགས། ཏེ་ཨ་ནི་བཟུམ་སྦེ་ར་ང་བཅས་འབྲུག་མི་ཡོངས་ཀྱིས་འབད་དེ་འབད་ས་ཅིག་རུང་མི་དབང་ཆོས་རྒྱལ་བཞི་པ་འདི་དང་པ་ར་ང་བཅས་ཀྱི་མུན་སེལ་གྱི་སྒྲོན་མེ་བཟུམ་ཅིག་སྦེ་ང་བཅས་ཀྱིས་བཞག་བཏུབ་ཞུ་ནི་ལགས། ཏེ་ནི་ལས་བཀའ་དྲིན་གྱི་བདག་པོ་སྦེ་བཞག་བཏུབ། ཏེ་དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་སངས་རྒྱས་ཁོ་ར་སྐུ་དངོས་སྦེ་བཞག་རུང་ང་བཅས་ཀྱི་ནི་ནང་ལུ་ད་ང་བཅས་ཀྱི་འཕགས་པ་སྤྱན་རས་གཟིགས་སྐུ་དངོས་ཀྱི་སྤྲུལ་པ་ཨིན་པས་ང་བཅས་ར་ཡིད་ཆེས་ཡང་ཨིན་ཞུ་ནི། ཏེ་དེ་ལས་སངས་རྒྱས་ཁོ་ར་སྐུ་དངོས་ཨིན་ཟེར་སླབ་རུང་ང་བཅས་ཀྱི་ད་རེས་ཀྱི་དུས་ཆེན་འདི་ནང་ལུ་དགུང་ལོ་70བཞེས་པའི་གི་དུས་ཆེན་འདི་དང་རྒྱལ་དབང་ལྷ་ལས་བབས་པའི་དུས་ཆེན་ནི་ལག་པ་གིས་བཟོ་བཟོཝ་བཟུམ་སྦེ་མ་འགྲིག་པའི་རྟེན་འབྲེལ་འགྲིག་སྟེ་སྦེ་བྱུང་ནུག་ལགས། ཏེ་ཨ་ནི་འབདཝ་ད་ལུ་ཏེ་ནི་ང་བཅས་ཀྱི་ད་རེས་ཨ་ནི་སྐབས་སུ་ལུ་ང་བཅས་ཀྱི་བསྟན་པའི་གི་སྐུ་རིམ་སངས་རྒྱས་སྐུ་དངོས་ར་ཨིན་ལགས། ཏེ་ད་སྐུ་གཟུགས་དང་ཕྱག་ཞལ་འཛུམ་གསུང་བྱོན་ཏེ་སྦེ་མཇལ་ནི་མེད་རུང་ཁོ་རའི་གི་སྐུ་ཡི་རུས་པ་ཅིག་སྐུ་ཡི་ཆ་ཤས་ཅིག་མི་ལོ་སྟོང་ཕྲག་གཉིས་གསུམ་གྱི་སྔ་གོང་གི་ཅ་ལ་ཅིག་ནཱ་ལུ་ང་བཅས་ཀྱིས་སྐུ་རིམ་ཁྱད་དུ་འཕགས་པ་ཅིག་གདན་འདྲེན་ཞུ་ཚུགས་མི་ནི་ཏེ་ཅིག་འདི་ཨ་ནི་ལས་བརྟེན་ཏེ་ཨིན་ཞུ་ནི་ལགས། ལགས། ཅིག་ནཱ་ནང་སྲིད་ལྷན་ཁག་གི་ཁ་ཐུག་ལས་ཨ་ནི་ཅིག་གསལ་དགོ་ནི་མས་ཟེར། ད་རེས་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་མི་དབང་འབྲུག་རྒྱལ་བཞི་པའི་གི་དགུང་ལོ་70བཞེས་པའི་གི་འཁྲུངས་སྐར་གྱི་དོན་ལུ་ཏེ་དུས་སྟོན་གཞན་དང་མ་འདྲཝ་ཅིག་སྦེ་ཡང་འོང་ནི་ཨིན་པས་ཟེར། ཨ་ནི་འབདཝ་ད་ད་རེས་མར་རྒྱ་གར་ནང་ལས་བཞུགས་མི་གི་ནང་རྟེན་འདི་རྐྱངམ་ཅིག་མཇལ་ཁ་ཡོདཔ་ཨིན་ན་ཡང་ཅིན་མ་ནང་རྟེན་སོ་སོ་ཡང་ད་བཀྲ་ཤིས་ཆོས་རྫོང་གི་དབང་ལུ་བཏང་སྟེ་ང་བཅས་ར་གི་དཔལ་ལྡན་འབྲུག་པའི་གི་གདན་ས་དངོས་ཅིག་སྦེ་འབདཝ་ད་ལུ་དེ་ནང་ལུ་ནང་རྟེན་གཞན་ཡང་ལེ་ཤ་ཡོདཔ་སྨོ་ལགས། ཨ་ནི་འབདཝ་ད་སངས་རྒྱས་ཀྱི་སྐུ་རུས་འདི་རྐྱངམ་ཅིག་ཨིན་ན་དེ་དང་སྟབས་གཅིག་ཁར་སྦེ་ནང་རྟེན་གཞན་མི་མཇལ་ཁ་ཡོདཔ་དང་མེདཔ་གི་རིམ་པ་ཅིག་ག་དེ་སྦེ་ཡོད་ག་ཟེར། ལགས་བཀའ་དྲིན་ཆེ། མར་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་འབད་བ་ཅིན་ད་ལྟོ་གི་མཇལ་ཁ་འདི་ཁོང་གི་ནང་རྟེན་མར་རྒྱ་གར་གཞུང་ལས་འབག་མི་ནང་རྟེན་སྟོན་པ་གི་སྐུ་རུས་འདི་རྐྱངམ་ཅིག་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནང་རྟེན་ཟེར་ཞུཝ་མ་གཏོགས་སྟོན་པ་གི་སྐུ་རུས་ཁག་གཉིས་སྦེ་ ཕྱི་མ་གཉིས་སྦེ་འདུག་ཟེར་ཞུ་ནི་ལགས། ཨ་ནི་གཉིས་མ་གཏོགས་ད་ལྟོ་ང་བཅས་ཀྱིས་མར་ལུ་ནཱ་ཏེ་སོ་སོ་ གཉིས་ཁྱོད་ར་མར་ལས་གདན་འདྲེན་ཞུ་སྟེ། འོང་ལགས། ཨ་ནི་གཅིག་ཁར་སྦེ་ར་ཡོད་ལགས། ཁོང་གཉིས་གཅིག་ཁར་སྦེ་ར་ཤེལ་སྒྲོམ་འདི་ནང་ལུ་གཅིག་ཁར་སྦེ་ར་ཡོད་ལགས། དེ་མ་གཏོགས་ནཱ་ཏེ་སོ་སོ་གཞན་ལོགས་སུ་སྦེ་སོ་སོ་མཇལ་ཁ་མེད་ལགས། ཏེ་མ་པ་མར་ལུ་ང་བཅས་ཀྱིས་ད་མི་བཙག་མ་ཚུགས་ནི་དེ་གིས་ཕྱག་དང་མཆོད་པ་ཕུལ་ནི་གི་གོ་སྐབས་ཡང་གནང་མི་ཚུགས་པས་ལགས། ཕུལ་མི་ཚུགས་པས་ལགས། དེ་འབདཝ་ལས་ང་བཅས་མར་གྱི་སྐུ་རྟེན་སྟོན་པ་འདི་མ་གཏོགས་གཞན་སོ་སོ་ནང་རྟེན་སོ་སོ་ང་བཅས་མཇལ་ཁ་མེད་ཟེར་ཞུ་ནི་ལགས། ལགས། ཅིག་ནཱ་ལུ་ར་འཕྲོ་མཐུད་དེ་ཞུ་དགོ་ནི་མས་ཟེར། ད་ཨ་ནི་བཟུམ་མའི་གི་མཇལ་ཁ་ལོ་ཏེ་དབང་ལོ་དབང་ལུང་ཁྲིད་གསུམ་ག་ཏེ་ར་གནང་ཆོས་ཕྱོགས་ཀྱི་མཛད་རིམ་ག་ཏེ་ར་འགོ་འདྲེན་འཐབ་རུང་ཅིག་ཏེ་ཨ་ནི་མི་མང་འཛིན་སྐྱོང་ནང་ལུ་ར་དཀའ་ངལ་ཐོནམ་ཨིན་པས་ཟེར། ད་རེས་ཡར་གྱི་ནང་རྟེན་མཇལ་ཁ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་གུ་རུའི་མཇལ་ཁ་འདི་ནང་ཨིནམ་འདྲཝ་ཅིག་འབད་བ་ཅིན་མི་མང་འཛིན་སྐྱོང་གི་རིམ་པ་ཅིག་ག་གིས་སྦེ་བལྟ་འོང་ག་ཡང་ཅིན་ཁྲིམས་སྲུང་གིས་སྦེ་བལྟ་འོང་ག། ཨ་ནི་ལྟ་འབདཝ་ད་ལུ་ད་བཀྲ་ཤིས་ཆོས་རྫོང་ཁ་ཐུག་འབད་བ་ཅིན་སྒོ་ར་གསུམ་དེ་ཅིག་ཡོདཔ་སྨོ་ལགས། ང་བཅས་ར་འཛུལ་ཆོགཔ་འདི་སྒོ་ར་གཉིས་འདུག། སྒོ་ར་གཉིས་ག་ཏེ་ལས་སྦེ་བལྟ་འོང་ག་ཟེར་མི་ཅིག་འདུག་ལགས། ཡང་རྟེན་འབྲེལ་ཐང་གི་ཕར་ལས་སྦེ་བལྟ་འོང་ག་ཡང་ཅིན་མ་གི་འཛུལ་སྒོ་རྫོང་གི་འོག་ལས་སྦེ་བལྟ་འོང་ག་ཟེར་མི་ཅིག། ལགས་ལགས། ང་བཅས་མི་མང་གི་ཨ་ནི་འདི་ང་བཅས་ཨ་རྟག་བཟུམ་སྦེ་ར་ང་བཅས་ཁྲིམས་སྲུང་དང་བདེ་སྲུངཔ་གིས་སྦེ་ཁོང་གིས་སྦེ་འགོ་འདྲེན་འཐབ་སྟེ་བཀའ་དྲིན་བསྐྱང་གནང་དོ་ལགས། ཏེ་ང་བཅས་འཛུལ་སྒོ་འདི་འབད་བ་ཅིན་མར་བཀྲ་ཤིས་ཆོས་རྫོང་སྒོ་རབ་གཉིས་པ་ཟེར་ཞུཝ་མས་ལགས། གེཊ་ཊུ་ཟེར། མར་ལས་འཛུལ་ཞིནམ་ལས་དེ་ལས་ཡར་ཀུན་རའི་ནང་ལས་ཡང་ང་བཅས་ཀྱི་མི་མང་གི་རུཊ་མེཔ་ཟེར་ཁོང་གི་ལམ་འདི་ཚུ་ག་ར་ཏིག་ཏིག་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཡར་ལས་སྦེ་ཐོན་པའི་ཤུལ་དེ་ལས་ཕར་རྟེན་འབྲེལ་ཐང་གི་སྒོ་རབ་ནང་ལས་གསུམ་པ་ནང་ལས་སྦེ་ཐོན་འགྱོ་ནི་སྦེ་ཨིན་ཟེར་ཞུ་ནི་ལགས། བྱོནམ་ད་མར་ལས། མར་ལས་དེ་ལས་ལོག་ཐོནམ་ད་དེ་ཡར་ལས་སྦེ། ལགས། ཅིག་ད་ཨིན་ཚེས་12འབད་བ་ཅིན་12 13 14 ལུ་མར་དུས་འཁོར་དབང་ཆེན་ཡང་ལྕང་གླིང་མའི་ཐང་ནང་ལུ་སྦེ་སྐྱབས་རྗེ་རིན་པོ་ཆེ་མཆོག་གིས་གནང་དོ་བ་ལགས། ལགས། ཨ་ནི་འབདཝ་ད་ཡར་གྱི་དང་མར་གྱི་གཉིས་ཆ་ར་ཁ་ཐུག་རྐྱབ་འབདཝ་ད་མི་རེ་རེ་གཉིས་གཉིས་ཀྱིས་ས་གི་ག་ཅི་བཤདཔ་མས་ཟེར་བ་ཅིན་མ་པ་ག་ར་གི་ཐུགས་ཀྱི་ས་ཆ་ཡོདཔ་ང་བཅས་དང་འབྲེལ་བ་འཐབ་མི་རེ་རེ་གཉིས་གཉིས་ཀྱིས་ག་ཅི་བཀའ་གནངམ་མས་ཟེར་བ་ཅིན་ད་ནི་ཡར་གྱལ་བསགས་སྡོད་པས་ཟེར། ཡར་གྱི་རྟེན་ཡང་ནམ་ཅིག་མཇལ་ཁ་མ་ཐོབ་ས་གིན་མར་གྱི་དབང་ཡང་འཇིག་འགྱོ་འབད་ནི་གི་ཉེན་ཁ་རེ་མཐོངམ་མས། ཨ་ནི་ཅིག་འཛིན་སྐྱོང་འཐབ་མི་ཚུ་གིས་ག་དེ་སྦེ་འབད་འོང་ག། འགོ་འདྲེན་འཐབ་མི་ཚུ་གིས་ཐབས་ཤེས་གནས་སྐབས་སོ་སོ་ཅིག་སྟོན་འོང་ག་ཟེར་མི་ཅིག་འདུག་ལགས། ལགས་ལགས། འདི་ང་བཅས་ཀྱིས་ཐུགས་ཁར་བཞག་ཞིནམ་ལས་ད་དྲོ་པ་ཆུ་ཚོད་7:30ལས་ར་ང་བཅས་མི་མང་མཇལ་ཁ་ཨ་ནི་སྦེ་གནང་དོ་ཟེར་ཞུ་ནི་ལགས། མི་མང་མཇལ་ཁ་ཏེ་ཕྱི་རུ་འབད་རུང་ཆུ་ཚོད་5ལྷོདཔ་བཞག་ཞིནམ་ལས་དེ་ལས་ཏ་རིག་14ལས་ལྷག་སྟེ་ཡང་ང་བཅས་ཏ་རིག་17ལྷོདཔ་བཞག་ནི་འདི་གིས་མི་མང་ཨ་ཙི་ཅིག་ཡར་མར་སྦེ་ཨ་ནི་སྦེ་ཁོང་ར་གིས་ར་ བདེ་སྡོད་བཟོ། བདེ་སྡོད་བཟོ་སྟེ་སྦེ་བྱོན་དོ་ཟེར་ཨ་ནི་སྦེ་ལས་རིམ་ཨ་ནི་སྦེ་བརྩམས་ཏེ་ཞུ་ཡི་ལགས། ལགས་སོ། ད་ཅི་འདི་མི་མང་ལུ་ང་ར་གི་ཁ་ཐུག་ལས་གསལ་དགོཔ་ཅིག་ག་ཅི་འདུག་ཟེར་བ་ཅིན་ད་རེས་འཛམ་གླིང་ཞི་བདེ་གི་སྨོན་ལམ་ཆེན་མོ་གནང་སྟེ་གི་སྦེ་འབད་རུང་དུས་སྟབས་ཅིག་ཁར་ཀུན་གསལ་ཕོ་བྲང་ལུ་ཏེ་ང་བཅས་ཞབས་ཕྱི་མདོས་ཆོག་གནང་དོ་ཟེར། ཨ་ནི་འབདཝ་ད་ལུ་མི་མང་ནཱ་བུ་གིས་ར་མཁྱེན་ནི་ཨིན་པས་ཟེར། ལ་ལུ་ཅིག་ཉིནམ་གཅིག་ནང་འདི་ཡར་དང་མར་གཉིས་ཆ་ར་བཅའ་མར་གཏོགས་མི་ཚུགས་པས་ཟེར། མར་མར་ཨེབ་ད་རྐྱབ་འཛུལ་དགོ་པས། ཡར་ཡར་གྱལ་བསགས་ཏེ་གི་སྦེ་རང་གི་སྙན་དར་བཀལ་དགོ་རུང་གླུད་རྫོང་བཀལ་དགོ་རུང་ག་ཅི་བཀལ་དགོ་རུང་གྱལ་ནང་འགྱོ་དགོ་ནི་འདི་གིས་ཉིནམ་གཅིག་ཡར་ཉིནམ་གཅིག་མར་སྦེ་བཞག་དོ་ཟེར། ནཱ་ཐབས་ཤེས་གནས་སྐབས་འདི་ནཱ་བུ་ལས་རིམ་གཟིགས་མི་ཚུ་གིས་ར་གསུངས་གསུངསམ་ཨིན་ཟེར། ཨ་ནི་འབདཝ་ད་ཡར་ཡར་ཨ་ནི་སྦེ་ནཱ་རོ་ནང་སྲིད་ལྷན་ཁག་གི་ཁ་ཐུག་ལས་ཡར་ང་བཅས་ར་དུས་འཁོར་གྱི་དབང་ཆེན་འདི་ཨིན་པ་ཅིན་ཉིན་གྲངས་གསུམ་གྱི་རིང་ལུ་གནང་ནི་ཨིན་པས་ཟེར། སྤྱི་ཚེས་12 13 14ཨིན་པས་ཟེར། ཏེ་ནང་རྟེན་གྱི་རིམ་པ་ལས་བཅད་སོང་པ་ཅིན་14ལས་འཕྲོ་མཐུད་དེ་གི་སྦེ་ར་17ཚུན་ཚོད་འདུག་ཟེར། ཨ་ནི་འབདཝ་ད་ཐབས་ཤེས་གནས་སྐབས་འདི་རང་གིས་སྒྲིག་སྟེ་གི་སྦེ་མར་ཡར་དབང་མ་ཆདཔ་ཅིག་ཡར་ཡར་ནང་རྟེན་མཇལ་ཁ་ཞུ་ནི་ཡོདཔ་ཅིག་ཏེ་རང་གིས་ར་བདེ་སྡོད་བཟོ་དགོ་ནི་མས་ཟེར། ཅིག་ནཱ་སློབ་དཔོན་ལུ་ཨ་ནི་ཅིག་ཞུ་དགོ་པས་ཟེར། ད་སློབ་དཔོན་གྱིས་ད་ཅི་འདི་གི་ཕན་ཐོགས་ཚུ་བསམ་གྱིས་མ་ཁྱབ་པ་ཡོད་པའི་གི་ལོ་རྒྱུས་གསུངས་འབདཝ་ད་ད་ཆོས་ཕྱོགས་ཀྱི་མཛད་རིམ་འདྲ་མི་འདྲ་ཡོད་འབདཝ་ད་ལུ་དེ་ནང་བཅའ་མར་གཏོགས་པར་འོང་མི་དད་པ་ཅན་གྱི་མི་སེར་ཚུ་ལ་ལུ་མགུ་འཐོམ་དོ་འོང་ནི་མས་ཟེར། ནང་རྟེན་ལེ་ཤ་སྦེ་བླམ་ལེ་ཤ་མཇལ་ནི་ཐོབ་འབདཝ་ད་བླམ་ཨ་ནི་གི་སྐུ་མདུན་སྨོན་ལམ་ག་ཅི་བཏབ་དྲག་ག་ཟེར། རྟེན་ཨ་ནི་གི་སྐུ་མདུན་སྨོན་ལམ་ག་ཅི་བཟུམ་བཏབ་དྲག་ག་ཟེར། ད་རིས་ཨིན་པ་ཅིན་ནང་རྟེན་ཨ་ནི་བཟུམ་ཅིག་རྒྱ་གར་རྒྱལ་ཁབ་ཀྱི་ནང་རྟེན་རྩ་ཆེ་ཏོག་ཏོ་ཅིག་སྟོན་པའི་རིང་བསྲེལ་སྟོན་པའི་གི་སྐུ་རུས་ཅིག་ང་བཅས་མཇལ་ནི་ཐོབ་འབདཝ་ད་ཨིན་ན་བཅའ་མར་གཏོགས་མི་ཚུ་ལུ་མཁྱེན་མི་ཡང་འོང་མ་པ་མ་མཁྱེན་མི་ཚུ་ལུ་དྲན་གསོ་བཟུམ་ཅིག་སྦེ་བསླབ་བྱ་བཟུམ་ཅིག་སྦེ་སློབ་དཔོན་གྱིས་སྨོན་ལམ་བཏབ་ཐངས་ཀྱི་རིམ་པ་ཅིག་ཨ་ནི་སྦེ་བཏབ་པ་ཅིན་ལེགས་ཤོམ་སྦེ་འགྱོ་ནི་ཨིན་པས་ཟེར་མི་ཅིག་བཀའ་གནང་བཀའ་དྲིན་ཆེ། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་མ་པ་སྨོན་ལམ་བཏབ་ཐངས་ཀྱི་ཟེར་རུང་ད་རྒྱས་ཤིང་རྒྱསཔ་སྦེ་ང་ར་གིས་མི་ཤེས་ལགས། ཨིན་རུང་ད་ནཱ་ལས་བཀའ་གནང་འབདཝ་ད་ལུ་ཏེ་ང་ར་གིས་དཔེ་ཆ་འདི་ཚུ་ནང་མཇལ་ཕམ་རྒན་ཤོས་འདི་ཚུ་གི་ངག་རྒྱུན་ལས་གོ་མི་སངས་རྒྱས་ང་ཚུ་ང་གིས་ཏེ་བླ་མ་དམ་པ་གི་ཞལ་ལས་ཐོན་མི་འདི་ཚུ་ང་གིས་ཞུ་གེ་ལགས། ཏེ་ཨ་ནི་ལས་ད་རིས་ང་བཅས་ནཱ་ལུ་མར་ལུ་སྨོན་ལམ་ཡོད། ཡར་ལུ་ཀུན་གསལ་ཕུག་ལུ་སྐྱབས་རྗེ་འདི་ཚུ་རྒྱས་ཤིང་རྒྱསཔ་སྦེ་ར་སྐྱབས་རྗེ་རྡོར་སློབ་རིན་པོ་ཆེ་གིས་སྦེ་དབུ་བཞུགས་ཐོག་ལུ་གནང་དང་ལྕང་གླིང་མའི་ཐང་ལུ་བཟུམ་ཅིག་འབད་བ་ཅིན་བླ་སྤྲུལ་གསང་སྔགས་རྙིང་མ་ག་ལུ་རིས་སུ་མ་ཆད་པའི་བླ་ཆེན་དམ་པ་འདི་ཚུ་གིས་སྦེ་གནང་དང་། དེ་ནང་ལས་ཐིམ་ཕུག་བཀྲ་ཤིས་རྫོང་ཀེའུ་རི་ནང་འབད་བ་ཅིན་སངས་རྒྱས་ཀྱི་སྐུ་རུས་ཁྱད་དུ་འཕགས་པ་ཅིག་མི་མང་ལུ་མཇལ་ཁ་ཕུལ་དོ། དེ་ནི་ཕུལ་མི་ནི་ད་རིས་ང་བཅས་ཡང་ལས་རིམ་ཨ་ནེམ་ཅིག་འགོ་འདྲེན་འཐབ་དགོ་མི་ནི་ག་ཅི་སྨོ་ཟེར་བ་ཅིན་དང་པ་འདི་འཛམ་བུ་གླིང་འདི་ནང་གི་ ཨ་ནི་བཟུམ་མའི་གི་ཁོང་ཁྲོ་རེ་ལངས་འཐབ་འཛིང་རེ་འབད་མ་ད་གཟབ་ཏོག་ཏོ་སྦེ་མཛད་གནང་ཟེར་སྐར་མ་གཅིག། ལགས་སོ། ད་ནི་ང་བཅས་ཀྱིས་ད་ཅི་རུང་རྒྱས་ཤིང་རྒྱས་པ་ནང་སྲིད་ལྷན་ཁག་གི་ཁ་ཐུག་ལས་སྦེ་ཞུ་ཡི། ཏེ་མར་ལུ་ང་བཅས་ཀྱི་ཁ་ཐུག་ལས་ཡོད། ཁྲིམས་སྲུང་ཡོད། བདེ་སྲུང་ཡོད། ཡང་ནང་ན་ལུ་ཡང་དེ་དང་འབྲེལ་གྱི་ནི་འདི་ནང་བདག་འཛིན་འབད་མི་རྒྱ་ཚ་ཡོད། ཏེ་ནི་ལས་ང་བཅས་ཀྱི་དུས་ཚོད་ལས་འབད་དེ་འབད་ས་ཅིག་རུང་ཉིན་གྲངས་ལྔ་དེ་ཅིག་གི་དུས་ཚོད་ཡོད། ཏེ་ནི་ལས་ཉིནམ་གཅིག་ར་དྲོ་པ་ཆུ་ཚོད་7:30ལས་ཕྱི་རུ་ཆུ་ཚོད་5ཚུན་ཚོད་ཡོད། ཨ་ནི་འབདཝ་ད་ལུ་ཏེ་མི་མང་འདི་ཚུ་གིས་མཇལ་འོང་པའི་སྐབས་སུ་ལུ་ནི་ནང་ལུ་ང་མཇལ་མ་ཚུགས། ང་ད་ལྟོ་ར་ཧེ་མ་མཇལ་དགོ། ངེ་གི་ཧེ་མ་མི་འདི་ཡར་སོ་ལོ་ཟེར་མི་གི་ཐུགས་བསམ་བཞེས་ཏེ་འབད་བ་ཅིན་ཏེ་ནི་ལས་རྟེན་མཇལ་གྱི་ཕན་ཡོན་མི་འོང་བར་ཏེ་ནི་ལས་ཉེས་པ་འཁྲི་འོང་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་རྒྱུད་ལུ་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་གྱི་སྒོ་ལས་སྦེ་འགྱོ། ང་ཧེ་མ་མཇལ་ནི། ང་ཧེ་མ་འབད་དགོ། ངེ་གི་འདི་ར་འབད་དགོ་ཟེར་ཡར་སོང་པ་ཅིན་ནི་ཕར་ང་རྒྱལ་གྱི་དབང་དུ་འགྱོ་དགོ་ལས་ནི་གི་ཕན་པ་མི་ཐོབ། ནི་གི་ཡ་གི་རྟེན་གྱི་བྱིན་རླབས་ཞུགས་མ་ཚུགས། རང་རྒྱུད་ལུ་སྡིག་པ་འཁྲི། ནི་ལས་མི་གཞན་གྱི་རྒྱུད་ལུ་རང་ལས་བརྟེན་ཏེ་སྦེ་ཕར་ལོགམ་ཅིག་ད་རུང་ནི་གི་སྦེ་ལམ་ལོག་པ་ལུ་འཁྲིད་ནི་ཉེན་ཁ་ཡོད། ཏེ་ནི་ལས་སྦེ་ཨ་ནི་འབདཝ་ད་ལུ་ག་དེ་དྲག་དྲག་གཟབ་གཟབ་སྦེ་མཛད། ཏེ་ནི་ལས་ཐུགས་སྨོན་ནི་རྟེན་གྱི་སྐུ་མདུན་ལུ་ཐུགས་སྨོན་ནི་ལེགས་ཤོམ་སྦེ་གནང་འབད་བ་ཅིན་ཨ་ནི་གིས་འཐུས་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ནཱ་ནི་གི་ནཱ་བྱོན་པ་མ་ཚད་རྒྱས་བསྡུས་རན་ཏོག་ཏོ་སྦེ་མི་མང་གིས་མཁྱེན་དགོཔ་ཚུ་འདི་མ་ཚད་གསལ་བོ་སྦེ་གསུངས་བཀའ་དྲིན་བསྐྱངས་ཡི་ཟེར། བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ག་ར་གིས་ཀུ་རུའི་མཇལ་ཁ་ཞུ་ནི་གི་དོན་ལུ་ནཱ་ལྷན་ཁག་དང་གྲྭ་ཚང་གི་ཁ་ཐུག་ལས་གནང་མི་གི་ལམ་སྟོན་དང་བསླབ་བྱ་དང་འཁྲིལ་ཏེ་མཛད་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཏང་སྲིདཔ་གི་རྒེད་འོག་བདག་སྐྱོང་དང་སྤྱན་ལྡནམ་ཅིག་བསམ་པ་ལྷུན་གྲུབ་བཀོད་ཚོགས་ཀྱི་འགོ་འདྲེན་ཐོག་སྤྱིར་མཁའ་ཁྱབ་ཀྱི་སེམས་ཅན་གྱི་དོན་ལུ་རང་ཟླ་9པའི་21ལས་25སྤྱི་ཟླ་11པའི་སྤྱི་ཚེས་10ལས་14ཚུན་སྤྱན་ལྡནམ་ཅིག་མཆོད་རྟེན་ལུ་སྦེ་སྒང་སྟེང་དགོན་པ་ལས་མཁན་ཆེན་གྱིས་དབུ་གཙོས་དགེ་སློང་ཞལ་གྲངས་60དང་སྤྱན་ལྡནམ་ཅིག་ལས་30འབདཝ་ད་ཞལ་གྲངས་90ལྷག་ཙམ་ཅིག་གིས་ལོ་ལྟར་བསམ་པ་ལྷུན་གྲུབ་ཀྱི་སྨོན་ལམ་གནང་ནི་དང་25ལུ་ཚོགས་འཁོར་དང་སྒང་སྟེང་སྤྲུལ་སྐུ་རིན་པོ་ཆེ་གིས་ཉིན་མ་ཆུ་ཚོད་1ལས་སྒྲོལ་མ་འཇིགས་སྐྱོབ་མ་ཡི་དབང་གནང་སྟེ་སྨོན་ལམ་གྲོལ་གནང་ནི་ཨིནམ་ལས་བསམ་པ་ལྷུན་གྲུབ་དང་བཛྲ་གུ་རུ་བསག་ནི་གི་ཐུགས་འདོད་ཡོད་མི་ཚུ་རང་སོའི་གཟིམ་ཆ་དང་ཞལ་ཆ་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་གསོལ་ཚོགས་དང་གསོལ་ཇ་དྲང་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཡོངས་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲེལ་བ་མཛད་གནང་ཟེར་ཨིན་མས། རྒྱལ་ཡོངས་གསོ་བའི་ཞབས་ཏོག་གི་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་21ལས་24ཚུན་དབང་འདུས་སྨན་ཁང་ནང་ལུ་སྦེ་སྤྱི་ལོ་2025ལོའི་ International Friendship Medical Mission ལས་རིམ་ཐེངས་བདུན་པ་འདི་འགོ་འདྲེན་འཐབ་ནི་ཟེར་ཨིན་མས། འདི་གི་སྐབས་ལུ་ཨ་ལུའི་ཁ་དང་རྐན་ཤོར་རས་ཚུ་གི་དོན་ལུ་བརྟག་དཔྱད་དང་གཤག་བཅོས་རིན་མེད་སྟོང་པ་སྦེ་ཞབས་ཏོག་སྤྲོད་ནི་ཟེར་ཨིནམ་ལས་ཞབས་ཏོག་ལེན་འདོད་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་འབད་གནང་ཟེར་ཨིན་མས། ཨེ་བི་ལྟ་བཤལ་གྱིས་སྤྱི་ཟླ་12པའི་སྤྱི་ཚེས་23ལས་བཱསི་ཀྱི་ཐོག་ལས་ཐེངས་དངུལ་ཀྲམ་25000དང་གནམ་གྲུའི་ཐོག་ལས་འབད་བ་ཅིན་དངུལ་ཀྲམ་47000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་12པའི་སྤྱི་ཚེས་24ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་མཇལ་འདོད་ཡོད་མི་ཚུ་གིས་17117304 དང་17431416ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་སྤང་དགེ་ལེགས་ཕུག་རྩེད་རིགས་ཚོགས་པ་གིས་ཕྱི་རྒྱལ་གྱི་གདན་ཞུ་ཐོག་ལས་སྤྱི་ཟླ་11པའི་སྤྱི་ཚེས་19ལས་དགེ་ལེགས་ཕུག་ཊུར་སེ་ཝེན་སི་ཊར་མདའ་རྩེད་འགྲན་བསྡུར་འགོ་འདྲེན་འཐབ་ནི་ཟེར་ཨིན་མས། སྤྲོ་བ་ཡོད་མི་སྡེ་ཚན་ཚུ་གིས་འཛུལ་འཐུས་དངུལ་ཀྲམ་25000བཙུགས་ཐོག་ལས་སྤྱི་ཟླ་11པའི་སྤྱི་ཚེས་17གྱི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་དགེ་ལེགས་ཕུག་རྩེད་རིགས་ཚོགས་པའི་ཡོངས་ཁྱབ་དྲུང་ཆེན་ཀུན་བཟང་དོན་གྲུབ་དང་གཅིག་ཁར་7738244ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་གིས་བཀའ་ཡི་གནང་བ་གནངམ་བཞིན་དུ་འབྲུག་རྒྱང་བསྒྲགས་ལས་འཛིན་གྱིས་རྒྱལ་ཡོངས་དུས་ཆེན་ཐེངས་118པ་བརྩི་སྲུང་ཞུ་ནིའི་དོན་ལུ་འབྲུག་རྒྱལ་ཁབ་ཀྱི་རྫོང་ཁག་20ནང་ལུ་གཉའ་རྒོལ་འགྲན་བསྡུར་འགོ་འདྲེན་འཐབ་བཞིན་ཡོད་མི་དེ་ཡང་འཕྲོ་མཐུད་དེ་སྤྱི་ཟླ་11པའི་སྤྱི་ཚེས་13ལུ་བུམ་ཐང་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་15ལུ་མོང་སྒར་དང་སྤྱི་ཚེས་16ལུ་ལྷུན་རྩེ་རྫོང་ཁག་གཉིས་ཀྱི་དོན་ལུ་མོང་སྒར་ལུ་སྦེ་འགོ་འདྲེན་འཐབ་ནི། དེ་ལས་སྤྱི་ཚེས་18ལུ་བཀྲ་ཤིས་སྒང་དང་སྤྱི་ཚེས་19ལུ་བཀྲ་ཤིས་གཡང་རྩེ་རྫོང་ཁག་གཉིས་ཀྱི་དོན་ལུ་བཀྲ་ཤིས་སྒང་ལུ་སྦེ་འགོ་འདྲེན་འཐབ་ནི་ཟེར་ཞུ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་པདྨ་དགའ་ཚལ་དང་སྤྱི་ཚེས་22ལུ་བསམ་གྲུབ་ལྗོངས་མཁར་རྫོང་ཁག་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་སྦེ་འགོ་འདྲེན་འཐབ་ནི་དང་སྤྱི་ཚེས་24ལུ་བསམ་རྩེ་དང་སྤྱི་ཚེས་25ལུ་ཆུ་ཁ་རྫོང་ཁག་གཉིས་ཀྱི་དོན་ལུ་ཆུ་ཁ་ལུ་སྦེ་འགོ་འདྲེན་འཐབ་ནི། དེ་ལས་མཇུག་ར་སྤྱི་ཚེས་27ལུ་ཐིམ་ཕུག་རྫོང་ཁག་ནང་ལུ་འགོ་འདྲེན་འཐབ་ནི་གི་རིམ་པ་སྒྲིག་སྟེ་ཡོད་ཟེར་ཞུ་ནི། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་ཆོས་ཀྱི་དབུ་ཁྲིད་སྐྱབས་རྗེ་རིན་པོ་ཆེ་གཙོས་པའི་འབངས་འཁོར་ཡོངས་ཀྱི་བཞེད་དོན་ལྷུན་གྱིས་འགྲུབ་ཐབས་ལུ་དམིགས་ཏེ་བུམ་ཐང་བྱམས་པ་ལྷ་ཁང་ནང་ལུ་སྦེ་རང་ཟླ་9པའི་27ལས་གནམ་གང་ཚུན་དཔལ་ལྡན་ལྷ་མོའི་འབག་ཆོག་དང་ཉིནམ་མཇུག་ལུ་ཚེ་དབང་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ཡོངས་འབྲུ་སྣ་དང་སྙན་དར་རེ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་དྷརྨ་མདོ་སྡེ་ཆོས་ཚོགས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17942965དང་1785735ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བརྡ་དོན་འཕྲུལ་རིག་དང་འབྲེལ་བའི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་0023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་བཟོ་བཟོ་ནི་གི་སྨན་རིགས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་11པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་སྡེ་ཚན་ཁག་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ་ལགས། ད་རིས་ཀྱི་ཐོག་ལུ་ང་བཅས་རའི་ཆོས་རྒྱལ་མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་འཁྲུངས་སྐར་དུས་སྟོན་ལུ་དམིགས་ཏེ་དམིགས་བསལ་གྱི་ལས་རིམ་མང་རབས་ཅིག་གྲ་སྒྲིག་འབད་དེ་ཡོད་ལགས། དེ་ཡང་པདྨ་གླིང་པའི་གདུང་ལས་བྱོན་པའི་མི་དབང་འབྲུག་རྒྱལ་བཞི་པའི་མཛད་རྣམ་དུས་སྟོན་གྱི་གློག་བརྙན་ནང་བཟོ་སྐྲུན་འབད་ཡོད་མི་དེ་ཕུལ་ནི་ཨིན། སྤྱི་ཟླ་11པའི་སྤྱི་ཚེས་11ཉིནམ་ཆུ་ཚོད་2ལུ་གཟིགས་ཚུགས། སྐུ་གཟུགས་སྐྱིད་ཀྱི་ལས་རིམ་ལེའུ་12པ་ནང་ང་བཅས་ཀྱི་ལས་རིམ་འགོ་འདྲེན་པ་ཨ་རི་ཡ་གིས་སློབ་གྲྭ་ཁག་གི་ཨ་ལུ་ཚུ་དང་གཅིག་ཁར་མི་དབང་འབྲུག་རྒྱལ་བཞི་པ་མཆོག་གི་སྐོར་ལས་ག་ཅི་ར་ཤེས་ག་ལོ་རྒྱུས་ཤེས་ཡོད་མི་ཚུ་མཁྱེན་ཚུགས། སྤྱི་ཟླ་11པའི་སྤྱི་ཚེས་11ཕྱི་རུ་ཆུ་ཚོད་7ལུ་གཟིགས་གནང་། དེ་ལས་ཡོངས་གྲགས་ཅན་གྱི་རི་མོ་མཁན་ཏ་ཏི་ཡ་ན་གིས་འབྲུག་རྒྱལ་བཞི་པ་མཆོག་ལུ་གུས་བཏུད་ཞུ་ནིའི་དོན་ལུ་མཛེས་སྡུག་ཅན་གྱི་ཚོས་གཞི་70ཚོན་བཏང་ཡོད་མི་དང་མོ་དང་གཅིག་ཁར་དྲི་ལན་གྱི་ལས་རིམ་འདི་གཟིགས་ཚུགས། སྤྱི་ཟླ་11པའི་སྤྱི་ཚེས་12ཕྱི་རུ་ཆུ་ཚོད་7ལུ་གཟིགས་ཚུགས། དེ་གིས་མ་དོ་བར་ད་རུང་ང་བཅས་ཀྱི་དུས་སྟོན་གྱི་ལས་རིམ་གཞན་དང་གཞན་ཡང་འབྲུག་གི་སྤྱི་ནོར་དམ་པ་ལུ་གུས་བཏུད་ཞུ་ནི་དང་བཀྲ་ཤིས་སྨོན་ལམ་ཕུལ་ནིའི་དོན་ལུ་ལས་རིམ་མང་རབས་ཅིག་ཡོད་ལགས། ལས་རིམ་ཚུ་གི་སྐོར་ལས་ཁ་གསལ་སྦེ་མཁྱེན་ནིའི་དོན་ལུ་རྒྱང་མཐོང་གསུམ་པའི་མི་སྡེ་བརྡ་བརྒྱུད་ཕེསི་བུཀ་དང་ཨིནསི་ཊ་གརམ་དེ་ལས་ཡུ་ཊུབ་ནང་གཟིགས་གནང་། རྒྱང་མཐོང་གསུམ་པའི་ཐོག་ལས་ཡོན་ཏན་གསརཔ་སྦྱང་བརྩོན་འབད་ནི། ང་བཅས་ར་གི་སྤྱི་གཙུག་གི་ཉི་ཟླ་དཔལ་མི་དབང་འབྲུག་རྒྱལ་བཞི་པ་མཆོག་གི་འཁྲུངས་སྐར་དུས་ཆེན་དགུང་ལོ་70བཞེས་པའི་གི་འཁྲུངས་སྐར་དུས་ཆེན་འདི་ནང་ལུ་ཏེ་ང་བཅས་ར་གི་བཀྲ་ཤིས་གཡང་རྩེ་རྫོང་ཁག་མདོག་གསུམ་སློབ་གྲྭ་ཆུང་བ་གི་སློབ་དཔོན་དང་སློབ་ཕྲུག་ག་ར་གི་ཧོངས་ལས་དང་ལྷག་པར་དུ་ང་ར་གི་ཧོངས་ལས་བཀྲ་ཤིས་ལེགས་སྨོན་ཕུལ་དོ་ཟེར་ཞུ་དོ་ལགས། སྨན་ལྗོངས་ནོར་བུ་གླིང་གི་རྒྱལ་ཁམས་ན། སྐྱེས་བུ་དམ་པ་རྣམས་ཀྱི་ལུང་བསྟན་ལས། མཐུ་ཆེན་ཆོས་ཀྱི་རྒྱལ་པོའི་རྣམ་འཕྲུལ་མཆོག། རྗེ་བཙུན་བཞི་པའི་ཞབས་ལ་རབ་ཏུ་འདུད་ཟེར་ཆོས་བརྗོད་ཀྱི་དོན་གསོལ་ཞིནམ་ལས། ད་རིས་རང་ལུགས་གནམ་ལོ་ཤིང་མོ་སྦྲུལ་ལོ་སྤྱི་ཟླ་11པའི་ཨིན་ཚེས་11ལུ་རྒྱལ་བ་ལྷ་ལས་བབས་པའི་དུས་ཆེན་ཁྱད་པར་ཅན་དང་འབྲེལ་ཡབ་རྒྱལ་པོ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་གྱི་ཉིནམ་འབདཝ་ལས་མི་དབང་མཆོག་ལུ་ང་བཅས་གུང་ཐང་འབྲིང་རིམ་སློབ་གྲྭ་བར་མའི་སློབ་ཕྲུག་ཚུ་གི་ཁ་ཐུག་ལས་མི་དབང་མཆོག་སྐུ་ཚེ་ཉི་ཟླ་དང་མཉམ་མཛད་པ་འཕྲིན་ལས་དར་ཞིང་རྒྱས་ཏེ་འབངས་རྣམས་བདེ་སྐྱིད་ཉི་མ་ཤར་བར་ཤོག་ཟེར་བའི་སྨོན་འདུན་ཕུལཝ་ཨིན། ལྷག་པར་དུ་མི་དབང་མཆོག་གི་ཐུགས་ཀྱི་དགོངས་གཏེར་ལས་གནང་བའི་ཤེས་ཡོན་འདི་དུས་ཚོད་ཐུང་ཀུ་ཅིག་ར་འཕྲོ་བརླག་མ་བཏང་པར་སྦྱང་བརྩོན་འབད་ནི་ཟེར་བའི་ཁས་བླངས་དམ་བཅའ་དང་བཅས་མ་འོངས་འབྲུག་གི་རྩ་བ་གསུམ་ལུ་ཅི་ལྕོགས་གང་ལྕོགས་ཀྱི་ཐོག་ལས་ཕྱག་ཞུ་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན་ལགས། ད་ལྟོ་ཚུན་ཚོད་འདི་ང་བཅས་ཨ་ནེམ་ཅིག་འབད་མི་འདི་འབྲུག་རྒྱལ་བཞི་པ་གི་མི་དབང་ཡབ་སྲས་གསུམ་གྱི་བཀའ་དྲིན་འདི་ཨིན། ཏེ་འབྲུག་རྒྱལ་བཞི་པ་ཟེར་མི་འདི་ར་དགུང་ལོ་17ལས་ར་དཔོན་སྦེ་བཞེས་ནུག། ད་ལྟོ་ཡང་འབྲུག་རྒྱལ་བཞི་པ་གི་སྐུ་ལུ་ལུས་ལ་ན་ཚ་མེད། ཐུགས་ལུ་འཁྲུལ་བ་མེད། ལེགས་ཤོམ་སྦེ་སྐུ་ཚེ་འདི་འབད་བ་ཅིན་ཆུ་ལས་རིང་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་ནི་ལགས། ད་ཞུ་ནི་ཟེར་རུང་ད་ང་བཅས་མངམ་སྦེ་ཞུ་མི་ཤེས་པས་ལགས། ངེའི་ཁ་ཐུག་ལས་ཏེ་འབྲུག་རྒྱལ་བཞི་པ་ལུ་སྐུ་ཚེ་ཆུ་ལས་རིང་བཅུག་ཟེར། རྐྱེན་དང་བར་ཆད་ག་ནི་ཡང་བྱུང་མ་བཅུག། དོ་རུང་འབད་རུང་ནཱ་ལས་ཕར་འབད་དེ་སྐུ་ཧིང་སངས་ས་ནང་ལེགས་ཤོམ་སྦེ་ད་ཧེ་མ་ག་དེ་སྦེ་བཞུགས་ཏེ་ཨ་ནེ་སྦེ་ར་བཞུགས་བཅུག་ཟེར་སྨོན་ལམ་བཏབ་དོ་ཟེར་ཞུ་ནི་ལགས། ཁྱེད་ར་གི་འབྲུག་རྒྱལ་ཁབ་ནང་ལུ་ཏེ་མཛད་པ་འཕྲིན་ལས་འདི་ཚུ་ཕྱག་ལཱ་གནང་སྟེ་གི་སྦེ་མི་ལོ་34དེ་ཅིག་མ་བཏུབ་བཏུབ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་སྐྱིད་སྡུག་མ་བཏུབ་བཏུབ་སྦེ་གཟིགས། རྒྱལ་ཁབ་ཀྱི་སྲུང་སྐྱོབ་ གི་མཐའ་དོན་ལུ་ཏེ་རང་གི་སྲོག་ཡང་བློས་བཏང་སྟེ་གི་སྦེ་ཕྱག་ལཱ་མ་བཏུབ་བཏུབ་སྦེ་མཛད་དེ་གི་སྦེ་ཏེ་ང་བཅས་ར་འབྲུག་མི་ཡོངས་ཀྱི་ཏེ་མི་སེར་ཡོངས་ཀྱི་ཏེ་རྒྱུད་ལུ་སེམས་ཤུགས་གནམ་མེད་ས་མེད་ཏེ་ཐེབས་སྦེ་བསྐྱེད་དེ་གི་སྦེ་ཕྱག་ལཱ་གནང་ནི་གི་གོ་སྐབས་ཏེ་སྦོམ་ཨིན་པས་ཟེར་ཞུ་ནི། ཏེ་དེ་འབདཝ་ལས་བརྟེན་ཏེ་གི་སྦེ་ཏེ་ང་རའི་ཁ་ཐུག་ལས་དང་ལྷག་པར་དུ་ང་བཅས་ར་སློབ་གྲྭའི་ཁ་ཐུག་ལས་སྨོན་ཚིག་ཟེར་འབད་དེ་གི་འབད་རུང་ཏེ་ང་བཅས་ར་འབྲུག་རྒྱལ་བཞི་པ་མཆོག་ཏེ་སྐུ་ཚེ་ཉི་ཟླ་མཉམ་ཏེ་དགེ་སྦྱོར་ཆུ་ལས་རིང་སྟེ་གི་སྦེ་ཏེ་འབངས་ཀྱི་བདེ་སྐྱིད་འབངས་མི་སེར་འདི་ཚུ་ཏེ་བདེ་སྐྱིད་ཤར་ཏེ་གི་སྦེ་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་སྦེ་ཏེ་བཞུགས་བཅུག་ཟེར་བའི་གི་ཏེ་སྨོན་ལམ་ཕུལ་ནི་ཞུ་ནི་ལགས། བཀའ་དྲིན་ཆེ་ལགས། ད་རེས་འཁྲུངས་སྐར་དུས་སྟོན་གྱི་ཉིནམ་འདི་ལུ་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཆུ་ལས་རིང་མགོན་པོ་ཚེ་དཔག་མེད་དང་སྐུ་ཚེ་མཉམ་པར་བཞུགས་ནི་གི་རེ་བ་སྨོན་ལམ་ཕུལ་དོ་ཟེར་ཞུ་ནི། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Holiness the Je Khenpo presides over sacred anointing of Lord Buddha relics at Tashichhodzong. And Bhutan Standards Bureau steps up awareness as product certification rule nears implementation. His Holiness the Je Khenpo presided over the sacred anointing ceremony of the revered Lord Buddha relics this morning at the Tashichhodzong. A special flight brought the holy relics from Delhi yesterday. The relics, which are bone fragments of Lord Buddha, are kept at the Grand Kunri of Tashichhodzong. They will be on public display from Wednesday for 6 days. His Holiness the Je Khenpo also presided over the Jabshi Dechok at Kuensel Phodrang, along with Dorji Lopen and hundreds of monks. Eminent Buddhist masters, Rinpoches and Tulkus from around the world who have been attending the Global Peace Prayer Festival also came to offer their prayers. Long before climate change became a global concern, His Majesty the Fourth Druk Gyalpo Jigme Singye Wangchuck envisioned a nation where progress would never come at the cost of nature. Today, his legacy endures as the guiding force behind Bhutan's green and sustainable path, safeguarding the environment. With forests covering around 70% of the country, Bhutan stands as one of the world's few carbon-negative nations, a living testament to his foresight and leadership. During the reign of His Majesty the Fourth Druk Gyalpo, visionary environmental policies laid the foundation for Bhutan's conservation legacy. Protected areas were established as early as the 1960s, even as the country embarked on planned development. In 1993, Bhutan's protected area network was revised to make it more representative of the major ecosystems in the country and for realistic management. So under His Majesty's leadership in the 1970s and 1980s, Bhutan began to map and designate vast tracts of land as protected area. This comes well before the global movement, such as Rio Earth Summit. So His Majesty has already thought of this way before the global realizes that. Currently, 52% of the land falls under protected areas, with 10 protected areas and nine biological corridors. A forest department was formed, the Forest Act enacted in 1969, and a forest policy was drafted in 1974 to ensure sustainable management of Bhutan's forests. His Majesty's far-sighted leadership not only safeguarded the nation's rich biodiversity, but also ensured the country's lasting commitment to conservation. ནགས་ཚལ་གྱི་བརྒྱ་ཆ་ལས་བརྒྱ་ཆ་ཉུང་ཤོས་དེ་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་དེ་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། དེ་ནི་ང་འབོ་བ་ཟེར་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Since the 1960s, the nation's pool of trained researchers, scientists, and park managers has grown significantly, strengthening the management of forests and protected areas across the country. Moreover, His Majesty's care for the environment extended beyond policy. In 1979, the Social Forestry Day was launched, encouraging communities across Bhutan to plant trees, manage forests, and nurture nature. This initiative continues to inspire generations, reflecting His Majesty's deep wisdom and compassion for both people and the planet. So every forest, river, wildlife species echoes His Majesty's foresight that true prosperity lies in living in harmony with nature. Bhutan's ongoing success in conservation is not merely a policy outcome, but a living legacy of a monarch who saw environmental stewardship as an act of love for his people and for future generations. His Majesty the Fourth Druk Gyalpo's unwavering commitment to conservation and environmental stewardship has earned His Majesty and Bhutan numerous prestigious international honors. In 2005, His Majesty and the people of Bhutan were awarded the UN's highest environmental honor, the Champion of the Earth. The following year, His Majesty received the J. Paul Getty Conservation Leadership Award from the World Wildlife Fund in recognition of his visionary leadership. In 2011, His Majesty was inducted into the Kyoto Earth Hall of Fame for his outstanding contributions to global environmental protection, and in 2022, His Majesty was honored with the Blue Planet Prize for his remarkable achievements in applying scientific knowledge to address pressing environmental challenges. These accolades reflect His Majesty's lifelong dedication to preserving Bhutan's natural heritage and promoting a sustainable future for the world. Through decades of visionary policies, compassionate leadership, and global advocacy, His Majesty the Fourth Druk Gyalpo has ensured that Bhutan's natural treasures are preserved for generations to come. His legacy is not just the lush forests and protected landscapes, but also a model for the world on how development and conservation can coexist in harmony. This is Kinzang Lhaden, BBS News. For many Bhutanese, a moment shared with His Majesty the Fourth Druk Gyalpo remains one of the most treasured moments of their lives. From remote villages to bustling towns, people across the country speak with deep reverence and emotion about their personal encounters with the Great Fourth. Today, we bring you some of the many encounters that have left a lasting imprint on their hearts and a cherished memory of a king who touched lives with kindness and wisdom. His Majesty the Fourth Druk Gyalpo, Jigme Singye Wangchuck, is remembered for walking among his people, listening to their concerns, sharing their meals, and inspiring generations. Decades later, those brief encounters continue to shape lives. Even at 81, Kinley Tsering from Paro vividly recalls the moment when His Majesty, during a photo session, asked her to stand beside him. ཕྱག་ནི་གི་ར་ཡར་ཤོག་ཡར་ཤོག་ཟེར་གསུངས་ཏེ། ཏེ་ང་ཡར་ཤོག་ཟེར་སླབ་པ་མི་སྦུག་ལུ་ང་རྒྱབ་རྒྱབ་ལུ་མས་ཡར་ལོང་སྟེ། དེ་ལས་པདྨ་སྦུག་ལས་ཕར་དཔེ་ཏེ་ཏེ་ང་དེ་ཚུ་བྱོན་ཡི། ཏེ་བྱོན་པའི་སྒང་ལས་པར་ཅིག་བཏབ་གེ་ཤོག་ཟེར། ཏེ་ཕྱག་གནང་། ཏེ་པར་བཏབ་སྟེ་ཁྱོད་ད་དགའ་ཡི་ག་སེམས་དགའ་ཡི་ག་ལོ། དགའ་ཡི་ལགས་ཟེར་ཞུ་ཡི། For Kezang Phuntsho, the rare opportunity to take a photo with His Majesty in 2012 was unexpected. ཏེ་མི་དབང་འབྲུག་རྒྱལ་བཞི་པ་ཚར་གཅིག་ཡར་བཞེངས་སྦེ་བྱོན་སྦེ་སྦེ་ཏེ་ཕྱག་འདི་ངེ་ན་ཏེ་ཕྱག་ཏོ་གུ་བཀལ་སྦེ་སྦེ་ག་ཅི་གསུངས་དེས་ཟེར་བ་ཅིན་ལགས། ཁྱོད་ཀ་ལ་པིང་ཀ་གི་སྦྱིན་བདག་ཨིན་སྨོ་ཟེར་གསུངས་དེས་ལགས། ཨིན་ལགས་ཟེར་ཞུ་ཡི་ལགས། ཏེ་ག་དེ་སྦེ་ཨིན་རུང་ཁྱོད་ལཱ་ལེགས་ཤོམ་འབད་དེས་ཟེར་གསུངས་དེས་ལགས། དེ་འབདཝ་ད་ལུ་ཁྱོད་ར་ལུ་ཁེ་ཕན་ཅིག་ག་དེ་སྦེ་ཡོད། ང་ནི་ཚ་གྱང་ཅིག་ཡོད་པས་ལགས་ལོ། ཏེ་ང་ལས་དུང་ཧིང་གུ་ལས་མར་ཁྱོད་སུ་ཟེར་སྦེ་ངེ་གི་ཚ་གྱང་ལང་མི་ག་ཧེ་མི་དབང་འབྲུག་རྒྱལ་བཞི་པ་ར་ཡོད་པའི་དོ་ཏེ་དུང་ཧིང་གུ་ལས་ར་མ་འདྲཝ་ཅིག་སྦེ་འོང་འདུག་སྨོ་ལགས། དུང་ཧིང་གུ་ལས་མ་འདྲཝ་ཅིག་སྦེ་འོང་འདུག། ཏེ་ང་ར་དངུལ་ཕོགས་སྤྲོད་ནི་ལམ་ཅིག་དང་དེ་ལས་ཁང་གླ་བཏབ་ནི་ལམ་ཅིག་བཏུབ་པས་ལགས་ཟེར་ཞུ་ཡི། དེ་འདི་ཏིག་ཏིག་མས་ལགས། ཚ་གྱང་འབད་དགོ་སྨ་རེ་ཟེར་དེ་སྦེ་གསུངས་ཡི་ཟེར་ཞུ་ནི་ལགས། Like them, countless others hold dear the memory of fleeting yet profoundly moving moments with His Majesty. I stopped my vehicle and I was just waiting to give a sight to His Majesty. But all of a sudden, instead of he cycling upward, he stopped and asked for the phone. So I offered my phone to His Majesty, but he was telling that I should ring the number. He was speaking, and thereafter he gave me my phone back la. And I was very overwhelmed and very precious and fortunate enough to no, speak with His Majesty ལགས། You know, we were asked so many questions, and as one of my friend, his turn came, and he is physically a bit kind of thin and very tall, and he runs a cafe right in Thimphu. So he said his name and the profession, and His Majesty grinned and laughed a bit, and quite humorously, His Majesty said to him, "You know, I think that's not your name. Probably your name should be Zendom. It's a mosquito," because I think he was more thin and, you know, because of his physique. And then he's saying, "I think instead of you selling, you know, food to other people first, I think you should start eating yourself, put on some weight." And of course, everyone kind of smiled and laughed. མ་པ་ཏེ་ཧོབ་ག་ཅི་མེད་ལགས། ཐོབ་ག་མི་ཐོབ་ག་མི་ཤེས། Because ང་ཁོང་གི་ཕར་ལིསཊ་ནང་ཡང་མ་སྡོད། ཏེ་ང་ totally entirely different school ནང་འགྱོ་དགོཔ་འབད་ནི་དེ་འབདཝ་ད་ཚར་ཅིག་ཊའི་འབད་གེ་མནོ་སྦེ་མི་དབང་མངའ་བདག་རིན་པོ་ཆེ་གི་སྣུམ་འཁོར་དང་ང་བཅས་ཀོརོསི་ཨ་ནི་པཱསི་འབད་འགྱོ་ཡི་ལགས། ངེའི་ཨ་པ་དང་ཨའི་ལུ་ཨ་རྟག་ར་སླབ་སླབ་ས་དེ་ནི་ཡོདཔ་ལགས། ང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་དེ་མཇལཝ་ཙམ་ཅིག་གིས་ར་ང་ལཱ་དང་བྱ་བ་དེ་ཚུ་ག་ར་ལེགས་ཤོམ་འགྱོཝ་མས་ཟེར། ཀྲིག་ཀྲི་ངེའི་མིང་ཡང་ཕར་དེ་ནང་ལུ། ཏེ་ཨ་ནཱ་ལས་འབད་ནི་ང་གནམ་མེད་ས་མེད་སེམས་ཨ་ནི་ཧེ་མ་ལས་རོགས་ཀྱིས་སླབ་མི་གོ་ཏེ་ང་རའི་ནང་ན་ལས་ཨ་ནི་བི་ལིབ་འབད་མི་དེ་ཚུ་ག་ར་ཊུ་ཨིན་པས་ཟེར། ཏེ་ཨ་ནཱ་ལས་ཏེ་ཧེང་སྐལ་ཡིད་ཆེས་མངམ་སྐྱེས་སྦེ། ཌའི་བི་ཊིསི་པེ་རེ་ཤར་འདྲཝ་ཡོདཔ་ཨིན་ན་ཟེར་ཨ་ནི་སྦེ་བཀའ་གནང་སྟེ་ལགས། ཏེ་ཨ་ནི་འབདཝ་ད་དེ་ག་ནི་ཡང་མེད་ཟེར་ཏེ་ང་ར་དེ་སྦེ་ཞུ་ཡི། ང་རྟིང་བདའ་འགྱོ་ཡི་ལགས། དེ་ལས་འབད་འགྱོ་སྦེ་སྦེ་ཏེ་བདག་འཛིན་མ་ཟིན་ཅིག་སྦེ་ལས་འགྱོ་འགྱོ་སྦེ་སྦེ་ཨ་ཙི་ཅིག་ཁ་ལས་ཏེ་བདག་འཛིན་ཅིག་ལགས། ཏེ་ང་འུ་སྡུག་སྦེ་མཐོང་ནུག་པ་ལགས། ཨ་ནི་སྒང་ལུ་ཏེ་ཝའི་ཁྱོད་ང་གི་སྦོ་སྦོ་བཟུམ་དགོ་དགོ་འདྲས་མེན་ན་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཐུགས་བདེན་ལགས་ཟེར་ཞུ་བ་ད་ལུ་ཝའི་མོང་སྒོར་ཁྱོད་ར་གི་པེསི་ནང་ཤོག། ཁྱོད་ཧཱརཊ་ཨེ་ཊེཀ་ཐོབ་མས། ང་ཁྱོད་འབོ་ར་མ་འབོ་ཟེར་ཨ་ནི་བཟུམ་ཅིག་གསུངས་པའི་གི་ཅེ་རེ་བཏང་མས་ལགས། For Dasho Sherab Gyaltshen, translating His Majesty's national speech into Tshangla was a deeply moving experience. He was gripped by disbelief and sorrow as he rehearsed the words announcing His Majesty's abdication. The moment struck him with a profound pang of heartache, leaving him unable to hold back tears. ཧའི་ཨེགསི་པེག་ཊེ་ཤཱན་ནང་ལུ་སྡོད། ད་གསུང་བཤད་ཀྱི་དགའ་སྟོན་སྦེ་སྡོད། ཏེ་དེ་ཚེ་དགའ་སྟོན་གྱི་ནང་ལུ་ཏེ་ཤོག་སྦེ་སྦེ་ག་ར་ཨ་ནི་གི་ཧ་ཏོ་མ་སྦེ་སྦེ་ཨ་ནི་སྦེ་གསུང་མཐོང་མི་ག་ལས་དེ་ལས་ཨིན་ན་ངོ་མ་ཨིན་ན་མ་ཤེས་པར་ག་ར་མི་དེ་ཚུ་ཁུ་སིམ་སིམ། དེ་ལས་མནོ་བསམ་ལེ་ཤ་བཏང་ཁ་ཡང་སླབ་ནི་མེད་སྦེ་སྦེ་ཨ་ནི་བཟུམ་ཐལ་སོ་ཡི་ཟེར་ཞུ་ནི་ལགས། He also recalls His Majesty's thoughtfulness during a visit to Rigsum Goenpa. ད་ཞུ་གི་ལུ་ཞུ་ཡི། སྤྲོ་བ་འདི་ཡོད། དེ་འབདཝ་ད་ང་གིས་ལམ་འགྱོ་མི་ཚུགས་འོང་ད། དེ་འདི་ཕར་ལས་ཚུར་བཀའ་རྒྱ་ལྷོདཔ་མས། ཏེ་ཚ་གྱང་མ་ལང་ཟེར་སླབ། ཁ་ཡར་ཡར་བལྟ་དགོ་གི་ནི་ཁ་མར་ཡར་བལྟ་དགོ་གི་ནི་ཟེར། ཏེ་རོགས་དཔོན་འདི་ཚུ་ཧེ་མ་ཧེ་མ་བྱོན། ང་བཅས་གཉིས་རྟ་ཞོན་ཤུལ་མ་འོངམ་ད་བསང་བཏང་མི་དེ་ལས་ཤོག་སྒྲིག་མི་ཆང་བཅའ་མི་ག་ར་ང་བཅས་གུ་ལུ་བལྟཝ་མས། ཏེ་ང་བཅས་གཡང་ཟ་བའི་ནང་ངོ་ཚ་བའི་ནང་བསོད་ནམས་ཆུང་འགྱོ་བའི་ནང་ག་ནི་གུ་ར་མ་ཤེས་ཏེ། For those who were fortunate enough to meet him, the Great Fourth remains not just a monarch, but a lasting symbol of care, wisdom, and humanity. This is Deki Lhazom for BBS News. According to a survey, one in three women in Bhutan still faces gender-based violence. The Bhutan SDG Partnership Week was held recently in Sherubtse College in Trashigang. It was to highlight efforts to prevent gender-based violence and promote gender equality. To building strong and healthy communities. A mass of young women from Sherubtse College, dressed in white T-shirts with inspiring slogans, gathered to mark the second annual Bhutan SDG Partnership Week. The UN resident coordinator attended the event themed Gender Equality and Women's Empowerment. The program highlighted how women's voices, leadership, and contributions continue to shape Bhutan's progress towards a more inclusive and sustainable future. ནཱ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་འདི་ང་ར་འགོ་ཁྲིདཔ་ཅིག་འབད་འབད་ནི་འདི་གིས་མཐོང་ཚུགས་པས་ལགས། I am also a student leader here at Sherubtse College, and I can see the difference. Whatever program we have, many young girls don't come forward. I think it's because some of them hesitate, fearing that others might say bad things about them. In our college, we have more than 70 student leaders, and most of them are boys. འགོ་ཁྲིདཔ་ཨ་ནི་འགོ་འདྲེན་ངོ་མ་འཐབ་མི་འདི་མང་ཤོས་ར་བུ་སྲིང་ལགས། ཨ་ནི་ནཱ་ལུ་ཨེཌ་ཝོ་ཀེ་སི་དང་བཟུམ་ཚུ་སྦེ། We also organize awareness programs on gender inequality here. Personally, it has helped me understand the issue better. From now on, I'll be able to share this knowledge with younger girls, and not only girls, but also boys, educate them on women-related issues. Educate them on what these things. Organized jointly by the college and United Nations in Bhutan, the program serves as a platform to foster collaboration, innovation, and collective action towards achieving the Sustainable Development Goals. For Sonam Dargay in Trashigang, this is Singye Dema, BBS News. With an aim to address gender-based violence, empower vulnerable individuals, and foster inclusive communities, ReNew is expanding its reach through additional community centers. With a new center recently established in Pema Gatshel, the organization now operates 14 such centers across the country. According to ReNew's annual report, the existing 10 centers handled nearly 1,300 cases last year. In Pema Gatshel, cases of abuse and violence are often referred to the police, who then forward them to ReNew's community centers. For victims, however, traveling long distances to seek help has been a challenge. The former Dzongda's residence at Tsangseri, which had remained vacant, has now been transformed into the ReNew office. The center was inaugurated recently with support from UNICEF. With a support center now in Pema Gatshel, people here can access support and safety closer to home. དང་པམ་འདི་ཀའུན་སི་ལིང་ཟེར་ལགས། བསླབ་སྟོན་གྱི་ཞབས་ཏོག་འདི་ཚུ་འདི་ད་འདི་མ་ཚད། We will be providing counseling, legal aid, and community awareness programs. We also have a safe home within our center for those who don't feel secure in their own homes. ད་བཞག་ཐབས་ཀྱི་དོན་ལུ་ཨ་ནི་ཅིག་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ReNew's community centers serves as a vital hubs offering counseling, case management, legal support, emergency shelter, and referrals for further assistance. The center have become a symbol of hope and resilience for victims, fostering communities that are safe, inclusive, and free from violence. For Thinley Dorji in Pema Gatshel, this is Singye Dema, BBS News. With the Bhutan Standards Bureau mandating the permit for only BSB certified goods starting January next year, nearly 250 clients have undergone product certification so far. As the implementation date nears, BSB officials are creating awareness across the country to avoid misinformation and initiate a smooth implementation. The notification issued by Bhutan Standards Bureau earlier this year declared 15 products that require BSB certification. The list includes products such as pipes, roofing sheets, and cement, among others. According to BSB officials, only products certified by the Bureau or those meeting standards equal to or higher than Bhutan's will be permitted in the country through authorized dealers. ཏེ་ལག་ཁྱེར་འདི་དགོ་ཟེར་བ་ཅིན་དང་པ་ར་ཏེ་ང་བཅས་ར་གི་ཁྲི་ཁང་ནང་ལས་ཅ་ལ། To get BSB certified, one should first put an application with details of the product. Details of the standard should also be mentioned. Accordingly, we will then visit their factories and carry out necessary inspections. European standard དང་ཨིན་ན་སི་ཊེན་ཌརཌ་གནས་ཚད་མ་འདྲཝ་རྒྱབ་སྟེ་འདུག་པ་ལགས། During their awareness program in Phuentsholing, BSB officials said the new regulation aims to curb the inflow of substandard products and ensure public health and safety. About 50 business people took part in the awareness program. जो आज प्रोग्राम हुआ है अवेयरनेस का। Today, we had an awareness program on BSB certification, and this is helpful. The new regulation will be implemented from next year, and we will be dealing only with quality products. This will benefit the Bhutanese people. Bhutanese people को बेनिफिट होगा। BSB officials said this will not affect the cost of the products. ཀམ་པ་ནི་ག་གི་ནང་ལས་ལེན་ནི་ཨིན་ན་ག་དེ་སྦེ་ཨིན་ན་དཔེ་འབད་བ་ཅིན་འདི་ད་སི་མེནཊ་ཀམ་པ་ནི་བཞི་ཡོད་མི་ནང་ལས། People can choose where to buy. For example, there are four certified cement dealers, and people can choose and buy from these four dealers because we have approved their standards. If there is only one cement dealer, then the price is likely to be affected. སར་ཊི་ཕའིཌ་འབད་བཞག་པ་ཅིན་ཨ་ནི་གིས་འབདན་ཏེ་སྟབས་མ་བདེཝ་ཐོན་ནི་མས། As per BSB officials, they will also carry out inspections and monitoring after the certification. Officials hope the initiative will not only strengthen consumer trust but also promote a culture of quality and safety across all sectors in the country. For Kinley Dem in Phuentsholing, this is Deki Lhazom for BBS News. A reminder of our main stories. His Holiness the Je Khenpo presides over sacred anointing of Lord Buddha relics at Tashichhodzong. And Bhutan Standards Bureau steps up awareness as product certification rule nears implementation. And now in the weather, partly to mostly cloudy weather is expected over the country during the next 3 days. Wind gusts is likely over the isolated places of northern and western parts of the country during this period. And that's all we have for today. Thanks for watching. Coming up next, we have a program on the holy Buddha relics that arrived in the country yesterday. So do stay with us and watch. Goodbye. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The Druk Air Corporation Limited announces that the selection interview for the post of Stores Associate and Accountant will be held on 14th of November 2025. Candidates must present your citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322-600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Wishing Your Majesty good health and happiness. Happy 70th birthday, Your Majesty. སངས་རྒྱས་ཀུན་གྱི་རང་གཟུགས་སྤྱི་གཙུག་གི་ཉི་ཟླ། འབྲུག་མི་ཡོངས་ཀྱི་དབུ་བླ་ང་བཅས་འབྲུག་རྒྱལ་བཞི་པ་མཆོག་དགུང་ལོ་74 གི་ཉིནམ་འདི་ལུ་ འབྲུག་མི་ཡོངས་དང་ལྷག་པར་དུ་བུ་རང་གི་ཁ་ཐུག་ལས་སྐུ་ཚེ་ཆུ་ལས་རིང་བའི་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། May this auspicious day bring immense joy, prosperity, and peace to the king and the nation. May his vision for gross national happiness continue to lead and uplift Bhutan to a most peaceful nation. Happy 70th birth anniversary and long live His Majesty the Great Fourth. སྤྱན་རས་གཟིགས་ཀྱི་སྤྲུལ་པ་སྤྱི་གཙུག་འབུལ་གྱི་ཉི་ཟླ་མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་སྐབས་སུ་ལུ་ང་བཅས་ར་འབྲུག་མི་མི་སེར་ཡོངས་དང་ལྷག་པར་དུ་བུ་ང་རའི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་པའི་སྨོན་འདེབས་ཞུ་ཡི་ལགས། Happy birthday, Your Majesty. Kuzuzangpo and a very warm welcome to this BBS program. I'm Kinzang Lhaden. The much-awaited spiritual event, the Global Peace Prayer Festival, is underway in the country, bringing people together in a spirit of unity, devotion, and peace. Adding to the sacred and festive atmosphere, the holy relics of Lord Buddha have arrived in the country from India on Saturday. To learn and understand more about the relics and the program surrounding them, I'm joined by His Eminence, the eighth Palga Rinpoche of Dzigar Drukpa, who is part of the delegation accompanying the relics, and Karma Yeshe, conservator at the Department of Culture and Dzongkha Development la. Welcome to the program la. Yes. So, Rinpoche, could you tell us about the sacred relics that have arrived in the country on Saturday? Basically, these are the actual bones of the Buddha, and there are two pieces. It's housed in a case that is the shape of a pyramid. So you can see it on two sides. The other back sides are empty. So two sides are visible, and there are two relics embedded in that case. Right now, it's in the Thimphu Dzong, and we brought them, like you said, on Saturday. Our delegation is around 30 people, a strong delegation with 10 Sangha members. I'm the sole Rinpoche in that group, and we brought them from New Delhi to coincide with this holy gathering of the Global Peace Prayer Festival. Yes. Could you tell us more about the origin of the relics? Yeah. So basically the origin is, you know, it's Buddha's own bones. So relics, you know, རིང་བསྲེལ, the word that we use in our languages. རིང་བསྲེལ can be, you know, different kinds. Generally, the རིང་བསྲེལ that we talk about, they look like small pearls, very small, round, you know, and they're actually born out of a bone fragment or a tooth. So, like, they're like the children, okay? So we call them, like, the child ริง-เสล or something. They're also very holy, don't get me wrong, but not the same significance as the bone itself of the Buddha or the tooth, you know. So these are the bones of the historical Buddha and more than 2,500 years old. And I think we have to consider ourselves very fortunate that not only they exist in our time, that we can see them, and we can visit them, but this time we don't have to visit them. And in a very spontaneous way, I think, both the governments were thinking of bringing the relic to Bhutan, but then somehow, out of spontaneity, I think out of all our good karma, it just has happened so that it was available for exhibition at this time, coinciding with the 70th birthday of the great fourth king of Bhutan, and with this Global Peace Prayer Festival, And I think also very spontaneous is that the Honorable Prime Minister of India, Modi ji, is also available at this time, and he's making time to come. I think he'll be attending on the 11th. So yeah, it has been very karmic and very spontaneous. Yes. And talking about the relics being brought here to Bhutan, sir, could you tell us the collaboration involved in bringing the relics here in the country? As His Eminence has alluded to, it very well coincides with the birth anniversary, the 70th birth anniversary of His Majesty the Fourth Druk Gyalpo, as well as the Global Peace Prayer Festival, which is being held throughout the capital here. Now, the genesis of the exposition is due to the warm and friendly relations between our two nations, Bhutan and India, as well as the friendly and cordial relations enjoyed by the leaders of our two nations, which has enabled us, through the joint efforts of the Government of India, the Royal Government of Bhutan, as well as the National Museum of India, who are the actual custodians of the relics, and the International Buddhist Confederation, it's a joint effort through these institutions that we are being able to hold this exposition of the holy relics of the Buddha here in the capital at the Tashichho Dzong. Yes. And Rinpoche, going back to the relics, if I'm not wrong, it was discovered, the relics are also called the Piprahwa relics, yes, and the place, at the site where it was discovered, it's called Piprahwa, yes, currently Uttar Pradesh. Yes. And it is identified as ancient Kapilavastu, yes, where Buddha spent his childhood la. Yes. So could you tell us more about that? You know, everybody knows the Buddha story, and that he was this very special being. He was not very ordinary as we are. He was a prince. And one thing I always tell about people is that, you know, we only look at the Buddha story that we know of, like how he was a prince and, you know, he left his palace, he saw the suffering and the sickness, and he gave up the royal, you know, life, and he went out in search for truth. But we don't think about the kalpa tangmi sum, you know, the three countless eons of hardships and trial and error that he went through in order to achieve enlightenment. So he had to accumulate a lot of merit in order to, you know, to gain wisdom. So, yeah, because of that, you know, I think it's a culmination of his many, many lifetimes of accumulation of merit that he eventually he became enlightened under the Bodhi tree. He was born in present-day Lumbini in Nepal, but then his kingdom, I think, was quite vast, and, you know, and his father really didn't want him to become a saint. He wanted him to look after his kingdom. But then, yeah, then after he achieved enlightenment, he traveled vast distances. He, you know, had many followers, I think millions, I would say. And his teachings and his influence, you know, is spread all over the world. They're even finding artifacts as far as Egypt, I'm hearing, and maybe also even Ireland, you know, which is very far. We think that it went maybe as far as Afghanistan or Hungary, but I think it has spread all over the world. And, yeah, so I think his relics were discovered, maybe, I'm sure, you know, after his passing away, and the relics were spread everywhere, in Sri Lanka, I think in the neighboring countries. But in India, we have, as I've been told, 18 relics, but the actual physical part of a Buddha, actual bone, is the one that we brought on Saturday. The relics are currently enshrined at the Grand Kunrei of Tashichho Dzong la. So when will it be open to the public, and what about the timings la? Yes, and as you have reported, we received the holy relics in a grand procession befitting the sacredness of the relic yesterday. However, the relic will be open for public viewing only from the 12th of November onwards until the 17th of November. The relic will depart for India on the 18th of November. However, the timing for the public viewing at the Grand Kunrei of the Tashichho Dzong will be from 7:30 a.m. till 5 p.m. And we've also made an announcement through our media houses here. We've requested all devotees and attendees to come in proper dress, gho and kira for Bhutanese with their kabney and rachus. And as I've alluded earlier, the relics will be open for public viewing from 7:30 a.m. till 5 p.m. Now, people are going to get the opportunity to view such sacred relics la. So when they get such kind of opportunities, how are they supposed to pray and receive blessings from these relics? Very good question, Kensang la. May I tell a small story? Sure. So there was this old woman in Tibet, as the story goes, and she had a son who was a business person, a merchant, and he used to come to India to do, you know, business. And I mean, you can't just catch a plane or catch a train those days. You have to travel vast distances. You have to cross the Himalayas. It was a perilous journey, and there was no guarantee that you would come back. So he would go to India as often as he could to buy stuff, you know, for exchange for his business. His mother was a devout Buddhist, and she had heard that in India, someone named, you know, Siddhartha had achieved enlightenment, and she heard great stories, and, you know, she had so much devotion to the Buddha. And every time she asked her son, "Please bring me a relic, his piece of cloth, whatever, you know, whatever, even his, you know, a piece of his, whatever it is that you can bring, you know, from the Buddha." Of course, those days you can't just take a photo and, you know, bring it back, or you can't just share like that. So she wanted something of the Buddha. Every time the son would forget because he was so business-minded. And I think the woman was growing very old, and I think she was about to, you know, she was getting scared that she might never receive the blessings of the Buddha. Then she said, "Look, now I'm very old, and this is the last request I'm going to make. You better bring the Buddha's relic, or I will kill myself." Yeah. So then the son, again, he forgot. On the way back, he thought, "Oh my God, I forgot the, you know, the relic. What should I do?" And then he was also very clever. He found a tooth of a dog. Yeah, he took that tooth. He had beautiful brocade and silk. He wrapped it in the silk and brocade, housed in a small jewelry box, I think, and he gave it to the mother. "Hey, mother, you know what? I actually got you the tooth relic of the Buddha." She was so happy. It was actually the tooth of a dog, but her deba, her devotion was so strong that she prayed to this relic every day until she achieved enlightenment. And it radiated. So we say, like, deba ཡོད་ན་ཁྱི་སོ་ལ་མེ་འབར, you know. But this relic that we brought is the actual bone of the Buddha, mind you. And just to see it, Kinzang la, you know, we call it མཐོང་གྲོལ. མཐོང་གྲོལ means liberation through seeing, blessing through seeing. There's ཐོས་གྲོལ, liberation through hearing. So when you receive ལུང, you know, when you receive some oral teachings, that is liberation through hearing. Then there is ཕྱག་དབང, that is liberation through touch. མྱོང་གྲོལ, like བུམ་ཆུ་བྱིན་རླབས, that is liberation through blessing through taste. Likewise, when we see a holy image of a Buddha, Guru Padmasambhava, or, you know, a great guru like Zhabdrung Ngawang Namgyal, Kunkhyen Pema Karpo, or like this holy relic, it is liberation through seeing, blessing through seeing. So when you see the relic, you have to watch it closely. You don't have to, like, literally get up and close, but you should look at it closely. And I think you should start with a layer of prayers. As a Buddhist and as a Mahayanist, as a Vajrayanist, we should pray for the enlightenment of all sentient beings, because ultimately that's the solution. Then below that, temporarily, we have to live in this relative world, interdependent world, right? We are not free from samsara. So until we achieve enlightenment, may all sentient beings be free from the lower realms. May all sentient beings keep being reborn in the human realm with a perfect human body, མི་ལུས་རིན་པོ་ཆེ. May they meet a great guru. May they meet the Dharma. So you can pray like that. And may they be comfortable, may they have enough to eat. And you can come down again. With the third layer of the prayer, you can say, like, "May my country, the country of Bhutan, may the world for which we are praying right now," there's so much war happening everywhere you look. It's such a volatile situation. You can't really trust anybody. There's so many misinformation. There's so much confusion. So you can pray for clarity. You can pray for wisdom. to prevail, common sense to prevail, and for all wars to end, all famine to end, all kind of, you know, whatever bad that is happening to end, all sufferings, and for your particular country like Bhutan to remain peaceful. You can pray for the long life of the royal family, starting with the fourth king, the great fourth king, and the fifth king, and the rest of the family, and then your fellow Bhutanese. Yeah, so you can do layer by layer. Yeah, because after all, we are human beings. So as a Buddhist, we should think about all sentient beings, but we should also think about our fellow people and, you know. Now the relics will be open for public display on 12th of this month la. And how has the ministry made arrangements in terms of crowd monitoring and the entry and exit at Tashichho Dzong? So could you tell us some information on this? So, as usual, we have our very capable Royal Bhutan Police and the Desuung fraternity who is helping us with the crowd management. We have also drawn up visitor flow throughout the Tashichho Dzong premises. Visitors will enter through gate 2, and we will share and make the maps public as well. So visitors will enter gate 2 of the Tashichho Dzong, and they will enter via the courtyard into the Kunre, and we've also drawn maps of the visitor flow in the courtyard as well as in the Kunre. Once inside the Kunre, as usual, photography within the Kunre as well of the relics will not be permitted. However, we will share official photos of the relic through our official platforms, and the public will disembark or exit through the Tenrelthang gate. And we will also make provisions with carpet so that the public won't have to take off the shoes when they enter the Kunre. Now, Rinpoche la, we understand that the relics have returned to India after a long period of time, like over 120 years since it has been taken out during the colonial period. So could you share us more information on this? Yeah, as I've heard, is that it was discovered by, I think, an archaeologist. I can't remember the name, but, and I think, you know, those days it was the colonial times under the British. So, with great effort, we managed to retrieve it. And, Kunzang la, as I've been told, it has traveled to at least six countries recently, mainly Vietnam, Mongolia, Russia, Thailand, and now Bhutan. And as per my information, it is the first time that the holy relic, the very bone of the Buddha, has actually entered Bhutan. So that's the information I have. And it's just, you know, I think you have to stop and to all the visitors who will be, you know, getting the golden chance to see the relic, they should really be amazed in their own karma that we are able to see a physical part of the Buddha. It just, I mean, we never met the Buddha. I always complain that we didn't get to meet the Buddha, that we were born so long after him, you know. Of course, we have the great gurus of the Kunkhyen Pema Karpo, Zhabdrung Ngawang Namgyal, and, you know, who have gave us teachings. But the historical Buddha, we don't have a direct connection. We've only seen them in thangkas and statues. But this time, we can see him, not in flesh, we can see him in bone. Yeah. With the ongoing Global Peace Prayer Festival, la sir, we have a lot of people who are foreigners and disciples from other countries. So are they also allowed to, are they also in, do they have the opportunity to view these relics, la? So as usual, Tashichho Dzong is open to public, I mean, tourists, only after 5 p.m. during weekdays. However, the tourists will be allowed inside the courtyard of the Tashichho Dzong during the weekdays, but the Kunre doors will be closed, where the relics are enshrined, to tourists as well as public after 5 p.m. However, during the period of the exposition, that is from the 12th of November to the 17th of November, attendees or devotees that are gathered here for the Global Peace Prayer from abroad will be allowed like any other devotees coming to pay their respects to the relics. We also have, along with the relics exposition, we also have a concurrent exhibition happening at the courtyard of the Tashichho Dzong, as well as in the upstairs of the Kagyu Trom, relating to the life of the Buddha and the journey of the Buddha. So I think that's it, la. I'd like to thank you both for your time and giving us insights on the sacred relics of Lord Buddha, la. May peace and harmony prevail in the world. And to all the viewers, thank you for watching. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyal Lam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Druk Air Corporation Limited announces that the selection interview for the post of Stores Associate and Accountant will be held on 14th of November 2025. Candidates must present your citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02-322 600 during office hours or visit www.pbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. Wishing Your Majesty good health and happiness. Happy 70th birthday, Your Majesty. སངས་རྒྱས་ཀུན་གྱི་རང་གཟུགས་སྤྱི་གཙུག་གི་ཉི་ཟླ། འབྲུག་མི་ཡོངས་ཀྱི་དབུ་བླ་ང་བཅས་འབྲུག་རྒྱལ་བཞི་པ་མཆོག་དགུང་ལོ་70བཞེས་པའི་གི་ཉིནམ་འདི་ལུ་འབྲུག་མི་ཡོངས་དང་ལྷག་པར་དུ་བུ་རང་གི་ཁ་ཐུག་ལས་སྐུ་ཚེ་ཆུ་ལས་རིང་བའི་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། May this auspicious day bring immense joy, prosperity, and peace to the King and the nation. May his vision for gross national happiness continue to lead and uplift Bhutan to a most peaceful nation. Happy 70th birth anniversary and long live His Majesty the Great Fourth. སྤྱན་རས་གཟིགས་ཀྱི་སྤྲུལ་པ་སྤྱི་གཙུག་འབུལ་གྱི་ཉི་ཟླ་མི་དབང་འབྲུག་རྒྱལ་བཞི་པ་དགུང་ལོ་70བཞེས་པའི་གི་འཁྲུངས་སྐར་དུས་སྟོན་སྐབས་སུ་ལུ་ང་བཅས་ར་འབྲུག་མི་མི་སེར་ཡོངས་དང་ལྷག་པར་དུ་བུ་ང་རའི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་པའི་སྨོན་འདེབས་ཞུ་ཡི་ལགས། Happy birthday, Your Majesty. Happy birthday, Your Majesty ལགས. Happy birthday and best wishes from Australia for your big birthday on the 11th of November. Congratulations and many happy returns from Australia. May His Majesty be blessed with good life and good health. I am very grateful with His Majesty's enduring guidance with compassion and commitment. Once again, happy birth anniversary to His Majesty Jigme Singye Wangchuck. On the auspicious occasion of His Majesty the Fourth Druk Gyalpo's 70th birth anniversary, we join the nation in offering our heartfelt felicitations and deepest gratitude to His Majesty. We pay tribute to His Majesty's unparalleled wisdom, vision, and selfless leadership that has laid the foundation for Bhutan's peace, prosperity, and happiness. བཀྲ་ཤིས་བདེ་ལེགས། Kuzuzangpo and a warm welcome. You're watching BBS News. I'm Samten Dolkar and these are the headlines. His Holiness the Je Khenpo presides over sacred anointing of Lord Buddha relics at Tashichho Dzong. And Bhutan Standards Bureau steps up awareness as product certification rule nears implementation. His Holiness the Je Khenpo presided over the sacred anointing ceremony of the revered Lord Buddha relics this morning at the Tashichho Dzong. A special flight brought the holy relics from Delhi yesterday. The relics, which are bone fragments of Lord Buddha, are kept at the Grand Kunri of Tashichho Dzong. They will be on public display from Wednesday for six days. His Holiness the Je Khenpo also presided over the Jabshi Dechok at Kuensel Phodrang, along with Dorji Lopen and hundreds of monks. Eminent Buddhist masters, Rinpoches and Tulkus from around the world who have been attending the Global Peace Prayer Festival also came to offer their prayers. Long before climate change became a global concern, His Majesty the Fourth Druk Gyalpo Jigme Singye Wangchuck envisioned a nation where progress would never come at the cost of nature. Today, his legacy endures as the guiding force behind Bhutan's green and sustainable path, safeguarding the environment. With forests covering around 70% of the country, Bhutan stands as one of the world's few carbon-negative nations, a living testament to his foresight and leadership. During the reign of His Majesty the Fourth Druk Gyalpo, visionary environmental policies laid the foundation for Bhutan's conservation legacy. Protected areas were established as early as the 1960s, even as the country embarked on planned development. In 1993, Bhutan's protected area network was revised to make it more representative of the major ecosystems in the country and for realistic management. So under His Majesty's leadership in the 1970s and 1980s, Bhutan began to map and designate vast tracts of land as protected area. This comes well before the global movement such as Rio Earth Summit. So His Majesty has already thought of this way before the global realizes that. Currently, 52% of the land falls under protected areas, with 10 protected areas and nine biological corridors. A forest department was formed, the Forest Act enacted in 1969, and a forest policy was drafted in 1974 to ensure sustainable management of Bhutan's forests. His Majesty's far-sighted leadership not only safeguarded the nation's rich biodiversity, but also ensured the country's lasting commitment to conservation. ནགས་ཚལ་གྱི་བརྒྱ་ཆ་ལས་བརྒྱ་ཆ་ཉུང་ཤོས་འདི་བརྒྱ་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ནི་ང་འབོ་བ་ཟེར་འདི་གནམ་མེད་ས་མེད་ཁག་ཆེ་ཟེར་མནོཝ་མས། Since the 1960s, the nation's pool of trained researchers, scientists, and park managers has grown significantly, strengthening the management of forests and protected areas across the country. Moreover, His Majesty's care for the environment extended beyond policy. In 1979, the Social Forestry Day was launched, encouraging communities across Bhutan to plant trees, manage forests, and nurture nature. This initiative continues to inspire generations, reflecting His Majesty's deep wisdom and compassion for both people and the planet. So every forest, river, wildlife species echoes His Majesty's foresight that true prosperity lies in living in harmony with nature. Bhutan's ongoing success in conservation is not merely a policy outcome, but a living legacy of a monarch who saw environmental stewardship as an act of love for his people and for future generations. His Majesty the Fourth Druk Gyalpo's unwavering commitment to conservation and environmental stewardship has earned His Majesty and Bhutan numerous prestigious international honors. In 2005, His Majesty and the people of Bhutan were awarded the UN's highest environmental honor, the Champion of the Earth. The following year, His Majesty received the J. Paul Getty Conservation Leadership Award from the World Wildlife Fund in recognition of his visionary leadership. In 2011, His Majesty was inducted into the Kyoto Earth Hall of Fame for his outstanding contributions to global environmental protection, and in 2022, His Majesty was honored with the Blue Planet Prize for his remarkable achievements in applying scientific knowledge to address pressing environmental challenges. These accolades reflect His Majesty's lifelong dedication to preserving Bhutan's natural heritage and promoting a sustainable future for the world. Through decades of visionary policies, compassionate leadership, and global advocacy, His Majesty the Fourth Druk Gyalpo has ensured that Bhutan's natural treasures are preserved for generations to come. His legacy is not just the lush forests and protected landscapes, but also a model for the world on how development and conservation can coexist in harmony. This is Kinzang Lhaden, BBS News. For many Bhutanese, a moment shared with His Majesty the Fourth Druk Gyalpo remains one of the most treasured moments of their lives. From remote villages to bustling towns, people across the country speak with deep reverence and emotion about their personal encounters with the Great Fourth. Today, we bring you some of the many encounters that have left a lasting imprint on their hearts and a cherished memory of a king who touched lives with kindness and wisdom. His Majesty the Fourth Druk Gyalpo Jigme Singye Wangchuck is remembered for walking among his people, listening to their concerns, sharing their meals, and inspiring generations. Decades later, those brief encounters continue to shape lives. Even at 81, Kinley Tsering from Paro vividly recalls the moment when His Majesty, during a photo session, asked her to stand beside him. ཕྱག་ནི་གི་རོ་ཡར་ཤོག་ཡར་ཤོག་ཟེར་གསུངས་ཏེ། ཏེ་ང་ཡར་ཤོག་ཟེར་སླབ་པ་མི་སྦུག་ལུ་ང་རྒྱབ་རྒྱབ་ལུ་མས་ཡར་ལོང་སྟེ། དེ་ལས་པདྨ་སྦུག་ལུ་བ་དཔེ་ཏེ་ཏེ་ང་དེ་ཚུ་བྱོན་ཡི། ཏེ་བྱོན་པའི་སྒང་ལས་པར་ཅིག་བཏབ་གེ་ཤོག་ཟེར། ཏེ་ཕྱག་གནང་། ཏེ་པར་བཏབ་སྟེ་ཁྱོད་ད་དགའ་ཡི་ག་སེམས་དགའ་ཡི་ག་ལོ། དགའ་ཡི་ལགས་ཟེར་ཞུ་ཡི། For Kezang Phuntsho, the rare opportunity to take a photo with His Majesty in 2012 was unexpected. ཏེ་མི་དབང་འབྲུག་རྒྱལ་བཞི་པ་ ཚར་གཅིག་ཡར་བཞེངས་སྦེ་བྱོན་སྦེ་སྦེ་ཏེ་ཕྱག་འདི་ངེ་ནཱ་ཏེ་ཕྱག་ཏོ་གུ་བཀལ་སྦེ་སྦེ་ག་ཅི་གསུངས་དེས་ཟེར་བ་ཅིན་ལགས། ཁྱོད་ཀ་ལ་པིང་ཀ་གི་སྦྱིན་བདག་ཨིན་སྨོ་ཟེར་གསུངས་དེས་ལགས། ཨིན་ལགས་ཟེར་ཞུ་ཡི་ལགས། ཏེ་ག་དེ་སྦེ་ཨིན་རུང་ཁྱོད་ལཱ་ལེགས་ཤོམ་འབད་དེས་ཟེར་གསུངས་དེས་ལགས། དེ་འབདཝ་ད་ལུ་ཁྱོད་ར་ལུ་ཁེ་ཕན་ཅིག་ག་དེ་སྦེ་ཡོད། ང་ནི་ཚ་གྱང་ཅིག་ཡོད་པས་ལགས་ལོ། ཏེ་ང་ལས་དུང་ཧིང་གུ་ལས་མར་ཁྱོད་སུ་ཟེར་སྦེ་ཝ་ངེ་གི་ཚ་གྱང་ལང་མི་ག་ཧེ་མི་དབང་འབྲུག་རྒྱལ་བཞི་པ་ར་ཡོད་པའི་དོ། ཏེ་དུང་ཧིང་གུ་ལས་ར་མ་འདྲཝ་ཅིག་སྦེ་འོང་དོ་སྨོ་ལགས། དུང་ཧིང་གུ་ལས་མ་འདྲཝ་ཅིག་སྦེ་འོང་དོ། ཏེ་ང་ར་དངུལ་ཕོགས་སྤྲོད་ནི་ལམ་ཅིག་དང་དེ་ལས་ཁང་གླ་བཏབ་ནི་ལམ་ཅིག་བཏུབ་པས་ལགས་ཟེར་ཞུ་ཡི། དེ་འདི་ཏིག་ཏིག་མས་ལགས། ཚ་གྱང་འབད་དགོ་སྨ་རེ་ཟེར་དེ་སྦེ་གསུངས་ཡི་ཟེར་ཞུ་ནི་ལགས། Like them, countless others hold dear the memory of fleeting yet profoundly moving moments with His Majesty. I stopped my vehicle and I was just waiting to give a sight to His Majesty. But all of a sudden, instead of he cycling upward, he stopped and asked for the phone. So I offered my phone to His Majesty, but he was telling that I should ring the number. He was speaking, and thereafter he gave me my phone back lah. And I was very overwhelmed and very precious and fortunate enough to, you know, speak with His Majesty lah. You know, we were asked so many questions, and as one of my friend, his turn came, and he is physically a bit kind of thin and very tall, and he runs a cafe right in Thimphu. So he said his name and the profession, and His Majesty grinned and laughed a bit, and quite humorously, His Majesty said to him, "You know, I think that's not your name. Probably your name should be Zendom. It's a mosquito," because I think he was more thin and, you know, because of his physique. And then he's saying, "I think instead of you selling, you know, food to other people first, I think you should start eating yourself, put on some weight." And of course, everyone kind of smiled and laughed. མ་པ་ཏེ་ཧོབ་ག་ཅི་མེད་ལགས། ཐོབ་ག་མི་ཐོབ་ག་མི་ཤེས། Because ང་ཁོང་གི་ཕར་ལིསཊ་ནང་ཡང་མ་སྡོད། ཏེ་ང་totally entirely different school ནང་འགྱོ་དགོ་པས་ནི། ཏེ་འབདཝ་ད་ཚར་ཅིག་ཊ་རའི་འབད་གེ་མནོ་སྦེ་མི་དབང་མངའ་བདག་རིན་པོ་ཆེ་གི་སྣུམ་འཁོར་དང་ང་བཅས་ཀྲོསི་ཨ་ནི་པཱསི་སྦེ་འགྱོ་ཡི་ལགས། ངེའི་ཨ་པ་དང་ཨའི་ལུ་ཨ་རྟག་ར་སླབ་སླབ་ས་འདི་ནི་ཡོད་པ་ལགས། ང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་འདི་མཇལཝ་ཙམ་ཅིག་གིས་ར་ང་ལཱ་དང་བྱ་བ་འདི་ཚུ་ག་ར་ལེགས་ཤོམ་འགྱོཝ་མས་ཟེར། ཀྲིག་ཀྲི་ངེའི་མིང་ཡང་ཕར་འདི་ནང་ལགས། ཏེ་ཨ་ནཱ་ལས་འབད་ནི་ང་གནམ་མེད་ས་མེད་སེམས་ཨ་ནི་ཧེ་མ་ལས་རོགས་ཀྱིས་སླབ་མི་གོ། ཏེ་ང་རའི་ནང་ན་ལས་ཨ་ནི་བི་ལིབ་འབད་མི་འདི་ཚུ་ག་ར་ཊུ་ཨིན་མས་ཟེར། ཏེ་ཨ་ནཱ་ལས་ཏེ་ཧེང་སྐལ་ཡིད་ཆེས་མངམ་སྐྱེས་སྦེ། ཌའི་བི་ཊིསི་པྲེ་ཤར་འདྲཝ་ཡོདཔ་ཨིན་ན་ཟེར་ཨ་ནི་སྦེ་བཀའ་གནང་སྟེ་ལགས། ཏེ་ཨ་ནི་འབདཝ་ད་ཏེ་ག་ནི་ཡང་མེད་ཟེར་ཏེ་ང་ར་དེ་སྦེ་ཞུ་ཡི། ང་རྟིང་བདའ་འགྱོ་ཡི་ལགས། དེ་ལས་འབད་འགྱོ་སྦེ་སྦེ་ཏེ་བདག་འཛིན་མ་ཟིན་ཅིག་སྦེ་ལས་འགྱོ་འགྱོ་སྦེ་སྦེ་ཨ་ཙི་ཅིག་ཁ་ལས་ཏེ་བདག་འཛིན་ཅིག་ལགས། ཏེ་ང་འུ་སྡུག་སྦེ་མཐོང་ནུག་པ་ལགས། ཨ་ནི་སྒང་ལུ་ཏེ་ཝའི་ཁྱོད་ང་གི་བོ་བོ་བཟུམ་དགོ་དགོཔ་འདྲས་མེན་ན་ཟེར་ཨ་ནི་སྦེ་གསུངས་ཏེ་ལགས། ཏེ་ཐུགས་བདེན་ལགས་ཟེར་ཞུ་བ་ད་ལུ་ཝའི་མོང་སྒོར་ཁྱོད་ར་གི་པེསི་ནང་ཤོག། ཁྱོད་ཧརཊ་ཨེ་ཊེཀ་ཐོབ་མས། ང་ཁྱོད་བོ་ར་མ་བོ་ཟེར་ཨ་ནི་བཟུམ་ཅིག་ཅིག་གསུངས་པའི་གི་ཅེ་རེ་ཅིག་བཏང་མས་ལགས། For Dasho Sherab Gyaltsen, translating His Majesty's national speech into Tshangla was a deeply moving experience. He was gripped by disbelief and sorrow as he rehearsed the words announcing His Majesty's abdication. The moment struck him with a profound pang of heartache, leaving him unable to hold back tears. ཧའི་ཨེགསི་པེག་ཊེ་ཤཱན་ནང་ལུ་སྡོད། ད་གསུང་བཤད་ཀྱི་དགའ་སྟོན་སྦེ་སྡོད། ཏེ་དེ་ཚེ་དགའ་སྟོན་གྱི་ནང་ལུ་ཏེ་ཤོག་སྦེ་སྦེ་ག་ར་ཨ་ནི་གི་ཧ་སྟོངམ་སྦེ་སྦེ་ཨ་ནི་སྦེ་གསུང་མཐོང་མི་ག་ལས་དོན་ལས་ཨིན་ན་ངོ་མ་ཨིན་ན་མ་ཤེས་པར་ག་ར་མི་དེ་ཚུ་ཁུ་སིམ་སིམ། དེ་ལས་མནོ་བསམ་ལེ་ཤ་བཏང་ཁ་ཡང་སླབ་ནི་མེད་སྦེ་སྦེ་ཨ་ནི་བཟུམ་ཐལ་སོ་ཡི་ཟེར་ཞུ་ནི་ལགས། He also recalls His Majesty's thoughtfulness during a visit to Rigsum Goenpa. ད་ཞིག་ལུ་ཞུ་ཡི། སྤྲོ་བ་འདི་ཡོད། དེ་འབདཝ་ད་ང་གིས་ལམ་འགྱོ་མི་ཚུགས་འོང་ད། དེ་འདི་ཕར་ལས་ཚུར་བཀའ་རྒྱ་ལྷོདཔ་མས། ཏེ་ཚ་གྱང་མ་ལང་ཟེར་སླབ། ཁ་ཡར་ཡར་བལྟ་དགོ་གི་ནི་ཁ་མར་ཡར་བལྟ་དགོ་གི་ནི་ཟེར། ཏེ་རོགས་དཔོན་འདི་ཚུ་ཧེ་མ་ཧེ་མ་བྱོན། ང་བཅས་གཉིས་རྟ་ཞོན་ཤུལ་མ་འོངམ་ད་བསང་བཏང་མི་དེ་ལས་ཤོག་སྒྲིག་མི་ཆང་བཅའ་མི་ག་ར་ང་བཅས་གུ་ལུ་བལྟཝ་མས། ཏེ་ང་བཅས་གཡང་ཟ་བའི་ནང་ངོ་ཚ་བའི་ནང་བསོད་ནམས་ཆུང་འགྱོ་བའི་ནང་ག་ཨིན་གུ་ར་མ་ཤེས་ཏེ། For those who were fortunate enough to meet him, the Great Fourth remains not just a monarch, but a lasting symbol of care, wisdom, and humanity. This is Deki Lhazom for BBS News. According to a survey, one in three women in Bhutan still faces gender-based violence. The Bhutan SDG Partnership Week was held recently in Sherubtse College in Trashigang. It was to highlight efforts to prevent gender-based violence and promote gender equality. To building strong and healthy communities. A mass of young women from Sherubtse College, dressed in white T-shirts with inspiring slogans, gathered to mark the second annual Bhutan SDG Partnership Week. The UN resident coordinator attended the event themed Gender Equality and Women's Empowerment. The program highlighted how women's voices, leadership, and contributions continue to shape Bhutan's progress towards a more inclusive and sustainable future. ནཱ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལུ་འདི་ང་ར་འགོ་ཁྲིདཔ་ཅིག་འབད་འབད་ནི་འདི་གིས་མཐོང་ཚུགས་པས་ལགས། I am also a student leader here at Sherubtse College, and I can see the difference. Whatever program we have, many young girls don't come forward. I think it's because some of them hesitate, fearing that others might say bad things about them. In our college, we have more than 70 student leaders, and most of them are boys. འགོ་ཁྲིདཔ་ཨ་ནི་འགོ་འདྲེན་ངོ་མ་འཐབ་མི་འདི་མང་ཤོས་ར་བུཚ་ཨིན་ལགས། ཨ་ནི་ནཱ་ལུ་ཨེཌ་ཝོ་ཀེ་སི་དང་བཟུམ་ཚུ་སྦེ། We also organize awareness programs on gender inequality here. Personally, it has helped me understand the issue better. From now on, I'll be able to share this knowledge with younger girls, and not only girls, but also boys, educate them on women-related issues. Educate them on what these things. Organized jointly by the college and United Nations in Bhutan, the program serves as a platform to foster collaboration, innovation, and collective action towards achieving the Sustainable Development Goals. For Sonam Dargay in Trashigang, this is Singye Dema, BBS News. With an aim to address gender-based violence, empower vulnerable individuals, and foster inclusive communities, RENEW is expanding its reach through additional community centers. With a new center recently established in Pema Gatshel, the organization now operates 14 such centers across the country. According to RENEW's annual report, the existing 10 centers handled nearly 1,300 cases last year. In Pema Gatshel, cases of abuse and violence are often referred to the police, who then forward them to RENEW's community centers. For victims, however, traveling long distances to seek help has been a challenge. The former Dzongda's residence at Tsangseri, which had remained vacant, has now been transformed into the RENEW office. The center was inaugurated recently with support from UNICEF. With a support center now in Pema Gatshel, people here can access support and safety closer to home. དང་པམ་འདི་ཀའུན་སི་ལིང་ཟེར་ལགས། བསླབ་སྟོན་གྱི་ཞབས་ཏོག་འདི་ཚུ་འདི་ད་འདི་མ་ཚད། We will be providing counseling, legal aid, and community awareness programs. We also have a safe home within our center for those who don't feel secure in their own homes. ད་བཞག་ཐབས་ཀྱི་དོན་ལུ་ཨ་ནི་ཅིག་བཟོ་སྟེ་གི་སྦེ་ཡོད་ཟེར་ཞུ་ནི། RENEW's community centers serves as a vital hubs offering counseling, case management, legal support, emergency shelter, and referrals for further assistance. The center have become a symbol of hope and resilience for victims, fostering communities that are safe, inclusive, and free from violence. For Thinley Dorji in Pema Gatshel, this is Singye Dema, BBS News. With the Bhutan Standards Bureau mandating the permit for only BSP certified goods starting January next year, nearly 250 clients have undergone product certification so far. As the implementation date nears, BSB officials are creating awareness across the country to avoid misinformation and initiate a smooth implementation. The notification issued by Bhutan Standards Bureau earlier this year declared 15 products that require BSB certification. The list includes products such as pipes, roofing sheets, and cement, among others. According to BSB officials, only products certified by the Bureau or those meeting standards equal to or higher than Bhutan's will be permitted in the country through authorized dealers. ཏེ་ལག་ཁྱེར་འདི་དགོ་ཟེར་བ་ཅིན་དང་པ་ར་ཏེ་ང་བཅས་ར་གི་འཕྲུལ་ཁང་ནང་ལས་ཅ་ལ། To get BSB certified, one should first put an application with details of the product. Details of the standard should also be mentioned. Accordingly, we will then visit their factories and carry out necessary inspections. ཡུ་རོ་པི་ཡན་སི་ཊེན་ཌརཌ་དང་ཨིན་ན་སི་ཊེན་ཌརཌ་གནས་ཚད་མ་འདྲཝ་རྐྱབ་སྟེ་འདུག་པ་ལགས། During their awareness program in Phuentsholing, BSB officials said the new regulation aims to curb the inflow of substandard products and ensure public health and safety. About 50 business people took part in the awareness program. जो आज प्रोग्राम हुआ है अवेयरनेस का। Today, we had an awareness program on BSB certification, and this is helpful. The new regulation will be implemented from next year, and we will be dealing only with quality products. This will benefit the Bhutanese people. Bhutanese people को बेनिफिट होगा। BSB officials said this will not affect the cost of the products. ཀམ་པ་ནི་ག་གི་ནང་ལས་ལེན་ནི་ཨིན་ན་ག་དེ་སྦེ་ཨིན་ན་དཔེ་འབད་བ་ཅིན་འདི་ད་སི་མེནཊ་ཀམ་པ་ནི་བཞི་ཡོད་མི་ནང་ལས། People can choose where to buy. For example, there are four certified cement dealers, and people can choose and buy from these four dealers because we have approved their standards. If there is only one cement dealer, then the price is likely to be affected. སར་ཊི་ཕའིཌ་འབད་བཞག་པ་ཅིན་ཨ་ནི་གིས་འབདན་ཏེ་སྟབས་མ་བདེཝ་ཐོན་ནི་མས། As per BSB officials, they will also carry out inspections and monitoring after the certification. Officials hope the initiative will not only strengthen consumer trust but also promote a culture of quality and safety across all sectors in the country. For Kinley Dem in Phuentsholing, this is Deki Lhazom for BBS News. A reminder of our main stories. His Holiness the Je Khenpo presides over sacred anointing of Lord Buddha relics at Tashichhodzong. And Bhutan Standards Bureau steps up awareness as product certification rule nears implementation. And now in the weather, partly to mostly cloudy weather is expected over the country during the next 3 days. Wind gusts is likely over the isolated places of northern and western parts of the country during this period. And that's all we have for today. Thanks for watching. Coming up next, we have a program on the holy Buddha relics that arrived in the country yesterday. So do stay with us and watch. Goodbye. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. The Bhutan Broadcasting Service would like to invite bids from eligible firms for the supply of technical uniform and accessories. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 0232 2600 during office hours or visit www.bbs.bt. The Department of Clinical Services under the National Medical Services will conduct the 7th International Friendship Medical Mission 2025 in Bhutan from 21st to 24th of November 2025 at Wangdue Hospital. During this camp, they will provide free, safe, and effective surgeries and comprehensive care for children and adults with facial deformities, particularly cleft lips and cleft palates. Anyone wishing to avail this opportunity is requested to call the following numbers for registration. The Department of Forest and Park Services notifies the general public that the burning of agricultural debris and any other waste is strictly prohibited from 4th to 19th of November 2025. This fire ban has been imposed to minimize the risk of forest fires origination from such sources. Any individual found violating this directive shall be dealt with in accordance with the relevant laws of the country and the Forest and Nature Conservation Rules and Regulations 2023 and Forest and Nature Conservation Rules and Regulations 2025. The Bhutan Broadcasting Service would like to invite sealed bids from eligible firms for the supply of studio equipment. Tender documents must be submitted within 12th of November 2025 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Druk Air Corporation Limited announces that the selection interview for the post of Stores Associate and Accountant will be held on 14th of November 2025. Candidates must present your citizenship identity card and all relevant documents in original for verification at the time of selection interview, failing which you will not be allowed to sit for the interview. Please visit Druk Air website www.drukair.com.bt for venue, time and other details. The Bhutan Broadcasting Service is pleased to invite sealed quotations from eligible firms for the supply of IT equipments. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of cosmetic items. The complete set of bidding documents can be purchased from the procurement section during working hours. The bids must be submitted within 18th of November 2025 before 10:30 a.m. and it will be open on the same day at 11 a.m. For further clarification, contact the procurement section at 02322600 during office hours or visit www.bbs.bt. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. Their Majesties grace inaugural ceremony of Bhutan's first Global Peace Prayer Festival. Joint market inspection begins as prices of beer and cigarettes soar ahead of GST and excise tax rollout. Bhutanese and German surgeons reconstruct thumb using toe in historic surgery. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, and members of the royal family graced the opening of the Global Peace Prayer Festival at Thimphu Changlimithang on Tuesday. His Holiness the Je Khenpo presided over the opening prayers as an unprecedented numbers of devotees, many arriving as early as 3 a.m., gathered for Bhutan's first assembly of eminent global Buddhist leaders at this scale and in such numbers. The main prayer ground reached capacity and the crowd overflowed into the adjoining football stadium. People from all parts of the country have gathered in Thimphu for the prayers, and many visitors from abroad have arrived, representing every sect and tradition of Buddhism. As a deeply Buddhist country, this breadth of participation carries special symbolism for Bhutan. Simultaneous prayers are being held at Kuensel Phodrang, where the central monastic body has commenced the Jabzhi Gyap rituals for peace and well-being. The Global Peace Prayer Festival unites Buddhist leaders and devotees in aspiration prayers for global peace and happiness and is hosted by the Royal Government of Bhutan in partnership with the Central Monastic Body. This is Kipchu for BBS News. Gelephu Mindfulness City has been named the winner of the 2025 Holcim Foundation for Sustainable Construction Awards, one of the world's most prestigious honors in sustainable architecture and design. The award celebrates trailblazing projects shaping the future of sustainable living and construction across five regions. According to GMC Authority, the award reflects the power of collaboration and shared vision led by Bjarke Ingels Group in partnership with GMC and inspired by Bhutan's timeless values, culture and harmony with nature. A joint inspection and verification committee is conducting random market checks following a sudden surge in the prices of beer, cigarettes, pan masala, and other alcoholic beverages across the country. The hikes come even before the implementation of the excise and goods and services tax. With the revised taxes set to take effect in January next year, suspicions of hoarding are now growing. In Thimphu, a carton of canned beer that costs around 1,400 ngultrum 3 weeks ago now sells for more than 1,600 ngultrum. Likewise, a box of cigarettes containing 20 packets has jumped from 2,000 to 2,600 ngultrum. The Competition and Consumer Affairs Authority and the Department of Revenue and Customs issued a joint public notification on Friday stating that price escalations could be originating from domestic distributors or retailers. Additionally, local manufacturers said they have not changed their prices. Some shopkeepers say the price hikes began soon after the festive months of Diwali and Dashain and the implementation of the interim quota system on imports and distribution of controlled goods in July this year as an anti-hoarding measure by the DRC. I heard that the manufacturers have not increased their prices, but here the distributors and wholesalers are selling at higher rates. Earlier, we could place as many orders as we wanted, but now we are only allowed five cartons of each brand of alcohol. Before, we used to sell a box of Navy Cut cigarettes for 2,050 ngultrum, but now we have to sell it for 2,600 ngultrum. That's an increase of about 600 ngultrum. Further, price hikes are being felt across other districts. Consumers say this sudden price hike is hitting their wallet hard. A can of beer that used to cost between 70 and 80 ngultrum now sells for 100 to 110 ngultrum in some areas. We don't know whether it's the manufacturers, distributors, or the retailers who have raised the prices, but it's the consumers who end up bearing the burden. However, DRC officials clarified that the quota system was based on last year's supply and demand data and is not the cause of the price hike and shortage. The Competition and Consumer Affairs Authority has confirmed that it has received one formal complaint on inflated prices as of Friday and announced that a joint inspection and verification committee will begin random market checks this week. With camera person Dorji Tshering, this is Kinley Bidha for BBS News. The Ministry of Agriculture and Livestock plans to roll out the long-awaited National Crop and Livestock Insurance Scheme for rural communities this month. The ministry shared this during the Meet the Press session recently. The scheme, originally scheduled for rollout in July, was delayed due to budget constraints and the need for further discussions. The Government of India, through the Economic Stimulus Programme, is providing 800 million ngultrum to support the government's share of the national crop and livestock insurance premiums. Annually, our farmers, they lose about from 19 to 43% of their production to wildlife depredation. So, in order to provide a safety net and also give them some hope of actually continuing in the agri food sector businesses, so we are going to initiate and roll out the National Crop and Livestock Insurance Scheme soon. The scheme covers insurance claims for seven commodities, which are maize, potato, rice, orange, poultry, piggery, and cattle. Under the scheme, the government will pay 50% of the insurance premium. we are expecting that we will be able to cover quite a sizable number of farming households under this insurance scheme, which is going to be cost sharing basis, 50-50. 50% of the premium to be covered by government and 50 by the beneficiaries themselves. So if everything goes as per what we have been planning, so the ministry is actually intending to launch the National Crop and Livestock Insurance Scheme on 11th November 2025. He added that the ministry has held extensive consultations with the local government on the insurance scheme. So far, 10 districts have been covered, and the ministry plans to cover the remaining 10 before the scheme's launch. The ministry is also finalizing the operational manual for the scheme, which will clearly outline how the scheme will work, including eligibility criteria, claim procedures, and other operational modalities. Once complete, the manual will serve as a key reference for both implementers and participants, ensuring transparency, accountability, and smooth rollout. This is Devika Pradhan for BBS News. Bhutanese women are increasingly being targeted through Telegram groups sharing non-consensual content and AI-generated deep fake images. During the Meet the Press session, the Department of Law and Order said three cases have been registered with the police so far, while a suspect has been detained. The Home Affairs Ministry is stepping up efforts to prevent such incidents through public awareness. Named Locals Local, one of the Telegram groups hosts over 13,000 members who actively share and comment mostly explicit deepfake and AI-generated photos and videos. One of our reporters, who was able to join the group but later exited, noticed that explicit images and videos are shared in the group. Members said most of the content is taken directly from personal social media accounts or pages, then shared digitally, altered or manipulated into sexualized deepfake images and videos. And it doesn't stop there. Personal details of women, including contact numbers, current addresses, and links to social media accounts, are also circulated within the group. This is where the cycle of sextortion begins. Sextortion is when someone threatens to publish or share a person's sexual or explicit images or intimate details unless the victim pays money, provides sexual favors, or complies with other demands. For 19-year-old Jamyang Choden Dorji, the harassment never seems to stop. Almost every day, she receives threatening and taunting messages, warning that her deepfake images will be spread across social media platforms. It started around the 10th of April this year. I was at my mother's shop when I received a message request on Messenger around 5 p.m. The person had sent me AI-edited explicit videos of myself, claiming it was me, and threatened to post them online. I immediately told my mother, and we went to file a complaint with the Phuentsholing police. They said they would look into the case, but I have not received any update since. I blocked the account as advised by the police officer. However, the threats did not stop there. In September, she received the same explicit images again, this time from a different Facebook account. Same པར་ར་འོང་ནི་མས། ངེའི་ལྟ་བ་ཅིན་same person. I think it's the same person, just using a different name. The first account was called Lhaba Lhaba, and now it's Penjo Dorji. He keeps sending me the same images he sent back in April. He blackmails me, saying he will share them in the Telegram group, send them to his friends, and post them on X. He doesn't ask for money. Instead, he demands video calls and phone sex. ཊེགསི་འབད་གེ་ཨ་ནི་བཟུམ་སླབ་ནུག། Jamyang says such groups mostly target teenagers. When the incident first occurred in April, Jamyang shared her experience on TikTok, where she received messages from several young girls who said they were going through similar situations. She has reported the incident to Thimphu Police. ང་གིས་ལཱསཊ་ཊའིམ་བི་ཌིའོ་ཅིག་ཨཔ་ལོཌ་འབདཝ་ད་ཕར་ཊེ་ལི་གརམ་ནང་ལུ་གུརུཔ་ཅིག་འདུག། ལོ་ཀལསི་ལོ་ཀལསི་ཟེར་མི། ཨ་ནི་གུརུཔ་ནང་ལུ་མི་འདི་ཚུ་གིས་བུམོ་འདི་ཚུ་གིས་ནོར་མལ་པར་དང་བི་ཌིའོ་འདི་ཚུ་བཀལ་སྦེ་རེཌ། Likewise, 19-year-old Rashnika Rai recently took to social media to share her own ordeal, how she discovered that her dance videos had gone viral in the same Telegram group. Following her post, she also received messages from other young women describing how such threats had disrupted their lives. And this is not the only group. Members in this group often share links to other similar Telegram groups, some of which require an entry fee of a few hundred ngultrum to join. But BBS has yet to get information from police about this case. The Bhutan Infocomm and Media Authority, BICMA, said that cracking down on such groups requires an official communication with Telegram's administrators. The authority also stated that they have yet to receive any formal complaint related to the group. Under the 2018 Information, Communications and Media Act, anyone who knowingly publishes, distributes, or shares obscene content through digital platforms commits a misdemeanor offense and must pay compensation to the victim. The Act also holds people accountable if they allow their ICT systems or devices to be used for circulating such material unless they have no control over the platform or network. During the Meet the Press session this morning, the Department of Law and Order urged the public to immediately report such incidents to the police and refrain from engaging with anonymous accounts online. ད་ང་བཅས་ར་འགག་སྡེ་ནང་ལུ་བཟུམ་ཅིག་འབད་བ་ཅིན་ད་ལྟོ་གནད་དོན་གཉིས་ལས་གནད་དོན་གསུམ་ལས་བརྒལ་ཐོ་བཀོད་མ་འབད། A suspect involved in two cases of harassment against women by threatening to circulate explicit AI-generated images is currently under police custody, while efforts are underway to trace the remaining anonymous account. ཨ་ནི་བཟུམ་མའི་གི་ཉེས་འགེལ་འབདཝ་ཨིནམ་ལས་བརྟེན་ཏེ་སྦེ་ཏེ་ད་ལྟོ་འགག་སྡེ་གི་ཁ་ཐུག་ལས་ཏེ་ཨ་ནི་བཟུང་ནི་གི་ལས་འགུལ་འདི་ཚུ་བརྩམས་ཏེ་སྦེ་འདུག། He added that nine other women have been threatened by one of the suspects. He said that although the police have received only a few reports so far, the department, along with the police, will continue to investigate and take necessary action. Tandin Phuntsho, BBS News. A team of Bhutanese and German surgeons has successfully performed the country's first ever toe-to-thumb reconstructive surgery. It restored the hand function of a 24-year-old man who had lost three fingers in a workplace accident. 24-year-old Karma Sonam Wangda, working for a private company, had sustained an amputation of his right thumb, index, and middle fingers of his right hand, which is considered the dominant hand. The accident occurred when he was working with a planer machine 2 weeks ago. Yesterday, surgeons removed the patient's left second toe and transplanted it to replace his right thumb. This procedure was done to restore the thumb, the most vital finger for hand movement and daily tasks. Accidentally, the planer machine cut off his three fingers, and all the distal part of the fingers were crushed at multiple levels, and it was beyond replantation. So, in such cases, the best thing that we could offer is the toe transfer. To the other fingers, you will see that the joint architecture in the thumb is completely different to the other fingers. The other fingers just can go in one direction. The thumb can go in this direction, but he can also rotate around himself. And so it is possible to bring the thumb to the little finger, to the ring finger, to the middle finger, and to the index. And that's why the thumb is so important for us. According to doctors, removing the second toe has little effect on the foot and doesn't change a person's ability to walk, run, or jump. To take the second toe for replacement of thumb is because as a second toe, it doesn't have much of a function. The only function is to move, ambulate, walk. But whereas as a thumb, it has a lot of function. Without thumb, even other four fingers are not as functional. The surgery lasted around 7 hours. It involved connecting tiny blood vessels and nerves to restore movement and feeling. The Bhutanese surgical team worked closely with the visiting German specialists to carry out the complex procedure. This guy is 24 years old, and for the rest of his life, it would be very, very bad to have no thumb or have a prosthesis. There are some prostheses, but they are not comparable to what he has now with his own tissue. And hopefully, we did suture the nerves also, that he has sensibility in his new thumb. The patient, who is recovering well, expressed gratitude to the medical team. Doctors say it will take around 3 to 6 months for him to fully heal and adjust to the new thumb. Samten Dolkar, BBS News. The death of a 5-year-old girl at Tashichhoeling Hospital in Samtse has once again highlighted concerns on the country's persistent shortage of doctors. Her family believes she could have survived if medical help had arrived sooner. Officials say a detailed investigation report is still awaited. The girl was brought to Tashichhoeling Hospital in the early hours of October 20. According to her family, she had fallen ill the previous night. When her condition worsened the next morning, showing symptoms such as fever and vomiting, she was rushed to the hospital. But with no doctor on duty, they say the girl remained unattended for about 45 minutes. They waited for a doctor from Phuentsholing who was in Samtse at the time. It took around 45 minutes. I cautioned them why they waited instead of calling the doctor on leave and initiating the referral process. In that period of waiting, we lost our child. According to the health minister, Tashichhoeling Hospital was staffed with the requirements of a 10-bed hospital, including three doctors, to account for the workload and population size. However, in a written response, the health ministry stated that one doctor had left for long-term training in July, while another resigned effective October. This left only one doctor at the hospital, who was on medical leave at the time after sustaining a foot fracture. ད་ལྟོ་གི་སྔོན་འགོ་གི་ཏེ་ང་ལུ་རི་པོརཊ་ཅིག་ལེན་མི་འདི་ནང་ལུ་ག་དེ་སྦེ་བཙུགས་ཏེ་ཡོད་ཟེར་བ་ཅིན་ཏེ་མར་ལུ། The initial report has highlighted that the child already came in a critical condition. Dr. Jigme Y Chophel was there and he put the child under incubation. Because of the condition, they decided to use emergency airlifting and sent the child for referral. However, they could not save the child. But this case is still under investigation. Once the report comes out, we will share it. གནམ་གྲུ་ཧེ་ལི་ཀོབ་ཊར་གྱི་ཞབས་ཏོག་ཡང་ལག་ལེན་འཐབ་སྦེ་ཏེ་དེ་ཚུ་འབད་ཚརཝ་ད་ལུ་ཏེ་ཨ་ལུ་འདི་ཁོང་གིས་སྲོག་སྐྱབས་འབད་མ་ཚུགས་ཟེར། The family, however, disagree. They believe timely intervention such as airlifting within those 45 minutes could have saved her life. The interim chief medical officer of the Tashichhoeling Hospital said clinical findings indicated pneumonia, but the family suspects food poisoning. They also claimed the hospital delayed issuing the death certificate, but the ICMO said it was withheld pending investigation and that the parents were informed of the situation, with the mother given an hour's counseling. The parents told BBS that while they could not save their child, they hope no one else loses their life to such a mishap. The health minister says Tashichhoeling Hospital has now been prioritized in the upcoming recruitment to meet the human resource standard required for a 20-bed hospital. For Kelederm in Samtse, this is Kinzang Lhaden, BBS News. As Bhutan Fashion Week comes to an end, an exhibition has opened at the Royal Textile Academy in Thimphu, showcasing designers' runway designs. The exhibition, which will run for 3 months, will provide designers a platform to promote and sell their creations. His Royal Highness Prince Ugyen Jigme Wangchuck graced the opening of the exhibition. Each of the 20 designers stood by the stalls, displaying their runway outfits and other pieces from their collections. This time, they shared the story behind every stitch woven into each design. They said that the exhibition is unique, unlike the previous fashion shows, as it gives their runway creations a dedicated space for display and sale. I think that both this exhibition and Bhutan Fashion Week in its all helps our designs a lot. All the Bhutanese designers are able to display their beautiful work, their talent, and I think that's very precious And it's a very big hand to give, because in other countries, fashion industry is very difficult to get into. So giving the Bhutanese local designers this hand is giving them an opportunity to go more international and showcase their work around the world. BFW, they have really came up with a good idea. They not only, you know, like, focused on the runway or, you know, fashion shows, but then they focused on how to, you know, help all the designers to sell their products. Designers, they are very excited to sell what they have worked for la. And then, before, you know, customers had to, you know, like, seek for the designers to get the product, what they have seen in the runway. But then now they can just see the, you know, like, watch the fashion show, come here and directly, you know, buy the product from the designer. The exhibition is expected to provide a market for the designers and make the fashion industry more sustainable. Most of the designers, they are home-based. Most of them don't own a studio, so they don't have a proper place to sell their products, which is very challenging for them. I feel like when we conduct like this type of exhibition, we are providing them a safe space for their products to be sold. The exhibition will be open every day during office hours, except on Sundays. The prices of the collections range from as low as 1,000 ngultrum to nearly 60,000 ngultrum, offering something for every budget. With additional information from Singha Dema, this is Devika Pradhan for BBS News. That's all we have for this week. Thank you for watching. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyal Lam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. Wishing Your Majesty good health and happiness. Happy 70th birthday, Your Majesty. སངས་རྒྱས་ཀུན་གྱི་རང་གཟུགས་སྤྱི་གཙུག་གི་ཉི་ཟླ། འབྲུག་མི་ཡོངས་ཀྱི་དབུ་བླ་ང་བཅས་འབྲུག་རྒྱལ་བཞི་པ་མཆོག་དགུང་ལོ་70་བཞེས་པའི་གི་ཉིནམ་འདི་ལུ་འབྲུག་མི་ཡོངས་དང་ལྷག་པར་དུ་བུ་རང་གི་ཁ་ཐུག་ལས་སྐུ་ཚེ་ཆུ་ལས་རིང་བའི་སྨོན་ལམ་ཡོད་ཟེར་ཞུ་ནི་ཨིན་ལགས། May this auspicious day bring immense joy, prosperity, and peace to the king and the nation. May his vision for gross national happiness continue to lead and uplift Bhutan to a most peaceful nation. Happy 70th birth anniversary and long live His Majesty the Great Fourth. སྤྱན་རས་གཟིགས་ཀྱི་སྤྲུལ་པ་སྤྱི་གཙུག་བུ་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་དགུང་ལོ་70་བཞེས་པའི་གི་འཁྲུངས་སྐར་དུས་སྟོན་སྐབས་སུ་ལུ་ང་བཅས་ར་འབྲུག་མི་མི་སེར་ཡོངས་དང་ལྷག་པར་དུ་བུ་ང་རའི་ཁ་ཐུག་ལས་མི་དབང་འབྲུག་རྒྱལ་བཞི་པ་མཆོག་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་པའི་སྨོན་འདེབས་ཞུ་ཡི་ལགས། Happy birthday, Your Majesty. In light of the state visit of the Honorable Prime Minister of the Republic of India to the Kingdom of Bhutan, scheduled for November 11th and 12th, 2025, the Traffic Division informs the public of the following traffic restrictions. Vehicle movement will be restricted from Thimphu to Paro on November 11th, 2025, from 9 a.m. to 12 p.m., and on November 12th, 2025, from 8:30 a.m. to 10:30 a.m. to facilitate the smooth passage of the VVIP convoy. The traffic along Changlam and Chogyallam will remain closed from 7 p.m. on November 10th, 2025, until the departure of the VVIP delegation on November 12th, 2025. Minor traffic disruptions and restrictions will occur within the core Thimphu Thromde area on the aforementioned dates. Therefore, the public is requested to kindly cooperate with the traffic personnel on duty. For any clarification, please contact 1711 9534. ལགས་སོ། ད་རིས་ག་ནི་བ་བསྐལ་པ་བཟང་པོའི་གི་དུས་ལུ་ཕྱག་ཆེན་བསྟན་པའི་སྒྲོན་མེ་ཀུན་གཟིགས་འཇམ་མགོན་རྡོ་རྗེ་འཆང་ཀྭན་ཏིང་ཏཱའི་སི་ཏུ་རིན་པོ་ཆེ་མཆོག་དབུ་བཞུགས་ཐོག་ལས་ལྕང་གླིང་མི་ཐང་སྨོན་ལམ་ཚོགས་ཆེན་གྱི་ཚོགས་རའི་ནང་དབུ་བཞུགས་གནང་མི་མི་དབང་སྐུ་འཁོར་ལྷན་རྒྱས་དང་ཆེ་མཐོའི་བསྟན་བདག་བླ་ཆེན་ཁག་རྒྱལ་ཁབ་ཕྱི་ནང་གཉིས་ལས་བྱོན་གནང་མི་ག་ར་ཐུགས་སྤྲོ་བ་བྱུང་ནི་གི་དོན་ལུ་ནཱ་ལས་མཆོད་པའི་གླུ་དབྱངས་ཁག་དག་པ་ཅིག་སྤྱན་འབུལ་ཕུལ་ནི་སྦེ་སྒྲིག་སྟེ་ཡོད་ཟེར་ཞུ་ནི། ད་གླུ་དབྱངས་ཀྱི་མཆོད་པ་གཉིས་པམ་བཟུམ་ཅིག་འབད་བ་ཅིན་འཛམ་གླིང་ཡངས་པའི་གླིང་ལ་ཟེར་མི་འདི་བདེ་ཆེན་དབང་མོ་གི་སྐད་ཀྱི་ཐོག་ལས་སྦེ་སྤྱན་འབུལ་ཕུལ་ནི།